ཙན་དན་བཀོད་པའི་རྒྱལ་ཁང་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲས་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར། ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ལོ་ལྟར་ཧཱ་རྫོང་ཁག་གི་སྨོན་ལམ་ཆེན་མོ་ཐེངས་24་པ་འདི་ད་རིས་ལས་དབུ་བཞུགས་མཛད་གནང་ནི་འགོ་བཙུགས་ནུག། དེ་བཟུམ་སྦེ་སྨོན་ལམ་ཆེན་མོ་གནང་ས་ལུ་བློན་ཆེན་ཚེ་རིང་སྟོབས་རྒྱས་ཡང་གྲལ་བཞུགས་གནང་དོ་ཡོདཔ་མ་ཚད་ཧཱ་དང་ཉེ་འདབས་ཀྱི་རྫོང་ཁག་འདི་ཚུ་ལས་དད་ཅན་གྱི་མི་སེར་སྟོང་ཕྲག་བཞི་ལྷགཔ་ཅིག་འཛོམས་ཡོདཔ་ཨིན་པས། ཏེ་སྨོན་ལམ་ཆེན་མོ་འདི་གཟའ་སྤེནམ་གི་ཚེ་གྲོལ་གནང་ནི་གི་ལས་རིམ་འདུག། ཆུ་ཁ་གི་ས་གནས་གཞུང་གི་འགོ་ཁྲིདཔ་འདི་ཚུ་གིས་འཕྲལ་གྱི་རྫོང་ཁག་ཚོགས་འདུ་འཚོགས་པའི་གི་སྐབས་ལུ་གྲོང་གསེབ་ཚོད་བསྲེ་ཉེན་ཆེན་བཏབ་ནི་ནང་ལུ་སྟབས་མ་བདེཝ་ཡོད་པའི་གི་སྐོར་ལས་ཞུ་བ་ཕུལ་ནུག། ཏེ་དེ་ཁོང་འགོ་ཁྲིདཔ་འདི་ཚུ་གིས་ཁྱིམ་ནང་གི་ནང་མི་བཟའ་ཚང་ག་ར་གིས་ཉེན་ཆེན་བཏབ་གཅིག་ཁར་ལུ་སྤྲོད་དགོཔ་སྦེ་ཡོད་མི་འདི་སྟབས་མ་བདེཝ་འདུག་ཟེར་ཨིན་པས། ལོ་ལྟར་མི་རེ་ལས་ཚོད་བསྲེ་ཉེན་ཆེན་དངུལ་ཀྲམ་87་ལས་བཏབ་མ་དགོ་རུང་བཟའ་ཚང་ནང་མི་ལེ་ཤ་ཡོད་མི་ཚུ་མ་དངུལ་བསྡུ་ནི་འདི་དཀའ་ངལ་འདུག་ཟེར་ཨིན་མས། དེ་ཡང་བཟའ་ཚང་ནང་མི་ལེ་ཤ་ཡོད་པའི་སྒང་ལས་གཡུས་ཁ་ལུ་སྡོད་མི་འདི་གིས་མ་དངུལ་ལེ་ཤ་སྦེ་བཏབ་དགོཔ་ཐོནམ་མས་ཟེར་ཞུ་ནུག། ག་དེམ་ཅིག་སྦེ་ཉེན་ཆེན་འདི་མི་ངོམ་རེ་རེ་བཞིན་དུ་སྦེ་བཏབ་བཏུབ་བཟོ་བཏུབ་བཟུམ་ཅིག་འབད་བ་ཅིན་ཉེན་ཆེན་གྱི་ཟ་ལུགས་འདི་མི་ཤོར་ཟེར་ལགས། ད་ལྟོ་ཉེན་ཆེན་གྱི་ཟ་ལུགས་མངམ་ཤོར་མི་འདི་གཡུས་ཁ་ལུ་ཤོར་ཏེ་ཡོད་ལགས། གཡུས་ཁ་གི་མི་གཞོནམ་ཅིག་མང་ཤོས་ཁྲོམ་ཁར་བཞུགས་ཏེ་ཡོད་ལགས། བཟའ་ཚང་ནང་མི་བདུན་བདུན་བརྒྱད་བརྒྱད་འོང་མི་ང་ལགས་80་ལུ་གྱངས་ཁ་རྐྱབ་ད་ལུ་ཏེ་མར་གཡུས་ཁར་བཞུགས་མི་འདི་མི་ཨ་རྒས་རྒས་ཅིག་སྦེ། ཏེ་ཁོང་གི་ཁ་ཐུག་འདི་བཏབ་མ་ཚུགས་འབདཝ་ད། ཨིན་རུང་འབྲུག་རྒྱལ་ཉེན་སྲུང་ལས་འཛིན་ནང་ལས་འགོ་དཔོན་ཚུ་གིས་སླབ་མི་ནང་ཉེན་བཅོལ་བཏབ་ནི་གི་ལམ་ལུགས་འདི་བསྒྱུར་བཅོས་འབད་མི་ཚུགས་ཟེར་ཨིན་མས། དེ་ཡང་བཟའ་ཚང་གཅིག་གི་མི་ག་ར་ཉེན་བཅོལ་ཁོང་ར་གིས་བཏབ་བཏུབ་སྦེ་བཟོ་ནི་འདི་ཡུན་བརྟན་གྱི་ཐབས་ལམ་ཅིག་མེན་པས་ཟེར་ཨིན་མས། འབྲུག་རྒྱལ་ལའིཕ་ཨིན་ཤུ་རེནསི་ཟེར་མི་ཅིག་འགོ་བཙུགས་ཡོདཔ་ལགས། ཉེན་བཅོལ་འདི་འབད་རུང་བཏུབ་མ་འབད་རུང་བཏུབ་སྦེ་ལགས་ཁོང་ར་ལུ་ཕུལ་ཏེ་ཡོད་ལགས། མི་གིས་ད་ཉེས་ཐིག་སྐྱོན་འདི་འབྱུང་ནི་ཨིན་ཟེར་བ་ཅིན་འདི་ཉེན་བཅོལ་འབདཝ་མས་པ་ལགས། ཉེན་ཁ་ག་ནི་ཡང་མེད་མི་འདི་ཨིན་པ་ཅིན་ད་ང་འདི་ཉེན་བཅོལ་འདི་མ་འབད་རུང་བཏུབ་ཟེར། ཨ་ནི་བཟུམ་སྦེ་ཨེཌ་ཝརསི་སེ་ལེག་ཤཱན་སླབ་མི་འདི་ཉེན་བཅོལ་འབདཝ་ད་གི་གཞི་རྩ་ཅིག་ཨིན་ལགས། དེ་བཟུམ་སྦེ་ཐོན་ཡར་སོང་པ་ཅིན་འདི་ད་ང་བཅས་ཀྱི་རུལ་ཨ་ནི་ཚེ་སྲོག་ཉེན་བཅོལ་འདི་ཡང་ཨ་ནི་ཧེ་མ་གི་འབྲུག་རྒྱལ་གྱི་ཚེ་སྲོག་ཉེན་བཅོལ་བཟུམ་སྦེ་ར་འགྱོ་ནི་ཨིན་པས་པ་ལགས། ཏེ་ཨ་ནི་འབདཝ་ད་ཡུན་བརྟན་གྱི་དོན་ལས་འདི་ང་བཅས་ཀྱིས་འདི་འབད་ར་མི་ཚུགས་ཟེར་ཨིན་པས་ལགས། གནད་དོན་འདི་གི་སྐོར་ལས་དང་ཞག་གི་རྒྱལ་ཡོངས་ཚོགས་སྡེའི་ཚོགས་བཞུགས་ཀྱི་སྐབས་ལུ་ཡང་གསུང་གྲོས་བྱུང་ནུག། ཏེ་རྒྱལ་ཡོངས་ཚོགས་སྡེའི་ཁྲི་འཛིན་གྱིས་ཞུ་མི་ནང་རྒྱལ་ཡོངས་ཚོགས་སྡེ་གི་ཧོངས་ལས་འབྲུག་རྒྱལ་ཉེན་སྲུང་ལས་འཛིན་ལུ་མི་ཚུ་གི་ཁེ་ཕན་ལུ་བལྟ་སྟེ་ལམ་ལུགས་འདི་འཕྲི་སྣོན་འབད་དགོཔ་སྦེ་ཞུ་བ་ཕུལ་ཡི་ཟེར་ཨིན་མས། དང་ཞག་གི་ཚོགས་ཐེངས་ནང་ལུ་ཏེ་ང་བཅས་གཞུང་སྐྱོང་ལས་དོན་ཚོགས་ཆུང་གི་ཁ་ཐུག་ལས་སྦེ་ད་ཨ་ནི་མི་སེར་གྱི་ཚེ་སྲོག་ཉེན་བཅོལ་གྱི་སྐོར་ལས་བསྐྱར་ཞིབ་ཅིག་ཏེ་ཟླ་ངོ་ལྔ་དེ་ཅིག་འབད་དེ་གིས་སྦེ་ཚོགས་ཁང་ནང་ཕུལ་ཡི་ཟེར་ཞུ་ནི་ལགས། ད་ཨ་ནི་ཕུལ་ཚར་བའི་ནང་ལས་ཏེ་དེ་ནང་ལས་ཀྱི་གྲོས་འདེབས་འདི་ཚུ་ཏེ་ང་བཅས་ར་གི་རོགས་ཡིག་ཚང་ལྟེ་བ་ལུ་ཡོདཔ་འབད་བ་ཅིན་ཡིག་ཚང་ལྟེ་བ། གཞུང་ལུ་ཡོདཔ་འབད་བ་ཅིན་གཞུང་ལུ་འབད་རུང་འདུག། ད་ ང་བཅས་ར་གི་ཧོངས་ལས་ཀྱི་གནད་དོན་ཅིག་ཏེ་ད་རིས་ནཱ་ལུ་གྲོས་གཞི་ཕུལ་དོ་བཟུམ་སྦེ་ཅོག་གཅིགཔ་སྦེ་ར་ཏེ་ང་བཅས་ཀྱིས་ཏེ་ང་བཅས་ཚེ་སྲོག་ཉེན་བཅོལ་གྱི་ཡིག་ཚང་ལྟེ་བ་ལུ་ཕུལ་ཡི་ཟེར། ཨིན་རུང་ཁྲི་འཛིན་གྱིས་ད་ལྟོ་གནད་དོན་དེ་གི་ཐད་ཁར་ཐག་བཅད་ཀྱི་གྲུབ་འབྲས་ཅིག་སྟོན་མ་ཚུགས་རུང་སྤྱི་ཚོགས་ཀྱི་རྒྱུན་གྱི་ཚོགས་བཞུགས་ནང་ལུ་གསུང་གྲོས་གནང་ནི་སྦེ་ཡོད་ཟེར་ཞུ་ནུག། དེ་སྒང་ལམ་ལུགས་དེ་བསྒྱུར་བཅོས་འབད་མ་ཚུགས་རུང་གཞན་མི་ཐབས་ལམ་ཚུ་བལྟ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་དེ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་གྱི་ཁྲིམས་སྲུང་འགག་པ་ཅིག་སྐྱེས་ལོ་14ལང་མི་ཁོ་ར་གི་བུ་ཡ་ལུ་འདོད་སྤྱོད་ཀྱི་གནས་ཚུལ་སྦས་ཡོད་པའི་དོགས་པ་ལས་བརྟེན་ཏེ་སྦེ་དོ་དམ་ནང་ལུ་ཡོདཔ་ཨིན་མས། ཏེ་གནད་དོན་དེ་བུམོ་ཅིག་དེ་གིས་མོ་རའི་གི་སློབ་དཔོན་དེ་ཚུ་ལུ་སླབ་པའི་གི་ཤུལ་ལུ་གཟའ་མིག་དམར་གྱི་ཚེ་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་ནུག། ཏེ་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་བུམོ་ཅིག་དེ་གིས་འགོ་ཐོག་སློབ་གྲྭ་ལུ་ངག་བརྗོད་བྲིས་ཡོད་མི་དེ་ལུ་ངོས་ལེན་མིན་འདུག་ཟེར་ཨིན་པས། ད་རེས་བུམོ་ཅིག་དེ་གིས་ན་ཧིང་དོགས་པ་ཅནམ་དེ་དང་འབྲེལ་བའི་གི་འདོད་སྤྱོད་ཀྱི་གནས་ཚུལ་སྦས་ཡོད་པའི་གི་སྐོར་ལས་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་ཡོདཔ་ཨིན་པས། ཨིན་རུང་ཏེ་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་བཟའ་ཚང་གི་འཐུས་མི་དེ་ཚུ་གིས་ཨུ་ཚུགས་བཀལ་མི་ལས་བརྟེན་ཏེ་སྦེ་གནད་དོན་དེ་ཕྱིར་བཏོན་འབད་ནུག་ཟེར་ཨིན་པས། དེ་དང་གཅིག་ཁར་ཁྲིམས་སྲུང་འགག་པ་དེ་ཚུ་གིས་གནད་དོན་དེ་གུ་ལུ་ཞིབ་དཔྱད་དེ་ཚུ་འབད་བའི་བསྒང་ར་འདུག། འབྲུག་ལུ་ཡུན་བརྟན་ལྟ་བཤལ་ཡར་དྲག་གཏང་ནི་གི་དོན་ལས་Bhutan Green Hotel Standard ཟེར་མི་ཟ་ཁང་དང་མགྲོན་ཁྱིམ་དེ་ཚུ་གི་མཐའ་འཁོར་ལུ་གནོད་པ་མར་ཕབ་འབད་ནི་གི་ཞུ་སྐྱེལ་ཅིག་སྒོ་འབྱེད་འབད་ནུག། ཏེ་ཞུ་སྐྱེལ་དེ་ལྟ་བཤལ་ལས་ཁུངས་དང་འབྲུག་ལྟ་བཤལ་ལས་སྡེ་ཚོགས་པ་དེ་ལས་འབྲུག་གི་གནས་ཚད་ལས་ཁང་དང་གཞན་མི་འབྲེལ་བ་ཡོད་པའི་ལས་སྡེ་དེ་ཚུ་གིས་བཟོ་ཡོདཔ་ཨིན་པས། ཞུ་སྐྱེལ་གསརཔ་དེ་རྒྱལ་སྤྱིའི་གནས་ཚད་ཁར་ངོས་འཛིན་འབད་དེ་ཡོད་མི་ཤར་ལྷོ་ཨེ་ཤི་ཡ་ལུང་ཕྱོགས་ཚོགས་པ་དང་འཛམ་གླིང་ཡུན་བརྟན་ལྟ་བཤལ་གྱི་ཟ་ཁང་གི་ཚད་གཞི་དང་འཁྲིལ་ཏེ་ཡོདཔ་ཨིན་མས། ཏེ་སྤ་རོ་དང་ཐིམ་ཕུག་དེ་ལས་སྤུ་ན་ཁ་གི་ཟ་ཁང་ཚུ་ནང་མོ་བཏབ་ཀྱི་ལྟ་བཤལ་འབད་བའི་ཤུལ་མ་ཟ་ཁང་ལྔ་ལུ་ཞུ་སྐྱེལ་གསརཔ་དེ་གི་ཚད་གཞི་དང་འཁྲིལ་ཏེ་ཡོད་པའི་ངོ་སྦྱོར་འབད་ནུག། འགོ་དཔོན་ཚུ་གིས་སླབ་མི་ནང་ཟ་ཁང་དེ་ཚུ་གིས་ཞུ་སྐྱེལ་གྱི་ལྟ་བཤལཔ་ནང་གྲལ་ཁར་གཏོགས་ནིའི་དོན་ལས་ལཱ་ཚུ་གོ་རིམ་སྦེ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། དབྱེ་བ་ཁག་མ་འདྲཝ་མ་འདྲཝ་སྦེ་ཡོདཔ་ལགས། སི་ཊེན་ཌརཌསི་མ་འདྲཝ་མ་འདྲཝ་སྦེ་ཡོད་པས། ཏེ་འདི་ཁོང་གིས་ཉུང་ཤོས་འདི་ར་ཁོང་གིས་ལག་ལེན་འཐབ་ཚུགས་པ་ཅིན་ང་བཅས་ཁོང་ལུ་ལག་ཁྱེར་ཅིག་བྱིན་མི་ལགས། གིརིན་ཧོ་ཊེལ་སི་ཊེན་ཌརཌསི་ཟེར། ད་འདི་བཟུམ་མའི་གི་གཞི་བཙུགས་འབད་དགོ་མི་འདི་ཏེ་ང་བཅས་ཀྱི་ལྟ་བཤལ་གྱི་དམིགས་ཡུལ་high value low volume tourism ཟེར་དེ་ནང་ལུ་རང་བཞིན་གནས་སྟངས་འབད་དེ་ར་འབད་རུང་ང་བཅས་ལམ་ལུགས་ཟེར་འབད་དེ་ར་འབད་རུང་དེ་ནང་ལུ་གཙོ་བོ་བཏོན་ཏེ་གིས་སྦེ་ཏེ་དེ་ནང་ལེགས་ཤོམ་སྦེ་བཟོ་ནི་གི་དམིགས་ཐབས་འདི་ཨིན་ཞུ་ནི་ཨིན། ངོ་མ་འདི་ར་འདི་ང་བཅས་ཁོང་ར་གི་ཝོ་ལན་ཊི་ཡར་ཟེར་སླབ་མས། ཝོ་ལན་ཊི་ཡར་སྦེ་ཨིན། ད་ལྟོ་འདི་ག་ར་གཏན་འཇགས་སྦེ་འབད་དགོཔ་ཟེར་མེད། ཏེ་ཨ་ནི་འདི་ངོ་མ་འདི་ར་ཏེ་འདི་ཁྲིམས་ཟེར་མེན། ལས་འགུལ་ཟེར་མེན། ང་བཅས་འབྲུག་ལྟ་བཤལ་ལས་ཁུངས་ཀྱི་ཧོངས་ཏོ་ལས་རུང་ཁོང་ར་གནས་ཁང་འདི་ཚུ་རུང་ཁོང་ར་ཡང་ཕན་ཐོགས་པས། ང་བཅས་རྒྱལ་ཁབ་ལུ་ཡང་ཕན་ཐོགས་པས། རང་བཞིན་གནས་སྟངས་ལུ་ཡང་ཕན་ཐོགས་པས། ཏེ་ཨ་ནི་སྦེ་བཟོ་བཟོཝ་ཨིན་ཟེར་ཞུ་ནི་སྦེ་ཨིན། ངོ་སྦྱོར་ལག་ཁྱེར་འདི་ལོ་3གྱི་རིང་ཆ་གནས་ཡོད་ནི་ཨིནམ་ད་ལོག་ངོ་སྦྱོར་འབད་ནིའི་དོན་ལས་ལོག་སྟེ་ར་ལྟ་བཤལཔ་འབད་དགོ་ནི་ཨིན་མས། མོ་བཏབ་ཀྱི་ལྟ་བཤལཔ་དང་འཁྲིལཝ་ད་three star ལས་གནས་ཚད་མཐོ་སུ་སྦེ་ཡོད་མི་ཟ་ཁང་ཚུ་གིས་ཞུ་སྐྱེལ་འདི་གི་ཚད་གཞི་ཧ་ལམ་ཅིག་ཚང་པས་ཟེར་བཀོད་ནུག། ཨིན་རུང་ཟ་ཁང་མང་ཤོས་ཅིག་ནང་ར་བཙོག་ཆུ་དང་འབྲེལ་བའི་དཀའ་ངལ་སེལ་ནིའི་དོན་ལས་ཁག་ཆེ་བའི་མཐུན་རྐྱེན་ཚུ་མིན་འདུག་ཟེར་ཨིན་མས། ད་རུང་ལྟ་བཤལཔ་འདི་འགོ་འདྲེན་འཐབ་པའི་སྐབས་ཟ་ཁང་གི་གནས་སྡུད་ཚུ་ཚངམ་སྦེ་མེད་པའི་དཀའ་ངལ་ཐོན་ཡི་ཟེར་བཤད་ཅི། དཀའ་ངལ་ངོ་མ་འདི་ར་ཨ་ནི་མས་ལགས། ཁོང་གིས་ཡི་གུ་ཅ་ཆ་འདི་ཚུ་ལེགས་ཤོམ་སྦེ་མ་བཞག་ནི་འདི་གིས། ཏེ་ཨ་ནི་ཐད་རི་བ་རི་ཁོང་གིས་ལེགས་ཤོམ་འབད་ག་མེད་པས། དཔེ་འབད་བ་ཅིན་མི་སྡེ་ལུ་ཁོང་གིས་རྒྱབ་སྐྱོར་ག་དེ་སྦེ་བྱིན་དོ་ག། མི་སྡེ་ནང་ལས་ཁོང་གིས་ཅ་ཆ་འདི་ཚུ་ག་ཅི་ཉོ་ཡི་ག། ཨ་ནི་གི་ག་ཅི་ལོ་རེ་ཀོཌ་འདི་ཚུ་མེད་པར་ཨ་ནི་ཅིག་དཀའ་ངལ་འདུག་ཟེར་ཞུ་ནི་ཨིན། ད་ལས་ཕར་རྒྱལ་ཡོངས་ཀྱི་གནས་ཚད་ཁར་ཟ་ཁང་ཚུ་གིས་འབད་དགོཔ་བཅའ་དགོཔ་ཡོད་མི་ཚུ་བཤད་བྱིན་ནི་དང་ལྟ་བཤལཔ་འགོ་འདྲེན་འཐབ་མི་ཚུ་ལུ་སྦྱོང་བརྡར་བྱིན་ནིའི་ལས་རིམ་ཚུ་འགོ་འདྲེན་འཐབ་ནི་ཨིན་མས། ཏེ་འགོ་དཔོན་ཚུ་གིས་འབད་བ་ཅིན་ད་ལས་ཕར་རྒྱལ་ཁབ་ནང་འཁོད་ཀྱི་ཟ་ཁང་ཚུ་གིས་ལྟ་བཤལཔ་གི་དོན་ལུ་ཐོ་བཀོད་འབད་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་ལྟས་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དྲུག་པའི་གི་28གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་ཙམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་སྐྱེ་ཤི་མེ་ཏོག་བཙུགས་ནི་ས་གཞི་དང་རྒྱུ་ནོར་ཕྱིར་ ཕྱི་ཁར་བཙོང་ནི་དང་དུག་ཁྲལ་གསརཔ་བཅད་ནི་སོན་ཤིང་གི་མོ་རྩིས་བལྟ་ནི་དང་གནམ་གཏོང་ལེན་འབད་ནི་ཚུ་མི་བཏུབ་པས། དེ་ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་ཉིན་མ་གི་ཆུ་ཚོད་2་དང་སྐར་མ་1་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དྲུག་པའི་གི་29་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་དེ་ཚུ་ཉིནམ་ཕྱེད་ཚུན་ངནམ་ལས་ཏེ་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གཤིན་པོའི་གི་ལས་སྣ་དང་ཡིག་ཚང་རྩིས་སྤྲོད་ལེན་འབད་ནི་དེ་ཚུ་མི་བཏུབ་པས། དེ་ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དྲོ་པ་གི་ཆུ་ཚོད་9་དང་སྐར་མ་13་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། ཝའེ་རྟ་མགྲིན། རང་གི་མི་ཚེ་ནང་ལུ་ག་ར་ཨིན་རུང་ག་ཅི་ར་ཨིན་རུང་ཧེ་མ་ལས་འཆར་གཞི་བརྩམས་བཞག་དགོ་པས་མས། ཤུལ་ལས་ཧང་སྟོང་མ་ག་ཅི་འབད་འོང་ག་ག་གིས་སླབ་མི་ཤེས་པས་ཏེ། ཡ་ཨིན་མས་ཏེ་སྨོ། ཏེ་ལྟ་མི་ཏེ་མ་འོངས་པའི་སྐོར་ལས་འཆར་གཞི་བརྩམ་དགོཔ་འདི་ཁག་ཆེ། དེ་ནང་ཏེ་ནཱ་ལས་ལྟ་མི་རང་ལོ་ན་རྒས་ཨང་རྒས་ཐལ། དེ་ལས་དགོངས་ཞུ་འབད་འགྱོ་བའི་སྐབས་ཀྱི་ཚ་གྱང་འདི་ལང་དགོ་པས་སྨོ། ཨོ་དེ་འབདཝ་ད་ང་བཅས་རྒྱལ་སྡེ་ནང་ལཱ་འབད་མི་འདི་ཚུ་འདི་གཞུང་གཡོག་ནང་ལཱ་འབད་མི་གོ་སྐབས་ག་ནི་མིན་འདུག་སྟེ། གོ་སྐབས་ཟེར་རུང་རང་བེངཀ་ནང་འགྱོ་རེ་ཀོན་ཨོ་པཱན་འབད་སེམས་འབད་ནི་རྐྱངམ་ཅིག་མས་ཏེ། ཨིན་པས་ཏེ་སྨོ། ཝའེ། དེ་འབདཝ་ད་ཁྱོད་ཀྱིས་NPPF Private Provident Fund གི་སྐོར་ལས་ཧ་གོ་ཡི་ག། མ་པ་ག་དེ་གོ་ཏེ་ང་ཡང་ད་ཅི་ཅིག་ཧ་གོ་ཅི་ཟེར། ང་ནཱ་འཛུལ་ཞུགས་འབད་བ་ཨ་ནཱ་འབད་བ་ཅིན་ང་བཅས་སྒེར་སྡེ་དང་ངོ་རྐྱང་གི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་མས། NPPF Private Provident Fund འདི་དམིགས་བསལ་གྱིས་ཏེ་ང་བཅས་ར་འབྲུག་གི་སྒེར་སྡེ་དང་ངོ་རྐྱང་ནང་ལུ་ཕྱག་ལཱ་གནང་མི་ཚུ་ལུ་ཕན་ཐོགས་ནི་གི་དོན་ལུ་དམིགས་པ་བསྐྱེད་དེ་བཟོ་བཟོཝ་ཨིན། NPPF Private Provident Fund འདི་སྟབས་བདེ་ཏོག་ཏོ་ཡོད་པའི་ཁར་ལུ་ཏེ་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་དང་ཡང་ན་ཏེ་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ལུ་བཏོན་བཏུབ་ཨིན། NPPF Private Provident Fund གིས་རང་གི་མི་ཚེ་ནང་ལུ་སྟབས་མ་བདེཝ་རེ་ཐོན་ཡང་ན་རྐྱེན་ངན་རེ་བྱུང་སྟེ་འབད་བ་ཅིན་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ཕྱེད་ཀ་སྦེ་བཏོན་བཏུབ་མ་ཚད་ཏེ་རང་གི་བདེ་སྡུག་དང་འཁྲིལ་ཏེ་ཏེ་ནམ་ར་དགོ་རུང་བཏོན་བཏུབ་པའི་གི་ཞབས་ཏོག་ཚུ་ཕུལ་ཏེ་ཡོདཔ་ཨིན། མནོ་བསམ་བཏང་ད་རང་གི་མི་ཚེ་ནང་ལུ་ཧང་སྟོང་མ་རང་ལུ་སྟབས་མ་བདེཝ་སྦོམ་ཅིག་ཐོནམ་འདྲཝ་ཅིག་འབད་བ་ཅིན་NPPF Private Provident Fund དང་གཅིག་ཁར་བསགས་བཞག་ཡོད་པའི་མ་དངུལ་འདི་གིས་ཏེ་རང་ལུ་ཕན་ཐོགས་ག་དེམ་ཅིག་བྱུང་ནི་མས། སྒེར་སྡེ་ནང་ལཱ་གཡོག་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་རང་གི་དངུལ་ཕོགས་ཀྱི་གནས་སྟངས་དང་འཁྲིལ་ཏེ་གིས་ཟླ་རིམ་བཞིན་དུ་གཞི་རྟེན་དངུལ་ཕོགས་ནང་ལས་ཏེ་བརྒྱ་ཆ་5་དངུལ་ཀྲམ་འབད་བ་ཅིན་1000་ལས་25000་ཚུན་ཚོད་ཏེ་བསག་ནི་གི་གོ་སྐབས་ཚུ་ཕུལཝ་ཨིན། ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་ཡང་ན་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ཡང་ན་གློ་བུར་ངན་སོང་ཐོན་པའི་སྐབས་ལུ་ཏེ་བསགས་ཏེ་བཞག་ཡོད་པའི་གི་མ་དངུལ་ཚུ་ཕྱེད་ཀ་བཏོན་ཞིནམ་ལས་ལྷག་ལུས་ཚུ་བསག་ནི་གི་གོ་སྐབས་ཚུ་ཕུལཝ་ཨིན་ལགས། ཡ་ཨིན་ན། NPPF གི་པི་རའི་ཝེཊ་པོ་རོ་བི་ཌེནཊ་ཕཱནཌ་འདི་ཨེམ་ཅིག་ཕན་ཐོགས་ཟེར་ང་ཤེས་ར་མ་ཤེས་ཏེ། ཤུལ་ལས་རང་གི་མ་འོངས་པ་ནང་ལུ་སྟབས་མ་བདེཝ་ཐོན་པ་ཅིན་ག་དེ་ཅིག་ཕན་ཐོགས་ནི་མས་སྨོ། ཨ་ནི་ཟེར་ད་གི་ལས་རུང་NPPF Private Provident Fund གི་དམིགས་ཡུལ་ངོ་མ་འདི་ར་ང་བཅས་ར་དགོངས་ཞུ་འབད་ལོ་ན་རྒས་སྟབས་མ་བདེཝ་ཐོནམ་ད་ཕན་ཐོགས་ནི་གི་དོན་ལུ་ཨིན་མས་པ་ཏེ། རང་གི་མི་ཚེ་འདི་དགའ་སྐྱིད་ཀྱི་ངང་ལུ་སྐྱོང་དགོ་པ་ཅིན་སྟབས་བདེ་ཏོག་ཏོ་བློ་བདེ་ཏོག་ཏོ་སྦེ་སྡོད་དགོ་པ་ཅིན་ག་ར་གིས་NPPF Private Provident Fund གི་འཐུས་མི་སྦེ་འཛུལ་ནི་གི་གོ་སྐབས་འདི་ལེན་གནང་། NPPF Private Provident Fund འདི་མ་འོངས་པ་གི་བློ་གཏད་ས་ཨིན། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 77 11 02 72 or visit our office located at Chubachu, Thimphu. རང་ཟླ་བདུན་པའི་ཚེས་2ལས་8ཚུན་ཉིན་གྲངས་བདུན་གྱི་རིང་སྤ་རོ་རབ་སྡེ་དང་རྫོང་ཁག་གཉིས་མཉམ་འབྲེལ་ཐོག་ལུ་སྤ་རོའི་བླམ་གནས་བརྟན་དབུ་བཞུགས་ཀྱི་ཐོག་ལས་དགེ་འདུན་པ་ཞལ་གྲངས་160ལྷག་ཙམ་གྱིས་མི་དབང་མངའ་བདག་སྐུ་འཁོར་ལྷན་རྒྱས་དང་འབངས་མི་སེར་ཚུ་གི་དོན་ལུ་སྤ་རོ་འབྲུག་མཆོད་རྟེན་ལྷ་ཁང་གི་ཉེ་འདབས་ལུ་ཡོད་པའི་སྨོན་ལམ་ཆེན་མོའི་ཚོགས་ཁང་ནང་ལུ་བྱ་ནག་སྤྱི་མདོས་འདི་ཚོགས་གནང་ནི་ཨིནམ་ལས་དད་དམ་གཡོ་བ་མེད་པའི་འབྲུག་མི་ཡོངས་དང་ལྷག་པར་བར་སྐོར་ཚོ་དྲུག་གི་མི་སེར་ག་ར་རང་སོའི་འབྲུ་སྣ་དང་གླུད་ཆེ་ཆུང་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་རིན་སྤུངས་གྲྭ་ཚང་གིས་ཞུ་བ་ཕུལཝ་ཨིན་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ། ད་ད་རེས་ང་བཅས་གྲོས་བསྡུར་གྱི་རིམ་པ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ལགས། ད་གྲོས་བསྡུར་གྱི་རིམ་པ་ཟེརཝ་ད་ལུ་ད་རེས་ཀྱི་དོན་ཚན་འདི་ཨིན་པ་ཅིན་གསོ་བ་དང་འབྲེལ་བ་ཡོད་མི་ཅིག་ཨིན་ཟེར། ཏེ་གལ་ཆོག་ཚུ་དང་གྲོས་བསྡུར་འདི་དྲག་ཤུགས་ཀྱི་གནོད་པ་དང་ཉེན་ཁ་སྔོན་འགོག་གི་ཐབས་ལམ་ཚུ་ཏེ་ག་དེ་སྦེ་ར་སྟོན་ཏེ་གི་སྦེ་མཛད་དགོཔ་ཡོདཔ་ཨིན་ན་གུ་གཞི་བཟུང་སྟེ་གི་སྦེ་གྲོས་བསྡུར་གྱི་རིམ་པ་ཅིག་ཕུལ་གེ་ཟེར་ཞུ་ནི། དེ་གི་དོན་ལུ་དང་པ་ར་ང་ར་གི་སྐུ་མགྲོན་འདི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སྙིང་ནད་མཁས་མཆོག་ཌོག་ཊར་མ་ཧེཤ་གུ་རུང་ལགས། ནཱ་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ། དེ་བཟུམ་སྦེ་ར་གསོ་བའི་ལྷན་ཁག་མི་མང་གསོ་བའི་ལས་ཁུངས་ནང་ལས་ལས་རིམ་གཙོ་འཛིན་འགོ་དཔོན་ཨོམ་དཀར་ཆུང་བྱོན་པ་ལེགས་སོ། དེ་ལས་དེ་བཟུམ་སྦེ་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་མཁས་མཆོག་བསྟན་འཛིན་དབང་ཕྱུག། དེ་ལས་གཅིག་འདི་ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ར་ཨིན་ལགས། དངོས་ཁམས་སྨན་བཅོས་མཁས་མཆོག་རྡོ་ཕུ་ཚེ་རིང་། ནཱ་བཞི་གིས་ད་རེས་དུས་ཚོད་བཏོན་ནཱ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་ང་ནཱ་དྲུང་འཚོ་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ད་ཁྲག་ཤུགས་ཟེར་མི་འདི་ནད་གཞི་ག་བཟུམ་ཅིག་ཨིན་ན་ག་ཅི་ཨིན་ན་ཟེར་མི་ཅིག་མི་གིས་མཁྱེན་པ་ཅིན་གོ་བརྡ་ལེགས་ཤོམ་སྦེ་སྤྲོད་ཚུགས་ནི་འདྲས་ཟེར། ཁྲག་ཤུགས་ཟེར་མི་འདི་ག་ཅི་ཨིན་ན་ཟེར་མི་ཅིག། ལགས་སོ། དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱིས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་གཅིག་ཁར་ད་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་མ་པ་ཁྲག་ཤུགས་ཟེར་མི་གི་ནད་གཞི་འདི་ང་བཅས་ར་གི་གཟུགས་ཁ་ལུ་ཁྲག་གི་ཤུགས་འདི་མཐོ་དྲགས་སྦེ་ཡར་སོང་པ་ཅིན་ཨ་ནི་ལུ་ཁྲག་ཤུགས་ཟེར་སླབ་ཨིན་ལགས། ད་ཚད་འཛིན་འདི་ག་དེམ་ཅིག་སྦེ་ཁྲག་ཤུགས་སྦེ་བརྩིཝ་ཨིན་ན་ཟེར་བ་ཅིན་ཡར་ཐོག་ཁ་གི་140དང་ད་མར་འོག་གི་འདི་90ལས་བརྒལ་སོང་པ་ཅིན་ཁྲག་ཤུགས་སྦེ་བརྩིཝ་ཨིན་ལགས། དེ་མ་པ་ཁྲག་ཤུགས་འདི་མ་པ་ག་ཅི་སྦེ་ཐོབ་ག་ཅི་ལས་བརྟེན་ཏེ་ཐོབ་ཨིན་ན་ཟེར་བ་ཅིན་མ་པ་ང་བཅས་ར་གིས་བསྒྱུར་བཅོས་འབད་བཏུབ་པའི་རྒྱུ་རྐྱེན་དང་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཡོདཔ་ཨིན་ལགས། ཏེ་བསྒྱུར་བཅོས་འབད་མ་བཏུབ་མི་རྒྱུ་རྐྱེན་འདི་ང་བཅས་ར་གི་ཨེ་ཇིང་ལགས། ལོ་རྒསཔ་ད་ལུ། ལོ་རྒསཔ་ད་ལུ་ང་བཅས་ར་གི་ཁྲག་གི་རྩ་འདི་ཚུ་ཡང་སྲ་ཀྲག་འགྱོ་ནི། དེ་དང་གཅིག་ཁར་ང་བཅས་ར་གི་ཕམ་སྤུན་ཆ་ལུ་ཡོད་མི་ཡོད་པ་ཅིན་ཏེ་རིགས་ནང་ལུ་ཡོད་པ་ཅིན་དེ་ལས་རང་ལུ་ཡང་ཐོབ་ནི་གི་ཉེན་ཁ་ལགས། དེ་ཚུ་འདི་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཨིན་མས་ལགས། ཏེ་བསྒྱུར་བཅོས་འབད་ཚུགས་མི་རྒྱུ་རྐྱེན་འདི་ག་ཅི་ར་ཡོདཔ་ཟེར་བ་ཅིན་གཅིག་འདི་ཚད་ལས་བརྒལ་བའི་ཟ་བ་ཅིན་ལགས། ཨ་ནི་ལས་བརྟེན་ནི། གཉིས་པ་ཟེརཝ་ད་གཟུགས་ཁར་ཨ་ནི་གཟུགས་ ལུས་སྦྱོང་མ་འབད་བར། དེ་ལས་ལུས་སྦྱོང་མ་འབད་བར་གཟུགས་མ་སྤར་བར་སྡོད་ཡུན་རིངམོ་སྦེ་སྡོདཔ་ལས་བརྟེན་ཏེ་གིས་ཏེ་གཟུགས་ཁ་ཉམས་ད། ཚད་ལས་བརྒལ་སྦེ་ཉམས་ད། ཨ་ནི་འབདཝ་ད་ལུ་ཏེ་ཁྲག་ཤུགས་མཐོ་ནི་གི་ཉེན་ཁ་འདི་སྦོམ་འབྱུངམ་ཨིན་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་ཏམ་ཁུ་དང་དེ་ལས་ཆང་མངམ་སྦེ་བཞེསཔ་ད་ལུ་དེ་ལས་བརྟེན་ཏེ་གིས་ཁྲག་ཤུགས་མཐོ་ནི་གི་ཉེན་ཁ་འབྱུངམ་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ལོག་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ། ད་ལྟོ་གི་ནང་ལུ་མི་མང་གསོ་བའི་ལས་ཁུངས་ཀྱི་ལས་རིམ་གཙོ་འཛིན་འགོ་དཔོན་འོངམ་ལུ་ད་དང་ཤ་གཅིག་ཁ་ལས་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་འབུ་ཉེན་མེད་པའི་གི་ནད་གཞི་ཚུ་བརྟག་དཔྱད་འབད་འབདཝ་ད་ལུ་ཁྲག་ཤུགས་ཀྱི་འདི་ཚ་གྱང་ལང་ཤོས་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་བརྟག་ཞིབ་འབད་བའི་གི་གྲུབ་འབྲས་ནང་ལུ་ཏེ་ཁྲག་ཤུགས་ཀྱི་གནས་སྟངས་ཅིག་ག་དེ་སྦེ་ར་ཐོན་ཏེ་ཡོད་ག་གི་ཁ་གསལ་ཅིག་རྐྱབ་གནང་ཟེར། ལགས་སོ་ལགས། ཏེ་ད་རེས་རྒྱང་བསྒྲགས་ཀྱི་ཁ་ཐུག་ལས་ང་བཅས་གསོ་བའི་ལྷན་ཁག་ལུ་ཏེ་མ་བུའི་གི་ནད་གཞི་གི་གོ་བརྡ་གི་ལས་རིམ་བཟུམ་སྦེ་གོ་བརྡ་སྤེལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། ད་མ་པ་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་ནངས་པ་སྟབས་མ་བདེཝ་སྦོམ་ཤོས་ར་མ་བུའི་གི་ནད་གཞི་གི་གྲལ་ཁ་ལས་ཁྲག་ཤུགས་ཀྱི་ནད་གཞི་འདི་མཐོ་དྲགས་སྦེ་ཡོདཔ་ལས་བརྟེན་ཏེ་གིས་སྦེ་འདི་ནང་ལུ་ལྷན་ཁག་གི་ཁ་ཐུག་ལས་འབད་དེ་འབད་རུང་ད་ལས་རིམ་ལས་སྣ་གནམ་མེད་ས་མེད་ཁག་ཆེཝ་སྦེ་ར་བརྩི་སྟེ་གིས་སྦེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་རྫོང་ཁག་20་ག་ར་ནང་ལུ་སྦེ་ཏེ་གསོ་བའི་གི་བརྟག་ཞིབ་ཏེ་མ་བུའི་གི་ནད་གཞི་བརྟག་ཞིབ་འབད་ནི་གི་འདི་བདུན་ཕྲག་གསུམ་གྱི་རིང་ལུ་འགོ་འདྲེན་འཐབ་ཅི་ཞུ་ནི་ལགས། དེ་ཡང་དབྱིན་ཟླ་11་པའི་གི་དབྱིན་ཚེས་14་ལས་ཏེ་དབྱིན་ཟླ་12་པའི་གི་དབྱིན་ཚེས་7་བདུན་ཕྲག་གསུམ་གྱི་རིང་ལུ་བརྟག་ཞིབ་འབད་བའི་གི་ནམ་དུས་ལུ་ད་འདི་ནང་ལུ་ང་བཅས་ར་གི་རྫོང་ཁག་ག་ར་ནང་ལས་སྙན་ཞུ་ག་ར་བསྡུ་འབདཝ་ད་ལུ་འདི་ནང་ལུ་ཁྲག་ཤུགས་ཡོད་མི་གི་འབད་བ་ཅིན་ད་ང་བཅས་ར་གི་བསྡོམས་ཏེ་གིས་སྦེ་ག་དེམ་ཅིག་དེ་ཅིག་ང་བཅས་ཀྱིས་དབྱེ་ཞིབ་འདི་ནང་ལུ་ཞིབ་དཔྱད་འབད་ནུག་ཟེར་བ་ཅིན་213,000་ལྷགཔ་ཅིག་འདི་ང་བཅས་ཀྱིས་མ་བུའི་ནད་གཞི་གི་འདི་ནང་ལུ་ང་བཅས་ཀྱིས་བརྟག་ཞིབ་འབད་ནུག། དེ་གི་གྲལ་ཁ་ལས་ད་ནད་འབུབ་ཟེར་རུང་ནད་གཞི་ང་བཅས་ཀྱི་ཁྲག་ཤུགས་ཡོད་མི་འབད་བ་ཅིན་9,000་ལྷགཔ་ཅིག་ཁྲག་ཤུགས་ཡོད་པའི་གི་ངོས་འཛིན་འབད་དེ་གིས་སྦེ་ཏེ་ང་བཅས་ར་སྨན་ཁང་ཡོད་མི་ག་ར་ནང་ལུ་ད་ལྟོ་ནད་ཁྲག་ཤུགས་མཐོ་སྟེ་ཡོད་མི་མི་ངོམ་འདི་ཚུ་ང་བཅས་ཀྱིས་སྨན་བཅོས་ཀྱི་རིམ་པ་ནང་ལུ་བཙུགས་ཏེ་གིས་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ནཱ་ལུ་ཡང་གོ་སྐབས་ཅོག་ར་འཐདཔ་སྦེ་ཕུལ་འོང་ལགས། ད་ལྟོ་གི་ནང་ང་ཟས་བཅུད་མཁས་མཆོག་ལུ་ད་ང་བཅས་ར་འབྲུག་པའི་གི་བཞེས་སྒོ་བཟའ་ཐངས་ལས་བརྟེན་ཏེ་གིས་སྦེ་ཁྲག་ཤུགས་ཀྱི་ནད་གཞི་འདི་ཐོབ་ཨིན་པས་ཟེར་དར་ཁྱབ་འདི་ཨ་ནི་སྦེ་འདུག་ཟེར། འདི་བདེན་རྫུན་ཅིག་ག་དེ་སྦེ་ཡོད་ག། ང་བཅས་ར་བཟའ་ཐངས་ལས་བརྟེན་ཏེ་གིས་སྦེ་ཉེན་ཁ་དེ་ཚུན་ཚོད་ར་འབྱུང་མི་གུ་ཁ་གསལ་དུམ་གྲ་ཅིག་རྐྱབ་སྟེ་གིས་སྦེ་གསུང་ཚུགས་པ་ཅིན། ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་དང་ཏེ་གསོ་བའི་ལྷན་ཁག་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ཏེ་ད་འབྲུག་མི་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ཏེ་ད་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ནཱ་གིས་དྲི་བ་བཀོད་དོ་བཟུམ་སྦེ་ལགས། ང་བཅས་ར་གི་ད་བཟའ་འཐུང་ཟེརཝ་ད་ལུ་ཏེ་འདི་ནང་ལུ་ཏེ་རྒྱུ་རྐྱེན་ཅིག་ཏེ་བཟའ་འཐུང་ནང་ལུ་བཞེས་སྒོ་གི་བཅུད་འདི་ལེགས་ཤོམ་སྦེ་སྤེལ་ཟ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ནད་གཞི་འདྲཝ་མ་འདྲཝ་འབུ་ནད་མེད་པའི་ནད་གཞི་འདི་ཚུ་ཏེ་སྤྱིར་བཏང་གི་མ་པ་ཨིང་སྐད་ནང་འབད་བ་ཅིན་lifestyle related disease ཟེར་སྨོ་ལགས། འཚོ་བ་གནས་སྟངས་ཀྱི་ནད་གཞི་ཟེར་ཞུཝ་མས་ལགས། ང་བཅས་དྲོ་པ་ལོང་ཞིནམ་ད་ཕྱི་རུ་མ་ཉལ་ཚུན་ཚོད་ཀྱི་བར་ན་ལུ་ལཱ་དང་བྱ་བ་ག་ཅི་ར་འབད་ནི་ཡོདཔ་ཨིན་ན་ཨ་ནི་ལུ་ཏེ་ཅིག་བཞེས་སྒོ་འདི་ང་བཅས་འདི་ནང་ལུ་འཚོ་བ་གནས་སྟངས་ཀྱི་རྒྱུ་རྐྱེན་ནང་ལུ་ཚུདཔ་མས་པ་ལགས། ད་བཞེས་སྒོ་བཟའ་ཐངས་ཀྱི་ཐད་ཁར་ལུ་འབད་བ་ཅིན་ང་བཅས་ར་གི་ཏེ་ད་འབྲུག་པའི་གི་བཞེས་སྒོ་འདི་ལུ་མཇལ་བལྟ་བ་ཅིན་ཏེ་ད་ཚྭ་འདི་མ་པ་ལས་ར་ད་མངམ་སྦེ་བཞེསཔ་སྦེ་ཏེ་དེ་སྦེ་ཞིབ་འཚོལ་ཏེ་གནམ་ལོ་2019་གི་འབུ་ནད་མེད་པའི་ནད་གཞི་གི་རྒྱུ་རྐྱེན་གྱི་ཞིབ་འཚོལ་དང་འཁྲིལ་བ་ཅིན་བརྒྱ་ཆ་ལས་ཡོདཔ་ཅིག་ང་བཅས་ད་འཛམ་གླིང་གསོ་བའི་སྤྱི་ཚོགས་ལས་འབད་བ་ཅིན་རོགས་གྲམ་5་གི་རྩིས་ཟ་དགོ་ཟེར་ཨིན་པས་ལགས། ཨེམ་ཅིག་ལས་བརྒལ་ནི་མི་འོང་ཟེར། ཏེ་ནཱ་གི་ཞིབ་འཚོལ་དང་འཁྲིལ་བ་ཅིན་གྲམ་9་ལས་ལྷགཔ་སྦེ་ལགས། ཚྭ་གི་བཅུད་ད་ཨ་ནེམ་ཅིག་ཟ་སྡོད་ནུག། དེ་ལས་གནམ་ལོ་2023་གི་གསོ་བའི་གི་ཞིབ་འཚོལ་ཅིག་དང་འཁྲིལ་བ་ཅིན་འདི་8.5གི་རྩིས་ཏེ་ཨ་ནེ་སྦེ་ཟ་སྡོད་ནུག་ཟེར་ལགས། ཏེ་ད་ཚྭ་ཟེརཝ་ད་ལུ་ཚྭ་རྐྱངམ་ཅིག་མེན་མས་པ་ལགས། ང་བཅས་ཀྱི་འདི་ནང་ལུ་བཞེས་སྒོ་ཟ་ཐངས་ར་ང་བཅས་ཀྱིས་བསྒྱུར་བཅོས་འགྱོ་མ་ཚུགས་པར་འདུག་པ་ལགས། ད་ང་བཅས་ར་གི་འཚོ་བ་གནས་སྟངས་འབདཝ་ད་ལུ་ད་ད་རེས་ནངས་པ་རྒྱལ་ཁབ་ཡར་རྒྱས་དང་འཁྲིལ་མི་འདི་ཚུ་ག་ར་ཁྲོམ་ཁ་ལས་ཕར་སྡོད་ཕར་དང་ཚུར་འགྱོཝ་ད་ཡང་ཏེ་སྣུམ་འཁོར་ནང་འགྱོ་སྦེ་འཚོ་བ་གནས་སྟངས་འདི་བསྒྱུར་བཅོས་ཡར་སོང་སྦེ་བཞེས་སྒོ་ཟ་ཐངས་འདི་ང་བཅས་ཏེ་མི་ནགཔ་འདི་ཚུ་གི་བཞེས་སྒོ་ཟ་ཐངས་བཟུམ་སྦེ་ར་ཏེ་བཞེས་སྒོ་གི་ལྟོ་གི་ཚད་གཞི་འདི་མངམ་སྦེ་ཟ། བཞེས་སྒོ་འདི་གནམ་མེད་ས་མེད་ཚིག་ཚིག་སྔོ་སྔོ་འདི་ཚུ་ཟ། དེ་ལས་བྱོ་ལ་ཚྭ་ཟེར་ང་བཅས་ཀྱིས་ཚྭ་འདི་རྐྱངམ་ཅིག་ལོངས་སྤྱོདཔ་མས་པ་ལགས། བྱོ་ལ་གི་དོན་ལུ། དེ་བཞིན་བསྒྱུར་བཅོས་རྐྱབ་སའི་གི་ས་གོ་འདི་ལེ་ཤ་འདུག་པ་ལགས། ཚྭ་གི་ཚབ་མ་སྦེ་ད་རུང་རོགས་ཚྭ་ཟེརཝ་ད་ལུ་ད་རུང་ཨིང་སྐད་ནང་འབད་བ་ཅིན་ང་བཅས་ཀྱིས་སོ་ཌི་ཡམ་ཟེར་སླབ་མས་ལགས། ཚྭ་ནང་ཡོད་མི་གི་བཅུད། ཏེ་ངོ་མ་འདི་ར་ཨ་ནི་སོ་ཌི་ཡམ་ཟེར་མི་འདི་ཨིན་པས་པ་ལགས། ད་འདི་ནང་ལུ་འདི་ཚྭ་འདི་རྐྱངམ་ཅིག་ནང་ལས་མེན་པར་གཞན་མི་ད་རུང་ཚོགས་སྒྲིག་མེད་མི་གི་བཞེས་སྒོ་རྣམ་པ་མ་འདྲཝ་ལེ་ཤ་འདུག་པ་ལགས། ཨ་ནི་བཟུམ་འདི་ཚུ་ཡང་ང་བཅས་ཀྱིས་ཚད་ལས་བརྒལ་སྦེ་ལོངས་སྤྱོད། ཏེ་ད་ལྟོ་ཚོདམ་རྐྱངམ་ཅིག་ནང་མེན་པར་འདི་ནང་ལུ་འགྱོ་དགོ་པའི་གི་ཏེ་ད་གཞན་མི་གི་རིགས་སྨོ་ལགས། ད་ང་བཅས་ཀྱིས་དར་ཚི་ཅིག་གི་བླུག་ནི་མེད་རུང་ཡང་ང་བཅས་ར་གི་གཡུས་ཁ་ལས་ཐོན་མི་གི་བའི་གི་དར་ཚི་འདི་མེན་པར་ཞིནམ་ལས་པེ་ཀེཊ་ནང་འོང་མི་གི་དར་ཚི་འདི་ཚུ་བཞེསཔ་མས་སྨོ་ལགས། འདི་ནང་ལུ་ཡང་གནམ་མེད་ས་མེད་ཚྭ་ནང་ཡོད་མི་གི་བཅུད་སོ་ཌི་ཡམ་ཟེར་མི་འདི་ཚུ་ཚད་ལས་བརྒལ་སྦེ་འདུག། དེ་ལས་པེ་ཀེཊ་ནང་འོང་མི་གི་བཞེས་སྒོ་གི་རིགས་འདི་ཚུ་ད་མེ་གི་ལོ་ཝ་ཝའི་ལོ་དེ་ལས་ཨ་ནི་བཟུམ་འདི་ཚུ་ནང་ལུ་ཨ་ནི་སོ་ཌི་ཡམ་ཟེར་མི་གི་བཅུད་འདི་གནམ་མེད་ས་མེད་ཚད་ལས་བརྒལ་སྦེ་ལགས། སོ་ཨ་ནི་བཟུམ་ཡོདཔ་ད་ལུ་རང་གི་བཟའ་འཐུང་འདི་བསྒྱུར་བཅོས་རྐྱབ་ཚུགས་པ་ཅིན་འདི་ནང་ལུ་འདི་གིས་སྦེ་ཏེ་ཁྲག་ཤུགས་ཀྱི་ནད་གཞི་འདི་བཀག་ཐབས་འབད་ནི་ནང་ལུ་ཏེ་ཆ་རོགས་འདི་སྦེ་ར་འབད་ནི་མས་ཟེར་ལགས། ལགས། རང་གི་བཟའ་ཐངས་དང་སྤྱོད་ཐངས་ལས་བརྟེན་ཏེ་གིས་སྦེ་མར་ཕབ་རྐྱབ་ཚུགས་པས་ཟེར། ད་གཅིག་འདི་ཁྲག་ཤུགས་ཟེར་བའི་སྒང་ལས་ཁྲག་ཤུགས་ཡོད་མི་འབད་རུང་ཐོབ་ནི་གི་ཉེན་ཁ་ཡོད་མི་འབད་རུང་ད་རུང་ཡང་ང་བཅས་ར་མི་སྡེ་ནང་ལུ་དར་ཁྱབ་ཅིག་ལུས་སྦྱོང་འདི་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་ནཱ་དངོས་ཁམས་སྨན་བཅོས་ཀྱི་ཁ་ཐུག་ལས་ཅིག་ཨ་ནི་ཅིག་གསན་གནང་ཟེར། ད་ཁྲག་ཤུགས་ཀྱི་ནད་གཞི་མར་ཕབ་རྐྱབ་ནི་གི་འབད་རུང་ཉེན་ཁ་དང་གནོད་པ་མར་ཕབ་རྐྱབ་ནི་གི་འབད་རུང་དུས་རྒྱུན་གྱི་ལུས་སྦྱོང་ཁག་ཆེ་ཧིང་ཅིག་ངོ་སྤྲོད་བཟུམ་ཅིག་སྦེ་གསུང་གནང་ཟེར། ལགས་སོ་ལགས། དང་པ་ར་རྒྱང་མཐོང་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་དང་དེ་ལས་ནཱ་རྒྱང་བསྒྲགས་དང་དེ་ལས་གསོ་བའི་ལྷན་ཁག་གི་ལས་རིམ་འདི་བཟུམ་ཅིག་གི་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ནཱ་གིས་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ཀྱིས་ལུས་སྦྱོང་མ་འབད་བ་ཅིན་ལགས། ད་གཟུགས་ཁར་ལུ་ལུས་སྦྱོང་མ་འབདཝ་འདྲཝ་ཅིག་འབད་བ་ཅིན་འདི་དང་བསྟུན་པའི་གི་ཉེན་ཁ་མང་ཤོས་ཡོད་པའི་གི་ནང་ལས་ལགས། ད་གཅིག་འདི་ཁྲག་ཤུགས་ཨིན་མས་པ་ལགས། ད་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ཁྲག་ཤུགས་མ་ཐོབ་ནི་གི་དང་ཏེ་ཐོབ་ཚར་བའི་གི་ཤུལ་ལས་ཕན་པ་ལོགས་སུ་སྦེ་ཡོདཔ་ཨིན་ལགས། ད་མང་ཆེ་ཤོས་ར་ཏེ་ཁྲག་ཤུགས་མ་ཐོབ་ཀྱི་ཧེ་མ་ལུས་སྦྱོང་འབད་ཚུགས་པ་ཅིན་དེ་ལས་འདི་ནང་ལུ་བཀག་ཚུགསཔ་གི་གོ་སྐབས་ཡོདཔ་ཨིན་ལགས། དེ་བཟུམ་སྦེ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་འདི་ཐོབ་འདྲཝ་ཅིག་འབད་བ་ཅིན་ལགས། འདི་གི་ཐད་ཁར་ལུ་དང་པ་ར་ང་བཅས་ཀྱིས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཌོག་ཊར་གྱིས་གསུངས་ཏེ་ནཱ་ལུ་ཨ་ནི་ང་བཅས་ཀྱི་གཟུགས་ཀྱི་ལྗིད་ཚད་འདི་ཚུ་ཡར་སེང་འགྱོ་མི་དང་དེ་ལས་ཨ་ནི་ཚུ་གི་ཉེན་ཁ་ཡོད་པའི་གི་སྐོར་ལས་ལགས། ཏེ་ཨ་ནི་གིས་སྦེ་ད་གཟུགས་ཀྱི་ལྗིད་ཚད་འདི་ཚུ་མར་ཕབ་བཏང་ཚུགསཔ་ཨིན་ལགས། དང་པ་འདི་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་གིས་སྦེ་ཕན་ཐོགས་ཁྲག་ཤུགས་མར་ཕབ་ནི་ལུ་ཕན་ཐོགས་ཡོད་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་དོན་ཧིང་གི་དང་གློ་གི་ཁེ་ཀོ་ལེགས་ཤོམ་སྦེ་འགྱོཝ་ཨིན་ལགས། ཏེ་ལུས་སྦྱོང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དོན་ཧིང་གི་ཁེ་ཀོ་ར་ལེགས་ཤོམ་ཡོདཔ་བཟུམ་ཅིག་འབད་བ་ཅིན་དེ་ལས་ཁྲག་ཤུགས་ཀྱི་ནང་ལུ་ཐད་ཀར་ལྷོདཔ་ད་ལུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་ཐོགས་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་གཟུགས་ཁར་ལུ་ད་ཁྲག་ཤུགས་ཡར་སེང་འགྱོ་མི་རྒྱུ་རྐྱེན་གཅིག་འདི་ང་བཅས་ཀྱི་སི་ཊེ་རེསི་ཨིན་ཌིའུསི་སྦེ་འོང་ནི་འདུག་པ་ལགས། ཏེ་སེམས་ཁར་ལུ་ཚ་གྱང་ཕོག་སྟེ་གིས་སྦེ་དེ་ལས་ཁྲག་ཤུགས་ཡར་སེང་འགྱོ་མི་གི། སོ་ཁོང་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་སེམས་ལུ་ཞི་བདེ་ཐོབ་ནི་དང་དེ་ལས་བདེ་བ་འགྱོ་སྟེ་གིས་སྦེ་ཏེ་ཁྲག་ཤུགས་མར་ཕབ་བཏང་ནི་གི་ཏེ་ཐབས་ལམ་ཏེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་སྔོན་འགོག་གི་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཐོངམ་ཨིན་པས་ཟེར། གཅིག་འདི་སྔོན་འགོག་ཟེརཝ་ད་གཅིག་ད་རེས་བཟུམ་མའི་གི་ལས་རིམ་གོ་བརྡ་སྤྲོད་ནི་ཚུ་ཨིན་པས་ཟེར། ཨ་ནི་འབདཝ་ད་ལུ་ང་བཅས་ར་ཁྲག་ཤུགས་ཀྱི་གོ་བ་བརྡ་སྤྲོད་འདྲཝ་དེ་ལས་བརྟག་དཔྱད་ཀྱི་སྨན་བཅོས་ཀྱི་རིམ་པ་ཚུ་སྟབས་བདེཝ་མ་བདེཝ་རེ་ཡོདཔ་ལས་བརྟེན་ཏེ་གིས་སྦེ་དར་ཁྱབ་ཨ་ནི་སྦེ་འགྱོ་འགྱོཝ་མེན་ན་ཟེར་གྱི་དོགས་པ་རེ་ཆགསཔ་ཟེར་ནི་མས་ཟེར། ང་བཅས་ར་བཟུམ་ཅིག་འབད་རུང་ཁྲག་ཤུགས་འདི་ག་ཅི་ལས་བརྟེན་ཏེ་ཐོབ་ཨིན་ན་ག་ཅི་འབད་བ་ཅིན་དྲག་ག་ཟེར་ཧིང་སངས་ས་ཧ་མི་གོ་བས་ཟེར། ཨ་ནི་ཐད་ཁར་ག་ཅི་ཅིག་ཟེར་ནི་ཡོད་ག་ཟེར། ཏེ་ང་བཅས་ར་གི་གསོ་བའི་ལྷན་ཁག་དང་ཏེ་ང་བཅས་ར་གི་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ཡོད་མི་སྨན་ཁང་ཆུང་བ་187ཏེ་དེ་ལས་སྨན་ཁང་སྦོམ་60ལྷགཔ་ཅིག་ནང་ཡོད་མི་ག་ར་གིས་ང་བཅས་ར་གི་གསོ་བའི་ལས་བྱེདཔ་འདི་ཚུ་ལུ་སྦྱོང་བརྡར། ད་ང་བཅས་ཀྱིས་འདི་ནང་ལུ་སྦྱོང་བརྡར་ཟེརཝ་ད་ལུ་འདི་ནང་ལུ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ད་Service with Care and Compassion Initiative ཟེར་SSCI ཏེ་རྫོང་ཁ་ནང་ཞུ་དོ་བཟུམ་འབད་བ་ཅིན་ད་བྱམས་པ་དང་སྙིང་རྗེ་གི་ཐོག་ལས་སྦེ་ཞབས་ཏོག་ཞུ་ནི་གི་ནང་ལུ་ང་བཅས་ཀྱིས་ལས་རིམ་མ་འདྲཝ་ཅིག་འདི་གཞི་བཙུགས་འབད་དེ་གི་ཡོད་ཞུ་ནི་ལགས། འདི་ལས་རིམ་འདི་གི་གཙོ་བོ་ར་འདི་ནང་ལུ་ཁྱད་ཆོས་མ་འདྲཝ་ག་ཅི་ཁྱད་ཆོས་ལེགས་ཤོམ་ག་ཅི་ཡོད་སྨོ་ཟེར་བ་ཅིན་འདི་ནང་ལུ་ནདཔ་འོང་རེ་འོང་ཚེ་སྨན་ཁང་ནང་ནདཔ་འོང་རེ་འོང་ཚེ་གཞན་ནད་གཞི་ག་ཅི་ལས་ན་སྟེ་འབད་དེ་འབད་རུང་ཨིན་ཅི་མིན་ཅི་ར་ཁྲག་ཤུགས་འདི་འདི་ནང་ལུ་དབྱེ་ཞིབ་འབད་དགོ་པས། འདི་ནང་ལུ་ཨ་ནི་སྦེ་བཀོད་དེ་ཡོད་ཞུ་ནི་ལགས། དེ་བཟུམ་སྦེ་འདི་ནང་ལུ་ད་ཁྲག་ཤུགས་ཡོད་ག་མེད་ག་ད་ནད་གཞི་འདི་དབྱེ་ཞིབ་འབད། འདི་ནང་དེ་ཉིད་ལས་གཟུགས་ཀྱི་ལྗིད་ཚད་འདི་ཚུ་ག་དེ་སྦེ་ཡོད་ག་མེད་ག་དབྱེ་ཞིབ་འབད་ཞིནམ་ལས་དེ་ལས་འདི་དང་བསྟུན་པའི་གི་དེ་ལས་གསོ་བའི་གི་ཧོང་ཏོ་ལས་བསླབ་བྱ་བྱིན་དགོཔ། འདི་ད་ལྟོ་ནཱ་ལུ་ང་བཅས་ར་གིས་གྲོས་བསྡུར་འབད་དོ་བཟུམ་སྦེ་ནཱ་ལུ་ཞུ་བ་ཕུལ་དོ་བཟུམ་སྦེ་ར་གཟུགས་ལྗིད་ཚད་ཉམས་ལེགས་ཉམས་གནམ་མེད་ས་མེད་ཡོདཔ་འདྲ་བཟུམ་འབད་བ་ཅིན་ཟས་བཅུད་ཀྱི་སྐོར་ལས་འདི་ནང་ལུ་བསླབ་བྱ་བྱིན་དགོཔ་དང་འདི་ནང་དེ་ཉིད་ལས་ལུས་སྦྱོང་འབད་དགོཔ་དང་ལུས་སྦྱོང་འབད་དགོ་པ་ཅིན་ ཚད་གཞི་ག་དེམ་ཅིག་འབད་དགོཔ་ཨིན་ན་འདི་ཚུ་བསླབ་བྱ་མ་བཏུབ་བཏུབ་སྦེ་བྱིན་ནི་གི་ནང་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་སྨན་ཁང་ཡོད་རིགས་ཡོད་ཚད་ནང་ལུ་ང་བཅས་གསོ་བའི་ལྷན་ཁག་དང་དེ་བཟུམ་སྦེ་མཉམ་འབྲེལ་ཐོག་ལས་སྦེ་ང་བཅས་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་ཐོག་ལས་སྦེ་ཏེ་སྦྱོང་བརྡར་དང་འདི་ཚུ་ཕུལ་ཏེ་ར་ཡོད། དེ་བཟུམ་སྦེ་ར་ད་ལྟོ་གཡུས་སྒོ་ནང་ལས་ཕར་ཡོད་མི་སྨན་ཁང་གི་ནང་ལུ་ཡོད་མི་གསོ་བའི་ལས་བྱེདཔ་འདི་ཚུ་གིས་འབད་དེ་འབད་རུང་ཏེ་གོ་བརྡ་སྤྲོད་དེ་གི་ར་ཡོད་ཟེར་ཞུ་ནི་ལགས། ད་ཁྲག་ཤུགས་ཀྱི་ནད་གཞི་འདི་ང་བཅས་ར་ལུ་ཡོད་པ་ཅིན་དེ་གི་གནོད་པ་གཟུགས་ཁ་ལུ་དེ་གི་ཉེན་ཁ་ཚུ་ག་ཅི་ར་འབྱུང་འོང་ག་ཟེར་མི་ཅིག། ལགས། ད་མ་པ་ཁྲག་ཤུགས་ཀྱི་ནད་གཞི་གིས་སྦེ་ག་ཅི་ང་བཅས་གཟུགས་ནང་ན་ག་ཅི་འབྱུང་ཟེར་བ་ཅིན་ཁྲག་ཤུགས་ཀྱི་ཡུན་རིངམོ་སྦེ་མཐོ་དྲགས་སྦེ་སྡོད་ད་པ་ཅིན་ལགས། ང་བཅས་རའི་གཟུགས་ཁ་ལུ་ཁྲག་གི་རྩ་འདི་ག་ཏེ་ཡོདཔ་ཨིན་ལགས། ཁག་ཆེ་ཤོས་ར་ག་ཏེ་ཡོདཔ་ཟེར་བ་ཅིན་ང་བཅས་རའི་ཀླདཔ་དོན་ཧིང་མཁལ་རྡོག་དེ་ལས་མིག་ཏོ་ཨ་ནི་ཚུ་ནང་ཡོདཔ་ཨིན་ལགས། ཏེ་ཁྲག་ཤུགས་འདི་ཡུན་རིངམོ་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཁྲག་གི་རྩ་འདི་ཚུ་མེདཔ་བཏང་སྟེ་གནོད་པ་བཀལཝ་ད་ལུ་ང་བཅས་ར་གི་ད་ནད་གཞི་འདྲཝ་མ་འདྲཝ་ཐོན་ནི་ཉེན་ཁ་སྦོམ་ཡོད་ཟེར་ཞུ་ནི་ལགས། དེ་ནང་ལས་ནད་གཞི་དོན་ཧིང་གི་ནད་གཞི་ཧཱརཊ་ཕེ་ལི་ཡར་ཟེར་སླབ་མས་ལགས། ཧཱརཊ་ཨེ་ཊེཀ་ཟེར་སླབ་མས། དེ་ལས་མཁལ་རྡོག་གི་ནད་གཞི་ཀིཌ་ནི་ཕེལ་འགྱོ། ཌའི་ལི་སིས་རྐྱབ་དགོཔ་ཐོན་སྨོ་ལགས། དེ་ལས་གསུམ་པམ་ཟེརཝ་ད་མིག་ཏོ་འདི་ཚུ་མིག་ཏོ་གི་རྩ་འདི་ཚུ་མེདཔ་བཏང་འབདཝ་ད་མ་མཐོངམ་འགྱོ། ཨ་ནི་འགྱོ་ནི་གི་ཉེན་ཁ། དེ་ལས་སི་ཊོརོཀ་ལགས་གཟེར་ནད་ཟེར་སི་ཊོརོཀ་གི་ཐོབ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས་སོ། ཉེན་ཁ་ཚུ་ནཱ་དྲུང་འཚོ་གིས་གསུངས་མི་འདི་ཉན་དོ་ད་ལྟོ་གནམ་མེད་ས་མེད་ཉེན་ཁ་སྦོམ་འདུག་ཟེར། ད་ཉེན་ཁ་འདི་སྦོམ་འགྱོ་འགྱོ་ར་ང་བཅས་ཀྱིས་དེ་སྦེ་ར་མ་བཞག་པར་ཞིན་ན་སྔོན་འགོག་ཁག་ཆེ་བས་ལགས། ད་སྔོན་འགོག་ཟེརཝ་ད་ལུ་གཅིག་འདི་ད་ཅི་ནཱ་ཟས་བཅུད་མཁས་མཆོག་གིས་གསུངས་ཏེ་ང་བཅས་ར་འབྲུག་པའི་གི་འཚོ་བའི་གནས་སྟངས་ལས་བརྟེན་ཏེ་གིས་སྦེ་ཐོབ་པས་ཟེརཝ་ད་ང་བཅས་ར་གི་བཟའ་ཐངས་ལས་བརྟེན་ཏེ་གིས་སྦེ་ཨིན་པས་ཟེར། ང་བཅས་ར་འབྲུག་པའི་གི་ང་བཅས་ར་འབྲུགཔ་ཚུ་གི་ནང་དུ་བཞེས་སྒོ་བཟའ་ཐངས་ནང་ལུ་བསྒྱུར་བཅོས་འབད་དགོཔ་ག་ཅི་ཡོདཔ་སྦེ་གཟིགསཔ་མས་ག་ཟེར། ག་ཅི་འབད་དགོཔ་ཡོད་ག་གི་ལམ་སྟོན་ཅིག་བསླབ་བྱ་ཅིག་བཀའ་དྲིན་བསྐྱང་གནང་ཟེར། དཔེར་ན་འབད་བ་ཅིན་ད་ང་བཅས་ར་གི་བཞེས་སྒོ་ཟཝ་ད་ལུ་བཞེས་སྒོ་གི་བཅུད་གུ་འགྱོ་དགོ་པས་ལགས། བཞེས་སྒོ་གི་བཅུད་ནང་ལུ་ད་དཔེར་ན་ང་བཅས་ཀྱིས་ད་མང་ཆེ་ཤོས་སྦེ་ཟ་མི་ང་བཅས་འབྲུགཔ་འདི་ཚུ་གིས་འདི་མངམ་ར་ང་བཅས་ལྟོ་སྦེ་ཟ་མི་འདི་ལུ་གཙོ་བོ་བཏོནམ་མས་པ་ལགས། ལྟོ་སྦེ་ཟ་མི་འདི་དཔེར་ན་འབད་བ་ཅིན་འབྲུ་སྣ་གི་རིགས་འདི་ཚུ་མས་སྨོ་ལགས། ཏེ་འདི་ནང་ལུ་འདི་ག་ར་ད་ཀར་བོ་ཧའི་ཌེཊ་ཟེར་སླབ་མས་ལགས། ཨིང་སྐད་ནང་འབད་བ་ཅིན་ཏེ་འདི་ཅི་ནི་གི་བཅུད་མས་པ་ལགས། ཟཝ་ད་འདི་ངམ་སྦེ་མི་འོང་། དེ་འབདཝ་ད་ཁ་ལས་མར་ཟ་ཕོཝ་ནང་ལྷོད་ཞུ་བའི་སྒང་ལས་ཅི་ནི་ལུ་འགྱུརཝ་མས་པ་ལགས། གུ་ལུ་ཀོསི་ལུ། སོ་ཨ་ནི་འདི་ཚུ་འདི་ང་བཅས་ཐིག་གུ་བཏོན་ནི་གི་བཞེས་སྒོ་མས་པ་ལགས། བཞེས་སྒོ་གི་བཅུད། དེ་ལས་ད་རོགས་ཕར་གཡུས་ཁ་ལས་ཕར་སྡོད་མི་འདི་ཚུ་འབད་བ་ཅིན་འདི་ལཱ་འབད་འུ་སྡུག་འབདཝ་ད་ལུ་ལྟོ་འདི་ཨ་ཙི་མང་སུ་སྦེ་ཟ་ད་རུང་ཏེ་འདི་ཕར་ཟ་ཟཝ་འདི་ཞུ་ཚུགསཔ་ད་ལུ་གཟུགས་ཁ་ལུ་ཉམས་སྦེ་མི་སྡོད་པ་ལགས། ཏེ་དེ་ལས་ང་བཅས་ཁྲོམ་ཁར་སྡོད་མི་འདི་ཚུ་དེ་ལས་ང་བཅས་ཡིག་ཚང་ནང་ཕར་འགྱོ་མི་བླམ་ཆོསཔ་དང་ཨ་ནེམ་འདི་ཚུ་ཚོང་རྐྱབ་མི་འདི་ཚུ་ཏེ་ད་རེས་ནངས་པ་ཌའི་བི་ཊིསི་ཟེར་སླབ་རུང་འདྲ་ཁྲག་ཤུགས་ཟེར་སླབ་རུང་འབུ་ནད་མེད་པའི་ནད་གཞི་སྨོ་ལགས། ཨོ་བི་སི་ཊི་ཟེར་ཉམས་ཚད་ལས་བརྒལ་སྦེ་བཏང་མི་འདི་ཚུ་ག་ར་མང་ཆེ་ཤོས་ཅིག་ཁྲོམ་ཁ་ལས་ཕར་འདུག་པ་ལགས། ཨ་ནི་འདི་ཚུ་འདི་ཏེ་བཞེས་སྒོ་བཟའ་ཐངས་འདི་ཏེ་ཕར་གཡུས་ཁ་མི་ནགཔ་འདི་ཚུ་གིས་བཟུམ་སྦེ་ར་ཟ་སྡོད་ནུག། དེ་འབདཝ་ད་ཏེ་ལུས་སྦྱོང་འབད་ནི་མེད་ལཱ་འབད་འུ་སྡུག་ནི་མེད་ཞུ་མ་ཚུགས་པའི་སྒང་ལས་གཟུགས་ཁ་ལུ་ཉམས་ཚད་ལས་བརྒལ་སྦེ་བཏང་སྦེ་སྡོདཔ་མས་སྨོ་ལགས། ཨ་ནི་འབདཝ་ད་ལུ་ཏེ་དེ་ལས་ད་འདི་ནང་ལུ་ཅི་ནི་གི་བཅུད་རྐྱངམ་ཅིག་མེན་པས་ལགས། ད་རུང་ད་ཅི་ལོག་ཅི་ར་ཞུ་དགོ་པས་ལགས། ཚྭ་གི་བཅུད་དེ་འདུག་སྨོ་ལགས། ཚྭ་ནང་ལུ་ཡོད་མི་གི་སོ་ཌི་ཡམ་ཟེར་མི་གི་བཅུད་ད་རུང་འདི་དང་ཅོག་ར་འཐདཔ་སྦེ་ད་རུང་ང་བཅས་ཀྱིས་ཏེ་རུང་གསོ་བའི་གི་ལྷན་ཁག་གི་ཞིབ་འཚོལ་དང་འཁྲིལཝ་ད་ལུ་གནམ་ལོ་2023གྱི་ཞིབ་འཚོལ་དང་འཁྲིལཝ་ད་ལུ་ང་བཅས་འབྲུགཔ་འདི་ཚུ་གིས་ད་རུང་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་མ་པ་ལས་ལངམ་སྦེ་མི་བཞེས་པས་ཟེར་ལགས། ཏེ་ཉིནམ་གཅིག་ནང་འབད་བ་ཅིན་ཡོདཔ་ཅིག་ཕོརཔ་ང་བཅས་ཀྱིས་ཚོདམ་ཟ་མི་གི་ཕོརཔ་འབད་བ་ཅིན་ཕོརཔ་ལྔ་ལྔ་གི་རྩིས་ཟ་དགོ་པས་ཨིན་མས་ལགས། འཛམ་གླིང་གསོ་བའི་གཞི་ཚོགས་འདི་ཚུ་གི་ཁ་ཐུག་ལས་འབད་བ་ཅིན། དེ་འབདཝ་ད་ཨ་ནེམ་ཅིག་སྦེ་བཞེས་མི་འདི་ང་བཅས་འབྲུགཔ་འདི་ཚུ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ལས་70དེ་ཅིག་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ལངམ་སྦེ་མི་བཞེས་པས་ཟེར་ལགས། དེ་ལས་ཚོད་བསྲེ་དང་ཤིང་འབྲས་འདི་ཚུ་ནང་ད་རུང་བཅུད་ད་རུང་ཨ་ནི་པོ་ཊེ་ཤི་ཡམ་ཟེར་སླབ་འབད་རུང་ཚྭ་གི་བཅུད་ཅིག་འདུག་པ་ལགས། ཨ་ནི་འདི་ཚུ་ཏེ་ད་ང་བཅས་ཀྱི་ད་ཚྭ་ནང་ཡོད་མི་གི་བཅུད་བཟུམ་སྦེ་ར་ཡོདཔ་ཅིག་འདྲ་འདྲ་སྦེ་ཡོད་པ་ཅིན་འདི་གིས་སྦེ་ཏེ་ཁྲག་ཤུགས་དང་དེ་ལས་ཨ་ནི་བཟུམ་ནང་ལུ་ཏེ་ད་བཀག་ཐབས་འབད་ཚུགས་ཟེར་ལགས། ཨ་ནི་སྦེ་ཞིབ་འཚོལ་མཛད་དེ་འདུག་ལགས། ཨ་ནི་འབདཝ་ད་ལུ་ང་བཅས་ར་གི་ད་བཞེས་སྒོ་འདི་ཟ་ཐངས་འབད་བ་ཅིན་ཏེ་དཔེ་དེ་སྦེ་སྨོ་ལགས། ལྟོ་གི་ཚད་གཞི་འདི་ཨ་ཙི་མར་ཕབ་རང་ལཱ་གནམ་མེད་ས་མེད་འུ་སྡུག་པའི་གི་ལཱ་འབད་ནི་མིན་འདུག། ལུས་སྦྱོང་གནམ་མེད་ས་མེད་ཅིག་འགྱོ་ནི་མིན་འདུག་ཟེར་བ་ཅིན་ལྟོ་གི་ཚད་གཞི་འདི་མར་ཕབ། དེ་ལས་དེ་དང་འདྲཝ་སྦེ་ཏེ་བཅུད་སོ་སོ་འདི་པྲོ་ཊིན་ཟེར་སླབ་མས་ལགས། ང་བཅས་ཀྱི་ཤ་ཉ་སྒོང་རྡོག་གི་རིགས་འདི་ཚུ་དར་ཚིལ་གྱི་རིགས་འདི་ཚུ་སྨོ་ལགས། དེ་ལས་ཨོམ་གྱི་རིགས་འདི་ཚུ་དེ་ལས་ཚོད་བསྲེ་ནང་ལས་འབད་བ་ཅིན་ཏེ་དཱལ་ལོ་ཅ་ན་ལོ་སྲནམ་ཅུམ་གྱི་རིགས་འདི་ཚུ་འབད་བ་ཅིན་ཏེ་རུང་པྲོ་ཊིན་ཟེར་མི་འདི་ང་བཅས་གཟུགས་སྟོབས་སྒྲིང་སྒྲིང་སྦེ་བཞག་ནི་གི་མ་སལ་འདི་ཚུ་སྒྲིང་སྒྲིང་བཟོ་ནི་གི་དོན་ལུ་གནམ་མེད་ས་མེད་ཕན་པས་པ་ལགས། ཁྲག་བཏང་ནི་ཨིན་རུང་འདྲ་ག་ཅི་གཟུགས་ཁ་ལུ་བཅུད་ཁག་ཆེ་ཏོག་ཏོ་འདི་ཚུ་ག་ར་ཨ་ནི་པྲོ་ཊིན་ནང་ལས་ཐོབ་པས་པ་ལགས། ཨ་ནི་བཟུམ་འདི་ཚུ་ཨ་ཙི་ཅིག་ཡར་སེང་། དེ་ལས་འདི་དང་འདྲཝ་སྦེ་ཏེ་ད་ད་རེས་ནངས་པ་ག་ར་ཨ་ནི་སྦེ་ཇང་ཕུཌ་ཟེར་སླབ་མས་སྨོ་ལགས། པེ་ཀེཊ་གི་བཞེས་སྒོ་འདི་ཚུ་ག་ཏེ་དྲག་དྲག་མར་ཕབ། པྲོ་སེསི་ཕུཌ་ཟེར་ལགས། ཨ་ནི་འདི་ཚུ་ག་ཏེ་དྲག་དྲག་མར་ཕབ་འབད་ཚུགས་པ་ཅིན་ཏེ་འདི་བཀག་ཐབས་ནང་ལུ་གནམ་མེད་ས་མེད་ཏེ་ཕན་པ་འདུག་ཟེར་ལགས། ང་བཅས་ར་ཁྲག་ཤུགས་ཀྱི་ནད་གཞི་ཡོད་མི་ཚུ་ལུ་དོགས་པ་ག་ཅི་འདུག་ཟེར་བ་ཅིན་ཁོང་ལུ་ལུས་སྦྱོང་ག་ཅི་བཟུམ་ཅིག་འབད་བ་ཅིན་ཁོང་ལུ་ཕན་ག་ཟེར་ ཨ་ནི་ལུས་སྦྱོང་འབད་མི་ལས་བརྟེན་ཏེ་གིས་སྦེ་ཁོང་སྨན་མ་བཟའ་བར་སྡོད་སྨན་བཅོས་མ་འབད་རུང་བཏུབ་ག་ཟེར་སྨན་བཅོས་ཀྱི་ཚབ་མ་སྦེ་ལུས་སྦྱོང་གིས་བཏུབ་ག་ཟེར་གྱི་དོགས་པ་བཀོད་མི་རེ་འདུག། དེ་ཅིག་ག་ཅི་ཟེར་ནི་ཡོད་ག་ཟེར། ཏེ་འདི་གི་ཐད་ཁར་ལྷོདཔ་ད་ལུ་ང་བཅས་ཁག་ཆེ་ཤོས་འདི་ར་ལགས་ཏེ་ང་བཅས་ཀྱི་དབྱེ་རིམ་གྱི་སྐོར་ལས་མཁྱེན་དགོ་པའི་ཁག་ཆེ་བས་ལགས། ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་དབྱེ་རིམ་དང་པ་གི་ནང་ཡོད་པ་ཅིན་ཏེ་མང་ཆེ་ཤོས་ར་མ་པ་ལུས་སྦྱོང་དང་དེ་ལས་ཁ་སྲུང་འབད་དེ་གིས་སྦེ་ཏེ་མར་ཕབ་བཏང་ཚུགས་ལགས། ཏེ་བཏང་ཞིནམ་ད་དེ་ལས་སྨན་འདི་དུས་ཐོག་ལས་ཏེ་བཞག་ནི་མི་འོང་ལགས། ཏེ་རོགས་དྲུང་འཚོ་འདི་ཚུ་དང་གཅིག་ཁར་ཌོག་ཊར་འདི་ཚུ་དང་གཅིག་ཁར་ཏེ་དཔྱད་ཞིནམ་ད་ཁྲག་ཤུགས་ཀྱི་ཚད་གཞི་འདི་མར་ཕབ་སྟེ་ར་དུས་ཡུན་མངམ་སྦེ་སྡོད་པ་ཅིན་ཏེ་འདི་ནང་ལུ་བཀག་ཐབས་དང་ཡང་ཅིན་སྨན་འདི་ཏེ་བཞག་ནི་ཨིན་ན་དེ་ལས་ཕར་ལས་སྦེ་རོགས་དྲུང་འཚོ་འདི་ཚུ་གིས་སྦེ་ཐག་བཅད་འོང་ལགས། ཏེ་དེ་བཟུམ་སྦེ་ར་ཏེ་དབྱེ་རིམ་གཉིས་པ་དང་གསུམ་པ་ནང་ཡོདཔ་བཟུམ་ཅིག་འབད་བ་ཅིན་ཏེ་ལུས་སྦྱོང་དང་དེ་ལས་ཁ་སྲུང་འབད་མི་འདི་འདི་ཏེ་སྨན་གྱི་རྒྱབ་སྐྱོར་བཟུམ་ཅིག་སྦེ་ཨིན་ལགས། ཏེ་འདི་ནང་ལུ་སྨན་འདི་བཞེས་པའི་གི་སྐབས་ལུ་ལུས་སྦྱོང་འབད་ཁ་སྲུང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་སྨན་གྱི་ཤུགས་ཡང་ཅིན་སྨན་གྱི་གྱངས་ཁ་འདི་ཚུ་ཏེ་མར་ཕབ་བཏང་ཚུགས་པའི་གི་ནུས་པ་ཡོད་ལགས། དེ་འབདཝ་ད་སྨན་གྱི་ཚབ་མ་འབད་དེ་འདི་ལུས་སྦྱོང་དང་ཁ་སྲུང་རྐྱངམ་ཅིག་གིས་ཏེ་དབྱེ་རིམ་གཉིས་པ་དང་དེ་ལས་གསུམ་པ་ནང་ལྷོད་པ་ཅིན་ཏེ་མི་བཏུབ་ཟེར་ཞུ་ནི་ལགས། དེ་བཟུམ་སྦེ་ར་ད་ནཱ་གི་དྲི་བ་དང་པ་གི་ནང་ལུ་ལགས། ད་དང་པ་གི་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ལུས་སྦྱོང་ག་བཟུམ་ཅིག་འབད་དགོ་ག་ཟེར། ད་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ལགས། སྤྱིར་བཏང་ལུ་མ་པ་ང་བཅས་མང་ཤོས་ཀྱིས་ར་ཏེ་འཇམ་ཤོས་ར་ཏེ་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ཏེ་ལམ་རྒྱུག་ནི་འདི་ཨིན་མས་སྨོ་ལགས། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ལགས་ཆ་རོགས་ཚུ་གིས་གསུངས་དོ་བཟུམ་སྦེ་ར་ནཱ་ལུ་ད་སྣུམ་འཁོར་གྱི་ཚབ་མ་སྦེ་ལམ་སྦེ་བྱོན་ཚུགས་པ་ཅིན་ལགས། ཏེ་མ་པ་ལུས་སྦྱོང་ཨིན་ལགས། མ་པ་ང་བཅས་ཀྱི་དངོས་ཁམས་རིག་ལྡན་སྨན་བཅོས་ཀྱི་ཧོང་ཏོ་ལས་འབད་བ་ཅིན་ལུས་སྦྱོང་གི་དབྱེ་རིམ་ཨོ་ང་བཅས་ཁག་ཆེ་འདི་སོ་སོ་སྦེ་ཁག་ཆེ་འདི་ཡོདཔ་ད་ལུ་དང་པ་འདི་ཨེ་རོ་བིག་ཨེགས་སར་སའིཛ་ཟེར་ལགས། སོ་ཨ་ནཱ་ལུ་ང་བཅས་ཀྱི་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་དོན་ལུ་ལུས་སྦྱོང་ཡོད་ལགས། ཏེ་འདི་གི་ཐད་ཁར་ལྷོདཔ་ད་ལུ་ཏེ་འཛམ་གླིང་གཙོ་བོའི་གི་ཤེས་ཚོགས་དང་གཅིག་ཁར་འཁྲིལཝ་ད་ལུ་ཏེ་འབད་ཚུགས་པ་ཅིན་ཉིནམ་གཅིག་ནང་ལུ་ཉུང་ཤོས་ར་ཏེ་སྐར་མ་30་གི་རྩིས་འབད་དགོ་ཟེར། ཏེ་བདུན་ཕྲག་གཅིག་ནང་ཉིནམ་ལྔ་དེ་ཅིག་ལགས། ཏེ་ཡོངས་བསྡོམས་སྦེ་རྐྱབ་པ་ཅིན་བདུན་ཕྲག་གཅིག་ནང་ལུ་ཏེ་ང་བཅས་ཀྱི་སྐར་མ་ནང་ཕབ་པ་ཅིན་150་དེ་ཅིག་ཏེ་ཨེ་རོ་བིག་ཨེགས་སར་སའིཛ་གི་ལུས་སྦྱོང་འདི་འབད་དགོ་ཟེར་ཨ་ནི་སྦེ་བཀོད་དེ་འདུག། ཏེ་ཨེ་རོ་བིག་ཨེགས་སར་སའིཛ་ཟེར་སླབ་ད་ད་རུང་དོགས་སེལ་འབད་བ་ཅིན་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་མེན་རུང་ལགས། ཏེ་ལུས་སྦྱོང་དཔེ་འབད་བ་ཅིན་ང་བཅས་བང་རྒྱུག་ནི་གི་ཅིག། དེ་ལས་ལམ་མགྱོགས་སུ་ཅིག་སྦེ་རྒྱུག་ནི་གི། རྩལ་རྐྱབ་ནི་ལོ་ཞབས་ཁྲ་རྐྱབ་ནི་གི། དེ་ལས་ད་ང་བཅས་ནཱ་གི་ནང་བཟུམ་ཅིག་འབད་བ་ཅིན་ཏེ་མཆོད་རྟེན་སྐོར་ར་རྐྱབ་སྦེ་ལགས་ཤུགས་སྦེ་རྒྱུག་ནི་གི་ཅིག། ཏེ་ཡང་ཅིན་མདའ་འདི་ཚུ་རྐྱབ་འབདཝ་ད་མདའ་དང་སྡེར་སྒོར་འདི་ཚུ་རྩེད་འབད་བའི་སྐབས་ལུ་ཏེ་ཕར་དང་ཚུར་མངམ་འགྱོ་དགོཔ་ཐོན་འབད་བའི་སྐབས་ལུ་ཏེ་བུང་མངམ་སྦེ་ལེན་དགོ་མི་འདི་ཚུ་ལུ་ཏེ་ཨེ་རོ་བིག་ཨེགས་སར་སའིཛ་ཟེར། ཏེ་དབྱེ་བ་གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་འདི་ང་བཅས་ཀྱི་ཨ་ནི་སི་ཊེན་ཐེ་ནིང་ཨེགས་སར་སའིཛ་ཟེར་ཁེ་ཀོ་བཏང་ནི་གི་ཨ་ནི་ལུས་སྦྱོང་འབད་དགོ་པའི་ཁག་ཆེ་ལགས། ཏེ་འདི་ནང་ལུ་འདི་ག་ཁྱབ་ཟེར་བ་ཅིན་ཏེ་ཁྲག་ཤུགས་ཡོད་མི་དང་གཅིག་ཁར་སྦེ་མང་ཆེ་ཤོས་ར་ཏེ་ང་བཅས་ཀྱི་གཟུགས་ཀྱི་ད་ཅི་ལྗིད་ཚད་ཀྱི་སྐོར་ལས་གསུངས་ཏེ་དེ་བཟུམ་སྦེ་ར་ཏེ་ང་བཅས་ཌའི་བི་ཊིསི་ཟེར་གོ་རམས་ཀྱི་ན་ཚ་ཡོད་མི་གི་ཏེ་འདི་གི་ཐད་ཁར་ལྷོདཔ་ད་ལུ་སི་ཊེན་ཐེ་ནིང་ཨེགས་སར་སའིཛ་ཟེར་ཁེ་ཀོ་བཏང་ནི་གི་ལགས། ལུས་སྦྱོང་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་ཏེ་ཐད་ཀར་དུ་ཏེ་འདི་ནང་ལུ་ཕན་པ་ཡོདཔ་ཨིན་ལགས། ཏེ་དེ་བཟུམ་སྦེ་གསུམ་པ་གི་དབྱེ་བ་འདི་ལགས། ལུས་སྦྱོང་གི་དབྱེ་བ་འདི་འབད་བ་ཅིན་ཏེ་ང་བཅས་རི་ལེག་སེ་ཤཱན་ཨེགས་སར་སའིཛ་ཟེར་བུང་གཏོང་ལེན་འབད་ནི་གི་ལགས། ད་སྒོམ་རྐྱབ་ནི་གི་ལུས་སྦྱོང་འདི་ཚུ་འབད་ཚུགས་པ་ཅིན་ཏེ་འདི་ནང་ལུ་ང་བཅས་སེམས་ཁར་གྱི་ཚ་གྱང་དང་དེ་ལས་སྡུག་བསྔལ་འདི་ཚུ་ཨ་ཙི་ཕབ་བཏང་ཞིནམ་ད་དེ་ལས་ཞི་བདེ་ཐོབ་ནི་གི་ནང་ལུ་དེ་ལས་ལྷག་པར་དུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་པ་ཡོད་ཟེར་ཞུ་ནི་ཨིན་ལགས། ཏེ་ངོ་མ་ར་ཁྲག་ཤུགས་ཀྱི་ནད་གཞི་མ་ཐོབ་པར་སྦེ་སྔོན་འགོག་འབད་ནི་འདི་ཁག་ཆེ་ལགས། ཐོབ་ཚར་བ་ཅིན་འདི་མར་ཕབ་རྐྱབ་ནི་འདི་ཁག་ཆེ་ལགས། ཨ་ནི་འབདཝ་ད་མཇུག་གི་བསླབ་བྱ་དང་ལམ་སྟོན་ཅིག་ག་ཅི་ར་གནང་ནི་ཡོད་རུང་ལས་རིམ་གཟིགས་མི་ཚུ་ལུ། ལགས་སོ་ལགས། ད་མཇུག་ར་ད་འབྲུག་རྒྱང་བསྒྲགས་ལས་རིམ་གཟིགས་གནང་མི་ག་ར་ལུ་ལགས། ང་རའི་ཧོངས་ལས་འབད་བ་ཅིན་ད་ཁྲག་ཤུགས་ཀྱི་ནད་གཞི་འདི་གནམ་མེད་ས་མེད་ཉེན་ཁ་ཅན་གྱི་ནད་གཞི་ཨིན་ཟེར་ཞུ་ནི་ལགས། ད་ཁྲག་ཤུགས་ལས་བརྟེན་ཏེ་གིས་སྦེ་ནདཔ་མང་ཤོས་ར་དོན་ཧིང་གི་ནད་གཞི་ཐོབ། ད་ལྟོ་ཚུན་ཚོད་ང་བཅས་ར་གི་ཀེཐ་ལེབ་ནང་ལགས། ལོ་གཉིས་ཀྱི་ནང་འཁོད་ནང་400་དེ་ཅིག་གིས་ཨ་ནི་གཤག་བཅོས་འབད་ཡི་ལགས། དེ་ནང་ལས་200་དེ་ཅིག་གིས་དོན་ཧིང་ནད་གཞི་ཐོབ་སྟེ་འདུག་ལགས། 200་དེ་ཅིག་དོན་ཧིང་ནད་གཞི་ཐོབ་མི་ནང་ལས་བརྒྱ་ཆ་ལས་འབད་བ་ཅིན་80་དེ་ཅིག་གིས་ཁྲག་ཤུགས་འདི་མ་པ་ལས་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་འདི་དང་འདྲཝ་སྦེ་ད་གཟེར་ནད་ཐོབ་མི་འདི་ཚུ་ལགས། སི་ཊོརོཀ་ཐོབ་མི་ནད་གཞི་ནདཔ་འདི་ཚུ་ཡང་མང་ཤོས་ར་ཁྲག་ཤུགས་ཀྱི་ནད་གཞི་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་གཅིག་འདི་ད་ཁྲག་ཤུགས་ཐོབ་མི་མ་ཐོབ་མི་ཆ་ཁྱབ་ལུ་གཅིག་འདི་ཨ་ནི་ད་ལུས་སྦྱོང་དང་ད་བཞེས་སྒོ་གི་ཐོག་ལས་སྦེ་ད་བཀག་ཐབས་འབད་ནི་གི་གཅིག་ལགས། ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་མང་ཤོས་ར་ཚ་གྱང་ག་ཅི་འབབ་མས་ཟེར་བ་ཅིན་ད་ཁྲག་ཤུགས་ལས་བརྟེན་ཏེ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར་ཨ་ནི་ཚ་གྱང་མ་འབབ་པར་ མང་ཤོས་ར་ད་སྨན་ཟཝ་ད་ལུ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར། སའིཌ་ཨི་ཕེཀཊ་ག་དེ་སྦེ་ཐོན་འོང་ག་ཟེར། ཚར་གཅིག་ཨ་ནི་འགོ་བཙུགས་ཞིནམ་ལས་མི་ཚེ་གཅིག་ཟ་དགོཔ་ཐོནམ་མས་ཟེར། དེ་བ་འདི་མ་ཟཝ་དྲག་པས་ཟེར། ཨ་ནི་གིས་ཨ་ནི་སྦེ་མནོ་བསམ་བཏང་ཐངས་འདུག་པ་ལགས། ཏེ་དེ་སྦེ་མ་བཏངམ་ཞིནམ་ད་ད་དྲག་ཤོས་ཡོད་མི་ཆ་ཁྱབ་ཀྱིས་ད་ལུས་སྦྱོང་འབད་བཞེས་སྒོ་ཡང་ཁ་གསོ་སྨོ་ཤིག་ལགས། ད་དེ་དང་གཅིག་ཁར་ད་རང་གི་དྲག་ཤོས་དང་འཁྲིལ་ཏེ་སྨན་ཡང་བཞེས་པ་ཅིན་ལགས། ད་དེ་གིས་ཕན་པ་སྦོམ་འབྱུང་ནི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་སློབ་དཔོན་སྐར་ཆུང་ལུ་ད་དྲག་ཤོས་ཀྱི་བརྟག་ཞིབ་སྦེ་གནང་དགོ་པས་ན་ཟེར་མནོ་ཉེན་ཁ་དང་གནོད་པ་ཚུ་ག་ར་ང་བཅས་ནཱ་གྲོས་བསྡུར་གྱི་རིམ་པ་ནང་ཐོན་ཡི་ཟེར། ད་འདི་ཚུ་བཀག་ཐབས་འབད་དགོ་སྔོན་འགོག་སྒྲིག་དགོ་ལྷན་ཁག་གི་ཁ་ཐུག་གི་ལས་རིམ་ཚུ་གནམ་མེད་ས་མེད་ཁག་ཆེ་ཟེར། དེ་འབདཝ་ད་འདི་ཚུ་གདོང་ལེན་འབད་ནི་གི་དོན་ལུ་འཆར་གཞི་དང་ལས་རིམ་གྱི་རིམ་པ་རེ་ག་ཅི་སྒྲིག་དོ་ག་ཟེར་མི་ཅིག། ལགས་སོ། ད་ང་བཅས་ཀྱི་འདི་ནང་ལུ་ད་གཙོ་བོ་ར་ཁག་ཆེ་ཏོག་ཏོ་མ་པ་མ་བུ་གི་ནད་གཞི་གི་ནང་ལུ་ཐད་ཁར་ལྷོདཔ་ད་ལུ་གཅིག་ལས་བལྟ་བ་ཅིན་མ་པ་གསོ་བའི་ལྷན་ཁག་གི་འགན་ཁུར་རྐྱངམ་ཅིག་མེན་པས་ཞུ་ནི་ལགས། ད་ལས་སྡེ་ལས་ཁུངས་རང་རང་སོ་སོ་སོ་ད་འདི་ནང་དེ་ཉིད་ལས་མི་ངོམ་རེ་རེ་བཞིན་དུ་གིས་ར་ཚ་གྱང་འབག་སྟེ་གིས་སྦེ་འགན་ཁུར་ལེན་དགོཔ་འདི་ཁག་ཆེ། ཨིན་དེ་འབད་རུང་ར་ད་ལྟོ་གསོ་བའི་ལྷན་ཁག་གི་ཧོངས་ཏོ་ལས་འདི་ནང་ལུ་ང་བཅས་ཀྱིས་གདོང་ལེན་ཟེར་རུང་འདི་ནང་ལུ་གཙོ་བོ་ར་ང་བཅས་ཀྱི་གོ་བརྡ་གི་སྤེལ་ནི་གི་ནང་ལུ་འདི་ང་བཅས་ཀྱི་གཙོ་རིམ་བཟུམ་ཅིག་ར་ང་བཅས་གསོ་བའི་ལྷན་ཁག་གི་འདི་ནང་ལུ་སྦྱོང་བརྡར་ཕུལ་ཏེ་གིས་སྦེ་ང་བཅས་ཀྱི་གསོ་བའི་ལས་བྱེདཔ་འདི་ཚུ་གི་གོ་བརྡ་གི་ལས་རིམ་ནང་ལུ་ང་བཅས་ཀྱིས་འགོ་དང་འདི་འབད་དོ་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ཁག་ཆེ་ཏོག་ཏོ་ཅིག་ང་བཅས་ར་གི་ཆོས་དང་གསོ་བ་གི་ཐོག་ལས་སྦེ་མཉམ་འབྲེལ་གྱི་ཐོག་ལས་སྦེ་གོ་བརྡ་གི་ལས་རིམ་ནང་ལུ་ཕན་ཐོགས་ནི་མས་ཟེར་མནོ་སྟེ་གིས་སྦེ་ང་བཅས་གསོ་བའི་ལྷན་ཁག་གི་ཧོངས་ཏོ་ལས་ད་གཞུང་གྲྭ་ཚང་དང་ཆོས་སྡེ་དང་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་བླམ་ཆོསཔ་ཏེ་མཁན་པོ་དང་ག་ར་ལུ་ང་བཅས་ཀྱིས་ཏེ་གོ་བརྡ་གི་ལས་རིམ་བཟུམ་ཅིག་ཕུལ་ཞིནམ་ལས་སྦེ་ཏེ་ཁོ་ར་གི་གྲྭ་ཚང་ཆོས་སྡེ་ནང་ལས་ཕར་མ་བུ་གི་ནད་གཞི་གི་རྒྱུ་རྐྱེན་དང་ནད་གཞི་གི་ཉེན་ཁ་འདི་ཚུ་ག་དེ་སྦེ་ཨིན་ན་གོ་བརྡ་སྤེལ་ནི་དང་འདི་ནང་དེ་ཉིད་ལས་ཏེ་གཡུས་སྒོ་ནང་བཞུགས་མི་འདི་ཚུ་གིས་བླམ་ཆོསཔ་འདི་ཚུ་གིས་འབད་དེ་འབད་རུང་ཏེ་ཆོས་བཤད་གནང་ནི་གི་དོན་ལུ་ང་བཅས་ཀྱིས་གོ་བརྡ་གི་ལས་རིམ་བཟུམ་ཅིག་ཨ་ནེ་སྦེ་ཕུལ་དོ་ཞུ་ནི་ལགས། དེ་བཟུམ་སྦེ་ར་ཁག་ཆེ་ཏོག་ཏོ་ཅིག་ག་ཅི་གོ་ཟེར་བ་ཅིན་ད་ཨིང་སྐད་ནང་འབད་བ་ཅིན་Know your number ཟེར། མི་ངོམ་རེ་རེ་བཞིན་དུ་གིས་རང་རང་སོ་སོ་གི་ཨང་གྲངས་འདི་མཁྱེན་དགོཔ་འདི་ཁག་ཆེ་ཞུ་ནི་ལགས། འདི་ཨང་གྲངས་མཁྱེན་དགོཔ་ཟེརཝ་ད་ལུ་འདི་ཨང་གྲངས་ག་ཅི་སྨོ་ཟེར་བ་ཅིན་འདི་ཡང་རང་གི་གཟུགས་ཁ་གི་ཁྲག་ཤུགས་ཀྱི་ཚད་གཞི་ག་དེམ་ཅིག་ཡོདཔ་ཨིན་ན་འདི་མཁྱེན་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ད་འདི་མཁྱེན་ནི་གི་དོན་ལུ་ད་འདི་ནང་ལུ་བརྟག་ཞིབ་མ་འབད་བར་ཡོདཔ་ད་བཟུམ་འབད་བ་ཅིན་ཏེ་རང་རང་སོ་གི་སྦོ་ལོགས་ཁར་ཡོད་པའི་གི་སྨན་ཁང་ཆུང་བ་ཆེ་བ་ག་ཏེ་ཡོད་དེ་འབད་རུང་འདི་ནང་ལུ་བྱོན་ཏེ་གིས་སྦེ་དབྱེ་ཞིབ་འབད་དེ་གིས་སྦེ་འདི་ནང་ལུ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་ཡོད་པའི་གི་ངོས་འཛིན་འབད་དོ་བཟུམ་འབད་བ་ཅིན་འདི་ནང་ལུ་སྨན་བཅོས་ཀྱི་རིམ་པ་འདི་ཚུ་འགོ་བཙུགས་ཏེ་གིས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ང་ནཱ་ནི་ལུ་དྲི་བ་ལོགས་སུ་སྦེ་མི་ཞུ་ཟེར། སྐར་མ་རེ་རེ་གི་གོ་སྐབས་ངེ་གི་དྲི་བ་ནང་མ་ཚུདཔ་ནཱ་གིས་གསུང་དགོ་པས་ནི་ཉེན་ཁ་ཡོད་མི་གནོད་པ་ཡོད་མི་ཚུ་གིས་འདི་མཁྱེན་ན་མཁྱེན་དགོ་ཟེར་མི་ལུས་སོང་པ་ཅིན་སྐར་མ་རེ་རེ་གི་གོ་སྐབས་ཕུལ་གེ་ཟེར། ཟས་བཅུད་མཁས་མཆོག། ལགས། བཀའ་དྲིན་ཆེ་ལགས། མ་པ་ག་ར་ད་ཅི་གོང་ལས་ཞུ་ཚར་ཡི་ལགས། མ་པ་ད་མཇུག་ར་ཏེ་ད་ཚྭ་གི་སྐོར་ལས་ལོག་ཅི་ར་ཞུཝ་ད་ལུ་ཏེ་ད་ང་བཅས་ཀྱིས་ཚྭ་མར་ཕབ་ཟེར་ར་ཞུཝ་མས། དེ་འབདཝ་ད་ཚྭ་མར་ཕབ་ད་ལུ་བཞེས་སྒོ་འདི་ཁ་ལུ་བྱོག་ལ་མིན་འདུག་ཟེར་མི་གིས་ལགས་ཨ་ནེ་སྦེ་ཕར་ལས་ཨ་ནེ་སྦེ་དྲི་བ་བཀོདཔ་མས་པ་ལགས། ད་འདི་ནང་ལུ་ཏེ་ད་ག་དེ་སྦེ་ཐབས་ཤེས་གནས་སྐབས་ག་དེ་སྦེ་སྟོན་ནི་ཡོད་ཟེར་བ་ཅིན་ཏེ་བྱོག་ལ་འདི་མས་པ་ལགས། ཚྭ་འདི་བྱོག་ལ་ཚྭ་ཟེར་སྨོ་ལགས། ང་བཅས་གཡུས་ཁ་ལས་ཕར་འབད་རུང་ཨ་ནི་ཞིབ་འཚོལ་ཅིག་ད་ཞུཝ་ད་ལུ་ང་བཅས་ཁྲག་ཤུགས་ཡོད་མི་འདི་ཁྲོམ་ཁ་དང་ཕྱདཔ་ད་རུ་རལ་ཨེ་རི་ཡ་ཟེར་ང་བཅས་ཕར་མཐའ་ཟུར་ནང་ལས་ཕར་ཡོད་མི་འདི་ཚུ་ལུ་ཁྲག་ཤུགས་ནད་གཞི་འདི་མང་སུ་སྦེ་འདུག་ཟེར་ཨ་ནི་བཟུམ་ཅིག་ཞིབ་འཚོལ་བྱས་འདུག་ལགས། ཏེ་ད་བྱོག་ལ་ཚྭ་ཟེར་སྨོ་ལགས། ཚྭ་འདི་མར་ཕབ་ཟེརཝ་ད་ལུ་ཚྭ་འདི་ཕབ་ཞིནམ་ད་ད་བྱོག་ལ་གི་དོན་ལུ་ཏེ་འདི་ནང་ལུ་ང་བཅས་ཀྱིས་ད་སྒོགཔ་ལོ་ས་ག་གླ་སྨན་དང་སྨོ་ལགས། ཨ་ནི་བཟུམ་གྱི་རིགས་འདི་ཚུ་ལྕགས་སྒོགཔ་གི་རིགས་འདི་ཚུ་ལུ་དེ་ལས་ང་བཅས་ཀྱིས་ཨ་ནི་སྦེ་བཅུད་སྦེ་དགའ་བ་ལགས། བྱོག་ལ་འདི་ཨ་ནི་བཟུམ་ཨིན་པ་ཅིན་ཏེ་གཞན་མི་བཅུད་སྦེ་ཡོད་མི་གི་བཞེས་སྒོ་གི་རིགས་རྣམས་འདི་ཚུ་ལ་སེལ་རྐྱབ། དེ་ལས་ད་རུང་ད་རེས་ནངས་པ་སོསི་གི་རིགས་འདི་ཚུ་རྣམ་པ་མ་འདྲཝ་ལེ་ཤ་ར་འདུག་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ད་ཚྭ་ཟེརཝ་ད་ལུ་འདི་ནང་ལུ་ང་བཅས་ཀྱི་སོ་ཌི་ཡམ་ཀློ་རའིཌ་ཟེར་40%་ཨ་ནི་ཚྭ་འདི་མས་པ་ལགས། སོ་ཌི་ཡམ་ཟེར་མི་འདི། སོ་ཨ་ནི་འདི་ཨ་ཙི་ཉུང་སུ་སྦེ་ཡོད་མི་གི་ཏེ་སོསི་གི་རིགས་འདི་ཚུ་འདུག་སྨོ་ལགས། ཨ་ནི་བཟུམ་འདི་ཚུ་ཏེ་ལག་ལེན་འཐབ་ད་པ་ཁྱད་མེད་ཟེར་ལགས། དེ་འབདཝ་ད་ལུ་ཚྭ་གི་ཚད་གཞི་འདི་འབདན་ཏེ་མར་ཕབ་གནང་ཟེར། ལགས་སོ། ད་ཚྭ་ཨ་རྟག་ཧ་ལུགས་སྦེ་ཐོམ་ཅིག་ར་བླུགས་ཏེ་སྡོད། དེ་ལས་ད་རུང་འདི་ཐོག་ཁ་ལུ་སོསི་གི་རིགས་འདི་ཚུ་བླུགས་ད་པ་ཅིན་ཏེ་ད་རུང་སོ་ཌི་ཡམ་ཚང་མ་འདི་ནཱ་གིས་ཞུ་མི་ཚུ་ཚྭ་གི་ཚང་མ་སྦེ། ལགས་སོ། ཏེ་ཨ་ནི་སྦེ་སོསི་གི་རིགས་འདི་ཚུ་ཨ་ཙི་རེ་བླུགས་བྱོག་ལ་གི་དོན་ལུ་སྦེ་སྦེ་ཏེ་སོ་ཌི་ཡམ་འདི་མར་ཕབ་ཚུགས་པས་ཟེར་ལགས། ཨ་ནེམ་ཅིག་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ལགས་སོ་ལགས། ད་ངེ་གི་ནཱ་ལས་ཞུ་ནི་ཟེར་རུང་ལགས། ད་ཁག་ཆེ་ཤོས་འདི་ར་ང་བཅས་ལུས་སྦྱོང་འདི་ འབད་དགོ་པས་ལགས། ལུས་སྦྱོང་འབད་བ་ཅིན་ཏེ་དང་པ་འདི་བཀག་ཐབས་མཛད་ཚུགས་པས་ལགས། ཏེ་ད་ག་དེམ་ཅིག་སྦེ་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་ལགས་དྲག་ཤོས་ཀྱི་ན་ཚ་འདི་གཟུགས་ཁར་ལུ་ཐོབ་འདྲཝ་ཅིག་འབད་བ་ཅིན་འདི་ནང་ལས་མར་ཕབ་ནི་གི་ད་དེ་ལས་སྨན་འདི་ཚུ་གྱངས་ཁ་མར་ཕབ་དེ་ལས་འདི་ནང་ལུ་ལུས་སྦྱོང་འབད་བ་ཅིན་ཏེ་ཕན་པ་གོང་ལས་ཞུ་ཡི་ལགས། ད་ཁག་ཆེ་ཤོས་འདི་ལུས་སྦྱོང་འབད་བའི་གི་སྐབས་ལུ་ལགས་ཏེ་ག་ཅི་ཐུགས་ཁར་བསྣམ་དགོཔ་སྨོ་ཟེར་བ་ཅིན་ཏེ་ལུས་སྦྱོང་འབད་མ་བཏུབ་མི་འདི་ཚུ་ལགས། ད་ཁག་ཆེ་ཤོས་འདི་ག་ཅི་འབད་མ་བཏུབ་སྨོ་ཟེར་སླབ་པ་ཅིན་ཏེ་ང་བཅས་བུང་བཀག་སྟེ་བཞག་དགོ་མི་གི་ལགས་ལུས་སྦྱོང་འདི་ཚུ་ལགས། ཏེ་ཨ་ནི་ཚུ་མཛད་ནི་མི་འོང་ལགས། ཏེ་ཨ་ནི་ཚུ་གི་ནང་ལུ་ད་རུང་ཁྲག་ཤེད་ཡར་སེང་ཞིནམ་ད་དེ་ལས་ཉེན་ཁ་ཐོན་འོང་། དེ་བཟུམ་སྦེ་ལུས་སྦྱོང་མ་འབད་གི་ཧེ་མ་ལུ་དང་པ་ར་ཝརམ་ཨཔ་ཨེགས་སར་སའིཛ་ཟེར་གཟུགས་དྲོད་བཏང་ནི་གི་དང་དེ་ལས་འབད་ཚར་བའི་གི་རྟིང་ད་ཏེ་ཀུལ་ཌའུན་ཨེགས་སར་སའིཛ་འདི་ཚུ་ཏེ་ཨ་ནི་དྲོད་བྱང་ནི་གི་དོན་ལུ་ཏེ་ཨ་ནི་ཚུ་མཛད་དགོ། དེ་བཟུམ་སྦེ་ག་དེམ་ཅིག་སྦེ་ལུས་སྦྱོང་འབད་བའི་གི་སྐབས་ལུ་ཏེ་མགུ་ཡུ་བུང་བཀག་དོ་བཟུམ་སྦེ་བུང་བཏང་མ་ཚུགསཔ་སྦེ་དེ་ལས་བྱང་ཁོག་འདི་ཚུ་ན་འབད་བ་ཅིན་དེ་ལས་འུ་སྡུག་སྡུག་བཟུམ་གནམ་མེད་ས་མེད་འུ་སྡུག་སྡུག་བཟུམ་སྦེ་ཚོར་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་འབད་ནི་འདི་བཞག་དགོ་ཟེར་ཞུ་ནི་ཨིན་ལགས། ད་མཇུག་འདི་ར་དེ་ལས་ང་བཅས་ཀྱིས་ཨ་ནི་ལུས་སྦྱོང་འབད་བའི་སྐབས་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ཨེ་རིམ་གྱི་ནང་ལུ་འབད་བ་ཅིན་དྲག་ཤོས་ཀྱི་དབྱེ་ཁག་གསུམ་པ་གི་ནང་ལས་ཡར་བརྒལ་ཏེ་འགྱོ་བ་ཅིན་ད་160ལས་ཡར་ད་མཐོ་ཤོས་འདི་160ལས་ཡར་ད་འགྱོ་སྟེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་མང་ཤོས་འདི་100ལས་ཡར་ད་འགྱོ་སྟེ་ཡོདཔ་ཅིག་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་མ་འབད་གི་ཧེ་མ་དྲག་ཤོས་བལྟ་དགོ། ཏེ་འབདཝ་ད་ལུ་ཡང་བལྟ་དགོ། ཏེ་འབད་ཚརཝ་ད་ལུ་ཡང་བལྟ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ལུས་སྦྱོང་འདི་འབད་དགོ། དེ་འབདཝ་ད་འདི་གི་ཉེན་ཁ་ཡང་སེམས་ཁར་བཞག་ཉེན་ཁ་ཡང་སེམས་ཁར་བཞག། བཀའ་དྲིན་ཆེ་ལགས། ནཱ་འབྲེལ་བ་ཡོད་པའི་གི་མི་ངོམ་ནཱ་བུ་ཨིན། ངེའི་ཁ་ཐུག་ལས་ཁ་གསལ་རྐྱབ་དགོཔ་ག་ནི་མིན་འདུག་ཟེར་བཅུད་བསྡུ་སུ་ཅིག་སྦེ་མ་བཏུབ་བཏུབ་སྦེ་གསལ་གསུངས་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར། ནཱ་མཁས་མཆོག་ཚུ་ལུ་མཁས་མཆོག་ཚུ་གིས་གསུངས་མི་འདི་ཐུགས་ཁར་བསྣམས་ཏེ་གི་སྦེ་ཕྱག་ཞུ་བ་ཅིན་འདི་གིས་རང་ལུ་ར་ཕན་ནི་ཨིན་པས་ཟེར། ག་ར་གིས་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འཕྲལ་མགྱོགས་ར་དགོ་པའི་སའིཊ་སུ་པར་ཝའི་ཛིང་ཨིན་ཇི་ནིར་ཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་ཐོག་ལས་སྤྱི་ཟླ་8པའི་སྤྱི་ཚེས་26གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་གོང་ཞུ་འབད་དེ་ཡོད་པའི་GIS དང་ཡང་ན་GSLI དེ་ལས་སྒེར་གྱི་འཚོ་རྟེན་མ་དངུལ་PPF གི་འཐུས་མི་ཚུ་གིས་རང་སོའི་GIS དང་GSLI དེ་ལས་PPF གི་ཁེ་ཕན་ཐོབ་ལམ་ཚུ་མ་ལེན་པར་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་རང་སོའི་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་འབྲེལ་བ་འཐབ་ཐོག་ལས་ལེན་གནང་ཟེར་ཨིན་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་ཏོག་ཀ་གླིང་སྤྱི་འོག་ནང་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་དཀརཔོ་ཕྱག་འགྱེད་འདི་བུ་ཚ་སྤྲུལ་སྐུ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30ལྷག་ཙམ་ཅིག་གིས་རང་ཟླ་6པའི་29ལས་རང་ཟླ་7པའི་ཚེས་16ཚུན་ཚོད་གནང་ནི་ཨིནམ་ལས། སྨྱུང་གནས་སྲུང་འདོད་ཡོད་མི་ཚུ་གིས་29གི་ཕྱི་རུ་རང་སོའི་བཞེས་ཆ་དང་ཞལ་རས་གཟིམ་ཆ་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1769659་ཀླད་ཀོར་དང་17615962 ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་རྫོང་ཁག་ཆུ་སྨད་རྒེད་འོག་བདག་སྐྱོང་རྒྱལ་བཙུན་ཁ་བསྡུ་ཞེས་པའི་མདའ་རྩེད་ཚོགས་ཆུང་གིས་གསལ་བསྒྲགས་འབད་མི་ནང་རྒྱལ་བཙུན་ཁ་བསྡུ་ཞེས་པའི་མདའ་རྩེད་འགྲན་བསྡུར་ཐེངས་15པ་དེ་ཆུ་སྨད་མདའ་རྩེད་ཐང་ནང་ལུ་སྦེ་སྤྱི་ཟླ་9པའི་སྤྱི་ཚེས་5ལས་འགོ་འདྲེན་འཐབ་ནི་དང་སྤྲོ་བ་ཡོད་མི་ཚུ་གིས་སྤྱི་ཟླ་8པའི་སྤྱི་ཚེས་15ལས་གཤམ་འཁོད་ཀྱི་མི་ངོམ་ཚུ་དང་འབྲེལ་བ་འཐབ་སྟེ་ཐོ་བཀོད་འབད་གནང་ཟེར་ཨིན་མས། འཕྲིན་ལས་རྡོ་རྗེ་དང་གཅིག་ཁར་17634796དང་སངས་རྒྱས་རྒྱ་མཚོ་དང་གཅིག་ཁར་17677369 དེ་ལས་ཨོ་རྒྱན་འཕྲིན་ལས་དང་གཅིག་ཁར་17643271དང་སངས་རྒྱས་རྡོ་རྗེ་དང་གཅིག་ཁར་17667769གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོལ་རས་ཚུ་ཡང་ཨང་དང་པ་ལུ་དངུལ་ཀྲམ་འབུམ་གཉིས་དང་ཨང་གཉིས་པ་ལུ་100,050་དེ་ལས་ཨང་གསུམ་པ་ལུ་འབུམ་གཅིག་ཡོད་ཟེར་ཨིནམ་ད་དེ་བཟུམ་སྦེ་སྐོར་ཐེངས་45གི་ནང་ལུ་ཀ་ར་མཐོ་ཤོས་ལུ་དངུལ་ཀྲམ་30000་རྡོ་རྗེ་མཐོ་ཤོས་ལུ་དངུལ་ཀྲམ་10000་དེ་བཟུམ་སྦེ་གསོལ་རས་གཞན་ཡང་ལེ་ཤ་ར་ཡོད་ཟེར་ཨིན་མས། སྡེ་ཚན་འདི་ནང་ལུ་རྩེད་འགྲན་པ་ལྔ་དགོཔ་ད་སྡེ་ཚན་ནང་ལུ་རྩེད་འགྲན་པ་དྲག་ཤོས་སྦེ་ངོས་འཛིན་འབད་ཡོད་མི་གཅིག་ལས་བརྒལ་བཙུགས་མི་ཆོག་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་ཞབས་ཏོག་ཚུ་ཡར་དྲག་གཏང་ནི་གི་དོན་ལས་འགྱུར་བ་སྦོམ་ཅིག་འབག་འོང་དོ། དེ་ཡང་མི་ཊར་ལྟེ་བའི་གི་ལམ་ལུགས་རྙིངམ་འདི་ནང་ལས་ཚོང་མགྲོན་ལྟེ་བའི་གི་ཐབས་ལམ་གསརཔ་འདི་ལུ་འགྱུར་བཅོས་འབད་དོ། འབྲུག་གློག་མེ་ལས་འཛིན་གྱིས་ཚོང་མགྲོན་ལྟེ་བའི་ལམ་ལུགས་ལུ་འགྱུར་བཅོས་ག་ཅི་སྦེ་འབདཝ་ཨིན་ན། ད་ལྟོ་གློག་མེ་གི་མི་ཊར་ཚུ་ཁྱིམ་གྱི་ཇོ་བདག་ཚུ་གི་མིང་ཐོག་ཁར་ཐོ་བཀོད་འབད་དེ་ཡོད་རུང་གློག་མེ་འདི་ཁང་གླ་སྡོད་མི་ཚུ་གིས་སྤྱོད་དོ་ཡོདཔ་ཨིན། དེ་གིས་སྦེ་མགུ་འཐོམ་སི་སི་གི་གནས་སྟངས་ཐོན་དོ་ཡོད་པའི་ཁར་གློག་མེ་སྤྱོད་མི་ཚུ་གིས་གློག་ཁྲལ་མ་བཏབ་པར་བཞགཔ་ད་འབྲུག་གློག་མེ་ལས་འཛིན་གྱིས་ཐད་ཀར་གློག་མེ་སྤྱོད་མི་དང་གཅིག་ཁར་འབྲེལ་བ་འཐབ་མ་ཚུགས་པའི་དཀའ་ངལ་བྱུང་དོ་ཡོདཔ་ཨིན། དེ་མ་ཚད་ཁང་གླ་ཁར་སྡོད་མི་ཚུ་གིས་ཁྱིམ་སྤོ་འགྱོ་བའི་སྐབས་གློག་ཁྲལ་མ་བཏབ་པར་བཞག་པའི་གནས་སྟངས་ནང་ ཤུལ་ལས་ཁྱིམ་འདི་ནང་སྤོ་མི་མི་ངོམ་ཚུ་ལུ་ཧེ་མའི་གློག་འཕྲིན་སྤྲོད་ཆས་ཡོད་མི་ལུ་བརྟེན་ང་བཅས་འབྲུག་གློག་མེ་ལས་འཛིན་གྱི་ཞབས་ཏོག་ཚུ་འཕྲོ་མཐུད་དེ་ཕུལ་ནི་ལུ་བར་ཆད་རྐྱབ་སྟེ་ཞབས་ཏོག་ཕུལ་མི་དང་སྤྱོད་མི་གཉིས་ཆ་ར་ལུ་གདོང་ལེན་སྦོམ་འབྱུང་ནིའི་ཉེན་ཁ་ཡོད་ཟེར་ཞུ་ནི་ཨིན། དཀའ་ངལ་འདི་སེལ་ནི་གི་དོན་ལུ་འབྲུག་གློག་མེ་ལས་འཛིན་གྱིས་ཚོང་འབྲེལ་ལྟེ་བའི་གི་རིམ་ལུགས་གསརཔ་ཅིག་འགོ་བཙུགས་དོ། ལམ་ལུགས་གསརཔ་འདི་གིས་ཁྱིམ་གྱི་ཇོ་བདག་ཨིན་རུང་ཁང་གླར་སྡོད་མི་ཨིན་རུང་གློག་མེ་ལག་ལེན་འཐབ་མི་ངོ་མ་འདི་ལུ་གཙོ་བོ་བཏོནམ་ཨིན། ཐབས་ལམ་འདི་གིས་གློག་མེ་ལག་ལེན་འཐབ་མི་ཚོང་མགྲོན་པ་གཅིག་གསལ་རི་རི་སྦེ་ངོས་འཛིན་འབད་དེ་གློག་མེ་ལག་ལེན་འཐབ་པའི་འགན་ཁུར་འདི་མི་ངོམ་འདི་ལུ་བཀལཝ་ཨིན། དེ་མ་ཚད་ཁྱིམ་སྤོ་བཤུད་འབད་བའི་སྐབས་དང་ཁྱིམ་དང་རྒྱུ་དངོས་ཀྱི་བདག་དབང་སྤོ་སོར་དང་འབྲེལ་བའི་འཛིན་སྐྱོང་གི་ལཱ་ཚུ་འཇམ་ཏོང་ཏོ་བཟོ། དེ་གིས་མ་ཚད་ཚོང་མགྲོན་པ་ཚུ་གིས་གློག་འཕྲིན་ཚུ་བཏོན་ཏེ་དང་ཞབས་ཏོག་ཚུ་ཡང་ག་དེ་མགྱོགས་མགྱོགས་ཐོབ་ཚུགས་པའི་ཁེ་ཕན་ཡོད། ཚོང་མགྲོན་པ་ག་ར་ལུ་ཚོང་འབྲེལ་ལྟེ་བའི་གི་རིམ་ལུགས་གསརཔ་འདི་ནང་ལུ་ཐོ་བཀོད་ག་དེ་མགྱོགས་མགྱོགས་མཛད་གནང་དགོ་པའི་གསོལ་འདེབས་ཕུལཝ་ཨིན། ཚོང་འབྲེལ་ལྟེ་བའི་རིམ་ལུགས་གསརཔ་ནང་ཐོ་བཀོད་འདི་ངེས་པར་དུ་འབད་དགོཔ་དང་ཐོ་བཀོད་འདི་ག་དེ་མགྱོགས་མགྱོགས་འབད་བ་ཅིན་ང་བཅས་ཀྱི་ཞབས་ཏོག་གསརཔ་ཚུ་དེ་འཕྲོ་ལས་སྤྱོད་ཚུགས་པའི་ཁེ་ཕན་ཡོདཔ་ཨིན། སྒུག་མ་བཞུགས། ཁྱོད་རའི་དབང་ཚད་བཟུང་སྟེ་མེ་འཕྲིན་དང་ཞབས་ཏོག་ཚུ་དཀའ་ངལ་དང་ཐོགས་ཆག་ག་ནི་ཡང་མེད་པར་སྤྱོད་ནི་གི་དོན་ལུ་ད་རིས་ཐོ་བཀོད་མཛད་གནང་། ཁྱོད་ལུ་རྒྱབ་སྐྱོར་དགོ་པ་ཅིན་ང་བཅས་ལུ་125ཀླད་ཀོར་གྱི་ཐོག་ལས་འབྲེལ་བ་མཛད་གནང་། ཡང་ཅིན་ཁྱོད་ཀྱི་སྦོ་ལོགས་ཁར་ཡོད་པའི་ང་བཅས་རའི་གློག་མེ་ལས་འཛིན་གྱི་ཡིག་ཚང་ནང་བྱོན་གནང་། ང་བཅས་ཀྱིས་བཟོ་སྟེ་ཡོད་པའི་ཚོང་འབྲེལ་ལྟེ་བའི་ལམ་ལུགས་གསརཔ་ནང་ཐོ་བཀོད་འབད་ཐངས་ཀྱི་ལམ་སྟོན་འགྲེལ་བཤད་བརྙན་འཕྲིན་ཚུ་གཟིགས་གནང་། འགྲེལ་བཤད་བརྙན་འཕྲིན་ཚུ་ཡང་ཨིང་ལིཤ་དང་རྫོང་ཁ་གཉིས་ཆ་རའི་ཐོག་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་དང་མི་སྡེ་བརྡ་བརྒྱུད་ཐོག་ལས་གཟིགས་ཚུགས་ཟེར་ཞུ་ནི་ཨིན་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་བསྒྲགས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཨིན་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ལུ་སྤྱི་ཟླ་8པའི་སྤྱི་ཚེས་27གྱི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཝེ་རྟ་མགྲིན། རང་གི་མི་ཚེ་ནང་ལུ་ག་ར་ཨིན་རུང་ག་ཅི་ར་ཨིན་རུང་ཧེ་མ་ལས་འཆར་གཞི་བརྩམས་བཞག་དགོ་པས་མས། ཤུལ་ལས་ཧང་སྟོང་མ་ག་ཅི་འབད་འོང་ག་ག་གིས་སླབ་མི་ཤེས་པས་ཏེ། ཡ་ཨིན་མས་ཏེ་སྨོ། ཏེ་ལྟ་མི་ཏེ། མ་འོངས་པའི་སྐོར་ལས་འཆར་གཞི་བརྩམ་དགོཔ་འདི་ཁག་ཆེ། དེ་ནང་ཏེ་ནཱ་ལས་ལྟ་མི་རང་ལོ་ན་རྒས་ཨང་རྒས་ཐལ། དེ་ལས་དགོངས་ཞུ་འབད་འགྱོ་བའི་སྐབས་ཀྱི་ཚ་གྱང་འདི་ལང་དགོ་པས་སྨོ། ཨོ་དེ་འབདཝ་ད་ང་བཅས་སྒེར་སྡེ་ནང་ལཱ་འབད་མི་འདི་ཚུ་འདི་གཞུང་གཡོག་ནང་ལཱ་འབད་མི་གོ་སྐབས་ག་ནི་ཡང་མིན་འདུག་སྟེ། གོ་སྐབས་ཟེར་རུང་རང་བེངཀ་ནང་འགྱོ་རེ་ཀ་རིང་ཨོ་པཱན་འབད་སེམས་འབད་ནི་རྐྱངམ་ཅིག་མས་ཏེ། ཨིན་པས་ཏེ་སྨོ། ཝེ། དེ་འབདཝ་ད་ཁྱོད་ཀྱིས་NPPF Private Provident Fund གི་སྐོར་ལས་ཧ་གོ་ཡི་ག། མ་པ་ག་དེ་གོ་ཏེ་ང་ཡང་ད་ཅི་ཅིག་ཁར་ཧ་གོ་ཅི་ཟེར། ང་ནཱ་འཛུལ་ཞུགས་འབད་བ་ཨ་ནཱ་འབད་བ་ཅིན་ང་བཅས་སྒེར་སྡེ་དང་ངོ་རྐྱང་གི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་མས། NPPF Private Provident Fund འདི་དམིགས་བསལ་གྱིས་ཏེ་ང་བཅས་ར་འབྲུག་གི་སྒེར་སྡེ་དང་ངོ་རྐྱང་ནང་ལུ་ཕྱག་ལཱ་གནང་མི་ཚུ་ལུ་ཕན་ཐོགས་ནི་གི་དོན་ལུ་དམིགས་པ་བསྐྱེད་དེ་བཟོ་བཟོཝ་ཨིན། NPPF Private Provident Fund འདི་སྟབས་བདེ་ཏོག་ཏོ་ཡོད་པའི་ཁར་ལུ་ཏེ་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་དང་ཡང་ན་ཏེ་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ལུ་བཏོན་བཏུབ་ཨིན། NPPF Private Provident Fund གིས་རང་གི་མི་ཚེ་ནང་ལུ་སྟབས་མ་བདེཝ་རེ་ཐོན་ཡང་ན་རྐྱེན་ངན་རེ་བྱུང་སྟེ་འབད་བ་ཅིན་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ཕྱེད་ཀ་སྦེ་བཏོན་བཏུབ་མ་ཚད་ཏེ་རང་གི་བདེ་སྡུག་དང་འཁྲིལ་ཏེ་ཏེ་ནམ་ར་དགོ་རུང་བཏོན་བཏུབ་པའི་གི་ཞབས་ཏོག་ཚུ་ཕུལ་ཏེ་ཡོདཔ་ཨིན། མནོ་བསམ་བཏང་ད་རང་གི་མི་ཚེ་ནང་ལུ་ཧང་སྟོང་མ་རང་ལུ་སྟབས་མ་བདེཝ་སྦོམ་ཅིག་ཐོནམ་འདྲཝ་ཅིག་འབད་བ་ཅིན་NPPF Private Provident Fund དང་གཅིག་ཁར་བསགས་བཞག་ཡོད་པའི་མ་དངུལ་འདི་གིས་ཏེ་རང་ལུ་ཕན་ཐོགས་ག་དེམ་ཅིག་བྱུང་ནི་མས། སྒེར་སྡེ་ནང་ལཱ་གཡོག་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་རང་གི་དངུལ་ཕོགས་ཀྱི་གནས་སྟངས་དང་འཁྲིལ་ཏེ་གིས་ཟླ་རིམ་བཞིན་དུ་གཞི་རྟེན་དངུལ་ཕོགས་ནང་ལས་ཏེ་5%དངུལ་ཀྲམ་འབད་བ་ཅིན་1000ལས་25000ཚུན་ཚོད་ཏེ་བསག་ནི་གི་གོ་སྐབས་ཚུ་ཕུལཝ་ཨིན། ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་ཡང་ན་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ཡང་ན་གློ་བུར་ངན་སོང་ཐོན་པའི་སྐབས་ལུ་ཏེ་བསགས་ཏེ་བཞག་ཡོད་པའི་གི་མ་དངུལ་ཚུ་ཕྱེད་ཀ་བཏོན་ཞིནམ་ལས་ལྷག་ལུས་ཚུ་བསག་ནི་གི་གོ་སྐབས་ཚུ་ཕུལཝ་ཨིན་ལགས། ཡ་ཨིན་ན། NPPF གི་Private Provident Fund འདི་ཨེམ་ཅིག་ཕན་ཐོགས་ཟེར་ང་ཤེས་ར་མ་ཤེས་ཏེ། ཤུལ་ལས་རང་གི་མ་འོངས་པ་ནང་ལུ་སྟབས་མ་བདེཝ་ཐོན་པ་ཅིན་ག་དེ་ཅིག་ཕན་ཐོགས་ནི་མས་སྨོ། ཨ་ནི་སྲིད་ད་གི་ལས་རུང་NPPF Private Provident Fund གི་དམིགས་ཡུལ་ངོ་མ་འདི་ར་ང་བཅས་ར་དགོངས་ཞུ་འབད་ལོ་ན་རྒས་སྟབས་མ་བདེཝ་ཐོནམ་ད་ཕན་ཐོགས་ནི་གི་དོན་ལུ་ཨིན་མས་པ་ཏེ། རང་གི་མི་ཚེ་འདི་དགའ་སྐྱིད་ཀྱི་ངང་ལུ་སྐྱོང་དགོ་པ་ཅིན་སྟབས་བདེ་ཏོག་ཏོ་བློ་བདེ་ཏོག་ཏོ་སྦེ་སྡོད་དགོ་པ་ཅིན་ག་ར་གིས་ NPPF Private Provident Fund གི་འཐུས་མི་སྦེ་འཛུལ་ནི་གི་གོ་སྐབས་འདི་ལེན་གནང་། NPPF Private Provident Fund འདི་མ་འོངས་པ་གི་བློ་གཏད་ས་ཨིན། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 77 11 02 72 or visit our office located at Chubachu, Thimphu. རང་ཟླ་7པའི་ཚེས་2ལས་8ཚུན་ཉིན་གྲངས་བདུན་གྱི་རིང་སྤ་རོ་རབ་སྡེ་དང་རྫོང་ཁག་གཉིས་མཉམ་འབྲེལ་ཐོག་ལུ་སྤ་རོའི་བླམ་གནས་བརྟན་དབུ་བཞུགས་ཀྱི་ཐོག་ལས་དགེ་འདུན་པ་ཞལ་གྲངས་160ལྷག་ཙམ་གྱིས་མི་དབང་མངའ་བདག་སྐུ་འཁོར་ལྷན་རྒྱས་དང་འབངས་མི་སེར་ཚུ་གི་དོན་ལུ་སྤ་རོ་འབྲུག་མཆོད་རྟེན་ལྷ་ཁང་གི་ཉེ་འདབས་ལུ་ཡོད་པའི་སྨོན་ལམ་ཆེན་མོའི་ཚོགས་ཁང་ནང་ལུ་བྱ་ནག་སྤྱི་མདོས་འདི་ཚོགས་གནང་ནི་ཨིནམ་ལས་དད་དམ་གཡོ་བ་མེད་པའི་འབྲུག་མི་ཡོངས་དང་ལྷག་པར་བར་སྐོར་ཚོ་དྲུག་གི་མི་སེར་ག་ར་རང་སོའི་འབྲུ་སྣ་དང་གླུད་ཆེ་ཆུང་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་རིན་སྤུངས་གྲྭ་ཚང་གིས་ཞུ་བ་ཕུལཝ་ཨིན་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོག་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོ་ཨིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་བློ་བདེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ལོ་ལྟར་ཧཱ་རྫོང་ཁག་གི་སྨོན་ལམ་ཆེན་མོ་དེ་ད་རེས་ལས་དབུ་བཞུགས་མཛད་གནང་ནུག། རྒྱལ་ཁབ་ནང་ཡུན་བརྟན་གྱི་ལྟ་བཤལ་ཡར་དྲག་གཏང་ནི་གི་དོན་ལས་མཐའ་འཁོར་ལུ་གནོད་པ་མར་ཕབ་འབད་ནི་གི་ཞུ་སྐུལ་ཅིག་སྒོ་འབྱེད་འབད་ནུག། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ལོ་ལྟར་ཧཱ་རྫོང་ཁག་གི་སྨོན་ལམ་ཆེན་མོ་ཐེངས་24པ་དེ་ད་རེས་ལས་དབུ་བཞུགས་མཛད་གནང་ནུག། དེ་བཟུམ་སྦེ་སྨོན་ལམ་ཆེན་མོ་གནང་ས་ལུ་བློན་ཆེན་ཚེ་རིང་སྟོབས་རྒྱས་ཀྱིས་གྲལ་བཞུགས་གནང་དོ་ཡོདཔ་མ་ཚད་ཧཱ་དང་ཉེ་འདབས་ཀྱི་རྫོང་ཁག་དེ་ཚུ་ནང་ལས་དད་ཅན་གྱི་མི་སེར་སྟོང་ཕྲག་བཞི་ལྷགཔ་ཅིག་འཛོམས་ཡོདཔ་ཨིན་མས། ཏེ་སྨོན་ལམ་ཆེན་མོ་དེ་གཟའ་སྤེནམ་གི་ཚེ་གྲོལ་གནང་ནི་ཨིན་མས། ཀྲོང་གསར་བིའུ་པོའིནཊ་ཟ་ཁང་འདི་ལོ་10དེ་ཅིག་གི་རིང་ལུ་དེ་སྦེ་ར་ལུས་པའི་གི་ཤུལ་ལུ་ད་རེས་ལོག་ཉམས་བཅོས་འབད་ནི་གི་གོ་སྐབས་ཡོདཔ་ཨིན་མས། ཏེ་ཟ་ཁང་འདི་སྤྱི་ལོ་2015ལུ་སྒེར་གྱི་ཇོ་བདག་ཅིག་གིས་སྦེ་མ་དངུལ་ས་ཡ་300མ་ལངམ་ཅིག་ཟད་འགྲོ་བཏང་སྟེ་རྐྱབ་ཡོདཔ་ཨིན་རུང་ས་ཆ་དང་འབྲེལ་བའི་གི་རྩོད་གཞི་ལས་བརྟེན་ཏེ་སྦེ་གཡོག་བཀོལ་མ་ཚུགསཔ་ཨིན་མས། ཨིན་རུང་ཟ་ཁང་འདི་རྐྱབ་ནི་གི་དོན་ལས་འབྲུག་དངུལ་ཁང་ནང་ལས་སྐྱིན་འགྲུལ་འདི་ཚུ་ལེན་ཡོདཔ་ལས་སྐྱིན་འགྲུལ་འདི་ལོག་ཐོབ་ནི་གི་དོན་ལས་དངུལ་ཁང་གི་ཁ་ཐུག་ལས་ཏེ་ད་རེས་གཟའ་སྤེནམ་ལུ་ཟ་ཁང་འདི་རིན་བསྡུར་འབད་ནི་སྦེ་གསལ་བསྒྲགས་འབད་ནུག། ཐི་རི་སི་ཊར་གྱི་ཟ་ཁང་འདི་ཀྲོང་གསར་རྫོང་གི་གདོང་ཁ་ཤར་དང་ནུབ་ཀྱི་གཞུང་ལམ་ལྟག་ལུ་རྐྱབ་སྟེ་ཡོདཔ་ད་ཟ་ཁང་འདི་ལོ་དག་པ་ཅིག་གི་རིང་ལུ་གཡོག་བཀོལ་ཡོདཔ་ཨིན་མས། ད་ལྟོ་ང་ར་ནཱ་སྒྲིང་ཁྱིམ་ཅིག་གི་སྟེང་ཐོག་ཁ་གི་ཁང་མིག་ཅིག་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ང་གིས་ཨ་ནི་སྦེ་ཏེ་ད་སྒྲིང་ཁྱིམ་ཚུ་ནང་ལས་ཕར་ཡོད་པའི་གི་ཁང་མིག་ཚུ་ནང་ལས་ཕར་བཤལ་བལྟ་སྦེ་འབདཝ་ད་ལུ་ལགས། ཏེ་སྟེང་ཐོག་ཁ་གི་ཁང་མིག་འདི་ད་ལ་ལུ་ཅིག་ནང་ལས་ཕར་ཏེ་ཨ་ནི་བཟུམ་མའི་གི་ཆུ་ཚུ་འཁྱིལ་ཏེ་གི་སྦེ་འདུག་ཟེར་ཞུ་ནི། འདི་ཚུ་ཡང་ག་ཅི་ལས་བརྟེན་ཏེ་ཨིན་མོ་གོ་ཟེར་བ་ཅིན་ཏེ་ཡར་ཁྱིམ་ཐོག་མེད་པ་ལས་བརྟེན་ཏེ་གི་སྦེ་ཆརཔ་རྐྱབ་པའི་གི་གནས་སྐབས་འདི་ནང་ལུ་ཏེ་ཡར་ལས་མར་ཆརཔ་ཕྲང་ཕྲང་ས་ར་ཏེ་ནཱ་ཁང་མིག་ནང་ལུ་འཛག་སྟེ་གི་སྦེ་ཏེ་ཨ་ནི་སྦེ་འཁྱིལ་འཁྱིལཝ་ཨིན་པས་ཟེར་ཞུ་ནི། ཨིན་རུང་ད་རེས་ཟ་ཁང་དེ་གི་སྒོ་དང་སྒོ་སྒྲིག་དང་རྣམ་པ་ཚུ་ཉམས་ཆག་ཤོར་ཏེ་ཡོདཔ་མ་ཚད་ཁྱིམ་ཐོག་ཚུ་མེདཔ་འདུག། དེ་བཟུམ་སྦེ་ཟ་ཁང་གི་ཁང་མིག་ཚུ་ནང་ར་རོ་ཚུ་གིས་གང་སྟེ་ཡོད་པའི་ཁར་ནོར་སེམས་ཅན་ཚུ་ཡང་འཁྱམས་སྡོད་དོ་ཡོདཔ་ཨིན་མས། ད་རུང་ཐོག་ཚད་གཉིས་དང་གསུམ་འབད་མི་ཟ་ཁང་དེ་གི་ཁྱིམ་10ལྷགཔ་ཅིག་ཡོདཔ་ད་ས་གནས་དེ་ཚུ་ནང་ཧོད་རྡོ་ཚུ་གིས་གང་སྟེ་མི་ཡང་ཐལ་མ་ཐལ་སྦེ་ཡོདཔ་ཨིན་མས། ཏེ་ཟ་ཁང་དེ་གི་དོན་ལུ་དངུལ་ཁང་ལུ་སྐྱིན་འགྲུལ་དངུལ་ཀྲམ་ས་ཡ་246ལྷགཔ་ཅིག་ལོག་བཏབ་དགོཔ་སྦེ་ཡོདཔ་ཨིན་མས། དེ་གིས་སྦེ་སྤྱི་ལོ་2023ལུ་གཞི་རྩོད་དེ་མཇུག་བསྡུ་བའི་ཤུལ་དངུལ་ཁང་གིས་ན་ཧིང་སྤྱི་ཟླ་2པའི་ནང་རིན་བསྡུར་ཚར་གཅིག་འབད་ནུག། ཨིན་རུང་དེ་སྒང་རིན་བསྡུར་འབད་མི་དེ་ཅིག་ར་མ་འཐོན་རུང་རྒྱུ་དངོས་ཉོ་ནི་གི་འོས་འབབ་ཡོད་མི་མང་ཤོས་ཅིག་གིས་ར་ས་ཆ་དང་འབྲེལ་བའི་དོགས་པ་ཡོདཔ་སྦེ་སླབ་མི་ཐོན་ནུག། ཏེ་འབྲུག་གི་དངུལ་ཁང་གིས་སླབ་མིའི་ནང་དངུལ་རྩིས་ལྷན་ཁག་གིས་རྒྱལ་ཡོངས་ས་ཆ་ལྷན་ཚོགས་དང་གྲོས་བསྟུན་འབད་དེ་ས་ཆ་དེ་ལོ་35འི་རིང་གླ་སྤྱོད་ཁར་བྱིན་ནི་སྦེ་ཁས་ལེན་འབད་དེ་ཡོད་ཟེར་ཨིན་མས། ད་རུང་དངུལ་ཁང་གིས་ས་ཆ་དེ་ཐིམ་ཕུག་གི་ས་དང་གཅིག་ཁར་སོར་ནི་སྦེ་ཞུ་བ་ཕུལ་ཡོད་རུང་འཆར་གཞི་དེ་དོན་དག་འགྲུབ་མ་ཚུགསཔ་ཨིན་མས། དེ་གིས་སྦེ་དངུལ་ཁང་གིས་ཟ་ཁང་དེ་ད་རུང་ད་རེས་ཀྱི་གཟའ་སྤེནམ་ལུ་རིན་བསྡུར་ཐེངས་གཉིས་པ་དེ་འབད་ནི་སྦེ་གསལ་བསྒྲགས་འབད་ནུག། ཏེ་ཟ་ཁང་གི་གོང་དེ་རྒྱལ་གཞུང་དངུལ་ལས་དབང་འཛིན་གྱིས་གཞུང་བཞེས་འབད་ཡོད་མི་རྒྱུ་དངོས་ཚུ་གི་རིན་བསྡུར་གྱི་ལམ་སྟོན་དང་འཁྲིལ་ཐག་བཅད་ནི་ཨིན་མས། ཨིན་རུང་དངུལ་ཁང་གི་འགོ་དཔོན་ཚུ་གིས་ཉམས་ཆག་ཤོར་ཡོད་མི་རྒྱུ་དངོས་ཚུ་རིན་བསྡུར་འབད་དེ་འབད་རུང་སྐྱིན་ཚབ་ལོག་ཐོབ་ཚུགས་པར་ལཱ་ཁག་འོང་ནི་མས་ཟེར་ཨིན་མས། དེ་དང་གཅིག་ཁར་ལོ་10གྱི་ཧེ་མ་ཟ་ཁང་དེ་རྐྱབ་ནིའི་དོན་ལུ་ས་ཆ་ཨེ་ཀར་5མ་ལངམ་ཅིག་ར་ཁྲིམས་འགལ་ཐོག་ལས་ལེན་ཡོདཔ་སྦེ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་བདག་འཛིན་པའི་ཤུལ་མ་མཚམས་འཛིན་འབད་དགོ་པའི་བཀོད་རྒྱ་ཅིག་བཏང་ནུག། ཏེ་སྤྱི་ལོ་2022ལུ་མངོན་མཐོ་ཁྲིམས་ཀྱི་འདུན་ས་གིས་ས་ཆ་ཚོང་འབྲེལ་ནང་གཡོ་སྒྱུ་འབད་ཡོད་པའི་ཉེས་པ་ལུ་བརྟེན་ཧེ་མའི་ཀྲོང་གསར་རྫོང་བདག་ལྷབ་རྡོ་རྗེ་དང་ཁོ་གི་ཨམ་སྲུ་དེ་ལས་དྲང་དཔོན་བགྲེསཔ་ཅིག་དང་རྒཔོ་བགྲེསཔ་ དེ་བཟུམ་སྦེ་ས་ཆ་འཇལ་མི་ཅིག་བརྩིས་ཏེ་མི་ངོམ་དྲུག་ལུ་བཙོན་ཁྲིམས་ཟླ་ངོ་18ལས་ལོ་6གི་བར་ན་བཀལ་ཡོདཔ་ཨིན་མས། ཨ་ནི་གི་ས་གོ་འདི་ཧེ་མ་འབད་བ་ཅིན་ཏེ་མི་ལེ་ཤ་ལྷོད་དེ་གི་སྦེ་འུབ་བརྗེ་འཐབ་སྡོད་སའི་ས་གོ་ཅིག་ལུ་འགྱུར་ཏེ་ཡོདཔ་ཨིན་པས་ཟེར་ཞུ་ནི། དེ་མ་ཚད་ཏེ་ད་ནཱ་ལས་ཕར་ཡོད་པའི་མི་ངོམ་ཚུ་གིས་སླབ་དོ་བཟུམ་འབད་བ་ཅིན་ཨ་ནི་གི་ས་གོ་ཚུ་ཏེ་ད་ག་ར་ཨེ་ཏོ་མེ་ཏོ་ཤིང་གིས་གང་སྟེ་གི་སྦེ་ཏེ་གནམ་མེད་ས་མེད་དགའ་ཏོག་ཏོ་སྦེ་སྡོད་ཅི་ཟེར་བཤདཔ་ཨིན་པས་ཟེར་ཞུ་ནི། ཨིན་རུང་ད་རེས་དེ་སྦེ་བལྟ་བའི་སྒང་ལས་ཏེ་ག་ར་སྟོང་ཧང་ཧང་སྦེ་ལུས་ཏེ་ཡོདཔ་མ་ཚད་ཏེ་ནཱ་གི་ས་གོ་འདི་ཚུ་ཡང་མང་ཤོས་ཅིག་ར་ཤིང་རྣམ་པ་སྣ་ཚོགས་སྐྱེས་ཏེ་གི་སྦེ་གང་སྟེ་གི་སྦེ་འདུག་ཟེར་ཞུ་ནི། རྒྱང་བསྒྲགས་གནས་ཚུལ་གྱི་དོན་ལས་ཀྲོང་གསར་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། བསམ་གྲུབ་ལྗོངས་མཁར་གྱི་ཁྲིམས་སྲུང་འགག་པ་ཅིག་སྐྱེས་ལོ་14ལང་མི་ཁོ་ར་གི་བུ་ཡ་ལུ་འདོད་ཆགས་ཀྱི་གནོད་འཚེ་འབད་ཡོད་པའི་དོགས་པ་ལས་བརྟེན་ཏེ་སྦེ་དོ་དམ་ནང་ཡོདཔ་ཨིན་པས། ཏེ་གནད་དོན་དེ་བུམོ་དེ་གིས་མོ་ར་གི་སློབ་དཔོན་དེ་ཚུ་ལུ་སླབ་པའི་གི་ཤུལ་ལུ་གཟའ་མིག་དམར་གྱི་ཚེ་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་ནུག། ཏེ་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་བུམོ་དེ་གིས་འགོ་ཐོག་སློབ་གྲྭ་ནང་ལུ་ངག་བརྗོད་འབྲི་མི་དེ་ལུ་ངོས་ལེན་མིན་འདུག་ཟེར་ཨིན་པས། ད་རུང་ཏེ་བུམོ་དེ་གིས་ན་ཧིང་དོགས་པ་ཅནམ་དེ་དང་འབྲེལ་བའི་གི་འདོད་ཆགས་ཀྱི་གནོད་འཚེ་འབད་ཡོད་པའི་གི་སྐོར་ལས་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་ཡོདཔ་ཨིན་པས། ཨིན་རུང་ཏེ་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་བཟའ་ཚང་གི་འཐུས་མི་དེ་ཚུ་གིས་ཨུ་ཚུགས་བཀལ་མི་ལུ་བརྟེན་ཏེ་སྦེ་གནད་དོན་དེ་ཕྱིར་བཏོན་འབད་ནུག་ཟེར་ཨིན་པས། དེ་དང་གཅིག་ཁར་ལུ་ཁྲིམས་སྲུང་འགག་པ་དེ་ཚུ་གིས་ཏེ་གནད་དོན་དེ་ཚུ་ཞིབ་དཔྱད་འབད་བའི་སྒང་ར་འདུག། ཆུ་ཁ་གི་ས་གནས་གཞུང་གི་འགོ་ཁྲིདཔ་དེ་ཚུ་གིས་འཕྲལ་གྱི་རྫོང་ཁག་ཚོགས་འདུ་ཚོགས་པའི་གི་སྐབས་ལུ་གྲོང་གསེབ་ཚེ་སྲོག་ཉེན་བཅོལ་བཏབ་ནི་ནང་ལུ་སྟབས་མ་བདེཝ་ཡོད་པའི་གི་སྐོར་ལས་ཞུ་བ་ཕུལ་ནུག། ཏེ་དེ་ཁོང་འགོ་ཁྲིདཔ་དེ་ཚུ་གིས་ཁྱིམ་ནང་གི་ནང་མི་བཟའ་ཚང་ག་ར་གིས་ཉེན་བཅོལ་བཏབ་གཅིག་ཁར་ལུ་སྤྲོད་དགོཔ་སྦེ་ཡོད་མི་དེ་སྟབས་མ་བདེཝ་འདུག་ཟེར་ཨིན་པས། ལོ་ལྟར་མི་རེ་ལས་ཚེ་སྲོག་ཉེན་བཅོལ་དངུལ་ཀྲམ་87ལས་སྟབས་མ་དགོ་རུང་བཟའ་ཚང་ནང་མི་ལེ་ཤ་ཡོད་མི་ཚུ་མ་དངུལ་བསྡུ་ནི་དེ་དཀའ་ངལ་འདུག་ཟེར་ཨིན་མས། དེ་ཡང་བཟའ་ཚང་ནང་མི་ལེ་ཤ་ཡོད་པའི་སྒང་ལས་གཡུས་ཁ་ལུ་སྡོད་མི་དེ་གིས་མ་དངུལ་ལེ་ཤ་སྦེ་བཏབ་དགོཔ་ཐོནམ་མས་ཟེར་ཞུ་ནུག། ག་དེམ་ཅིག་སྦེ་ཉེན་བཅོལ་དེ་མི་ངོམ་རེ་རེ་བཞིན་དུ་སྦེ་བཏབ་བཏུབ་བཟོ་བཏུབ་བཟུམ་ཅིག་འབད་བ་ཅིན་ཉེན་བཅོལ་གྱི་ཟ་ལུ་དེ་མི་ཤོར་ཟེར་ལགས། ལོག་ཏུ་ཉེན་བཅོལ་གྱི་ཟ་ལུ་མངམ་ཤོར་མི་དེ་གཡུས་ཁ་ལུ་ཤོར་ཏེ་ཡོད་ལགས། གཡུས་ཁ་གི་མི་གཞོན་ཡོདཔ་ཅིག་མང་ཤོས་ཁྲོམ་ཁར་བཞུགས་ཏེ་ཡོད་ལགས། བཟའ་ཚང་ནང་མི་བདུན་བདུན་བརྒྱད་བརྒྱད་འོང་མི་ང་ལགས། 80དང་གྱངས་ཁ་རྐྱབ་ད་ལུ་ཏེ་མར་གཡུས་ཁར་བཞུགས་མི་དེ་མི་ཨ་རྒས་རྒས་ཅིག་སྦེ། ཏེ་ཁོང་གི་ཁ་ཐུག་དེ་བཏབ་མ་ཚུགས་པས་འབདཝ་ད། ཨིན་རུང་འབྲུག་རྒྱལ་ཉེན་སྲུང་ལས་འཛིན་ནང་ལས་འགོ་དཔོན་ཚུ་གིས་སླབ་མི་ནང་ཉེན་བཅོལ་བཏབ་ནི་གི་ལམ་ལུགས་དེ་བསྒྱུར་བཅོས་འབད་མི་ཚུགས་ཟེར་ཨིན་མས། དེ་ཡང་བཟའ་ཚང་གཅིག་གི་མི་ག་ར་ཉེན་བཅོལ་ཁོང་ར་གིས་བཏབ་བཏུབ་སྦེ་བཟོ་ནི་དེ་ཡུན་བརྟན་གྱི་ཐབས་ལམ་ཅིག་མེན་པས་ཟེར་ཨིན་མས། འབྲུག་རྒྱལ་ལའིཕ་ཨིན་ཤུ་རེནསི་ཟེར་མི་ཅིག་འགོ་བཙུགས་ཡོད་པ་ལགས། ཉེན་བཅོལ་དེ་འབད་རུང་བཏུབ་མ་འབད་རུང་བཏུབ་སྦེ་ལགས་ཁོང་ར་ལུ་ཕུལ་ཏེ་ཡོད་ལགས། མི་གིས་ད་ཉེས་ཐིག་སྐྱོན་འདི་འབྱུང་ནི་ཨིན་ཟེར་བ་ཅིན་འདི་ཉེན་བཅོལ་འབདཝ་མས་པ་ལགས། ཉེན་ཁ་ག་ནི་ཡང་མེད་མི་འདི་ཨིན་པ་ཅིན་ད་ང་འདི་ཉེན་བཅོལ་འདི་མ་འབད་རུང་བཏུབ་ཟེར་ལགས། ཨ་ནི་བཟུམ་སྦེ་ཨེཌ་ཝརསི་སེ་ལེག་ཤཱན་སླབ་མི་འདི་ཉེན་བཅོལ་འབདཝ་ད་གི་གཞི་རྩ་ཅིག་ཨིན་ལགས། དེ་བཟུམ་སྦེ་ཐོན་ཡར་སོང་པ་ཅིན་འདི་ད་ང་བཅས་ཀྱི་རུལ་ཨ་ནི་ཚེ་སྲོག་ཉེན་བཅོལ་འདི་ཡང་ཨ་ནི་ཧེ་མ་གི་འབྲུག་རྒྱལ་གྱི་ཚེ་སྲོག་ཉེན་བཅོལ་བཟུམ་སྦེ་ར་འགྱོ་ནི་ཨིན་པས་པ་ལགས། ཏེ་ཨ་ནི་འབདཝ་ད་ཡུན་བརྟན་གྱི་དོན་ལས་འདི་ང་བཅས་ཀྱིས་འདི་འབད་ར་མི་ཚུགས་ཟེར་ཨིན་པས་ལགས། གནད་དོན་འདི་གི་སྐོར་ལས་དང་ཞག་གི་རྒྱལ་ཡོངས་ཚོགས་སྡེའི་ཚོགས་བཞུགས་ཀྱི་སྐབས་ལུ་ཡང་གསུང་གྲོས་བྱུང་ནུག། ཏེ་རྒྱལ་ཡོངས་ཚོགས་སྡེའི་ཁྲི་འཛིན་གྱིས་ཞུ་མི་ནང་རྒྱལ་ཡོངས་ཚོགས་སྡེ་གི་ཧོངས་ལས་འབྲུག་རྒྱལ་ཉེན་སྲུང་ལས་འཛིན་ལུ་མི་ཚུ་གི་ཁེ་ཕན་ལུ་བལྟ་སྟེ་ལམ་ལུགས་འདི་འཕྲི་སྣོན་འབད་དགོཔ་སྦེ་ཞུ་བ་ཕུལ་ཡི་ཟེར་ཨིན་མས། དང་ཞག་གི་ཚོགས་ཐེངས་ནང་ལུ་ཏེ་ང་བཅས་གཞུང་སྐྱོང་ལས་དོན་ཚོགས་ཆུང་གི་ཁ་ཐུག་ལས་སྦེ་ད་ཨ་ནི་མི་སེར་གྱི་ཚེ་སྲོག་ཉེན་བཅོལ་གྱི་སྐོར་ལས་བསྐྱར་ཞིབ་ཅིག་ཏེ་ཟླ་ངོ་ལྔ་དེ་ཅིག་འབད་དེ་གིས་སྦེ་ཚོགས་ཁང་ནང་ཕུལ་ཡི་ཟེར་ཞུ་ནི་ལགས། ད་ཨ་ནི་ཕུལ་ཚར་བའི་ནང་ལས་ཏེ་དེ་ནང་ལས་ཀྱི་གྲོས་འདེབས་འདི་ཚུ་ཏེ་ང་བཅས་ར་གི་རོགས་ཡིག་ཚང་ལྟེ་བ་ལུ་ཡོདཔ་འབད་བ་ཅིན་ཡིག་ཚང་ལྟེ་བ། གཞུང་ལུ་ཡོདཔ་འབད་བ་ཅིན་གཞུང་ལུ་འབད་རུང་འབདཝ་ད་ང་བཅས་ར་གི་ཧོངས་ལས་ཀྱི་གནད་དོན་ཅིག་ཏེ་ད་རིས་ནཱ་ལུ་གྲོས་གཞི་ཕུལ་དོ་བཟུམ་སྦེ་ཅོག་གཅིག་སྦེ་ར་ཏེ་ང་བཅས་ཀྱི་ཏེ་ང་བཅས་ཚེ་སྲོག་ཉེན་བཅོལ་གྱི་ཡིག་ཚང་ལྟེ་བ་ལུ་ཕུལ་ཡི་ཟེར། ཨིན་རུང་ཁྲི་འཛིན་གྱིས་ད་ལྟོ་གནད་དོན་དེ་གི་ཐད་ཁར་ཐག་བཅད་ཀྱི་གྲུབ་འབྲས་ཅིག་སྟོན་མ་ཚུགས་རུང་སྤྱི་ཚོགས་ཀྱི་རྒྱུན་གྱི་ཚོགས་བཞུགས་ནང་ལུ་གསུང་གྲོས་གནང་ནི་སྦེ་ཡོད་ཟེར་ཞུ་ནུག། དེ་སྒང་ལམ་ལུགས་དེ་བསྒྱུར་བཅོས་འབད་མ་ཚུགས་རུང་གཞན་མི་ཐབས་ལམ་ཚུ་བལྟ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཡུན་བརྟན་གྱི་ལྟ་བཤལ་ཡར་དྲག་གཏང་ནི་གི་དོན་ལས་Bhutan Green Hotel Standard ཟེར་མི་གི་ཟ་ཁང་དང་མགྲོན་ཁྱིམ་འདི་ཚུ་གི་མཐའ་འཁོར་ལུ་གནོད་པ་མར་ཕབ་འབད་ནི་གི་ཞུ་སྐུལ་ཅིག་སྒོ་འབྱེད་འབད་ནུག། ཏེ་ཞུ་སྐུལ་དེ་ལྟ་བཤལ་ལས་ཁུངས་དང་འབྲུག་ལྟ་བཤལ་ལས་སྡེ་ཚོགས་པ་དེ་ལས་འབྲུག་གི་གནས་ཚད་ལས་ཁང་དང་གཞན་མི་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་གིས་བཟོ་ཡོདཔ་ཨིན་པས། ཞུ་སྐུལ་གསརཔ་དེ་རྒྱལ་སྤྱིའི་གནས་ཚད་ཁར་ངོས་འཛིན་འབད་དེ་ཡོད་མི་ཤར་ལྷོ་ཨེ་ཤི་ཡ་ལུང་ཕྱོགས་ཚོགས་པ་དང་འཛམ་གླིང་ཡུན་བརྟན་ལྟ་བཤལ་གྱི་ཟ་ཁང་གི་ཚད་གཞི་དང་འཁྲིལ་ཏེ་ཡོདཔ་ཨིན་མས། ཏེ་སྤ་རོ་དང་ཐིམ་ཕུག་དེ་ལས་སྤུ་ན་ཁ་གི་ཟ་ཁང་ཚུ་ནང་མོ་བཏབ་ཀྱི་ལྟ་བཤལ་འབད་བའི་ཤུལ་མ་ཟ་ཁང་ལྔ་ལུ་ཞུ་སྐུལ་གསརཔ་དེ་གི་ཚད་གཞི་དང་འཁྲིལ་ཏེ་ཡོད་པའི་ངོ་སྦྱོར་འབད་ནུག། འགོ་དཔོན་ཚུ་གིས་སླབ་མི་ནང་ཟ་ཁང་དེ་ཚུ་གིས་ཞུ་སྐུལ་གྱི་ལྟ་ཞིབ་ནང་གྲལ་ཁར་གཏོགས་ནིའི་དོན་ལས་ལཱ་ཚུ་གོ་རིམ་སྦེ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། དབྱེ་བ་ཁག་མ་འདྲཝ་མ་འདྲཝ་སྦེ་ཡོད་པས་ལགས། སི་ཊེན་ཌརཌསི་མ་འདྲཝ་མ་འདྲཝ་སྦེ་ཡོད་པས། ཏེ་འདི་ཁོང་གིས་ཉུང་ཤོས་འདི་ར་ཁོང་གིས་ལག་ལེན་འཐབ་ཚུགས་པ་ཅིན་ང་བཅས་ཁོང་ལུ་ལག་ཁྱེར་ཅིག་བྱིནམ་མས་ལགས། གིརིན་ཧོ་ཊེལ་སི་ཊེན་ཌརཌསི་ཟེར། ད་འདི་བཟུམ་མའི་གི་གཞི་བཙུགས་འབད་དགོ་མི་འདི་ཏེ་ང་བཅས་ཀྱི་ལྟ་བཤལ་གྱི་དམིགས་ཡུལ་high value low volume tourism ཟེར་འདི་ནང་ལུ་རང་བཞིན་གནས་སྟངས་འབད་དེ་ར་འབད་རུང་ང་བཅས་ལམ་ལུགས་ཟེར་འབད་དེ་ར་འབད་རུང་འདི་ནང་ལུ་གཙོ་བོ་བཏོན་ཏེ་གིས་སྦེ་ཏེ་འདི་ནང་ལེགས་ཤོམ་སྦེ་བཟོ་ནི་གི་དམིགས་ཐབས་འདི་ཨིན་ཞུ་ནི་ཨིན། ངོ་མ་འདི་ར་འདི་ང་བཅས་ཁོང་ར་གི་ཝོ་ལན་ཊི་ཡར་ཟེར་སླབ་མས། ཝོ་ལན་ཊི་ཡར་སྦེ་ཨིན། ད་ལྟོ་འདི་ག་ར་གཏན་འཇགས་སྦེ་འབད་དགོཔ་ཟེར་མེད། ཏེ་ཨ་ནི་འདི་ངོ་མ་འདི་ར་ཏེ་འདི་ཁྲིམས་ཟེར་མེན། ལས་འགུལ་ཟེར་མེན། ང་བཅས་རུང་འབྲུག་ལྟ་བཤལ་ལས་ཁུངས་ཀྱི་ཧོངས་ཏོ་ལས་རུང་ཁོང་ར་གནས་ཁང་འདི་ཚུ་རུང་ཁོང་ར་ཡང་ཕན་ཐོགས་པས། ང་བཅས་རྒྱལ་ཁབ་ལུ་ཡང་ཕན་ཐོགས་པས། རང་བཞིན་གནས་སྟངས་ལུ་ཡང་ཕན་ཐོགས་པས། ཏེ་ཨ་ནི་སྦེ་བཟོ་བཟོཝ་ཨིན་ཟེར་ཞུ་ནི་སྦེ་ཨིན། ངོ་སྦྱོར་ལག་ཁྱེར་འདི་ལོ་3གྱི་རིང་ཆ་གནས་ཡོད་ནི་ཨིནམ་ད་ལོག་ངོ་སྦྱོར་འབད་ནིའི་དོན་ལས་ལོག་སྟེ་ར་ལྟ་ཞིབ་འབད་དགོ་ནི་ཨིན་མས། མོ་བཏབ་ཀྱི་ལྟ་ཞིབ་དང་འཁྲིལཝ་ད་3་སི་ཊར་ལས་གནས་ཚད་མཐོ་སུ་སྦེ་ཡོད་མི་ཟ་ཁང་ཚུ་གིས་གཞི་བཀོད་འདི་གི་ཚད་གཞི་ཧ་ལམ་ཅིག་ཚང་པས་ཟེར་བཀོད་ནུག། ཨིན་རུང་ཟ་ཁང་མང་ཤོས་ཅིག་ནང་ར་བཙོག་ཆུ་དང་འབྲེལ་བའི་དཀའ་ངལ་སེལ་ནིའི་དོན་ལས་ཁག་ཆེ་བའི་མཐུན་རྐྱེན་ཚུ་མིན་འདུག་ཟེར་ཨིན་མས། ད་རུང་ལྟ་ཞིབ་འདི་འགོ་འདྲེན་འཐབ་པའི་སྐབས་ཟ་ཁང་གི་གནས་སྡུད་ཚུ་ཚངམ་སྦེ་མེད་པའི་དཀའ་ངལ་ཐོན་ཡི་ཟེར་བཤད་ཅི། དཀའ་ངལ་ངོ་མ་འདི་ར་ཨ་ནི་མས་ལགས། ཁོང་གི་ཡི་གུ་ཅ་ཆ་འདི་ཚུ་ལེགས་ཤོམ་སྦེ་མ་བཞག་ནི་འདི་གིས། ཏེ་ཨ་ནི་ཐད་རི་བ་རི་ཁོང་གིས་ལེགས་ཤོམ་འབད་ག་མེད་པས། དཔེ་འབད་བ་ཅིན་མི་སྡེ་ལུ་ཁོང་གིས་རྒྱབ་སྐྱོར་ག་དེ་སྦེ་བྱིན་དོ་ག། མི་སྡེ་ནང་ལས་ཁོང་གིས་ཅ་ཆ་འདི་ཚུ་ག་ཅི་ཉོ་ཡི་ག། ཨ་ནི་གི་ག་ཅི་ལོ་རེ་ཀོཌ་འདི་ཚུ་མེད་པར་ཨ་ནི་ཅིག་དཀའ་ངལ་འདུག་ཟེར་ཞུ་ནི་ཨིན། ད་ལས་ཕར་རྒྱལ་ཡོངས་ཀྱི་གནས་ཚད་ཁར་ཟ་ཁང་ཚུ་གིས་འབད་དགོཔ་བཅའ་དགོཔ་ཡོད་མི་ཚུ་བཤད་བྱིན་ནི་དང་ལྟ་ཞིབ་འགོ་འདྲེན་འཐབ་མི་ཚུ་ལུ་སྦྱོང་བརྡར་བྱིན་ནིའི་ལས་རིམ་ཚུ་འགོ་འདྲེན་འཐབ་ནི་ཨིན་མས། ཏེ་འགོ་དཔོན་ཚུ་གིས་འབད་བ་ཅིན་ད་ལས་ཕར་རྒྱལ་ཁབ་ནང་འཁོད་ཀྱི་ཟ་ཁང་ཚུ་གིས་ལྟ་ཞིབ་ཀྱི་དོན་ལུ་ཐོ་བཀོད་འབད་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་ད་རེས་ལས་མགྲོན་སྐྱོང་དང་བཟའ་འཐུང་གི་འགྲེམས་སྟོན་ཐེངས་དྲུག་པ་འདི་འགོ་བཙུགས་ཡོདཔ་ད་ཏེ་འདི་ནང་ལུ་ཚོང་པ་90དེ་ཅིག་གིས་གྲལ་ཁར་གཏོགས་ནུག། ཏེ་ཉིནམ་ལྔའི་གི་འགྲེམས་སྟོན་འདི་གིས་ཚོང་འབྲེལ་གྱི་མཐུན་ལམ་དང་མ་རྩ་གཞི་བཙུགས་ཀྱི་གོ་སྐབས་ཡར་དྲག་བཏང་ནི་དང་འབྲུག་པའི་གི་མགྲོན་སྐྱོང་དང་ལྟ་བཤལ་དེ་ལས་ཞབས་ཏོག་ལས་སྡེ་འདི་ཚུ་སྒྲིང་སྒྲིང་བཟོ་ནི་གི་དམིགས་གཏད་བསྐྱེད་དོ་ཡོདཔ་ཨིན་པས། འདི་དང་གཅིག་ཁར་ལུ་ཚོང་ཉོ་བར་འོང་མི་འདི་ཚུ་གིས་ཟ་ཁང་གི་ཅ་ཆས་དང་བཟའ་འཐུང་གི་རིགས་དེ་བཟུམ་སྦེ་བཞེས་སྒོ་བཀྱེ་ནི་གི་ཅ་ཆས་འདི་ཚུ་ཡང་ཐོབ་ཚུགས་ནི་ཨིན་པས། ཏེ་འགྲེམས་སྟོན་འདི་འབྲུག་ཟ་ཁང་མཐུན་ཚོགས་དང་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་སྦེ་འགོ་འདྲེན་འཐབ་ནུག། བསམ་གྲུབ་ལྗོངས་མཁར་རྫོང་ཁག་ཕུན་ཚོགས་ཐང་རྒེད་འོག་ཁ་སྨད་ཐང་སྤྱི་འོག་ནང་གི་མི་སེར་འདི་ཚུ་གིས་ཁོང་གི་སོ་ནམ་ཞིང་ལམ་འདི་ཉམས་བཅོས་འབད་དགོ་པའི་གི་ཞུ་བ་འབདཝ་ཨིན་པས། ཏེ་དེ་རྒེད་འོག་ལྟེ་བ་དང་སློབ་གྲྭ་དེ་ལས་སྨན་ཁང་འདི་ཚུ་དང་མཐུད་མི་གི་ལམ་འདི་གནས་སྟངས་སྐྱོ་དྲགས་སྦེ་ཡོདཔ་ལས་རྒྱུན་འགྲུལ་འཐབ་མི་འདི་ཚུ་ལཱ་ཁག་བཏང་དོ་ཡོདཔ་མ་ཚད་ཉེན་ཁ་ཡང་འདུག་ཟེར་ཨིན་པས། ཀི་ལོ་མི་ཊར་6འབད་མི་སོ་ནམ་ཞིང་ལམ་འདི་ཧོ་ཁ་ཚུར་འཐོན་ཏེ་ཡོདཔ་ལས་འདམ་དང་ཆུ་འཁྱིལ་མི་ལུ་བརྟེན་སྤྱི་འོག་འདི་གི་ཁྱིམ་གུང་པ་85ལུ་སྟབས་མ་བདེཝ་ཐོན་ཏེ་འདུག། ཏེ་མི་ཚུ་གིས་སླབ་མི་ནང་ལམ་གྱི་གནས་སྟངས་འདི་སྐྱོ་སུ་ཐལ་ཏེ་ལོ་4ལྷགཔ་ཅིག་ལང་ཡོདཔ་ལས་དམིགས་བསལ་གྱིས་ར་གནམ་བྱཱར་གྱི་དུས་ཚོད་ཁར་ཉེན་ཁ་སྦོམ་འདུག་ཟེར་ཨིན་མས། पुरा दुःख छ हामीलाई। अब ब्ल्याक टप लगाइदियो भने राम्रो हुन्थ्यो सर। ལམ་འདི་རྩི་ནག་བཏང་པ་ཅིན་ཕན་སྦོམ་སྦེ་ར་ཐོགས་ནི་མས། ད་རེས་ལམ་གྱི་གནས་སྟངས་འདི་སྐྱོ་སུ་ཐལ་ཏེ་ཡོདཔ་ལས་སྣུམ་འཁོར་ཚུ་མེདཔ་བཏང་དོ་ཡོདཔ་མ་ཚད་ཁྲོམ་ཁར་ལྷོད་ལྷོད་དུས་ཡུན་སྐར་མ་5དང་10ཐམ་ལས་བརྒལ་མི་འགོར་ནི་ཨིན་རུང་ད་རེས་དུས་ཡུན་ཆུ་ཚོད་1དེ་ཅིག་འགོརཝ་མས། དེ་བཟུམ་སྦེ་སྨན་ཁང་ནང་འགྱོ་བའི་སྐབས་ལུ་ཡང་སྟབས་མ་བདེཝ་ཐོནམ་མས། 10मिनेटको बाटो हो, लास्टमा यो खाल्टाले गर्दाखेरि। पुरा साह्रो पर्दैछ, किनभने अहिले ལམ་གྱི་གནས་སྟངས་སྐྱོ་དྲགས་འབདཝ་ལས་རྡོག་མ་ཉོ་མི་ཚུ་གིས་ནཱ་ལུ་འོང་མི་བཏུབ་པས། དེ་གིས་སྦེ་གོང་ཚད་ཉུང་སུ་ཅིག་ལས་བརྒལ་མི་ཐོབ་པས། अहिले केही जिनिसहरू अलिक कम्ती कम्ती लगा। हजुर सर, अब नानी ཨ་ལུ་ལ་ལུ་ཅིག་སློབ་གྲྭ་ནང་རྐང་སྟོང་སྦེ་འགྱོ་དགོ་པས། ཏེ་ལམ་ལེགས་ཤོམ་མེད་པའི་སྒང་ལས་སློབ་གྲྭ་ནང་དུས་ཚོད་ཁར་ལྷོད་མི་ཚུགས་དོ་ཡོདཔ་མ་ཚད་ཉེན་ཁ་ཡང་འདུག། स्कुल जाँदा हिलोमा गाडी आउँछ। ད་རུང་མི་ཚུ་གིས་ལམ་འདི་ས་སྣུམ་བླུགས་སའི་ལྟེ་བ་ནང་འགྱོ་ནི་གི་དོན་ལས་ཡང་ལག་ལེན་འཐབ་དོ་ཡོདཔ་ཨིན་མས། कन्डिसन खै अहिले त अब पानी आएर हो कि के भयो। ཆརཔ་རྐྱབ་མི་ལུ་བརྟེན་ལམ་གྱི་གནས་སྟངས་འདི་སྐྱོ་སུ་ཐལཝ་མས། ང་བཅས་ཆ་ཁྱབ་ས་སྣུམ་བླུགས་ནི་གི་དོན་ལས་ནཱ་ལུ་འོང་དགོ། ཏེ་དུས་ཡུན་སྐར་མ་དག་པ་ཅིག་འགོར་ནི་འདི་ཧ་ལམ་འགོརཝ་མས། སྣུམ་འཁོར་ཆུང་བ་ཚུ་འདི་ཕར་བཞག་བོ་ལེ་རོ་ཚུ་ཡང་ལཱ་ཁག་བཏངམ་མས། भित्र यत्तिकै डान्सिङ गरेर आउनुपर्दैछ हौ। དེ་དང་གཅིག་ཁར་ཕུན་ཚོགས་ཐང་རྒཔོ་གིས་སླབ་མི་ནང་ལམ་འདི་མགྱོགས་པ་ར་རྩི་ནག་བཏང་ནི་ཨིནམ་ལས་དེ་གི་དོན་ལུ་རྒྱ་གར་གཞུང་གིས་དངུལ་ཀྲམ་ས་ཡ་35རྒྱབ་སྐྱོར་འབད་དེ་ཡོད་ཟེར་ཨིན་མས། ཧེ་མ་གི་ཉམས་མྱོང་དང་འཁྲིལ་བ་ཅིན་ང་བཅས་ཉུང་མཐའ་ཉུང་མཐའ་ར་ད་ལོ་གཅིག་འདི་ཁོང་ལུ་སྤྲོད་པས་ལགས། ད་ཨ་ནི་འབདཝ་ད་ལུ་ལོ་གཅིག་གི་ནང་འཁོད་ནང་འདི་ཁོང་ལུ་སྤྲོད་ཞིནམ་ལས་དེ་འབདཝ་ད་ལུ་ད་ང་བཅས་ས་གནས་ཀྱི་ད་མ་གནས་སྟངས་དང་འཁྲིལ་འགྱོཝ་མས་པ་ལགས། ལ་ལུ་ཅིག་ལོ་གཅིག་ནང་ལོ་གཅིག་གི་ནང་འཁོད་ནང་ལུ་མཇུག་བསྡུཝ་མས། ལ་ལུ་ཅིག་ཨ་ཕྱི་སུ་སྦེ་མཇུག་བསྡུཝ་མས། ཏེ་འདི་གནས་སྟངས་དང་འཁྲིལ་འགྱོཝ་མས་ཞུ་ནི་ཨིན་ལགས། ཨིན་རུང་ར་ད་གནམ་དགུན་ལུ་ཨིན་པ་ཅིན་ང་བཅས་ད་ཧ་ལམ་ཟླཝ་གཉིས་དང་གསུམ་ནང་འཁོད་ནང་ལས་འདི་ཁོང་གིས་མཇུག་བསྡུ་ཚུགས་མེན་ན་ཟེར། དེ་མ་ཚད་ཁག་འབག་གི་ལཱ་འདི་ཡང་རྩིས་སྤྲོད་དེ་འདུག། ཏེ་ལམ་འདི་མགྱོགས་པ་ར་རྩི་ནག་བཏང་ནི་སྦེ་ཡོདཔ་ལས་ས་གནས་ཀྱི་མི་སེར་ཚུ་སེམས་དགའ་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། འབྲུག་བཟོ་སྟོབས་ཚོགས་པའི་གི་གཙོ་འཛིན་སྦེ་ཕྱག་ཞུ་མི་བསོད་ནམས་དཔལ་འབྱོར་འདི་ཨེ་ཤི་ཡན་ལུང་ཕྱོགས་ཀྱི་ཏེ་བཟོ་སྟོབས་དང་གཟུགས་བྱད་ཚོགས་པའི་གི་གཙོ་འཛིན་འོགམ་སྦེ་བཙག་འཐུ་གྲུབ་ནུག། ཏེ་བཙག་འཐུ་འདི་ཁ་ཙ་བེང་ཀོག་ལུ་སྦེ་འགོ་འདྲེན་འཐབ་ཡོདཔ་ཨིན་པས། ད་རུང་དུས་ཅི་སྤྱི་ཟླ་དྲུག་པའི་གི་ནང་ལུ་བསོད་ནམས་དཔལ་འབྱོར་འདི་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་བཟོ་སྟོབས་དང་གཟུགས་བྱད་རྩེད་རིགས་ཚོགས་པའི་གི་གཙོ་འཛིན་འོགམ་སྦེ་ཏེ་བཙག་འཐུ་གྲུབ་ཡོདཔ་ཨིན་པས། ཏེ་སྤྱི་ལོ་2027ལུ་རྒྱལ་སྤྱིའི་བཟོ་སྟོབས་འགྲན་བསྡུར་འདི་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་དེ་གི་དོན་ལས་འབྲུག་ཨོ་ལིམ་པིག་ཚོགས་པ་དང་འབྲུག་བཟོ་སྟོབས་ཚོགས་པ་གཉིས་ཀྱིས་ཏེ་རྒྱལ་སྤྱི་གི་མཉམ་འབྲེལ་པ་འདི་ཚུ་དང་གཅིག་ཁར་ལཱ་འདི་ཚུ་འབད་བའི་བསྒང་ར་འདུག། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ལོ་ལྟར་ཧཱ་རྫོང་ཁག་གི་སྨོན་ལམ་ཆེནམོ་འདི་ད་རིས་ལས་དབུ་བཞུགས་མཛད་གནང་ནུག། རྒྱལ་ཁབ་ནང་ཡུན་བརྟན་གྱི་ལྟ་བཤལ་ཡར་དྲག་གཏང་ནི་གི་དོན་ལས་མཐའ་འཁོར་ལུ་གནོད་པ་མར་ཕབ་འབད་ནི་གི་ཞུ་སྐུལ་ཅིག་སྒོ་འབྱེད་འབད་ནུག། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དྲུག་པའི་གི་28གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་ཉམས་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་སྐྱེ་ཤི་མེ་ཏོག་བཙུགས་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་དུར་ཁྲོད་གསརཔ་བཅད་ནི་དེ་བཟུམ་སྦེ་གསོན་གཤིན་གྱི་མོ་རྩིས་བལྟ་ནི་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་ཉི་མ་གི་ཆུ་ཚོད་2དང་སྐར་མ་1ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དྲུག་པའི་གི་29གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ཉིནམ་ཕྱེད་ཚུན་ཉམས་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་འབད་ནི་བཟོ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་དང་གཤིན་པའི་གི་ལས་སྣ་དང་ཡིག་ཚང་རྩིས་སྤྲོད་ལེན་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དྲོ་པ་གི་ཆུ་ཚོད་9དང་སྐར་མ་13ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། ཝའེ་རྟ་མགྲིན། རང་གི་མི་ཚེ་ནང་ལུ་ག་ར་ཨིན་རུང་ག་ཅི་ར་ཨིན་རུང་ ཧེ་མ་ལས་འཆར་གཞི་བརྩམས་བཞག་དགོ་པས་མས། ཤུལ་ལས་བང་མཐོ་དམའ་ག་ཅི་འབད་འོང་ག་ག་གིས་སླབ་མི་ཤེས་པས་ཏེ། ཡ་ཨིན་མས་ཏེ་སྨོ། ཏེ་སྟབས་མི་བདེ། མ་འོངས་པའི་སྐོར་ལས་འཆར་གཞི་བརྩམ་དགོཔ་འདི་ཁག་ཆེ། དེ་ནང་ཏེ་ནཱ་ལས་སྟབས་མི་རང་ལོ་ན་རྒས་ཨང་རྒས་ཐལ། དེ་ལས་དགོངས་ཞུ་འབད་འགྱོ་བའི་སྐབས་ཀྱི་ཚ་གྱང་འདི་ལང་དགོ་པས་སྨོ། ཨོ་དེ་འབདཝ་ད་ང་བཅས་རྒྱལ་སྡེ་ནང་ལཱ་འབད་མི་འདི་ཚུ་འདི་གཞུང་གཡོག་ནང་ལཱ་འབད་མི་གོ་སྐབས་ག་ནི་མིན་འདུག་སྟེ། གོ་སྐབས་ཟེར་རུང་རང་བེངཀ་ནང་འགྱོ་རེ་ཀོནཊ་ཨོ་པཱན་འབད་སེམས་འབད་ནི་རྐྱངམ་ཅིག་མས་ཏེ། ཨིན་པས་ཏེ་སྨོ། ཝེ། དེ་འབདཝ་ད་ཁྱོད་ཀྱིས་NPPF Private Provident Fund གི་སྐོར་ལས་ཧ་གོ་ཡི་ག། མ་པ་ག་དེ་གོ་ཏེ་ང་ཡང་ད་ཅི་ཅིག་ཁར་ཧ་གོ་ཅི་ཟེར། ང་ནཱ་འཛུལ་ཞུགས་འབད་བ་ཨ་ནཱ་འབད་བ་ཅིན་ང་བཅས་སྒེར་སྡེ་དང་ངོ་རྐྱང་གི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་མས། NPPF Private Provident Fund འདི་དམིགས་བསལ་གྱིས་ཏེ་ང་བཅས་ར་འབྲུག་གི་སྒེར་སྡེ་དང་ངོ་རྐྱང་ནང་ལུ་ཕྱག་ལཱ་གནང་མི་ཚུ་ལུ་ཕན་ཐོགས་ནི་གི་དོན་ལུ་དམིགས་པ་བསྐྱེད་དེ་བཟོ་བཟོཝ་ཨིན། NPPF Private Provident Fund འདི་སྟབས་བདེ་ཏོག་ཏོ་ཡོད་པའི་ཁར་ལུ་ཏེ་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་དང་ཡང་ན་ཏེ་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ལུ་བཏོན་བཏུབ་ཨིན། NPPF Private Provident Fund གིས་རང་གི་མི་ཚེ་ནང་ལུ་སྟབས་མ་བདེཝ་རེ་ཐོན་ཡང་ན་རྐྱེན་ངན་རེ་བྱུང་སྟེ་འབད་བ་ཅིན་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ཕྱེད་ཀ་སྦེ་བཏོན་བཏུབ་མ་ཚད་ཏེ་རང་གི་བདེ་སྡུག་དང་འཁྲིལ་ཏེ་ཏེ་ནམ་ར་དགོ་རུང་བཏོན་བཏུབ་པའི་གི་ཞབས་ཏོག་ཚུ་ཕུལ་ཏེ་ཡོདཔ་ཨིན། མནོ་བསམ་བཏང་ད་རང་གི་མི་ཚེ་ནང་ལུ་ཧང་སྟོང་མ་རང་ལུ་སྟབས་མ་བདེཝ་སྦོམ་ཅིག་ཐོནམ་འདྲཝ་ཅིག་འབད་བ་ཅིན་NPPF Private Provident Fund དང་གཅིག་ཁར་བསགས་བཞག་ཡོད་པའི་མ་དངུལ་འདི་གིས་ཏེ་རང་ལུ་ཕན་ཐོགས་ག་དེམ་ཅིག་བྱུང་ནི་མས། སྒེར་སྡེ་ནང་ལཱ་གཡོག་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་རང་གི་དངུལ་ཕོགས་ཀྱི་གནས་སྟངས་དང་འཁྲིལ་ཏེ་གིས་ཟླ་རིམ་བཞིན་དུ་གཞི་རྟེན་དངུལ་ཕོགས་ནང་ལས་ཏེ་བརྒྱ་ཆ་5་དངུལ་ཀྲམ་འབད་བ་ཅིན་1000ལས་25000ཚུན་ཚོད་ཏེ་བསག་ནི་གི་གོ་སྐབས་ཚུ་ཕུལཝ་ཨིན། ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་ཡང་ན་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ཡང་ན་གློ་བུར་ངན་སོང་ཐོན་པའི་སྐབས་ལུ་ཏེ་བསགས་ཏེ་བཞག་ཡོད་པའི་གི་མ་དངུལ་ཚུ་ཕྱེད་ཀ་བཏོན་ཞིནམ་ལས་ལྷག་ལུས་ཚུ་བསག་ནི་གི་གོ་སྐབས་ཚུ་ཕུལཝ་ཨིན་ལགས། ཡ་ཨིན་ན། NPPF གི་པི་རའི་ཝེཊ་པོ་རོ་བི་ཌེནཊ་ཕཱནཌ་འདི་ཨེམ་ཅིག་ཕན་ཐོགས་ཟེར་ང་ཤེས་ར་མ་ཤེས་ཏེ། ཤུལ་ལས་རང་གི་མ་འོངས་པ་ནང་ལུ་སྟབས་མ་བདེཝ་ཐོན་པ་ཅིན་ག་དེ་ཅིག་ཕན་ཐོགས་ནི་མས་སྨོ། ཨ་ནི་ཟེར་ད་གི་ལས་རུང་NPPF Private Provident Fund གི་དམིགས་ཡུལ་ངོ་མ་འདི་ར་ང་བཅས་ར་དགོངས་ཞུ་འབད་ལོ་ན་རྒས་སྟབས་མ་བདེཝ་ཐོནམ་ད་ཕན་ཐོགས་ནི་གི་དོན་ལུ་ཨིན་མས་པ་ཏེ། རང་གི་མི་ཚེ་འདི་དགའ་སྐྱིད་ཀྱི་ངང་ལུ་སྐྱོང་དགོ་པ་ཅིན་སྟབས་བདེ་ཏོག་ཏོ་བློ་བདེ་ཏོག་ཏོ་སྦེ་སྡོད་དགོ་པ་ཅིན་ག་ར་གིས་NPPF Private Provident Fund གི་འཐུས་མི་སྦེ་འཛུལ་ནི་གི་གོ་སྐབས་འདི་ལེན་གནང་། NPPF Private Provident Fund འདི་མ་འོངས་པ་གི་བློ་གཏད་ས་ཨིན། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 7711 0272 or visit our office located at Chubachu, Thimphu. རང་ཟླ་བདུན་པའི་ཚེས་2ལས་8ཚུན་ཉིན་གྲངས་བདུན་གྱི་རིང་སྤ་རོ་རབ་སྡེ་དང་རྫོང་ཁག་གཉིས་མཉམ་འབྲེལ་ཐོག་ལུ་སྤ་རོའི་བླམ་གནས་བརྟན་དབུ་བཞུགས་ཀྱི་ཐོག་ལས་དགེ་འདུན་པ་ཞལ་གྲངས་160ལྷག་ཙམ་གྱིས་མི་དབང་མངའ་བདག་སྐུ་འཁོར་ལྷན་རྒྱས་དང་འབངས་མི་སེར་ཚུ་གི་དོན་ལུ་སྤ་རོ་འབྲུག་ཆོས་སྡིངས་ལྷ་ཁང་གི་ཉེ་འདབས་ལུ་ཡོད་པའི་སྨོན་ལམ་ཆེན་མོའི་ཚོགས་ཁང་ནང་ལུ་བྱ་ནག་སྤྱི་མདོས་འདི་ཚོགས་གནང་ནི་ཨིནམ་ལས་དད་དམ་གཡོ་བ་མེད་པའི་འབྲུག་མི་ཡོངས་དང་ལྷག་པར་བར་སྐོར་ཚོ་དྲུག་གི་མི་སེར་ག་ར་རང་སོའི་འབྲུ་སྣ་དང་གླུད་ཆེ་ཆུང་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་རིན་སྤུངས་གྲྭ་ཚང་གིས་ཞུ་བ་ཕུལཝ་ཨིན་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོ་ཨིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་ཝོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་བཟུམ་ཅིག་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་ཏེ་སྔ་ཚང་རྒེད་འོག་ནང་ལས་སྦེ་ཏེ་ཕེབས་དོ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་རྒེད་འོག་ནང་ལས་ཕར་གོང་འཕེལ་གྱི་ཕྱག་ལཱ་འདི་ཚུ་གོང་འཕེལ་གྱི་ལས་སྣ་འདི་ཚུ་ག་དེ་སྦེ་ར་མཛད་དོ་ག། དེ་དང་འབྲེལ་བའི་གི་ང་བཅས་ར་འཆར་དངུལ་དང་བསྟུན་ཏེ་གིས་སྦེ་ཏེ་ཕྱག་ལཱ་འདི་ཚུ་མཛད་པའི་གི་ནམ་དུས་ལུ་ད་འདི་ནང་ལུ་སྟབས་བདེཝ་མ་བདེཝ་རེ་ག་དེ་སྦེ་བྱུང་དོ་ག། དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་དྲི་ལན་ནང་ལུ་ཏེ་ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ཏེ་མོང་སྒར་རྫོང་ཁག་འོག་གི་ཏེ་སྔ་ཚང་རྒེད་འོག་གི་ཏེ་ཁྲི་འཛིན་ཨོ་རྒྱན་གཡང་འཛོམས་ནཱ་ལུ་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་སྔ་ཚང་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་ང་བཅས་ར་ཏེ་མཐུན་རྐྱེན་འདི་ཚུ་ད་གསོ་བ་དང་ཤེས་རིག་འཐུང་ཆུ་འདྲཝ་ལམ་འདྲཝ་ད་ཨ་ནི་བཟུམ་མའི་གི་གནས་སྟངས་ཚུ་དང་པ་ར་རྒེད་འོག་གི་ནང་ལུ་གནས་ཚད་ནང་ལུ་གནས་སྟངས་ཅིག་ག་དེ་སྦེ་ག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་མོང་སྒར་རྫོང་ཁག་ནང་ལུ་རྒེད་འོག་17་ཡོད་པའི་གི་གྲས་ལས་དུས་ཅི་སྔ་ཚང་རྒེད་འོག་ཨིན་ཟེར་ཞུ་ནི་ཨིན་ལགས། ད་རྒེད་འོག་གི་གོང་འཕེལ་གྱི་ལས་སྣ་ཐད་དུ་སོངམ་ད་ལུ་ད་སྔ་ཚང་རྒེད་འོག་བཟུམ་ཅིག་ནང་འབད་བ་ཅིན་ད་ཡིག་ཚང་ཁག་ད་མ་འདྲཝ་ལེ་ཤ་ཡོད་ལགས། ད་ཤེས་རིག་སྨན་ཁང་དེ་བཟུམ་སྦེ་ར་ཏེ་སོ་ནམ་དང་ཏེ་སྒོ་ནོར་ལ་སོགས་པའི་གི་ཡིག་ཚང་ད་མ་འདྲཝ་ལེ་ཤ་ཡོད། ཏེ་དེ་ཡོད་པའི་གི་གྲས་ལས་ད་ང་བཅས་ར་སྤྱི་འོག་ལྔ་དེ་བཟུམ་སྦེ་ར་ལས་ཁུངས་ཁག་འབདཝ་ད་ལུ་ང་བཅས་ཀྱི་རྒེད་འོག་ནང་ལུ་ཐོབ་སྟེ་ཡོད་པའི་གི་གསར་སྒྲུབ་ཀྱི་མ་དངུལ་འདི་གིས་ད་རང་གི་རྒེད་འོག་ནང་འཁོད་ལུ་ཡོད་པའི་གི་སྤྱི་འོག་ལྔའི་མི་སེར་ལུ་མཐུན་རྐྱེན་གྱི་ཞབས་ཏོག་ཕུལ་ནི་རྐྱངམ་ཅིག་ལུ་མ་དོ་བར་འབད་ཞིནམ་ལས་དེ་བཟུམ་སྦེ་ར་ལས་ཁུངས་ཁག་གི་ནང་ཡང་ད་ཞབས་ཏོག་གི་ལས་སྣ་ལུ་གཙོ་རིམ་ཏེ་སྒྲིག་དགོ་པས། འབདཝ་ད་ལུ་ད་ང་བཅས་ཀྱི་ཏེ་ཐོབ་སྟེ་ཡོད་པའི་གི་གསར་སྒྲུབ་མ་དངུལ་འདི་ལས་ཏེ་ཤེས་རིག་དང་དེ་བཟུམ་སྦེ་ར་ཏེ་གོང་ལུ་ཞུ་དོ་བཟུམ་སྦེ་ལས་ཁུངས་ཁག་ལུ་ཏེ་ཁོང་ལུ་ཏེ་མཁོ་ཆེ་བའི་གི་ལས་སྣ་ཁོང་ལུ་ངེས་ཏིག་དགོ་སྟེ་ཡོད་པའི་གི་ཏེ་ལས་སྣ་འདི་ཚུ་ལུ་ཏེ་གཙོ་རིམ་སྒྲིག་སྟེ་གིས་སྦེ་ཕུལ་དོ་ཟེར་ཞུ་ནི་ཨིན། ད་རིས་ང་བཅས་ར་གསར་སྒྲུབ་ཀྱི་མ་དངུལ་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་རིས་ནཱ་སྔ་ཚང་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ཏེ་མདང་ཞག་ང་བཅས་ར་རྒྱལ་ཡོངས་ཚོགས་འདུ་ཚོགས་པའི་གི་སྐབས་ལུ་གྲོས་གཞི་ཅིག་ཏེ་འདི་ནང་ལུ་ཐོན་ཏེ་གིས་སྦེ་འདུག་ལགས། འདི་ནང་ལུ་ཏེ་བལྟ་སྦེ་འབདཝ་ད་ལུ་ག་དེ་སྦེ་འདུག་ཟེར་བ་ཅིན་ད་གསར་སྒྲུབ་ཀྱི་མ་དངུལ་འདི་ད་རིས་ནཱ་སྔ་ཚང་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ག་དེམ་ཅིག་སྤྱོད་དེ་གིས་འདུག་ཟེར་བ་ཅིན་ད་བརྒྱ་ཆ་44.5་དེ་ཅིག་སྤྱོད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ནང་ལས་ང་བཅས་ཀྱིས་སྤྱོད་མ་ཚུགས་པར་ཏེ་བརྒྱ་ཆ་55་དེ་ཅིག་ལུས་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་ཅི་ལས་བརྟེན་ཏེ་གིས་ཨ་ནི་བཟུམ་མའི་གི་ཏེ་ང་བཅས་ར་མ་དངུལ་སྤྱོད་མ་ཚུགས་མི་གི་དོན་དག་འདི་ག་ཅི་ཨིན་ན་ཟེར་མི་ཅིག་དང་པ་ར་ལགས། ལགས་སོ་ལགས། ད་ང་བཅས་ཀྱི་ད་རྫོང་ཁག་ཚོགས་འདུ་འདི་ཚོགས་པའི་གི་ནམ་དུས་ནང་ལུ་ད་ང་བཅས་ཀྱིས་མ་དངུལ་ཏེ་ག་དེ་ཅིག་སྤྱོད་ནུག་ག་ཏེ་སྙན་ཞུ་འདི་ཁོང་དངུལ་རྩིས་ཡིག་ཚང་གི་ཧོངས་ལས་ཏེ་ཚོགས་འདུ་གི་ཏེ་འཐུས་མི་ཡོངས་ལུ་ཕུལ་དགོཔ་ལས་བརྟེན་ཏེ་གིས་སྦེ་མདང་ཞག་ང་བཅས་ཀྱི་ཚོགས་འདུ་འདི་ཚོགས་པའི་གི་ནམ་དུས་ནང་ལུ་ད་ང་བཅས་ཀྱི་ཏེ་ལོ་ལྟར་ཏེ་ནང་བཞིན་མ་དངུལ་གསར་སྒྲུབ་ཀྱི་མ་དངུལ་འདི་ཏེ་བརྒྱ་ཆ་ལས་འབད་བ་ཅིན་ག་དེ་ཅིག་སྤྱོད་ནུག་ག་མདང་ཞག་སྙན་ཞུ་འདི་ཕུལ་ནུག། ཏེ་ཨིནམ་ད་ལུ་ཏེ་ད་ལྟོ་འབདཝ་ད་ལུ་ཏེ་ང་བཅས་ཀྱི་ད་དེ་སྦེ་ང་བཅས་ཀྱི་ད་མ་དངུལ་སྤྱོད་ཐངས་ཀྱི་ནང་ལུ་ད་གཟིགསཔ་འདྲཝ་ཅིག་འབད་བ་ཅིན་ཏེ་མ་དངུལ་འདི་ཏེ་བརྒྱ་ཆ་ལས་ཏེ་90་དེ་ཅིག་ར་ཏེ་སྤྱོད་ཚར་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་ཡང་ད་མདང་ཞག་ཁོང་གིས་ད་སྙན་ཞུ་ཕུལ་བའི་གི་ནམ་དུས་ནང་ལུ་ཁོང་གིས་ཡར་ཕུལཝ་ད་ལུ་དེ་སྒང་ད་ང་བཅས་ཀྱི་ད་ལས་སྣ་འདི་ཚུ་ཏེ་ག་ར་ད་གྲུབ་ཚར་ཡི་ལགས། ཏེ་ཨིན་རུང་ར་ང་བཅས་ཀྱི་ད་བིལ་སེ་ཊལ་མེནཊ་ཟེར་སྨོ་ལགས། ང་བཅས་ཀྱི་ད་དངུལ་འདི་སྤྱོད་ཐངས་ཀྱི་དོན་ལུ་ཏེ་ང་བཅས་ཀྱིས་དེ་ནང་ལུ་བིལ་འདི་ཚུ་ཡང་ད་ང་བཅས་ཀྱིས་ཕུལ་མ་ཚུགས་ལགས། འདི་ཡང་ད་ང་བཅས་ཀྱིས་ད་དམ་ཕྱི་ལུ་ཏེ་ས་གོ་གི་གནས་སྟངས་ཀྱི་ནང་ལུ་ད་ང་བཅས་ཀྱི་གསར་སྒྲུབ་ཀྱི་མ་དངུལ་འདི་ཏེ་སྤྱི་འོག་ནང་ལས་ཕར་ལས་སྣ་འདི་ཚུ་བགོ་བཀྲམ་འབད་འབདཝ་ད་ལུ་དམ་ཕྱི་ལུ་མི་སྡེ་ཁག་འབག་ལུ་སྤྲོད་དོ་ལགས། ད་མི་སྡེ་ཁག་འབག་སྤྲོད་ད་ལུ་དེ་ནང་ལུ་ད་ས་གནས་གཞུང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱི་ཧོངས་ལས་ང་བཅས་ལུ་མི་སྡེ་ཁག་འབག་གི་ཏེ་བྱ་སྒོའི་གི་རིམ་ལུགས་ད་Community Contracting Protocol འདི་དང་འཁྲིལ་ཏེ་གིས་སྦེ་ཏེ་ཐེངས་དང་པ་གཉིས་པ་གསུམ་པ་སྦེ་ཡོད་ལགས། ཐེངས་དང་པ་གི་སྐབས་ལུ་བརྒྱ་ཆ་30། གཉིས་པ་གི་སྐབས་ལུ་ བརྒྱ་ཆ་33པ་གི་སྐབས་ལུ་ཏེ་ལས་སྣ་འདི་མཇུག་བསྡུ་བའི་གི་ནམ་དུས་ནང་ལུ་བརྒྱ་ཆ་40སྤྲོད་དགོཔ་སྦེ་ཡོདཔ་ད་ལུ་དེའི་ནང་ལུ་ང་བཅས་ཀྱིས་ལས་སྣ་འདི་གྲུབ་ཚར་ཡི། ཨིན་རུང་ར་ཏེ་བརྒྱ་ཆ་40འདི་ཁོང་གིས་ལཱ་འབད་ཚར་བའི་གི་ནམ་དུས་ནང་ལུ་ཏེ་ང་བཅས་ཀྱིས་ད་ལཱ་འབད་ཚར་བའི་གི་གྲུབ་འབྲས་ཀྱི་སྙན་ཞུ་འདི་ཅིག་དངུལ་རྩིས་ཡིག་ཚང་ནང་ལུ་ཏེ་ཕུལ་ནི་གི་གྲ་སྒྲིག་འདི་ཚུད་ཅི། ཨིན་རུང་ར་ཏེ་ཡར་ལུ་མ་ཕུལ་གྱི་ནམ་དུས་ནང་ལུ་ཁོང་གིས་ད་ཚོགས་འདུ་འདི་ཚོགས་ནི་གི་དུས་ཚོད་འདི་རན། ཏེ་དངུལ་རྩིས་ཡིག་ཚང་གི་ཧོངས་ལས་ཏེ་སྙན་ཞུ་ཕུལ་ནི་གི་དོན་ལས་སྦེ་ཁོང་གིས་གནད་དོན་འདི་ཏེ་དེ་སྦེ་དུས་སྒྲིག་འབདཝ་ད་ལུ་དེའི་ནང་ལུ་ཚུད་མ་ཚུགས་པས་ཟེར་ཞུ་ནི་སྦེ། ད་ང་དྲི་བ་ཞུ་དགོ་མི་འདི་གཙོ་བོ་ར་འདི་ཨིན་ལགས། ད་ང་བཅས་ར་གི་ད་ནཱ་ལས་ཕར་རྩིས་ལོ་གསརཔ་ད་རྩི་ནི་གི་དོན་ལས་ང་བཅས་ར་ད་ཟླཝ་གཉིས་གསུམ་དེ་ཅིག་ར་ཨིན་མས་ལགས། ད་ཨ་ནི་འབདཝ་ད་ལུ་དང་ཞག་ཏེ་རྫོང་ཁག་ཚོགས་འདུ་ཚོགས་པའི་གི་ནམ་དུས་ལུ་ད་དེ་དང་འཁྲིལ་ཏེ་གིས་སྦེ་ཞུ་ཞུཝ་ཨིན་ཟེར་ཞུ་ནི་ལགས། ད་ཅི་འཕྲོ་མཐུད་དེ་ཨ་ནི་ཞུ་དགོ་པས། ད་ང་བཅས་ར་གི་གསར་སྒྲུབ་ཀྱི་མ་དངུལ་འདི་སྤྱོད་པའི་གི་སྐབས་ལུ་འདི་འཆར་གཞི་འདི་ཚུ་སྔོན་མ་ལས་ར་ཕུལ་དགོ་ག། འདི་ཚུ་ཡང་ཅིན་ད་རྒེད་འོག་ནང་ར་ད་ང་བཅས་ར་རྒེད་འོག་ཚོགས་སྡེ་ཨིན་མས་སྨོ་ལགས། རྒེད་འོག་ཚོགས་སྡེ་གི་ཚོགས་ཞིབ་ནང་ལས་དེ་ནང་ལུ་གྲོས་གཞི་འདི་ཚུ་ཏེ་ང་བཅས་ར་དངུལ་རྩིས་ཚོགས་ཆུང་ནང་ལུ་རྫོང་ཁག་ནང་ལུ་ཕུལ་ཏེ་གིས་སྦེ་དེ་ལས་རྐྱངམ་ཅིག་འདི་ཚུ་ཏེ་འབདཝ་ཨིན་ན། ག་དེ་སྦེ་འདི་མཛད་ཐངས་ཅིག་ག་དེ་སྦེ་བཟོ་དོ་ག་ཟེར་མི་ཅིག་ལགས། ལགས་སོ་ལགས་སོ་བཀའ་དྲིན་ཆེ་ལགས། ད་ང་བཅས་ཀྱི་འཆར་དངུལ་ད་ང་བཅས་ཀྱི་ཕའི་ནན་ཤཱལ་ཡར་ཟེར་སྨོ་ལགས། ཨ་ནི་རྩིས་ལོ་གི་ནང་ལུ་ང་བཅས་ཀྱི་གསར་སྒྲུབ་མ་དངུལ་ཅིག་འབད་བ་ཅིན་སྔ་སང་རྒེད་འོག་གི་ནང་ལུ་འབད་བ་ཅིན་ཏེ་གསར་སྒྲུབ་ཀྱི་མ་དངུལ་ཡོངས་བསྡོམས་ཨ་ནི་ཅིག་ལྷོད་དོ་ཟེར་སླབ་སྦེ་ཏེ་དངུལ་རྩིས་ཡིག་ཚང་གི་ཧོངས་ལས་ལྷན་ཁག་གི་ཧོངས་ལས་ང་བཅས་ལུ་བ་ཇེཊ་ཀོལ་ཅིག་འོང་ནི་ཨིན་ལགས། དེའི་སྐབས་ལུ་ཏེ་ང་བཅས་ཀྱིས་ད་མ་དངུལ་ག་དེ་ཅིག་ཐོབ་པས་ག་དེ་ལུ་གཞི་བཞག་སྟེ་གིས་སྦེ་ཏེ་ང་བཅས་རྒེད་འོག་ཚོགས་སྡེ་གི་ཧོངས་ལས་དེ་ནང་ལུ་ང་བཅས་སྤྱི་འོག་འཛོམས་འདུ་ཚོགས་དགོ་པའི་གི་ཏེ་ཁྱབ་བསྒྲགས་ཏེ་ཚོགས་པ་དེ་ཚུ་ལུ་བཏང་ནི་ཨིན་ལགས། དེ་ལས་རྒེད་འོག་ཚོགས་སྡེ་དེ་མ་ཚོགས་པའི་གི་ངོ་སྒང་ལུ་ཁོང་གིས་སྤྱི་འོག་འཛོམས་འདུ་ཚོགས་ནི་གི་དོན་ལས་དེ་ལས་ཚོགས་པ་དེ་ཚུ་གིས་ཁོང་ར་གི་སྤྱི་འོག་ནང་ལུ་ཡོད་པའི་གི་ཏེ་མི་སེར་དེ་ཚུ་འཛོམས་འདུ་བསྐོང་ཞིནམ་ལས་དེ་ལས་རང་རང་སོའི་སྤྱི་འོག་ནང་ལུ་ཏེ་ཁག་ཆེ་བའི་གི་ལས་སྣ་ཏེ་ཁོང་ར་གི་སྤྱི་འོག་ནང་ལུ་གཙོ་རིམ་དེ་ག་དེ་སྒྲིག་དགོ་པས་ག་ངེས་པར་དུ་མཁོ་ཆེ་བའི་གི་ཏེ་གོང་འཕེལ་གྱི་ལས་སྣ་ག་བཟུམ་ཅིག་འབག་དགོ་པས་ག་མི་སེར་དེ་ཚུ་གཅིག་ཁར་གྲོས་བསྟུན་འབད་ཞིནམ་ལས་དེ་ལས་ཚོགས་པ་དེ་ཚུ་གིས་ཁོང་གི་གྲོས་གཞི་དེ་ཏེ་རྒེད་འོག་ཚོགས་སྡེ་མ་ཚོགས་པའི་གི་ཏེ་སྔ་གོང་ལུ་ཁོང་གིས་ཏེ་རྒེད་འོག་ནང་ལུ་བཏང་ནི་ཨིན་ལགས། ད་ཁོང་གིས་སྤྱི་འོག་ལྔ་གི་ནང་ལས་གྲོས་གཞི་དེ་ཚུ་བསྡུ་ལེན་འབད། དེ་བཟུམ་སྦེ་ར་ད་གོང་ལུ་ཞུ་དོ་བཟུམ་སྦེ་ཏེ་སྔ་སང་རྒེད་འོག་བཟུམ་ཅིག་ནང་འབད་བ་ཅིན་ལས་ཁུངས་ཁག་དག་པ་ཅིག་སྨོ་ཤིག་ལགས། སློབ་གྲྭ་དང་སྨན་ཁང་དེ་ལས་དེ་བཟུམ་སྦེ་ར་སྒོ་ནོར་དང་སོ་ནམ་ཨ་ནི་དེ་ཚུ་ནང་ལས་གྲོས་གཞི་ཏེ་ཁོང་ལུ་དགོ་པའི་གི་ཏེ་ཕར་ད་སེན་ཊྲལ་ནང་ལས་ཏེ་གཙོ་རིམ་སྒྲིག་མ་ཚུགས་མི་དེ་ཚུ་ཏེ་ཁོང་གིས་ཏེ་ཤེས་རིག་ལྷན་ཁག་ནང་ལས་ཁོང་ལུ་མ་དངུལ་གྱི་རྒྱབ་སྐྱོར་འབད་མ་ཚུགས་པར་ཏེ་ཟག་ལུས་ཤོར་མི་དེ་ཚུ་ཏེ་རྒེད་འོག་ནང་ལས་ཁོང་གིས་ཏེ་ཁོང་ལུ་རྒྱབ་སྐྱོར་ཕུལ་དགོ་པའི་གི་ཞུ་བ་དེ་ཚུ་ཏེ་གྲོས་གཞི་གི་ཐོག་ལས་སྦེ་ང་བཅས་ལུ་ལྷོད་ནི་ཨིན་ལགས། ད་གྲོས་གཞི་དེ་ཚུ་ག་ར་གཙོ་རིམ་སྒྲིག་གེ་ཟེར་དང་པ་ཅིག་ལུ་ང་བཅས་ཀྱིས་གསར་སྒྲུབ་ཀྱི་མ་དངུལ་དེ་ལུ་ཡང་བལྟ་དགོ་པས། ཨ་ནི་སྦེ་འབདཝ་ད་ལུ་ལགས། ད་ང་བཅས་ཀྱི་ད་གྲོས་གཞི་ཕྱིར་སེལ་ཚོགས་ཆུང་ཟེར་སླབ་སྦེ་རྒེད་འོག་ཚོགས་སྡེ་ནང་ལུ་འབད་བ་ཅིན་ཏེ་རྒཔོ་དང་དམངས་མི་བདག་སྐྱོང་དེ་ལས་ང་བཅས་ཀྱི་ལས་ཁུངས་ཁག་གི་འགོ་དཔོན་གྱི་ནང་ལས་ཏེ་སོ་ནམ་འབད་རུང་ར་ཏེ་སྒོ་ནོར་རྒྱ་སྐྱེད་འགོ་དཔོན་ནང་ལས་ཁོང་གཉིས་ཀྱི་གྲས་ལས་གཅིག་ད་ང་བཅས་ཀྱི་ཏེ་གྲོས་གཞི་ཕྱིར་སེལ་ཚོགས་ཆུང་གི་འཐུས་མི་སྦེ་ཁོང་གཉིས་ནང་ལས་གཅིག་ཨིན་ལགས། ཨ་ནི་འབདཝ་ད་ལུ་ང་བཅས་མི་ངོམ་བཞི་དེ་གཅིག་གིས་ཏེ་གྲོས་གཞི་དེ་ཚུ་ག་ཅི་ར་ག་ཅི་ལྷོད་ཅི་ག་ཕྱིར་སེལ་འབད་ཞིནམ་ལས་ཏེ་མི་སེར་དེ་ཚུ་ལུ་ད་དང་པ་ཅིག་ལུ་ང་བཅས་ཀྱི་དངུལ་རྩིས་ལྷན་ཁག་ནང་ལས་ལྷོད་པའི་གི་ད་སྒྲིག་གཞི་དང་ལམ་སྟོན་ད་ང་བཅས་ཀྱི་གའིཌ་ལའིན་ཟེར་སླབ་སྦེ་ཁོང་གིས་ལྷོད་ནི་ཨིན་ལགས། ཨ་ནི་དེ་དང་གཅིག་ཁར་ལུ་ཏེ་འཁྲིལ་ཚུགས་པས་ག་མི་ཚུགས་པས་ག་དེ་ལེགས་ཤོམ་སྦེ་ང་བཅས་ཀྱིས་བརྟག་ཞིབ་འབད་དེ་གིས་སྦེ་དེ་ལས་ད་ང་བཅས་ཀྱི་གྲོས་གཞི་ཡོངས་རྫོགས་དེ་ང་བཅས་ཀྱིས་དེ་ནང་ལུ་ཚུད་མི་ཚུགས་པས། ཏེ་ཨིནམ་ད་ལུ་ཏེ་མཁོ་ཆེ་བའི་གི་ལས་སྣ་གཙོ་རིམ་དང་པ་ག་དེ་སྒྲིག་དགོ་པས་ག་གཉིས་པ་ག་དེ་སྒྲིག་དགོ་པས་ག་ཕྱིར་སེལ་རྐྱབ་སྟེ་གིས་སྦེ་དེ་ལས་རྒེད་འོག་ཚོགས་སྡེ་གི་ནང་ལུ་གསུང་གྲོས་གནངམ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་བཞིན་ང་བཅས་ཀྱིས་གསུང་གྲོས་གནང་བཞིན་ར་དེ་ལས་ང་བཅས་ཀྱི་རྒེད་འོག་ཚོགས་སྡེ་དེ་མཇུག་བསྡུ་བའི་གི་སྒང་ལས་དེ་ལས་རྫོང་ཁག་ཚོགས་འདུ་ཚོགས་པའི་གི་ནམ་དུས་ནང་ལུ་ཏེ་རྒེད་འོག་གི་ནང་ལས་གྲོས་གཞི་ག་ཅི་ག་ཅི་ར་འདུག་ག་ཏེ་སྙན་ཞུ་ཕར་ཕུལ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། གོང་འཕེལ་གནང་སྦྱིན་གྱི་སྐོར་ལས་ཅིག་ཞུ་དགོ་པས་ལགས། ཏེ་ང་བཅས་ར་གི་འཕྲལ་ཁམས་ཅིག་ཁར་ལུ་ཏེ་གནས་ཚུལ་ནང་ལས་ཕར་ག་ཅི་ཐོན་དེས་ཟེར་བ་ཅིན་ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཁ་ཐུག་ལས་སྙན་ཞུ་དང་འཁྲིལ་བ་ཅིན་ད་དེ་ནང་ལུ་ང་བཅས་ར་གི་རྒེད་འོག་ནང་ལས་ཕར་ཏེ་མ་དངུལ་འདི་ཚུ་ཏེ་གནང་སྦྱིན་འདི་ཚུ་མང་ཤོས་ཅིག་ད་ང་བཅས་ར་གི་ཏེ་ལྷ་ཁང་བཞེངས་ནི་ནང་ལས་ཕར་ཏེ་དེ་ལས་ལམ་བཟོ་ནི་ནང་ལས་ཕར་བཏང་ནུག་ཟེར། གཞན་སྒྲིག་གཞི་ལམ་སྟོན་དང་འཁྲིལ་ཏེ་གིས་སྦེ་འབད་བ་ཅིན་ད་ང་བཅས་ར་གི་ཏེ་འོང་འབབ་བཟོ་ཚུགས་པའི་གི་མི་སེར་འདི་ཚུ་ལུ་ཕན་ཐོགས་པའི་གི་འབབ་ཁུངས་བཟོ་ཚུགས་པའི་གི་ལས་འགུལ་ནང་ལས་ཕར་བཏང་དགོ་ཟེར་དེ་སྦེ་འདུག་ཟེར་ཞུ་ནི་ལགས། ཨིན་རུང་ད་འདི་ནང་ལུ་ག་ཅི་ཁྱད་དེ་འདུག་ཟེར་བ་ཅིན་མོང་སྒར་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ད་མང་ཤོས་ཅིག་ད་མཐོ་ཤོས་ཅིག་ཨིན་མས་ལགས། རྫོང་ཁག་མཐོ་ཤོས་ཅིག་མོང་སྒར་ནང་ལུ་ལྷ་ཁང་ནང་ལུ་ང་བཅས་ར་གིས་ཟད་འགྲོ་སྦོམ་བཏང་ནུག་ཟེར་སྙན་ཞུ་ནང་ལུ་དེ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་སྔ་ཚང་རྒེད་འོག་བཟུམ་ཅིག་ནང་འབད་བ་ཅིན་ད་གནང་སྦྱིན་འདི་ད་མ་དངུལ་འདི་ད་ནཱ་གི་ཁ་ཐུག་ལས་ག་དེ་སྦེ་ར་སྤྱོད་ཅི་ག་ཟེར་མི་ཅིག་ལགས། ལགས་སོ་ལགས། ད་ མི་སེར་ཡོངས་ལུ་ད་ང་བཅས་ར་སྨོ་ལགས་ད་དང་ཞག་གསར་ཤོག་གཟིགས་མི་ཡོངས་ལུ་ཏེ་ང་བཅས་ཀྱིས་ཏེ་དོགས་སེལ་ཕུལ་ནི་གི་གོ་སྐབས་སྦོམ་སྦེ་ར་ཨིན་པས་ཟེར་ཞུ་ནི་མས་ལགས། ཏེ་དང་ཞག་ཁོང་རྩིས་ཞིབ་ཀྱི་ཧོངས་ལས་ཏེ་སྙན་ཞུ་དེ་སྦེ་འཐེན་དགོ་མི་དེ་ཡང་མ་གཞི་ཏེ་ཁོང་ར་གིས་ཏེ་དེ་སྦེ་འཐེན་དགོ་མི་དེ་ཡང་ད་ས་གོ་གི་གནས་སྟངས་ནང་ལུ་ཏེ་ང་བཅས་ས་གནས་གཞུང་གི་འཐུས་མི་དེ་ཚུ་གིས་ཏེ་ལཱ་འབད་བའི་གི་ནམ་དུས་ནང་ལུ་ཏེ་ག་དེ་སྦེ་འབད་དོ་ག་ད་མ་མཁྱེན་པས་ཟེར་ཏེ་ཞུ་རྩ་ལས་ར་མེན། ཨིནམ་ད་ལུ་ད་ང་བཅས་ས་གནས་གཞུང་ནང་ལུ་ཕྱག་ལཱ་གནང་མི་ག་འབད་དེ་འབད་ས་ཅི་རུང་ར་ད་དོན་དག་མེད་པའི་གི་སྨོ་ལགས་ང་བཅས་གཞུང་གིས་གནང་ཡོད་པའི་གི་གསར་སྒྲུབ་ཀྱི་མ་དངུལ་མས། དེ་སྤྱོད་ཐངས་ད་མ་པ་ལས་ར་མ་མཁྱེན་པ་ཏེ་དཔྱད་ཞིབ་དེ་ཏེ་རྩ་ལས་ར་མེན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་དང་ཞག་གི་ཏེ་སྙན་ཞུ་ནང་ཡང་ད་མོང་སྒར་རྫོང་ཁག་གི་ནང་ལུ་ཏེ་མང་ཤོས་ཅིག་ར་གསར་སྒྲུབ་ཀྱི་མ་དངུལ་དེ་ཏེ་ལྷ་ཁང་དགོན་སྡེ་དང་དེ་བཟུམ་སྦེ་ར་སོ་ནམ་ཞིང་ལམ་གུ་ཡར་སོ་ནུག་ཟེར་ཐོནམ་ད་ལུ་དེ་ནང་ལུ་ད་ང་བཅས་ར་ཏེ་མཁྱེན་མི་གི་ཏེ་ལས་བྱང་ལགས་ད་རུང་མ་མཁྱེན་མི་དེ་ཚུ་འབད་བ་ཅིན་ཏེ་ད་ས་གནས་གཞུང་གི་འཐུས་མི་དེ་ཚུ་གིས་ད་ཁོང་ལུ་འཇོན་ཐང་ཅིག་མེདཔ་འདྲས་ཟེར་ད་རིག་རྩལ་ག་ནི་ཡང་མེད་པར་ཁོང་ལུ་ལྕོགས་གྲུབ་ག་ནི་ཡང་མེད་པར་མ་དངུལ་དེ་ག་ཐོབ་ཁོང་ར་གིས་ག་མནོ་ས་ཅིག་ལུ་བཏང་དོ་ཨིན་མས་ཟེར་ཐུགས་བསམ་བཞེས་ནི་གི་ཉེན་ཁ་འདུག་ལགས། ད་ཨིནམ་ད་ལུ་ང་བཅས་ད་ལྟོ་ས་གནས་གཞུང་ནང་ལུ་ཕྱག་ལཱ་ཅིག་གནང་མི་སེར་དང་གཅིག་ཁར་ལུ་ཕྱག་ཞུ་འབདཝ་ད་ལུ་ད་ང་བཅས་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ད་ང་བཅས་ཀྱི་གསར་སྒྲུབ་ཀྱི་མ་དངུལ་དེ་ང་བཅས་ལུ་ལྷོདཔ་འབདཝ་ད་ལུ་ད་ང་བཅས་ཀྱི་རྒེད་འོག་ཚོགས་སྡེ་མ་ཚོགས་པའི་ངོ་སྒང་ལུ་སྤྱི་འོག་འཛོམས་འདུ་ཚོགས་པའི་གི་ནམ་དུས་ནང་ལུ་ཚོགས་པ་གིས་མི་སེར་དེ་ཚུ་གཅིག་ཁར་ཏེ་གྲོས་བསྟུན་འབད་བའི་གི་ནམ་དུས་ནང་ལུ་མི་སེར་གྱི་ཞུ་བ་མང་ཤོས་ཅིག་ར་ཏེ་སོ་ནམ་ཞིང་ལམ་ལེགས་བཅོས་འབད་དགོཔ་དང་དེ་བཟུམ་སྦེ་ར་ཏེ་ང་བཅས་ར་གི་གཡུས་སྒོ་ནང་ལུ་ཨིན་ལགས། ད་ཁོང་ར་གི་ཧོངས་ཐོག་ལས་ཡང་ད་ང་བཅས་ར་གཡུས་སྒོ་ནང་ལས་ཕར་ལྷ་ཁང་དང་དགོན་སྡེ་མང་སུ་ཅིག་འདུག་ལགས། ཨ་ནི་འབདཝ་ད་ལུ་ཁོང་གིས་དེ་ནང་ལུ་ཏེ་ང་བཅས་ཀྱི་རྒེད་འོག་གི་མ་དངུལ་དེ་རྒྱབ་སྐྱོར་ཕུལ་དགོ་པའི་གི་ཞུ་བ། དེ་བཟུམ་སྦེ་ར་ང་བཅས་འཆར་གཞི་13པའི་གི་ནང་ལུ་འབད་དེ་འབད་ས་ཅི་རུང་ར་དམིགས་གཏད་ཅིག་དེ་ཏེ་མི་སེར་གྱི་འཚོ་བའི་གནས་སྟངས་ཡར་རྒྱས་གཏང་དགོ་པས་ལགས། ད་ཨིནམ་ད་ལུ་དེ་ནང་ལུ་ད་ང་བཅས་ཀྱི་སོ་ནམ་ཞིང་ལམ་དེ་ཧེ་མ་ས་གནས་གཞུང་རིམ་པ་བཞིན་དུ་ཏེ་བྱིན་པའི་གི་ནམ་དུས་ནང་ལུ་ར་འགོ་ཁྲིདཔ་དེ་ཚུ་གིས་ཏེ་སོ་ནམ་ཞིང་ལམ་དེ་ག་ཏེ་ཁོང་གིས་ཏེ་རྒྱབ་སྐྱོར་ཕུལ་ཏེ་སྦེ་འདུག་ལགས། ཏེ་ཨིནམ་ད་ལུ་དེ་ནང་ལུ་ཏེ་ང་བཅས་སོ་ནམ་ཞིང་ལམ་དེ་གསར་བཏོན་འབད་བཞགཔ་ཙམ་ཅིག་གིས་མི་བཏུབ་པས་ལགས། དེ་ནང་ལུ་སྣུམ་འཁོར་ཐལ་ཐལཝ་གི་ཏེ་ཞབས་ཏོག་ཅིག་མི་སེར་ལུ་ཕུལ་དགོ་པས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལྟོ་ང་བཅས་ཀྱི་ས་གནས་གཞུང་གསུམ་པ་གི་སྐབས་ལུ་ང་བཅས་མི་སྡེ་འགོ་ཁྲིདཔ་དེ་ཚུ་གིས་ཕྱག་ལཱ་མཛད་མི་དེ་ཡང་ཏེ་གསར་བཏོན་འབད་ནི་གི་མེན་པར་འབད་ཞིནམ་ལས་ཏེ་མང་ཤོས་ར་ང་བཅས་ཀྱིས་དེ་ནང་ལུ་ཏེ་ཧེ་མ་ལས་ར་གསར་བཏོན་འབད་བཞག་མི་དེ་ཚུ་ནང་ལུ་ཏེ་རྡོ་རུག་བླུག་ནི་ལ་སོགས་པའི་གི་ཞབས་ཏོག་དེ་ཚུ་དེ་བཟུམ་སྦེ་ར་ད་མེདཔ་ཐལ་ཏེ་ཡོད་པའི་གི་ལམ་དེ་ཚུ་ཏེ་སྣུམ་འཁོར་རྩ་ལས་ར་མ་ཐལ་བའི་གི་ལམ་ནང་ལས་ཕར་ལེགས་བཅོས་འབད་ད་ཞབས་ཏོག་དེ་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་ལ་ལུ་ཅིག་གི་ནང་ལུ་ད་གནས་སྟངས་ག་བཟུམ་ཅིག་ཡོད་ཟེར་བ་ཅིན་ཁྱིམ་གུང་པ་ཕུད་རྡོག་གཅིག་འབད་མི་ཅིག་ད་ཁོང་ལུ་ཞབས་ཏོག་མི་ཕུལ་གེ་ཟེར་ཁོང་ལུ་ཡང་ད་དང་པ་ཅིག་ལུ་འབྲུག་པའི་མི་སེར་ཅིག་ཨིན་པའི་གི་ཆ་ནས་འགྲོ་བའི་མིའི་དབང་ཆ་ཅིག་ཁོང་ལུ་ཡང་འདུག། ད་ང་བཅས་ཀྱི་ད་སོ་ནམ་ཞིང་ལམ་གྱི་སྒྲིག་གཞི་ལམ་སྟོན་ནང་ཡང་ག་དེ་སྦེ་བཀོད་དེ་འདུག་ཟེར་བ་ཅིན་ཁྱིམ་ཕུད་རྡོག་གཅིག་ཨིན་པ་ཅིན་ཁོང་ལུ་བརྟེན་ད་བརྟེན་ཐབས་མ་ཆདཔ་བཟུམ་ཅིག་སྦེ་ཡོད་པ་ལགས། ཏེ་ང་བཅས་ས་གནས་གཞུང་གི་ཏེ་མི་སེར་གྱི་འགོ་ཁྲིདཔ་ཅིག་འབདཝ་ད་ལུ་མི་སེར་དཀའ་སྡུག་སེལ་ས་འདི་ང་བཅས་ཀྱིས་མཐོངམ་མས་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ཁོང་ལུ་ཏེ་དགོཔ་ད་ཁོང་ལུ་ད་སྣུམ་འཁོར་གྱི་ལམ་ཅིག་མེད་པའི་སྒང་ལས་ཏེ་དཀའ་སྡུག་ག་དེ་ཅིག་ཕོགཔ་ཨིན་ན་ཏེ་ང་བཅས་ཀུན་གྱིས་མཁྱེན་ས་ཨིན་སྨོ་ལགས། དེ་བཟུམ་སྦེ་ར་ཁོང་ར་གི་སོ་ནམ་གྱི་མཐུན་རྐྱེན་སྒོ་ནོར་གྱི་མཐུན་རྐྱེན་འདི་ཚུ་ཏེ་ཚོང་འབྲེལ་འཐབ་ས་གི་ས་གོ་ནང་ལུ་ལྷོད་དགོཔ་འདྲཝ་ཅིག་འབད་བ་ཅིན་ཏེ་སོ་ནམ་ཞིང་ལམ་འདི་སྣུམ་འཁོར་གྱི་ལམ་འདི་ཏེ་དཀའ་ངལ་ག་ནི་ཡང་མེདཔ་ཅིག་ཁོང་ལུ་དགོ་པས་ལགས། ད་ཨ་ནི་འབདཝ་ད་ལུ་ད་མི་སེར་གྱི་ཞུ་བ་ལྷོདཔ་བཞིན་དུ་ང་བཅས་ཀྱིས་འདི་ལུ་གཙོ་སྒྲིག་མ་སྒྲིགཔ་འདྲཝ་ཅིག་འབད་བ་ཅིན་མི་སེར་གྱི་དཀའ་ངལ་འདི་སེལ་ཚུགས་པར་ལཱ་ཁག་འདུག་ཟེར། དེ་བཟུམ་སྦེ་ར་ལྷ་ཁང་དགོན་སྡེ་ནང་ལས་ཕར་ཡང་བཏང་དགོ་མི་འདི་ཡང་ད་རུང་ང་བཅས་ཀྱིས་དོན་དག་ག་ནི་ཡང་མེད་པར་མནོ་བསམ་ག་ནི་ཡང་མ་བཏང་བརྟག་ཞིབ་ག་ནི་ཡང་མ་བྱས་པར་བཏང་བཏངམ་འདི་རྩ་ལས་ར་མེན་ཟེར་ཨིན་ལགས། ད་ང་བཅས་གཡུས་སྒོ་ནང་ལས་ཕར་ལྷ་ཁང་དགོན་སྡེ་འདི་ཚུ་དེ་ནང་ལུ་ད་ཕྱི་གི་ཁོང་ད་རིན་པོ་ཆེ་ལ་སོགས་པ་འདི་ཚུ་ཏེ་སྦྱིན་བདག་འདི་ཚུ་གིས་སྦེ་གྲོགས་རམ་རྒྱབ་སྐྱོར་མཛདཔ་མས། ཨིནམ་ད་ལུ་ད་དཔྱེ་འབད་བ་ཅིན་ང་བཅས་ཀྱི་གཞུང་གྲྭ་ཚང་བཟུམ་ཅིག་ཏེ་ལ་ལུ་ཅིག་ཧེ་མ་གི་མི་སྡེ་གི་ལྷ་ཁང་འདི་ཚུ་འདི་ད་མི་སེར་གྱིས་བདག་འཛིན་འབད་མ་ཚུགས་པར། ད་ཨ་ནི་ཞུ་དགོ་པས། ད་ད་རིས་གནས་སྟངས་ཅིག་བལྟ་འབདཝ་ད་ལུ་ད་རིས་སྒྲིག་གཞི་ལམ་སྟོན་གུ་བལྟ་བ་ཅིན་ད་ང་བཅས་ཀྱི་བརྒྱ་ཆ་10་དེ་ཅིག་ལས་ཀྱི་རྐྱངམ་ཅིག་ལྷ་ཁང་དང་དགོན་སྡེ་ནང་ལས་ཕར་ཏེ་བཙུགས་པ་ཅིན་ཏེ་བཏུབ་པས། ཏེ་ང་བཅས་ར་གི་མང་ཤོས་ཅིག་འདི་ཏེ་འབབ་ཁུངས་བཟོ་ཚུགས་པའི་གི་ནང་ར་བཙུགས་དགོ་པས་ལགས། ཨིནམ་ད་ལུ་ད་རིས་ནཱ་འོང་གནས་སྟངས་འདི་ཚུ་ང་བཅས་ས་གོ་ནང་འོང་ཏེ་ནཱ་བུ་ཏེ་ནཱ་ཁྲི་འཛིན་ཚུ་དང་གཅིག་ཁར་ལུ་དྲི་ལན་འབད་བལྟ་བའི་སྒང་ལས་ད་ང་བཅས་ར་གི་གཙོ་རིམ་གུ་བཟུང་སྟེ་གིས་སྦེ་འདི་མི་སེར་གྱིས་ཞུ་བ་ཕུལ་མི་འདི་གུ་གཙོ་རིམ་བཟུང་གཙོ་རིམ་འདི་གུ་ནཱ་བུ་གི་ཁ་ཐུག་ལས་ཕྱག་ལཱ་མཛད་མཛདཔ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སྒྲིག་གཞི་ལམ་སྟོན་གུ་ར་ད་འདི་ནང་ལུ་ཏེ་བཏུབ་མ་བཏུབ་ཀྱི་ཁྱད་པར་བཟུམ་ཅིག་ཚོར་ཡི་མས། ད་ཨ་ནི་འབདཝ་ད་ལུ་ནཱ་གི་ཁ་ཐུག་ལས་ཏེ་སྒྲིག་གཞི་ལམ་ལུགས་འདི་ཚུ་སོར་དགོཔ་འདུག་ག་ཟེར་མི་ཅིག་ཞུ་དོ་ལགས། ལགས་ལགས། ད་ན་ཧིང་གི་རྩིས་ལོ་ནང་ལས་འབད་བ་ཅིན་ད་ང་བཅས་ཀྱི་ལྷ་ཁང་དགོན་སྡེ་ནང་ལས་ཕར་ཆོས་ཕྱོགས་ཀྱི་ལས་སྣ་འདི་ཚུ་ནང་ལས་ཕར་ལམ་སྲོལ་གྱི་ནང་ལས་ཕར་ང་བཅས་ཀྱི་ ཡོངས་བསྡོམས་གསར་སྒྲུབ་ཀྱི་མ་དངུལ་འདི་ལས་བརྒྱ་ཆ་10་རྐྱངམ་ཅིག་འདི་ནང་ལུ་གཏང་དགོཔ་སྦེ་ང་བཅས་ལུ་སྒྲིག་གཞི་དང་ལམ་སྟོན་དེ་སྦེ་ལྷོད་ཅི་ལགས། ད་ཨིནམ་ད་ལུ་ང་བཅས་ཀྱིས་ཡང་ཞུ་བ་འདི་དེ་སྦེ་ར་ཕུལ་ལགས། དངུལ་རྩིས་ལུ་ང་བཅས་ཀྱིས་འདི་སྒྲིག་གཞི་འདི་གིས་འདི་སྟབས་མ་བདེཝ་འདུག་ཟེར། ཏེ་ག་ཅི་སྦེ་ཟེར་བ་ཅིན་ད་ང་བཅས་ར་གཡུས་སྒོ་ནང་ལས་ཕར་ཏེ་གོང་ལུ་ཞུ་དོ་བཟུམ་སྦེ་ཧེ་མ་མི་སྡེ་གི་ལྷ་ཁང་ཡང་སྒེར་སྡེ་གི་ལྷ་ཁང་འདི་ཚུ་ད་ང་བཅས་རྒྱལ་ཁབ་ནང་ལུ་ར་མི་རློབས་ད་མེད་པའི་གི་དཀའ་ངལ་འདུག་སྨོ་ལགས། ད་ཨ་ནི་འབདཝ་ད་ལུ་ད་ཁོང་ར་གིས་ཧེ་མ་རང་གི་སྒེར་གྱི་དེ་བཟུམ་སྦེ་མི་སྡེ་གི་ལྷ་ཁང་འདི་ཚུ་ད་མི་སེར་ད་ལྕོགས་གྲུབ་མིན་འདུག་ཟེར་དུ་ཞུ་རྩ་ལས་ར་མེན། ཨིནམ་ད་ལུ་ཁོང་འདི་ལུ་བདག་འཛིན་འབད་ནི་གི་འདི་ནང་ལུ་ལྕོགས་གྲུབ་ཁོང་ལས་མེད་པའི་གི་སྒང་ལས་དེ་ལས་ང་བཅས་རྒེད་འོག་ལུ་ཁོང་གིས་ཞུ་བ་ག་ཅི་འོངམ་མས་ཟེར་བ་ཅིན་འདི་ཁོང་ཡང་གཞུང་གྲྭ་ཚང་ལུ་ཕུལ་ནི་ཡང་བླམ་རིན་པོ་ཆེ་ལུ་ཕུལ་ནི་ཟེར་ཞུ་བ་འོངམ་མས་ལགས། དེ་བཞིན་ང་བཅས་ཀྱིས་ཏེ་འཛོམས་འདུ་བསྐོང་ཞིནམ་ལས་མི་སེར་འདི་ཚུ་གཅིག་ཁར་གྲོས་བསྟུན་འབད་ག་ལུ་ཕུལ་ནི་ཨིན་ན་དེ་ལས་ང་བཅས་ཀྱིས་རྫོང་ཁག་ཚོགས་འདུ་ནང་ལུ་སྒྲིག་གཞི་ཅིག་བཏོན་སྦེ་ཏེ་དེ་བཞིན་ང་བཅས་ཀྱིས་ཕུལ་དོ་ལགས། ད་ཨིནམ་ད་ལུ་ཕུལ་ཚར་བའི་གི་ཤུལ་ལུ་ད་དེ་སྦེ་ར་ད་རྒྱབ་སྐྱོར་མ་འབད་བར་བཞག་གེ་ཟེར་འདི་གིས་ཏེ་མི་བཏུབ་པས་ལགས། ད་མ་དངུལ་འདི་ལས་ཡང་འདི་ནང་ལུ་ལེགས་བཅོས་ཅིག་འབད་དགོ་པས། ཡང་འདི་ནང་ལུ་ད་གསར་སྒྲུབ་ཅིག་འབད་དགོ་པས། གསར་སྐྲུན་ཅིག་འབད་དགོ་པས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་མ་དངུལ་འདི་ད་མ་བཏངམ་འདྲཝ་ཅིག་འབད་བ་ཅིན་ད་འདི་ནང་ལུ་ཡོད་པའི་གི་བླམ་དང་སློབ་དཔོན་འདི་ཚུ་ཡང་ཏེ་དཀའ་སྡུག་སྦོམ་སྦེ་ར་སྲིདཔ་མས་ཟེར། ད་ཨིནམ་ད་ལུ་ད་ན་ཧིང་ད་དུས་ཅི་གི་འཆར་ལོ་ནང་ལུ་འབད་བ་ཅིན་ད་སྒྲིག་གཞི་ལམ་སྟོན་བརྒྱ་ཆ་10་རྐྱངམ་ཅིག་ཕུལ་དགོ་ཟེརཝ་ད་ལུ་ད་གཡུས་སྒོ་རྒེད་འོག་ལ་ལུ་ཅིག་ནང་ལས་ཕར་ད་འདི་གི་ད་རྒྱབ་སྐྱོར་ཕུལ་མ་ཚུགས་པའི་སྒང་ལས་ཏེ་གནས་སྟངས་འདི་ཨ་ཙི་ཅིག་ད་སྟབས་མ་བདེ་ཁག་ཁ་ཅིག་སྦེ་ར་ལུས་ཅི་ཟེར་ཞུ་ནི་ཨིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ད་རིས་དྲི་བ་འདི་མང་སུ་ཅིག་ང་བཅས་ར་ད་རྒེད་འོག་གི་གནས་སྟངས་ནང་ལུ་ད་མ་དངུལ་འདི་ཚུ་ག་དེ་སྦེ་སྤྱོད་དོ་ག་འདི་ཚུ་སྐོར་ལས་ཞུ་དགོ་པས་ཟེར་ཞུ་ནི་ལགས། དེ་སྦེ་ཞུ་དགོ་མི་འདི་ཡང་ག་ཅི་སྨོ་ཟེར་བ་ཅིན་ཏེ་འཕྲལ་འཕྲལ་སྐབས་གནས་ཚད་ནང་ལས་ཕར་འཐོན། ད་ཨ་ནི་སྦེ་འབདཝ་ད་ལུ་གཅིག་ལས་བལྟ་བ་ཅིན་ང་བཅས་ར་ས་གནས་གཞུང་ནང་ལུ་སྡོད་མི་གི་མི་སྡེ་འགོ་ཁྲིདཔ་འདི་ཚུ་ཏེ་ང་བཅས་ར་ལྕོགས་གྲུབ་ར་མེདཔ་བཟུམ་ཅིག་སྦེ། ད་རིས་ནཱ་གསུང་མི་གི་ནང་ལུ་བཟུམ་ཅིག་འབད་བ་ཅིན་ད་སྲིད་བྱུས་ལམ་ལུགས་ལས་བརྟེན་ཏེ་གིས་སྦེ་ཏེ་མ་བཏུབ་པར་ལུས་པའི་སྒང་ལས་ཏེ་ང་བཅས་ར་གི་མ་དངུལ་འདི་ཚུ་ལོག་སྟེ་གཞུང་ལྟེ་བ་ལུ་ཕུལ་དགོ་པས་ལགས། ཕུལ་བའི་སྒང་ལས་དེ་ལས་ལྕོགས་གྲུབ་མེད་པའི་གྲལ་ཁར་ཚུད་པས་མས་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་གི་ཁ་ཐུག་ལས་ཏེ་ཁ་གསལ་སྦེ་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ཅི་ང་བཅས་ར་ལས་འགུལ་ཆུང་བའི་གི་ཏེ་གནང་སྦྱིན་གྱི་སྐོར་ལས་ཅིག་ཞུ་དགོ་པས་ཞུ་ནི་ལགས། ད་SDB་སྨོ་ལགས། Small Development Grant འདི་མས་ལགས། ད་ཨ་ནི་གི་ཐད་ཁར་འབད་བ་ཅིན་ད་ག་དེ་སྦེ་ད་རིས་SDB་འདི་ལགས། ད་ལས་འགུལ་ཆུང་བའི་གི་ད་མ་དངུལ་འདི་ག་དེ་སྦེ་ཐོབ་དོ་ག། འདི་ག་ཅི་ནང་ལུ་ལག་ལེན་འཐབ་དོ་ག། འདི་ནང་ལུ་ཡང་ཏེ་ང་བཅས་ར་སྟབས་བདེཝ་མ་བདེཝ་རེ་ག་དེ་སྦེ་འདུག་ག་ཟེར་མི་ཅིག་ལགས། ལས་སྣ་ཆུང་བའི་གི་ཏེ་ལས་འགུལ་ད་SDB་གི་ཐད་དུ་སོངམ་ད་ལུ་ལགས། ད་གཞུང་གི་ཧོངས་ལས་ཏེ་ང་བཅས་ལུ་ཏེ་རྒེད་འོག་205་གི་ནང་ལུ་ར་ཏེ་རྒྱབ་སྐྱོར་ཅིག་ད་ང་བཅས་ཀྱི་ས་ཡ་30་ལྷག་ཙམ་གྱི་ཏེ་རྒྱབ་སྐྱོར་ཨིན་ལགས། དེ་ནང་ལུ་ཏེ་ང་ར་གི་རྒེད་འོག་བཟུམ་ཅིག་གུ་གཞི་བཞག་སྟེ་ཞུ་བ་ཅིན་ལགས། དེ་ནང་ལུ་ང་བཅས་ཀྱི་ཏེ་ཡོངས་བསྡོམས་མ་དངུལ་ཐོབ་པའི་གི་ནང་ལས་ང་བཅས་མི་སེར་དེ་ཚུ་གཅིག་ཁར་གྲོས་བསྟུན་འབད་དེ་གིས་སྦེ་ཏེ་ང་བཅས་ཀྱིས་གཙོ་རིམ་དབྱེ་ཁག་གཉིས་སྦེ་ཏེ་སྒྲིག་ཞིནམ་ལས་ཏེ་གཞུང་ལྟེ་བ་ལུ་ཕུལ་ཡི་ཟེར་ཞུ་ནི་སྦེ་ལགས། ཏེ་གཙོ་རིམ་དང་པ་གི་ནང་ལུ་འབད་བ་ཅིན་ང་བཅས་ར་སྔ་སང་རྒེད་འོག་ནང་ལུ་ཏེ་སྤྱི་འོག་ལྔ་ཡོད་པའི་གི་གྲས་ལས་ཏེ་སྤྱི་འོག་གཉིས་ཀྱི་ནང་ལུ་ད་ཐུམ་པ་རི་དང་ད་སྔ་སང་སྤྱི་འོག་གི་ནང་ལུ་ཏེ་གོང་ལུ་ཞུ་དོ་བཟུམ་སྦེ་སོ་ནམ་ཞིང་ལམ་འདི་ཏེ་ཧེ་མ་ལས་ར་གསར་སྐྲུན་འབད་ཞིནམ་ལས་ད་རུང་ཧེ་མ་ད་སྡེ་པའི་གི་ས་གནས་གཞུང་འདི་ཚུ་གི་ཏེ་རྒྱབ་སྐྱོར་གྱི་ཐོག་ལས་སྦེ་སོ་ནམ་ཞིང་ལམ་འདི་མ་བཏུབ་བཏུབ་སྦེ་ར་བཏོན་ནུག་ལགས། ད་ཨིནམ་ད་ལུ་ད་ལྟོ་གི་གནས་སྟངས་ནང་ལུ་སོ་ནམ་ཞིང་ལམ་འདི་སྒྲིང་སྒྲི་སྦེ་སྣུམ་འཁོར་གྱི་འགྲོ་འགྲུལ་འབད་བའི་གི་སྐབས་ལུ་དཀའ་ངལ་ག་ནི་ཡང་མེད་པར་ཡོད་ག་ཟེར་བ་ཅིན་འདི་མི་བདེན་ཟེར་ཞུ་ནི་སྦེ་ཨིན་ལགས། ད་རྒེད་འོག་གི་མ་དངུལ་གྱི་ཐོག་ལས་གཙོ་རིམ་སྒྲིག་གེ་ཟེར་ད་རྒེད་འོག་ནང་ལུ་གསར་སྒྲུབ་ཀྱི་མ་དངུལ་ཐོབ་ནི་འདི་ཉུང་སུ་ཅིག་སྦེ་དེ་གི་གཙོ་རིམ་གཞན་ཁར་ལུ་ཡང་སྒྲིག་དགོཔ་སྦེ་འབདཝ་ད་ལུ་ད་ང་བཅས་ཀྱི་ཧོངས་ལས་འབད་བ་ཅིན་ད་གཞུང་གིས་གནང་སྟེ་ཡོད་པའི་གི་ལས་སྣ་ཆུང་བའི་གི་ལས་འགུལ་འདི་གིས་ད་ང་བཅས་ལུ་ཁེ་ཕན་སྦོམ་སྦེ་ར་འོང་ནི་མས་ཟེར་ད་མི་སེར་འདི་ཚུ་གཅིག་ཁར་གྲོས་བསྟུན་འབད་ཞིནམ་ལས་མི་སེར་གྱི་ཧོངས་ལས་ཡང་དེ་ནང་ལུ་ཁོང་ལུ་རྒྱབ་སྐྱོར་ད་GSB་སྨོ་ལགས། ང་བཅས་རྡོ་རུག་བླུག་ནི་གི་ནང་ལུ་ད་རྒྱབ་སྐྱོར་ཅིག་དགོ་པས་ཟེར་གཙོ་རིམ་དང་པ་འདི་ཏེ་ས་ཡ་འབད་བ་ཅིན་22་ལྷག་ཙམ་ཅིག་གི་ཏེ་ང་བཅས་ཀྱིས་གཙོ་རིམ་འདི་དེ་སྦེ་སྒྲིག། གཙོ་རིམ་གཉིས་པ་གི་ནང་ལུ་འབད་བ་ཅིན་འཐུང་ཆུ་གི་ལས་འགུལ་ཏེ་སྤྱི་འོག་གཉིས་ཀྱི་ནང་ལུ་ཏེ་ཡེ་མཁར་དང་དཔལ་ཤུལ་སྤྱི་འོག་གི་ནང་ལུ་འཐུང་ཆུ་གི་ཏེ་ལས་འགུལ་གུ་གཙོ་རིམ་སྒྲིག་སྟེ་གིས་སྦེ་ཏེ་མ་དངུལ་འབད་བ་ཅིན་ས་ཡ་8་ལྷག་ཙམ་ཅིག་གི་ཏེ་མ་དངུལ་གུ་གཙོ་རིམ་སྒྲིག་སྟེ་གིས་སྦེ་གཙོ་རིམ་དང་པ་དང་གཉིས་པ་སྦེ་ཏེ་གཞུང་ལྟེ་བ་ལུ་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨིནམ་ད་ལུ་ཏེ་འཕྲལ་འཕྲལ་ང་བཅས་ཀྱི་ད་ས་གོ་གི་གནས་སྟངས་ནང་ལུ་ཏེ་སྟབས་མ་བདེཝ་ཏེ་དུམ་གྲ་རེ་ཐོན་ཏེ་གིས་སྦེ་ཏེ་ང་བཅས་ཀྱིས་ཏེ་ལས་སྣ་ཏེ་འགོ་བཙུགས་ནི་གི་དོན་ལས་ཡང་ཏེ་ཐོ་སྦོམ་སྦེ་ར་ཕོགཔ་མས་ཟེར་ཞུ་ནི་སྦེ་ཨིན་ལགས། ཅིག་ཏེ་ང་རའི་གི་རྒེད་འོག་བཟུམ་ཅིག་གུ་གཞི་བཞག་སྟེ་ཞུ་བ་ཅིན་ང་བཅས་ཀྱིས་གཙོ་རིམ་གཉིས་ཕུལ་བའི་གི་ནང་ལུ་ང་བཅས་ཀྱིས་ཏེ་གཞུང་ལས་ཏེ་ལྷོདཔ་ད་ལུ་ང་བཅས་ཀྱིས་གཙོ་རིམ་གཉིས་པ་འདི་ཏེ་མ་དངུལ་ཆ་འཇོག་ཟེར་ཡོད་པའི་ ད་ཨ་ནི་བཟུམ་མའི་གི་དཀའ་ངལ་འདི་ཨ་ནི་བཟུམ་ལ་ཐོན་མི་མས་པ་ལགས། ད་ ང་བཅས་ར་ལས་རིམ་གཟིགས་མི་འདི་ཚུ་ལུ་ཞུ་དགོ་པས་ལགས། ད་རྒེད་འོག་གི་ཁ་ཐུག་ལས་གཙོ་རིམ་དང་པ་གཉིས་པ་སྦེ་ཕུལ་ནུག་ཟེར་ཞུ་ནི་ལགས། ཨིནམ་ད་ལུ་ད་ཁོང་ཐོབ་དགོཔ་བདེན་བདེན་འདི་གཙོ་རིམ་དང་པ་འདི་ཨིན་མས་པ་ལགས། གཙོ་རིམ་དང་པ་འདི་ཐོབ་ཞིནམ་ལས་དེ་ལས་གཙོ་རིམ་གཉིས་པ་འདི་ནཱ་བུ་གིས་ཕྱག་ལཱ་མཛད་དགོཔ་ཨིན་མས། ཨིནམ་ད་ལུ་རྒེད་འོག་གི་ཁ་ཐུག་ལས་གཙོ་རིམ་གཉིས་ཕུལ་མི་གུ་དང་པ་འདི་མེན་པར་འབད་ཞིནམ་ལས་གཙོ་རིམ་གཉིས་པ་འདི་ཐོན་འོང་པའི་སྐབས་ལུ་ཏེ་ག་དེ་སྦེ་ཅིག་མཛད་དོ་ལགས། ཕྱག་ལཱ་མཛད་ནི་གི་ནང་ལུ་ད་འདི་ནང་ལུ་དཀའ་ངལ་ག་དེ་སྦེ་བྱུངམ་མས་ལགས། ལགས་སོ་ལགས། ད་ང་བཅས་ཀྱིས་ད་དེ་སྦེ་ཞུཝ་ད་ལུ་ལགས་ད་གཞུང་གིས་ཕྱག་ལཱ་མི་མཛད་པས་ཏེ་ཞུ་རྩ་ལས་ར་མེན། ད་ང་བཅས་ཀྱིས་ད་མི་སེར་ལུ་ཡང་ང་བཅས་ཀྱིས་ད་ང་བཅས་ས་གནས་གཞུང་ནང་ལུ་ཕྱག་ལཱ་མཛད་མི་འདི་ཚུ་འདི་ད་ང་བཅས་ར་ད་འདི་ལྟ་བུ་ར་ད་མི་སེར་གྱི་ཐག་ཉེ་ཤོས་ཅིག་སྦེ་ད་ཕྱག་ཞུ་དགོཔ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱིས་གྲོས་གཞི་འདི་ཚུ་ལེནམ་ད་ཡང་གཙོ་རིམ་འདི་ཚུ་སྒྲིག་ནི་གི་ནང་ཡང་ཏེ་མི་སེར་འདི་ཚུ་གིས་ཏེ་ཁོང་གི་རེ་འདོད་ལྟར་དུ་སྦེ་ར་གཙོ་རིམ་སྒྲིག་འབད་དོ་བ་ལགས། ད་ད་ལྟོ་གི་ཐད་དུ་སོངམ་ད་ཡང་མི་སེར་གྱིས་ཏེ་གཙོ་རིམ་དང་པ་གུ་ར་ཏེ་ང་བཅས་ཀྱིས་ཏེ་དམིགས་གཏད་བསྐྱེད་དེ་གིས་སྦེ་ཕུལ། ཨིནམ་ད་ལུ་གཙོ་རིམ་གཉིས་པ་འདི་འོངམ་ད་ལུ་ད་མི་སེར་གྱི་ཧོངས་ལས་ཏེ་ང་བཅས་ས་གནས་གཞུང་གིས་ར་ཕྱག་ལཱ་མ་མཛདཔ་བཟུམ་ཅིག་སྦེ་ད་མི་སེར་གྱིས་ད་ང་བཅས་ཀྱིས་ར་ད་ཡར་ལུ་ཞུ་བ་མ་ཕུལཝ་བཟུམ་ཅིག་སྦེ་ཐུགས་བསམ་བཞེསཔ་མས་ལགས། ད་ཨིནམ་ད་ལུ་ང་བཅས་ཀྱིས་གཞུང་ལྟེ་བ་ལུ་ཡང་ཞུ་ཡི། ད་ང་བཅས་ད་དེ་བཞིན་ད་ང་བཅས་ཀྱིས་ཡར་ལས་ཏེ་ང་བཅས་ལུ་ཏེ་ལན་གསལ་ག་བཟུམ་ཅིག་ལྷོད་ཅི་ཟེར་བ་ཅིན་ལགས། ད་ད་ལྟོ་ཅིག་འདི་ང་བཅས་ད་གཞུང་ལུ་ཡང་ཁག་མེད་ཟེར་ཞུ་ནི་སྦེ་ལགས། ད་ང་བཅས་ཀྱི་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་ལུ་ཡང་ཏེ་ང་བཅས་ག་ར་གིས་མཁྱེན་དགོཔ་ཅིག་འདུག། ད་ང་བཅས་ཀྱི་གཙོ་རིམ་གཉིས་པ་གུ་ལྷོད་རུང་ར་དེ་ནང་ལུ་ང་བཅས་ཀྱིས་ད་མ་བཏུབ་ཅིག་མིན་འདུག་ཟེར་ཏེ་མི་སེར་ལུ་ཏེ་ང་བཅས་ཀྱིས་གོ་བ་ཁ་གསལ་ག་དེ་སྦེ་ཕུལ་ཟེར་བ་ཅིན་ད་ལྟོ་གཞུང་ལུ་ཏེ་དཔལ་འབྱོར་གྱི་གནས་སྟངས་སྟབས་བདེཝ་དང་མ་བདེ་བའི་སྐོར་ལས་ཡང་ཏེ་མི་སེར་ལུ་ཏེ་གོ་བ་བརྡ་སྤྲོད་ལེགས་ཤོམ་སྦེ་སྤེལ་དགོཔ་འདི་ཏེ་ང་བཅས་ས་གནས་གཞུང་གི་འཐུས་མི་འདི་ཚུ་ལུ་ཡང་འགོ་ཁྲིདཔ་འདི་ཚུ་ལུ་ཡང་རག་ལས་པས་ཟེར་ང་བཅས་ལུ་འགན་ཁུར་ཅིག་ཨིན་པས་ཟེར་མནོ་སྟེ་གིས་སྦེ་ད་ང་གིས་མི་སེར་འདི་ཚུ་ལུ་ཏེ་གཙོ་རིམ་དང་པ་འདི་ང་བཅས་ཀྱིས་ཏེ་ཐོབ་མ་ཚུགས་པའི་གི་ཏེ་གནད་དོན་ག་ཅི་ལས་བརྟེན་ཏེ་ཨིན་ན་ཡང་ང་བཅས་ཀྱིས་མི་སེར་ལུ་གོ་བ་ཁ་གསལ་སྦེ་ཕུལ་ལགས། དེ་བཞིན་ང་གིས་མི་སེར་འདི་ཚུ་ཡང་ད་དེ་སྦེ་འབད་བ་ཅིན་བཏུབ་པས་ཟེར་གཙོ་རིམ་དང་པ་འདི་ང་བཅས་ཀྱིས་ད་ལྟོ་མ་ལྷོད་རུང་ར་གཙོ་རིམ་གཉིས་པ་འདི་ལཱ་འདི་མཇུག་བསྡུ་བའི་གི་སྒང་ལས་ང་བཅས་ཀྱིས་གཙོ་རིམ་དང་པ་འདི་ང་བཅས་ལུ་ཐོབ་ཚུགས་ནི་མས་ཟེར་ཁོང་གི་རེ་ཆ་དེ་སྦེ་འདྲོངས་ཏེ་འདུག་ལགས། ཏེ་ཨིན་རུང་ར་གཙོ་རིམ་གཉིས་པ་གུ་ང་གིས་ལས་སྣ་འདི་ད་འབད་ནི་གུ་ད་ང་བཅས་ཀྱི་འཐུང་ཆུ་གི་ལས་སྣ་འདི་གུ་གཞི་བཞག་སྟེ་གིས་སྦེ་ཏེ་འཐུང་ཆུ་འདི་སྤྱི་འོག་གཉིས་ཀྱི་ནང་ལུ་ཏེ་བཏོན་ནི་གི་ནང་ལུ་ལཱ་འབད་ནི་སྦེ་ང་བཅས་ཀྱིས་དེ་སྦེ་འབདཝ་ད་ལུ་འཐུང་ཆུ་གི་རྐ་འདི་ང་ར་གི་རྒེད་འོག་ནང་ལས་འཐེན་ཚུགས་པའི་གི་ཏེ་འོས་འབབ་ཅིག་མེད་ལགས། ད་འཐུང་ཆུ་གི་རྐ་འདི་ཉེ་འདབས་ཀྱི་རྒེད་འོག་ལྕགས་མཁར་རྒེད་འོག་ནང་ལས་འབག་དགོཔ་སྦེ་བཏོན་དགོཔ་སྦེ་འབདཝ་ད་ལུ་ཏེ་ཕར་ལས་ཏེ་ཁོང་གི་བདག་སྐྱོང་གི་རྙོག་མའི་ཡི་གུ་འདི་ང་བཅས་ཀྱིས་ལེན་དགོཔ་སྦེ་འབདཝ་ད་ལུ་འདི་ང་བཅས་ཀྱིས་ད་ལྟོ་ཡང་ཏེ་ཆུ་གི་རྐ་འདི་ཐོབ་མ་ཚུགས་པར་ཏེ་ལས་སྣ་ཆུང་བའི་གི་ལས་འགུལ་འདི་ཏེ་ད་ལྟོ་ཁམས་ཡང་ང་གིས་འགོ་བཙུགས་མ་ཚུགས་པར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཨ་ནི་བཟུམ་མའི་གི་དཀའ་ངལ་འདི་ཚུ་ད་ང་བཅས་ར་འབྲེལ་བ་ཡོད་པའི་གི་ཏེ་གཙུག་སྡེ་འདི་ཚུ་གི་ཁ་ཐུག་ལས་གཟིགས་དགོཔ་འདུག་ཟེར་ཞུ་ནི་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་གི་ད་རྒེད་འོག་གི་ནང་ལུ་ད་ཁྲི་འཛིན་ཅིག་འབད་སྦེ་ཏེ་བཞུགས་པའི་གི་སྐབས་ལུ་ད་རྒྱལ་ཁབ་གནམ་ལངམ་ཨིན་མས་ལགས། ང་བཅས་ར་གི་ཏེ་འགྱུར་བ་འདི་ཚུ་ཏེ་མང་སུ་མང་སུ་འགྱོ་བའི་སྒང་ལས་ཕྱག་ལཱ་འདི་ཚུ་ག་ཅི་ར་མཛད་དེ་འབད་དེ་འབད་ཞུ་རུང་ད་ང་བཅས་ར་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་ཨོན་ལའིན་སྦེ་ཏེ་འདི་ཚུ་འབད་དགོཔ་ཐོནམ་ལས་བརྟེན་ཏེ་གིས་སྦེ་ད་རིས་རྒེད་འོག་གི་ཏེ་ང་བཅས་ར་ས་གནས་གཞུང་གི་ཏེ་མི་སྡེ་འགོ་ཁྲིདཔ་འབད་རུང་འདྲ་ཡི། དེ་ནང་ལུ་ཁྲི་འཛིན་འདི་ཚུ་འབད་རུང་འདྲ་ཡི། ད་ང་བཅས་ར་གི་ཤེས་ཡོན་གྱི་སྐོར་ལས་ཅིག་ཞུ་དགོ་པས་ལགས། འདི་ཚུ་ད་ཤེས་ཡོན་གྱི་གནས་ཚད་འབད་བ་ཅིན་ཏེ་ག་དེམ་ཅིག་གི་གནས་ཚད་ཁར་ལུ་དགོཔ་འདུག་ག་ཟེར་མི་ཅིག་ལགས། མ་པ་ལས་ང་བཅས་ར་གི་འབྲི་ལྷག་ཤེས་མི་རྐྱངམ་ཅིག་གི་དོན་ལས་ད་རིས་འབད་ཚུགས་ནི་བཟུམ་ཅིག་ཚོརཝ་མས་ག་ཟེར་མི་ཅིག་ལགས། ད་ད་ལྟོ་གི་དྲི་བ་ཐད་དུ་ཏེ་ང་གིས་ལན་ཞུཝ་ད་ལུ་ལགས། ད་ང་བཅས་ར་སྤྱིར་བཏང་སྨོ་ལགས། ང་བཅས་འབྲུག་པའི་མི་སེར་ཏེ་ས་གནས་གཞུང་ནང་ལུ་ཕྱག་ལཱ་མཛད་མི་ཏེ་ག་ར་ལུ་ཏེ་ང་ར་གི་ཧོངས་ལས་གསོལ་འདེབས་འདི་ད་ད་ལྟོ་ང་གིས་ལན་ཞུ་ནི་ཨིན་མི་གུ་ཏེ་ས་གནས་གཞུང་གི་ད་ལྟོ་ཕྱག་ལཱ་མཛད་མི་གི་འགོ་ཁྲིདཔ་འདི་ཚུ་ད་འཇོན་ཐང་མིན་འདུག་ཟེར་ཞུ་རྩ་ལས་ར་མེན། ཨིནམ་ད་ལུ་དེང་སང་འདི་གི་འགྱུར་བ་དང་བསྟུན་ཏེ་གིས་སྦེ་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ཡང་ཏེ་ག་ར་ཡོངས་འབྲེལ་གྱི་ཐོག་ལས་སྦེ་རྒྱབ་སྐྱོར་ཕུལ་དགོ་པའི་ལཱ་འདི་ཚུ་ག་ཅི་ར་འབད་རུང་ར་ཡོངས་འབྲེལ་གྱི་ཐོག་ལས་སྦེ་ཏེ་འབདཝ་ད་ལུ་དང་པ་ཅིག་ལུ་ད་ང་བཅས་རྒྱལ་ཁ་ཡང་གནམ་ལངས་དགོ་པས་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ང་བཅས་ས་གནས་གཞུང་གི་གནས་ཚད་ནང་འབད་དེ་འབད་ས་ཅིག་རུང་ར་ད་ཧེ་མ་ང་བཅས་ཀྱི་ཤོག་གུ་གི་འབྲི་ཤོག་ཕོརམ་གུ་བཀང་སྟེ་གིས་སྦེ་ཞབས་ཏོག་ཕུལ་སྡོད་མི་འདི་ཚུ་ག་ར་ཡོངས་འབྲེལ་གྱི་ཐོག་ལུ་ཐ་ན་ང་བཅས་ཀྱི་ནགས་ཚལ་དང་འབྲེལ་བའི་གི་ཏེ་ཞབས་ཏོག་འདི་ཚུ་ག་ར་ཏེ་ཡོངས་འབྲེལ་གྱི་རིམ་ལུགས་ཐོག་ལུ་འབད་དགོ་པས། དེ་བཟུམ་སྦེ་ར་ད་ང་བཅས་ཀྱི་ད་ས་ཁྲལ་འདི་ཚུ་དེ་ལས་ང་བཅས་ར་གི་ཏེ་ཉེན་བཅོལ་འདི་ཚུ་ག་ར་ཡོངས་འབྲེལ་གྱི་ཐོག་ལུ་འབད་དགོ་པས། འབདཝ་ད་ལུ་ཏེ་ཐད་ཀར་ང་བཅས་ཀྱི་ད་མི་སེར་གྱི་ཧོངས་ལས་ཡང་ད་ང་བཅས་ས་གནས་གཞུང་གི་འཐུས་མི་འདི་ཚུ་གིས་དེ་ནང་ལུ་ཏེ་མི་སེར་གྱི་ཧོངས་ལས་དེ་ནང་ལུ་ང་བཅས་NDI་གི་ཐོག་ཁ་ལས་སྦེ་ཁོང་གི་ཞུ་བ་འདི་ཚུ་དེ་ནང་ལུ་བཙུགས། དེ་ལས་རང་རྒཔོ་ཅིག་འབད་བའི་གི་སྒང་ལས་དེ་ནང་ལུ་ང་བཅས་ཀྱི་ཏེ་Head of the Agency་སླབ་པའི་Approving Authority་འདི་རང་སྦེ་ག་ར་ཡོངས་འབྲེལ་གྱི་ཐོག་ལུ་འབད་དགོ་པས། འབདཝ་ད་ལུ་འདི་ད་ཨ་ཙི་ཙི་ཏེ་ ས་གནས་གཞུང་གི་གནས་ཚད་ནང་འབད་རུང་ར་ད་ང་བཅས་ཀྱི་རྒྱུད་ལུ་ཡང་ཏེ་ཀུན་བཟང་ཤེས་ཡོན་གྱི་ནང་ལས་ཡང་ད་ང་བཅས་ཀྱི་ད་ཨིང་སྐད་དང་རྫོང་ཁ་གཉིས་ཆ་ར་ཟུང་འབྲེལ་སྦེ་ཏེ་ཤེས་ཡོན་ཅིག་མེད་པ་ཅིན་ཏེ་ང་བཅས་ས་གནས་གཞུང་ནང་ལུ་ཕྱག་ལཱ་མཛད་མི་འདི་ཚུ་ཏེ་ཨ་ཙི་ཙི་དཀའ་སྡུག་ཆེ་ཟེར་ཞུ་ནི་སྦེ་ལགས། དེ་བཞིན་ང་བཅས་ར་ད་ད་ལས་ཕར་རིམ་པ་བཞིན་དུ་ཏེ་ས་གནས་གཞུང་བཞི་པ་ལྔ་པ་དྲུག་པ་རིམ་པ་བཞིན་དུ་སྦེ་བྱུང་། ཨ་ནི་འབདཝ་ད་ལུ་ས་གནས་གཞུང་གི་འཐུས་མི་ཐ་ན་ཚོགས་པ་ལས་འགོ་བཙུགས་ཏེ་ར་ཏེ་རང་གི་རྒྱུད་ལུ་ཏེ་ཤེས་ཡོན་ཅིག་ཤེས་ཚད་ཅིག་མེད་པ་ཅིན་ཏེ་ང་བཅས་ཀྱི་ཏེ་ལས་ནང་ཏེ་ལཱ་འབད་བའི་གི་ནམ་དུས་ནང་ལུ་དེ་དང་འབྲེལ་བའི་གི་གདོང་ལེན་སྦོམ་སྦེ་ར་འབྱུང་ནི་མས་ཟེར་ཞུ་ནི། ལགས། ད་མཇུག་ཅིག་ལགས། ཏེ་ད་རིས་ནཱ་ཏེ་རྒེད་འོག་གི་ཁྲི་འཛིན་འབད་དེ་འབད་ཞུ་རུང་ད་ང་བཅས་ར་བཙག་འཐུ་ལུ་འགྱོ་བའི་གི་འདེམས་ངོ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རིས་མི་སེར་འདི་ཚུ་ལུ་ཏེ་ཕྱག་ག་དེ་སྦེ་ར་ཞུ་དོ་ག། དེ་ལས་རྒེད་འོག་ནང་ལུ་ཨ་ནི་བཟུམ་སྦེ་གི་ད་སྟབས་མ་བདེཝ་ལེ་ཤ་ཅིག་ཐོནམ་མས་ལགས། གདོང་ལེན་འདི་ཚུ་ཏེ་སྲིད་བྱུས་ལུ་བརྟེན་པའི་གི་གདོང་ལེན་འདི་ཚུ་ལེ་ཤ་ཐོན་དོ་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ར་མཛད་དོ་ག་ཟེར་མི་ཅིག་ལགས། མཇུག་ཅིག་ལགས། ལགས་ལགས། ད་ང་ར་ཏེ་ས་གནས་གཞུང་གསུམ་པ་གི་སྐབས་ལུ་ཏེ་ང་ར་སྔ་སང་རྒེད་འོག་གི་མི་སེར་འདི་ཚུ་གིས་ང་ལུ་བློ་གཏད་དེ་གིས་སྦེ་ཁོང་ར་གི་འགོ་ཁྲིདཔ་སྦེ་ཏེ་རྒཔོ་གི་འགན་འཁྲི་ཅིག་གུ་ཁོང་ར་གིས་ཏེ་གདམ་འཐུ་མཛད་དེ་གིས་སྦེ་བཙག་འཐུ་གྲུབ་པའི་གི་ཤུལ་ལུ་ད་ང་ས་གནས་གཞུང་གསུམ་པ་གི་ནང་ལུ་ཏེ་སྔ་སང་རྒེད་འོག་གི་ཏེ་མི་སེར་གྱི་ཏེ་འགོ་ཁྲིདཔ་དེ་ནང་ལས་རྫོང་ཁག་ཚོགས་སྡེ་གི་ཁྲི་འཛིན་འོགམ་ཅིག་སྦེ་ཕྱག་ཞུ་ནི་གི་གོ་སྐབས་གནང་མི་དེ་ཡང་གཙོ་བོ་ར་ང་ར་གི་སྔ་སང་རྒེད་འོག་གི་མི་སེར་གྱི་བཀའ་དྲིན་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་ས་གནས་གཞུང་གི་གནས་ཚད་ཀྱི་ནང་ལུ་ཏེ་ང་བཅས་ཐད་ཀར་མི་སེར་དང་གཅིག་ཁར་ལུ་འབྲེལ་བ་འཐབ་སྟེ་གིས་སྦེ་ད་མི་སེར་དང་གཅིག་ཁར་ལུ་དེ་ལྟ་བུ་ར་དཀའ་ངལ་དང་ད་མི་སེར་གྱི་གདོང་ལེན་འདི་ཚུ་ང་བཅས་ཀྱིས་ཐད་ཀར་དུ་སེལ་དགོཔ་སྦེ་འབདཝ་ད་ལུ་དེ་དང་འཁྲིལ་བའི་གི་ཏེ་དཀའ་ངལ་དང་གདོང་ལེན་འདི་སྦོམ་སྦེ་ར་བྱུངམ་མས་ཟེར་ཞུ་ནི་སྦེ་ཨིན་ལགས། ད་ཨིནམ་ད་ལུ་ད་ང་བཅས་ཀྱིས་ད་མི་སྡེ་འགོ་ཁྲིདཔ་ཅིག་སྦེ་མི་སེར་གྱི་འགོ་ཁྲིདཔ་ཅིག་འབདཝ་ད་ལུ་ཨའོ་ང་དཀའ་ངལ་ཨ་ནི་བཟུམ་ཅིག་བྱུངམ་མས། གདོང་ལེན་ཨ་ནི་བཟུམ་ཅིག་བྱུངམ་མས། དེ་ང་གིས་འབད་མི་ཚུགས་པས། ད་ང་དེ་མགུ་ཏོ་ན་སི་སི་གི་ཏེ་ལཱ་ཅིག་ཨིན་པས་ཟེར་སླབ་སྦེ་རྒྱབ་བཤུད་རྐྱབ་སྟེ་གིས་སྦེ་ཏེ་དེ་ལྟ་བུ་ཅིག་འབད་བ་ཅིན་ད་མི་སེར་གྱི་འགོ་ཁྲིདཔ་ཟེར་བ་ཡང་ད་ང་བཅས་ཀྱི་མིང་ཙམ་ཅིག་གི་འགོ་ཁྲིདཔ་བཟུམ་ཅིག་འགྱོ་ནི་མས་པ་ལགས། ད་ཨིནམ་ད་ལུ་ང་ར་གི་ཐད་དུ་སོངམ་ད་ཏེ་དཀའ་ངལ་དང་གདོང་ལེན་ག་བཟུམ་ཅིག་བྱུང་སྟེ་འབད་དེ་འབད་ས་ཅིག་རུང་ར་ཅིག་འབད་བ་ཅིན་ད་ད་ཅི་གོང་ལུ་ཞུ་དོ་བཟུམ་སྦེ་མི་སེར་གྱིས་ཞུ་བ་ཡོད་པའི་གི་ཏེ་ལས་སྣ་གུ་གཙོ་རིམ་སྒྲིག་མ་ཚུགས་པར་ཏེ་མི་སེར་གྱིས་དེ་བཞིན་ང་བཅས་ལུ་ཉོགས་བཤད་རེ་བཀལ་བཀལ་སྦེ་འཐབ་ད་ལུ་དེ་ལུ་ང་བཅས་ཀྱིས་ད་ག་དེ་སྦེ་ཟག་ལས་ཤོར་སོཔ་ཨིན་ན་གཙོ་རིམ་ག་དེ་སྦེ་སྒྲིག་མ་ཚུགསཔ་ཨིན་ན་ཁོང་ལུ་གོ་བ་བརྡ་སྤྲོད་ཅིག་ལེགས་ཤོམ་སྦེ་ཁ་གསལ་ཏོག་ཏོ་སྦེ་ད་མི་སེར་གྱིས་ད་ཁོང་གིས་ཧ་གོ་ཚུགསཔ་སྦེ་ར་ཏེ་གོ་བ་ཅིག་ང་བཅས་ཀྱིས་ཁ་གསལ་སྦེ་ཏེ་ཕུལ་དོ་འདྲཝ་ཅིག་འབད་བ་ཅིན་དེ་སྦེ་ཁོང་གིས་རྒེད་འོག་གི་ཧོངས་ལས་འཐུས་ཤོར་སོཔ་འོང་ནི་མས་ཟེར་བའི་གི་ཏེ་ཁ་ཉེན་འདི་མི་བཏང་པས་ཟེར་ཞུ་ནི་མས་ལགས། གཙོ་བོ་ར་མི་སེར་གྱིས་མཁྱེན་དགོཔ་འདི་ཏེ་ག་དེ་སྦེ་ཟག་ལས་ཤོར་སོཔ་ཨིན་ན་ཏེ་རྒེད་འོག་གི་ཧོངས་ལས་ག་དེ་སྦེ་ར་འབད་དོ་ག་ཁོང་ལུ་ཏེ་ལེགས་ཤོམ་སྦེ་གོ་བ་བརྡ་སྤྲོད་འབད་དགོཔ་འདི་ཏེ་ག་ནི་ཡང་གལ་ཆེ་བས། དེ་གིས་མ་ཚད་པར་ལགས་ང་བཅས་རྒེད་འོག་ནང་ལུ་གསར་སྒྲུབ་ཀྱི་མ་དངུལ་འདི་ག་དེ་ཅིག་ལྷོད་དོ་ག། གསར་སྒྲུབ་མ་དངུལ་ཡོངས་བསྡོམས་ལྷོད་པའི་གི་ནང་ལས་སྤྱི་འོག་ལྔ་གི་ནང་ལུ་ཏེ་མ་དངུལ་བགོ་བཀྲམ་ག་དེ་སྦེ་འབད་དོ་ག་ག་ར་ཏེ་ང་བཅས་ཀྱི་རྩིས་ལོ་ཏེ་ང་བཅས་ཀྱི་འཆར་ལོ་འགོ་མ་བཙུགས་པའི་སྔ་གོང་ལུ་ཏེ་ང་གིས་ད་གྲུབ་འབྲས་ཀྱི་སྙན་ཞུ་དང་བཅསཔ་སྦེ་ཏེ་གསར་སྒྲུབ་ཀྱི་མ་དངུལ་ག་དེ་ཅིག་ལྷོད་ཅི་ག་སྒྲིག་གཞི་དང་ལམ་སྟོན་ག་བཟུམ་ཅིག་ཡོད་ག་ག་ར་མི་སེར་ལུ་ང་བཅས་གསལ་ཞུ་འབད་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་གཞུང་གི་ཁ་ཐུག་ལས་ཏེ་རྒེད་འོག་ནང་ལས་ཕར་གོང་འཕེལ་འགྱོ་དགོ་པ་ཅིན་ཏེ་ང་བཅས་ར་གི་ཏེ་མ་དངུལ་འདི་ཚུ་ཏེ་གསར་སྒྲུབ་ཀྱི་མ་དངུལ་འདི་ཚུ་ཏེ་གནང་སྟེ་གི་སྦེ་ཡོདཔ་ལས་བརྟེན་ཏེ་གི་སྦེ་འདི་ཚུ་ང་བཅས་ར་ཏེ་ཁོང་ལས་སྣ་འདི་ཚུ་ཏེ་གོང་འཕེལ་གྱི་ལས་སྣ་འདི་ཚུ་མ་དངུལ་འདི་ལས་བརྟེན་ཏེ་གི་སྦེ་ག་དེ་སྦེ་ར་སྤྱོད་དོ་ག། འདི་ནང་ལུ་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་ཡོདཔ་ཨིན་ན། དེ་ལས་ང་བཅས་ཀྱིས་དེ་བཟུམ་སྦེ་གི་ཏེ་རྒེད་འོག་གོང་འཕེལ་གྱི་གནང་སྦྱིན་གྱི་མ་དངུལ་ཨིན་མས། དུས་ཚོད་ཡང་གནང་བའི་གི་སྐབས་ལུ་ཁོང་ནང་སྤྱོད་པའི་གི་སྐབས་ལུ་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་ཡོདཔ་ཨིན་ན། དོན་ཚན་འདི་གུ་ད་རིས་ང་བཅས་ཀྱི་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འཕྲལ་མགྱོགས་ར་དགོ་པའི་སའིཊ་སུ་པར་ཝའི་ཛིང་ཨིན་ཇི་ནིར་ཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་ཐོག་ལས་སྤྱི་ཟླ་8པའི་སྤྱི་ཚེས་26གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་གོང་ཞུ་འབད་དེ་ཡོད་པའི་GIS དང་ཡང་ན་GSLI དེ་ལས་སྒེར་གྱི་འཚོ་རྟེན་མ་དངུལ་PPF གི་འཐུས་མི་ཚུ་གིས་རང་སོའི་GIS དང་GSLI དེ་ལས་PPF གི་ཁེ་ཕན་ཐོབ་ལམ་ཚུ་མ་ལེན་པར་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་རང་སོའི་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་འབྲེལ་བ་འཐབ་ཐོག་ལས་ལེན་གནང་ཟེར་ཨིན་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་ཏོག་ཀ་གླིང་སྤྱི་འོག་ནང་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་དཀརཔོ་ཕྱག་འགྱེད་འདི་སྦུག་ས་སྤྲུལ་སྐུ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30་ལྷག་ཙམ་ཅིག་གིས་རང་ཟླ་6་པའི་29་ལས་རང་ཟླ་7་པའི་ཚེས་16་ཚུན་ཚོད་གནང་ནི་ཨིནམ་ལས། སྨྱུང་གནས་སྲུང་འདོད་ཡོད་མི་ཚུ་གིས་29་གི་ཕྱི་རུ་རང་སོའི་བཞེས་ཆ་དང་ཞལ་རས་གཟིམ་ཆ་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17696590་དང་17615962་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་རྫོང་ཁག་ཆུ་སྨད་རྒེད་འོག་བདག་སྐྱོང་རྒྱལ་བཙུན་ཁ་བསྡུ་ཞེས་པའི་མདའ་རྩེད་ཚོགས་ཆུང་གིས་གསལ་བསྒྲགས་འབད་མི་ནང་རྒྱལ་བཙུན་ཁ་བསྡུ་ཞེས་པའི་མདའ་རྩེད་འགྲན་བསྡུར་ཐེངས་15་པ་དེ་ཆུ་སྨད་མདའ་རྩེད་ཐང་ནང་ལུ་སྦེ་སྤྱི་ཟླ་9་པའི་སྤྱི་ཚེས་5་ལས་འགོ་འདྲེན་འཐབ་ནི་དང་སྤྲོ་བ་ཡོད་མི་ཚུ་གིས་སྤྱི་ཟླ་8་པའི་སྤྱི་ཚེས་15་ལས་གཤམ་འཁོད་ཀྱི་མི་ངོམ་ཚུ་དང་འབྲེལ་བ་འཐབ་སྟེ་ཐོ་བཀོད་འབད་གནང་ཟེར་ཨིན་མས། འཕྲིན་ལས་རྡོ་རྗེ་དང་གཅིག་ཁར་17634796་དང་སངས་རྒྱས་རྒྱ་མཚོ་དང་གཅིག་ཁར་17677369། དེ་ལས་ཨོ་རྒྱན་འཕྲིན་ལས་དང་གཅིག་ཁར་17643271་དང་སངས་རྒྱས་རྡོ་རྗེ་དང་གཅིག་ཁར་17667769་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོལ་རས་ཚུ་ཡང་ཨང་དང་པ་ལུ་དངུལ་ཀྲམ་200000་དང་ཨང་གཉིས་པ་ལུ་100,050། དེ་ལས་ཨང་གསུམ་པ་ལུ་100000་ཡོད་ཟེར་ཨིནམ་ད་དེ་བཟུམ་སྦེ་སྐོར་ཐེངས་45་གི་ནང་ལུ་ཀ་རས་མཐོ་ཤོས་ལུ་དངུལ་ཀྲམ་30000། རྡོ་རྗེ་མཐོ་ཤོས་ལུ་དངུལ་ཀྲམ་10000། དེ་བཟུམ་སྦེ་གསོལ་རས་གཞན་ཡང་ལེ་ཤ་ར་ཡོད་ཟེར་ཨིན་མས། སྡེ་ཚན་འདི་ནང་ལུ་རྩེད་འགྲན་པ་ལྔ་དགོཔ་ད་སྡེ་ཚན་ནང་ལུ་རྩེད་འགྲན་པ་དྲག་ཤོས་སྦེ་ངོས་འཛིན་འབད་ཡོད་མི་གཅིག་ལས་བརྒལ་བཙུགས་མི་ཆོག་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་ཞབས་ཏོག་ཚུ་ཡར་དྲག་གཏང་ནི་གི་དོན་ལས་འགྱུར་བ་སྦོམ་ཅིག་འབག་འོང་དོ། དེ་ཡང་མི་ཊར་ལྟེ་བའི་གི་ལམ་ལུགས་རྙིངམ་འདི་ནང་ལས་ཚོང་མགྲོན་ལྟེ་བའི་གི་ཐབས་ལམ་གསརཔ་འདི་ལུ་བསྒྱུར་བཅོས་འབད་དོ། འབྲུག་གློག་མེ་ལས་འཛིན་གྱིས་ཚོང་མགྲོན་ལྟེ་བའི་ལམ་ལུགས་ལུ་བསྒྱུར་བཅོས་ག་ཅི་སྦེ་འབདཝ་ཨིན་ན། ད་ལྟོ་གློག་མེ་གི་མི་ཊར་ཚུ་ཁྱིམ་གྱི་ཇོ་བདག་ཚུ་གི་མིང་ཐོག་ཁར་ཐོ་བཀོད་འབད་དེ་ཡོད་རུང་གློག་མེ་འདི་ཁང་གླ་སྡོད་མི་ཚུ་གིས་སྤྱོད་དོ་ཡོདཔ་ཨིན། དེ་གིས་སྦེ་མགུ་འཐོམ་སི་སི་གི་གནས་སྟངས་ཐོན་དོ་ཡོད་པའི་ཁར་གློག་མེ་སྤྱོད་མི་ཚུ་གིས་གློག་ཁྲལ་མ་བཏབ་པར་བཞགཔ་ད་འབྲུག་གློག་མེ་ལས་འཛིན་གྱིས་ཐད་ཀར་གློག་མེ་སྤྱོད་མི་དང་གཅིག་ཁར་འབྲེལ་བ་འཐབ་མ་ཚུགས་པའི་དཀའ་ངལ་བྱུང་དོ་ཡོདཔ་ཨིན། དེ་མ་ཚད་ཁང་གླ་ཁར་སྡོད་མི་ཚུ་གིས་ཁྱིམ་སྤོ་འགྱོ་བའི་སྐབས་གློག་ཁྲལ་མ་བཏབ་པར་བཞག་པའི་གནས་སྟངས་ནང་ཤུལ་ལས་ཁྱིམ་འདི་ནང་སྤོ་མི་མི་ངོམ་ཚུ་ལུ་ཧེ་མའི་གློག་ཁྲལ་སྤྲོད་ཆད་ཡོད་མི་ལུ་བརྟེན་ང་བཅས་འབྲུག་གློག་མེ་ལས་འཛིན་གྱི་ཞབས་ཏོག་ཚུ་འཕྲོ་མཐུད་དེ་ཕུལ་ནི་ལུ་བར་ཆད་རྐྱབ་སྟེ་ཞབས་ཏོག་ཕུལ་མི་དང་སྤྱོད་མི་གཉིས་ཆ་ར་ལུ་གདོང་ལེན་སྦོམ་འབྱུང་ནིའི་ཉེན་ཁ་ཡོད་ཟེར་ཞུ་ནི་ཨིན། དཀའ་ངལ་འདི་སེལ་ནི་གི་དོན་ལུ་འབྲུག་གློག་མེ་ལས་འཛིན་གྱིས་ཚོང་མགྲོན་ལྟེ་བའི་གི་རིམ་ལུགས་གསརཔ་ཅིག་འགོ་བཙུགས་དོ། ལམ་ལུགས་གསརཔ་འདི་གིས་ཁྱིམ་གྱི་ཇོ་བདག་ཨིན་རུང་ཁང་གླར་སྡོད་མི་ཨིན་རུང་གློག་མེ་ལག་ལེན་འཐབ་མི་ངོ་མ་འདི་ལུ་གཙོ་བོ་བཏོནམ་ཨིན། ཐབས་ལམ་འདི་གིས་གློག་མེ་ལག་ལེན་འཐབ་མི་ཚོང་མགྲོན་པ་གཅིག་གསལ་རི་རི་སྦེ་ངོས་འཛིན་འབད་དེ་གློག་མེ་ལག་ལེན་འཐབ་པའི་འགན་ཁུར་འདི་མི་ངོམ་འདི་ལུ་བཀལཝ་ཨིན། དེ་མ་ཚད་ཁྱིམ་སྤོ་བཤུད་འབད་བའི་སྐབས་དང་ཁྱིམ་དང་རྒྱུ་དངོས་ཀྱི་བདག་དབང་སྤོ་སོར་དང་འབྲེལ་བའི་འཛིན་སྐྱོང་གི་ལཱ་ཚུ་འཇམ་ཏོང་ཏོ་བཟོ། དེ་གིས་མ་ཚད་ཚོང་མགྲོན་པ་ཚུ་གིས་གློག་ཁྲལ་ཚུ་ཏན་ཏན་དང་ཞབས་ཏོག་ཚུ་ཡང་ག་དེ་མགྱོགས་མགྱོགས་ཐོབ་ཚུགས་པའི་ཁེ་ཕན་ཡོད། ཚོང་མགྲོན་པ་ག་ར་ལུ་ཚོང་མགྲོན་ལྟེ་བའི་གི་རིམ་ལུགས་གསརཔ་འདི་ནང་ལུ་ཐོ་བཀོད་ག་དེ་མགྱོགས་མགྱོགས་མཛད་གནང་དགོ་པའི་གསོལ་འདེབས་ཕུལཝ་ཨིན། ཚོང་མགྲོན་ལྟེ་བའི་རིམ་ལུགས་གསརཔ་ནང་ཐོ་བཀོད་འདི་ངེས་པར་དུ་འབད་དགོཔ་ད་ཐོ་བཀོད་འདི་ག་དེ་མགྱོགས་མགྱོགས་འབད་བ་ཅིན་ང་བཅས་ཀྱི་ཞབས་ཏོག་གསརཔ་ཚུ་དེ་འཕྲོ་ལས་སྤྱོད་ཚུགས་པའི་ཁེ་ཕན་ཡོདཔ་ཨིན། སྒུག་མ་བཞུགས། ཁྱོད་རའི་དབང་ཚད་བཟུང་སྟེ་མི་ཁྲལ་དང་ཞབས་ཏོག་ཚུ་དཀའ་ངལ་དང་ཐོགས་ཆགས་ག་ནི་ཡང་མེད་པར་སྤྱོད་ནི་གི་དོན་ལུ་ད་རིས་ཐོ་བཀོད་མཛད་གནང་། ཁྱོད་ལུ་རྒྱབ་སྐྱོར་དགོ་པ་ཅིན་ང་བཅས་ལུ་125་ཀླད་ཀོར་གྱི་ཐོག་ལས་འབྲེལ་བ་མཛད་གནང་། ཡང་ཅིན་ཁྱོད་ཀྱི་སྦོ་ལོགས་ཁར་ཡོད་པའི་ང་བཅས་རའི་གློག་མེ་ལས་འཛིན་གྱི་ཡིག་ཚང་ནང་བྱོན་གནང་། ང་བཅས་ཀྱིས་བཟོ་སྟེ་ཡོད་པའི་ཚོང་འབྲེལ་ལྟེ་བའི་ལམ་ལུགས་གསརཔ་ནང་ཐོ་བཀོད་འབད་ཐངས་ཀྱི་ལམ་སྟོན་འགྲེལ་བཤད་བརྙན་འཕྲིན་ཚུ་གཟིགས་གནང་། འགྲེལ་བཤད་བརྙན་འཕྲིན་ཚུ་ཡང་ཨིང་ལིཤ་དང་རྫོང་ཁ་གཉིས་ཆ་རའི་ཐོག་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་དང་མི་སྡེ་བརྡ་བརྒྱུད་ཐོག་ལས་གཟིགས་ཚུགས་ཟེར་ཞུ་ནི་ཨིན་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་དང་རང་གི་ཚོང་བསྒྲགས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཨིན་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ལུ་སྤྱི་ཟླ་8་པའི་སྤྱི་ཚེས་27་གྱི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། དར་དཀར་ན་རྫོང་འདི་སྤྱི་ལོ་1647་ལུ་ ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ཧོར་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ལོ་ལྟར་ཧཱ་རྫོང་ཁག་གི་སྨོན་ལམ་ཆེནམོ་འདི་ད་རིས་ལས་དབུ་བཞུགས་མཛད་གནང་ནུག། རྒྱལ་ཁབ་ནང་ཡུན་བརྟན་གྱི་ལྟ་བཤལ་ཡར་དྲག་གཏང་ནི་གི་དོན་ལས་མཐའ་འཁོར་ལུ་གནོད་པ་མ་ཕོགཔ་འབད་ནི་གི་ཞུ་སྐུལ་ཅིག་སྒོ་འབྱེད་འབད་ནུག། སྤྱི་ལོ་2025ལོའི་སྐྱེས་ལོ་17མན་ཆད་ཀྱི་སཱཕ་ཨམ་སྲུ་གི་རྐང་རྩེད་འགྲན་བསྡུར་ནང་ལུ་འབྲུག་པའི་གི་སྡེ་ཚན་འདི་བང་ལ་དེཤ་གི་སྡེ་ཚན་ལས་ཕམ་སོཔ་ཨིན་པས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ལོ་ལྟར་ཧཱ་རྫོང་ཁག་གི་སྨོན་ལམ་ཆེན་མོ་ཐེངས་24པ་འདི་ད་རིས་ལས་དབུ་བཞུགས་མཛད་གནང་ནུག། དེ་བཟུམ་སྦེ་སྨོན་ལམ་ཆེནམོ་གནང་ས་ལུ་བློན་ཆེན་ཚེ་རིང་སྟོབས་རྒྱས་ཡང་གྲལ་བཞུགས་གནང་ཡོདཔ་མ་ཚད་ཧཱ་དང་ཉེ་འདབས་ཀྱི་རྫོང་ཁག་འདི་ཚུ་ནང་ལས་དད་ཅན་གྱི་མི་སེར་སྟོང་ཕྲག་བཞི་ལྷགཔ་ཅིག་འཛོམས་ཡོདཔ་ཨིན་པས། ཏེ་སྨོན་ལམ་ཆེན་མོ་འདི་གཟའ་སྤེནམ་གི་ཚེ་གྲོལ་གནང་ནི་ཨིན་པས། ཀྲོང་གསར་བིའུ་པོའིནཊ་ཟ་ཁང་འདི་ལོ་10དེ་ཅིག་གི་རིང་ལུ་དེ་སྦེ་ར་ལུས་པའི་གི་ཤུལ་ལུ་ད་རེས་ལོག་ཉམས་བཅོས་འབད་ནི་གི་གོ་སྐབས་ཡོདཔ་ཨིན་མས། ཏེ་ཟ་ཁང་འདི་སྤྱི་ལོ་2015ལུ་སྒེར་གྱི་ཇོ་བདག་ཅིག་གིས་སྦེ་མ་དངུལ་ས་ཡ་300མ་ལངམ་ཅིག་ཟད་འགྲོ་བཏང་སྟེ་སྦེ་རྐྱབ་ཡོདཔ་ཨིན་རུང་ས་ཆ་དང་འབྲེལ་བའི་གི་རྩོད་གཞི་ལས་བརྟེན་ཏེ་སྦེ་གཡོག་བཀོལ་མ་ཚུགས་པར་ལུས་སོཔ་ཨིན་པས། ཨིན་རུང་ཟ་ཁང་འདི་རྐྱབ་ནི་གི་དོན་ལས་འབྲུག་དངུལ་ཁང་ནང་ལས་སྐྱིན་འགྲུལ་འདི་ཚུ་ལེན་ཏེ་ཡོདཔ་ལས་སྐྱིན་འགྲུལ་འདི་ལོག་ཐོབ་ནི་གི་དོན་ལས་འབྲུག་དངུལ་ཁང་གི་ཁ་ཐུག་ལས་ད་རེས་གཟའ་སྤེནམ་ལུ་ཟ་ཁང་འདི་རིན་བསྡུར་འབད་ནི་སྦེ་གསལ་བསྒྲགས་འབད་ནུག། ཐི་རི་སི་ཊར་གྱི་ཟ་ཁང་འདི་ཀྲོང་གསར་རྫོང་གི་གདོང་ཁ་ཤར་དང་ནུབ་ཀྱི་གཞུང་ལམ་ལྟག་ལུ་རྐྱབ་སྟེ་ཡོདཔ་ད་ཟ་ཁང་འདི་ལོ་དག་པ་ཅིག་གི་རིང་ལུ་གཡོག་བཀོལ་ཡོདཔ་ཨིན་མས། ད་ལྟོ་ང་ར་ནཱ་སྒྲིང་ཁྱིམ་ཅིག་གི་སྟེང་ཐོག་ཁ་གི་ཁང་མིག་ཅིག་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ང་གིས་ཨ་ནི་སྦེ་ཏེ་ད་སྒྲིང་ཁྱིམ་ཚུ་ནང་ལས་ཕར་ཡོད་པའི་གི་ཁང་མིག་ཚུ་ནང་ལས་ཕར་བཤལ་བལྟ་སྦེ་འབདཝ་ད་ལུ་ལགས། ཏེ་སྟེང་ཐོག་ཁ་གི་ཁང་མིག་ཏེ་ད་ལ་ལུ་ཅིག་ནང་ལས་ཕར་ཏེ་ཨ་ནི་བཟུམ་མའི་གི་ཆུ་ཚུ་འཁྱིལ་ཏེ་གི་སྦེ་འདུག་ཟེར་ཞུ་ནི། འདི་ཚུ་ཡང་ག་ཅི་ལས་བརྟེན་ཏེ་ཨིན་མོ་གོ་ཟེར་བ་ཅིན་ཏེ་ཡར་ཁྱིམ་ཐོག་མེད་པ་ལས་བརྟེན་ཏེ་གི་སྦེ་ཆརཔ་རྐྱབ་པའི་གི་གནས་སྐབས་འདི་ནང་ལུ་ཏེ་ཡར་ལས་མར་ཆརཔ་ཕྲང་ཕྲང་ས་ར་ཏེ་ནཱ་ཁང་མིག་ནང་ལུ་འཛག་སྟེ་གི་སྦེ་ཏེ་ཨ་ནི་སྦེ་འཁྱིལ་འཁྱིལཝ་ཨིན་པས་ཟེར་ཞུ་ནི། ཨིན་རུང་ད་རེས་ཟ་ཁང་དེ་གི་སྒོ་དང་སྒོ་སྒྲིག་དང་རྣམ་པ་ཚུ་ཉམས་ཆག་ཤོར་ཏེ་ཡོདཔ་མ་ཚད་ཁྱིམ་ཐོག་ཚུ་མེདཔ་འདུག། དེ་བཟུམ་སྦེ་ཟ་ཁང་གི་ཁང་མིག་ཚུ་ནང་ར་རོ་ཚུ་གིས་གང་སྟེ་ཡོད་པའི་ཁར་ནོར་སེམས་ཅན་ཚུ་ཡང་འཁྱམས་སྡོད་དོ་ཡོདཔ་ཨིན་མས། ད་རུང་ཐོག་ཚད་གཉིས་དང་གསུམ་འབད་མི་ཟ་ཁང་དེ་གི་ཁྱིམ་10ལྷགཔ་ཅིག་ཡོདཔ་ད་ས་གནས་དེ་ཚུ་ནང་ཧོད་རྡོག་ཚུ་གིས་གང་སྟེ་མི་ཡང་ཐལ་མ་ཐལ་སྦེ་ཡོདཔ་ཨིན་མས། ཏེ་ཟ་ཁང་དེ་གི་དོན་ལུ་དངུལ་ཁང་ལུ་སྐྱིན་འགྲུལ་དངུལ་ཀྲམ་ས་ཡ་246ལྷགཔ་ཅིག་ལོག་བཏབ་དགོཔ་སྦེ་ཡོདཔ་ཨིན་མས། དེ་གིས་སྦེ་སྤྱི་ལོ་2023ལུ་གཞི་བཙོང་དེ་མཇུག་བསྡུ་བའི་ཤུལ་དངུལ་ཁང་གིས་ན་ཧིང་སྤྱི་ཟླ་གཉིས་པའི་ནང་རིན་བསྡུར་ཚར་གཅིག་འབད་ནུག། ཨིན་རུང་དེ་སྒང་རིན་བསྡུར་འབད་མི་དེ་ཅིག་ར་མ་ཐོན་རུང་རྒྱུ་དངོས་ཉོ་ནི་གི་འོས་འབབ་ཡོད་མི་མང་ཤོས་ཅིག་གིས་ར་ས་ཆ་དང་འབྲེལ་བའི་དོགས་པ་ཡོདཔ་སྦེ་སླབ་མི་ཐོན་ནུག། ཏེ་འབྲུག་གི་དངུལ་ཁང་གིས་སླབ་མིའི་ནང་དངུལ་རྩིས་ལྷན་ཁག་གིས་རྒྱལ་ཡོངས་ས་ཆ་ལྷན་ཚོགས་དང་གྲོས་བསྟུན་འབད་དེ་ས་ཆ་དེ་ལོ་35ཡི་རིང་གླ་སྤྱོད་ཁར་བྱིན་ནི་སྦེ་ཁས་ལེན་འབད་དེ་ཡོད་ཟེར་ཨིན་མས། ད་རུང་དངུལ་ཁང་གིས་ས་ཆ་དེ་ཐིམ་ཕུག་གི་ས་དང་གཅིག་ཁར་སོར་ནི་སྦེ་ཞུ་བ་ཕུལ་ཡོད་རུང་འཆར་གཞི་དེ་དོན་དག་འགྲུབ་མ་ཚུགསཔ་ཨིན་མས། དེ་གིས་སྦེ་དངུལ་ཁང་གིས་ཟ་ཁང་དེ་ད་རུང་ད་རེས་ཀྱི་གཟའ་སྤེནམ་ལུ་རིན་བསྡུར་ཐེངས་གཉིས་པ་དེ་འབད་ནི་སྦེ་གསལ་བསྒྲགས་འབད་ནུག། ཏེ་ཟ་ཁང་གི་གོང་དེ་རྒྱལ་གཞུང་དངུལ་ལས་དབང་འཛིན་གྱིས་གཞུང་བཞེས་འབད་ཡོད་མི་རྒྱུ་དངོས་ཚུ་གི་རིན་བསྡུར་གྱི་ལམ་སྟོན་དང་འཁྲིལ་ཐག་བཅད་ནི་ཨིན་མས། ཨིན་རུང་དངུལ་ཁང་གི་འགོ་དཔོན་ཚུ་གིས་ཉམས་ཆག་ཤོར་ཡོད་མི་རྒྱུ་དངོས་ཚུ་རིན་བསྡུར་འབད་དེ་འབད་རུང་སྐྱིན་ཚབ་ལོག་ཐོབ་ཚུགས་པར་ལཱ་ཁག་འོང་ནི་མས་ཟེར་ཨིན་མས། དེ་དང་གཅིག་ཁར་ལོ་10གྱི་ཧེ་མ་ཟ་ཁང་དེ་རྐྱབ་ནིའི་དོན་ལུ་ས་ཆ་ཨེ་ཀར་5མ་ལངམ་ཅིག་ར་ཁྲིམས་འགལ་ཐོག་ལས་ལེན་ཡོདཔ་སྦེ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་བདག་འཛིན་པའི་ཤུལ་མ་མཚམས་འཛིན་འབད་དགོ་པའི་བཀོད་རྒྱ་ཅིག་བཏང་ནུག། ཏེ་སྤྱི་ལོ་2022ལུ་མངོན་མཐོ་ཁྲིམས་ཀྱི་འདུན་ས་གིས་ས་ཆ་ཚོང་འབྲེལ་ནང་གཡོ་སྒྱུ་འབད་ཡོད་པའི་ཉེས་པ་ལུ་བརྟེན་ཧེ་མའི་ཀྲོང་གསར་རྫོང་བདག་ལྷབ་རྡོ་རྗེ་དང་ཁོ་གི་ཨམ་སྲུ་དེ་ལས་དྲང་དཔོན་བགྲེསཔ་ཅིག་དང་རྒཔོ་བགྲེསཔ་དེ་བཟུམ་སྦེ་ས་ཆ་འཇལ་མི་ཅིག་བརྩིས་ཏེ་མི་ངོམ་དྲུག་ལུ་བཙོན་ཁྲིམས་ཟླ་ངོ་18ལས་ལོ་6གི་བར་ན་བཀལ་ཡོདཔ་ཨིན་མས། ཨ་ནི་གི་ས་གོ་འདི་ཧེ་མ་འབད་བ་ཅིན་ཏེ་མི་ལེ་ཤ་ལྷོད་དེ་གིས་སྦེ་འུབ་འདྲེ་འཐབ་སྟེ་སའི་ས་གོ་ཅིག་ལུ་འགྱུར་ཏེ་ཡོདཔ་ཨིན་པས་ཟེར་ཞུ་ནི། དེ་མ་ཚད་ཏེ་ད་ནཱ་ལས་ཕར་ཡོད་པའི་མི་ངོམ་ཚུ་གིས་སླབ་དོ་བཟུམ་འབད་བ་ཅིན་ཨ་ནི་གི་ས་གོ་ཚུ་ཏེ་ད་ག་ར་ཨེ་ཏོ་མེ་ཏོ་ཤིང་གིས་གང་སྟེ་གིས་སྦེ་ཏེ་གནམ་མེད་ས་མེད་དགའ་ཏོག་ཏོ་སྦེ་སྡོད་ཅི་ཟེར་བཤདཔ་ཨིན་པས་ཟེར་ཞུ་ནི། ཨིན་རུང་ད་རེས་དེ་སྦེ་བལྟ་བའི་སྒང་ལས་ཏེ་ག་ར་སྟོང་ཧང་ཧང་སྦེ་ལུས་ཏེ་ཡོདཔ་མ་ཚད་ཏེ་ནཱ་གི་ས་གོ་འདི་ཚུ་ཡང་མང་ཤོས་ཅིག་ར་ཤིང་རྣམ་པ་སྣ་ཚོགས་སྐྱེས་ཏེ་གིས་སྦེ་གང་སྟེ་གིས་སྦེ་འདུག་ཟེར་ཞུ་ནི། རྒྱང་བསྒྲགས་གནས་ཚུལ་གྱི་དོན་ལས་ཀྲོང་གསར་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། བསམ་གྲུབ་ལྗོངས་མཁར་གྱི་ཁྲིམས་སྲུང་འགག་པ་ཅིག་སྐྱེས་ལོ་14ལང་མི་ཁོ་ར་གི་བུ་ཡ་ལུ་འདོད་ཆགས་ཀྱི་གནོད་འཚེ་འབད་ཡོད་པའི་དོགས་པ་ལུ་བརྟེན་ཏེ་སྦེ་དོ་དམ་ནང་ལུ་ཡོདཔ་ཨིན་པས། ཏེ་གནད་དོན་དེ་བུམོ་ཅིག་དེ་གིས་མོ་རའི་གི་སློབ་དཔོན་དེ་ཚུ་ལུ་སླབ་པའི་གི་ཤུལ་ལུ་གཟའ་མིག་དམར་གྱི་ཚེ་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་ནུག། ཏེ་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་བུམོ་ཅིག་དེ་གིས་འགོ་ཐོག་སློབ་གྲྭ་ལུ་ང་རྒྱལ་དྲི་མི་དེ་ལུ་ངོས་ལེན་མིན་འདུག་ཟེར་ཨིན་པས། ཏེ་ད་རུང་བུམོ་ཅིག་དེ་གིས་ན་ཧིང་དོགས་པ་ཅནམ་དེ་དང་འབྲེལ་བའི་གི་འདོད་ཆགས་ཀྱི་གནོད་འཚེ་འབད་ཡོད་པའི་གི་སྐོར་ལས་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་ཡོདཔ་ཨིན་པས། ཨིན་རུང་ཏེ་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་བཟའ་ཚང་གི་འཐུས་མི་དེ་ཚུ་གིས་ཨུ་ཚུགས་བཀལ་མི་ལས་བརྟེན་ཏེ་སྦེ་གནད་དོན་དེ་ཕྱིར་བཏོན་འབད་ནུག་ཟེར་ཨིན་པས། དེ་དང་གཅིག་ཁར་ལུ་ཁྲིམས་སྲུང་འགག་པ་དེ་ཚུ་གིས་གནད་དོན་དེ་གུ་ལུ་ཞིབ་དཔྱད་དེ་ཚུ་འབད་བའི་བསྒང་ར་འདུག། ཆུ་ཁ་གི་ས་གནས་གཞུང་གི་འགོ་ཁྲིདཔ་དེ་ཚུ་གིས་འཕྲལ་གྱི་རྫོང་ཁག་ཚོགས་འདུ་ཚོགས་པའི་གི་སྐབས་ལུ་གྲོང་གསེབ་ཚེ་སྲོག་ཉེན་ཅན་བཏབ་ནི་ནང་ལུ་སྟབས་མ་བདེཝ་ཡོད་པའི་གི་སྐོར་ལས་ཞུ་བ་ཕུལ་ནུག། ཏེ་དེ་ཁོང་འགོ་ཁྲིདཔ་དེ་ཚུ་གིས་ཁྱིམ་ནང་གི་ནང་མི་བཟའ་ཚང་ག་ར་གིས་ཚེ་སྲོག་ཉེན་ཅན་དེ་ཏེ་སྟབས་གཅིག་ཁར་ལུ་སྤྲོད་དགོཔ་ཡོད་མི་དེ་སྟབས་མ་བདེཝ་འདུག་ཟེར་ཨིན་པས། ལོ་ལྟར་མི་རེ་ལས་ཚེ་སྲོག་ཉེན་བཅོལ་དངུལ་ཀྲམ་87ལས་སྟབས་མ་དགོ་རུང་བཟའ་ཚང་ནང་མི་ལེ་ཤ་ཡོད་མི་ཚུ་མ་དངུལ་བསྡུ་ནི་དེ་དཀའ་ངལ་འདུག་ཟེར་ཨིན་མས། དེ་ཡང་བཟའ་ཚང་ནང་མི་ལེ་ཤ་ཡོད་པའི་སྒང་ལས་གཡུས་ཁ་ལུ་སྡོད་མི་དེ་གིས་མ་དངུལ་ལེ་ཤ་སྦེ་བཏབ་དགོཔ་ཐོནམ་མས་ཟེར་ཞུ་ནུག། ག་དེམ་ཅིག་སྦེ་ཉེན་བཅོལ་དེ་མི་ངོམ་རེ་རེ་བཞིན་དུ་སྦེ་བཏབ་བཏུབ་བཟོ་བཏུབ་བཟུམ་ཅིག་འབད་བ་ཅིན་ཉེན་བཅོལ་གྱི་ཟ་ལུ་དེ་མི་ཤོར་ཟེར་ལགས། ད་ལྟོ་ཉེན་བཅོལ་གྱི་ཟ་ལུ་མངམ་ཤོར་མི་དེ་གཡུས་ཁ་ལུ་ཤོར་ཏེ་ཡོད་ལགས། གཡུས་ཁ་གི་མི་གཞོན་ཡོདཔ་ཅིག་མང་ཤོས་ཁྲོམ་ཁར་བཞུགས་ཏེ་ཡོད་ལགས། བཟའ་ཚང་ནང་མི་བདུན་བདུན་བརྒྱད་བརྒྱད་འོང་མི་ང་ལགས། 80དེ་གྱངས་ཁ་རྐྱབ་ད་ལུ་ཏེ་མར་གཡུས་ཁར་བཞུགས་མི་དེ་མི་ཨ་རྒས་རྒས་ཅིག་སྦེ། ཏེ་ཁོང་གི་ཁ་ཐུག་དེ་བཏབ་མ་ཚུགས་པས་འབདཝ་ད། ཨིན་རུང་འབྲུག་རྒྱལ་ཉེན་སྲུང་ལས་འཛིན་ནང་ལས་འགོ་དཔོན་ཚུ་གིས་སླབ་མི་ནང་ཉེན་བཅོལ་བཏབ་ནི་གི་ལམ་ལུགས་དེ་བསྒྱུར་བཅོས་འབད་མི་ཚུགས་ཟེར་ཨིན་མས། དེ་ཡང་བཟའ་ཚང་གཅིག་གི་མི་ག་ར་ཉེན་བཅོལ་ཁོང་ར་གིས་བཏབ་བཏུབ་སྦེ་བཟོ་ནི་དེ་ཡུན་བརྟན་གྱི་ཐབས་ལམ་ཅིག་མེན་པས་ཟེར་ཨིན་མས། འབྲུག་རྒྱལ་ལའིཕ་ཨིན་ཤུ་རེནསི་ཟེར་མི་ཅིག་འགོ་བཙུགས་ཡོད་པ་ལགས། ཉེན་བཅོལ་དེ་འབད་རུང་བཏུབ་མ་འབད་རུང་བཏུབ་སྦེ་ལགས་ཁོང་ར་ལུ་ཕུལ་ཏེ་ཡོད་ལགས། མི་གི་ད་ཉེས་ཐིག་སྐྱོན་དེ་འབྱུང་ནི་ཨིན་ཟེར་བ་ཅིན་དེ་ཉེན་བཅོལ་འབདཝ་མས་པ་ལགས། ཉེན་ཁ་ག་ནི་ཡང་མེད་མི་དེ་ཨིན་པ་ཅིན་ད་ང་དེ་ཉེན་བཅོལ་དེ་མ་འབད་རུང་བཏུབ་ཟེར་ལགས། ཨ་ནི་བཟུམ་སྦེ་ཨེཌ་ཝརསི་སེ་ལེག་ཤཱན་སླབ་མི་དེ་ཉེན་བཅོལ་འབདཝ་ད་གི་གཞི་རྩ་ཅིག་ཨིན་ལགས། དེ་བཟུམ་སྦེ་ཐོན་ཡར་སོང་པ་ཅིན་དེ་ད་ང་བཅས་ཀྱི་རུལ་ཨ་ནི་ཚེ་སྲོག་ཉེན་བཅོལ་དེ་ཡང་ཨ་ནི་ཧེ་མ་གི་འབྲུག་རྒྱལ་གྱི་ཚེ་སྲོག་ཉེན་བཅོལ་བཟུམ་སྦེ་ར་འགྱོ་ནི་ཨིན་པས་ལགས། ཏེ་ཨ་ནི་འབདཝ་ད་ཡུན་བརྟན་གྱི་དོན་ལས་དེ་ང་བཅས་ཀྱིས་དེ་འབད་ར་མི་ཚུགས་ཟེར་ཨིན་པས་ལགས། གནད་དོན་འདི་གི་སྐོར་ལས་དང་ཞག་གི་རྒྱལ་ཡོངས་ཚོགས་སྡེའི་ཚོགས་བཞུགས་ཀྱི་སྐབས་ལུ་ཡང་གསུང་གྲོས་བྱུང་ནུག། ཏེ་རྒྱལ་ཡོངས་ཚོགས་སྡེའི་ཁྲི་འཛིན་གྱིས་ཞུ་མི་ནང་རྒྱལ་ཡོངས་ཚོགས་སྡེ་གི་ཧོངས་ལས་འབྲུག་རྒྱལ་ཉེན་སྲུང་ལས་འཛིན་ལུ་མི་ཚུ་གི་ཁེ་ཕན་ལུ་བལྟ་སྟེ་ལམ་ལུགས་འདི་འཕྲི་སྣོན་འབད་དགོཔ་སྦེ་ཞུ་བ་ཕུལ་ཡི་ཟེར་ཨིན་མས། དང་ཞག་གི་ཚོགས་ཐེངས་ནང་ལུ་ཏེ་ང་བཅས་གཞུང་སྐྱོང་ལས་དོན་ཚོགས་ཆུང་གི་ཁ་ཐུག་ལས་སྦེ་ད་ཨ་ནི་མི་སེར་གྱི་ཚེ་སྲོག་ཉེན་བཅོལ་གྱི་སྐོར་ལས་བསྐྱར་ཞིབ་ཅིག་ཏེ་ཟླ་ངོ་ལྔ་དེ་ཅིག་འབད་དེ་གིས་སྦེ་ཚོགས་ཁང་ནང་ཕུལ་ཡི་ཟེར་ཞུ་ནི་ལགས། ད་ཨ་ནི་ཕུལ་ཚར་བའི་ནང་ལས་ཏེ་དེ་ནང་ལས་ཀྱི་གྲོས་འདེབས་འདི་ཚུ་ཏེ་ང་བཅས་ར་གི་རོགས་ཡིག་ཚང་ལྟེ་བ་ལུ་ཡོདཔ་འབད་བ་ཅིན་ཡིག་ཚང་ལྟེ་བ། གཞུང་ལུ་ཡོདཔ་འབད་བ་ཅིན་གཞུང་ལུ་འབད་རུང་འབདཝ་ད་ང་བཅས་ར་གི་ཧོངས་ལས་ཀྱི་གནད་དོན་ཅིག་ཏེ་ད་རིས་ནཱ་ལུ་གྲོས་གཞི་ཕུལ་དོ་བཟུམ་སྦེ་ཅོག་གཅིགཔ་སྦེ་ར་ཏེ་ང་བཅས་ཀྱི་ཏེ་ང་བཅས་ཚེ་སྲོག་ཉེན་བཅོལ་གྱི་ཡིག་ཚང་ལྟེ་བ་ལུ་ཕུལ་ཡི་ཟེར། ཨིན་རུང་ཁྲི་འཛིན་གྱིས་ད་ལྟོ་གནད་དོན་དེ་གི་ཐད་ཁར་ཐག་བཅད་ཀྱི་གྲུབ་འབྲས་ཅིག་སྟོན་མ་ཚུགས་རུང་སྤྱི་ཚོགས་ཀྱི་རྒྱུན་གྱི་ཚོགས་བཞུགས་ནང་ལུ་གསུང་གྲོས་གནང་ནི་སྦེ་ཡོད་ཟེར་ཞུ་ནུག། དེ་སྒང་ལམ་ལུགས་འདི་བསྒྱུར་བཅོས་འབད་མ་ཚུགས་རུང་གཞན་མི་ཐབས་ལམ་ཚུ་བལྟ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཡུན་བརྟན་གྱི་ལྟ་བཤལ་ཡར་དྲག་གཏང་ནི་གི་དོན་ལས་Bhutan Green Hotel Standard ཟེར་མི་གི་ཟ་ཁང་དང་མགྲོན་ཁྱིམ་དེ་ཚུ་གི་མཐའ་འཁོར་ལུ་གནོད་པ་མར་ཕབ་འབད་ནི་གི་ཞུ་སྐྱེལ་ཅིག་སྒོ་འབྱེད་འབད་ནུག། ཏེ་ཞུ་སྐྱེལ་དེ་ལྟ་བཤལ་ལས་ཁུངས་དང་དེ་བཟུམ་སྦེ་འབྲུག་ལྟ་བཤལ་ལས་སྡེ་ཚོགས་པ་དེ་ལས་འབྲུག་གི་གནས་ཚད་ལས་ཁང་དང་གཞན་མི་འབྲེལ་བ་ཡོད་པའི་ལས་སྡེ་དེ་ཚུ་གིས་བཟོ་ཡོདཔ་ཨིན་པས། ཞུ་སྐྱེལ་གསརཔ་དེ་རྒྱལ་སྤྱིའི་གནས་ཚད་ཁར་ངོས་འཛིན་འབད་དེ་ཡོད་མི་ཤར་ལྷོ་ཨེ་ཤི་ཡ་ལུང་ཕྱོགས་ཚོགས་པ་དང་འཛམ་གླིང་ཡུན་བརྟན་ལྟ་བཤལ་གྱི་ཟ་ཁང་གི་ཚད་གཞི་དང་འཁྲིལ་ཏེ་ཡོདཔ་ཨིན་མས། ཏེ་སྤ་རོ་དང་ཐིམ་ཕུག་དེ་ལས་སྤུ་ན་ཁ་གི་ཟ་ཁང་ཚུ་ནང་མོ་བཏབ་ཀྱི་ལྟ་ཞིབ་འབད་བའི་ཤུལ་མ་ཟ་ཁང་ལྔ་ལུ་ཞུ་སྐྱེལ་གསརཔ་དེ་གི་ཚད་གཞི་དང་འཁྲིལ་ཏེ་ཡོད་པའི་ངོ་སྦྱོར་འབད་ནུག། འགོ་དཔོན་ཚུ་གིས་སླབ་མི་ནང་ཟ་ཁང་དེ་ཚུ་གིས་ཞུ་སྐྱེལ་གྱི་ལྟ་ཞིབ་ནང་གྲལ་ཁར་གཏོགས་ནིའི་དོན་ལས་ལཱ་ཚུ་གོ་རིམ་སྦེ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། དབྱེ་བ་ཁག་མ་འདྲཝ་མ་འདྲཝ་སྦེ་ཡོདཔ་ལགས། སི་ཊེན་ཌརཌསི་མ་འདྲཝ་མ་འདྲཝ་སྦེ་ཡོད་པས། ཏེ་འདི་ཁོང་གིས་ཉུང་ཤོས་འདི་ར་ཁོང་གིས་ལག་ལེན་འཐབ་ཚུགས་པ་ཅིན་ང་བཅས་ཁོང་ལུ་ལག་ཁྱེར་ཅིག་བྱིན་མས་ལགས། གི་རིན་ཧོ་ཊེལ་སི་ཊེན་ཌརཌསི་ཟེར། ད་འདི་བཟུམ་མའི་གི་གཞི་བཙུགས་འབད་དགོ་མི་འདི་ཏེ་ང་བཅས་ཀྱི་ལྟ་བཤལ་གྱི་དམིགས་ཡུལ་high value low volume tourism ཟེར། དེ་ནང་ལུ་རང་བཞིན་གནས་སྟངས་འབད་དེ་ར་འབད་རུང་ང་བཅས་ལམ་ལུགས་ཟེར་འབད་དེ་ར་འབད་རུང་དེ་ནང་ལུ་གཙོ་བོ་བཏོན་ཏེ་གིས་སྦེ་ཏེ་དེ་ནང་ལེགས་ཤོམ་སྦེ་བཟོ་ནི་གི་དམིགས་ཐབས་འདི་ཨིན་ཞུ་ནི་ཨིན། ངོ་མ་འདི་ར་འདི་ང་བཅས་ཁོང་ར་གི་ཝོ་ལན་ཊི་ཡར་ཟེར་སླབ་མས། ཝོ་ལན་ཊི་ཡར་སྦེ་ཨིན། ད་ལྟོ་འདི་ག་ར་གཏན་འཇགས་སྦེ་འབད་དགོཔ་ཟེར་མེད། ཏེ་ཨ་ནི་འདི་ངོ་མ་འདི་ར་ཏེ་འདི་ཁྲིམས་ཟེར་མེན། ལི་གལ་ཟེར་མེན། ང་བཅས་འབྲུག་ལྟ་བཤལ་ལས་ཁུངས་ཀྱི་ཧོངས་ཏོ་ལས་རུང་ཁོང་ར་གནས་ཁང་འདི་ཚུ་རུང་ཁོང་ར་ཡང་ཕན་ཐོགས་པས། ང་བཅས་རྒྱལ་ཁབ་ལུ་ཡང་ཕན་ཐོགས་པས། རང་བཞིན་གནས་སྟངས་ལུ་ཡང་ཕན་ཐོགས་པས། ཏེ་ཨ་ནི་སྦེ་བཟོ་བཟོཝ་ཨིན་ཟེར་ཞུ་ནི་སྦེ་ཨིན། ངོ་སྦྱོར་ལག་ཁྱེར་འདི་ལོ་གསུམ་གྱི་རིང་ཆ་གནས་ཡོད་ནི་ཨིནམ་ད་ལོག་ངོ་སྦྱོར་འབད་ནིའི་དོན་ལས་ལོག་སྟེ་ར་ལྟ་ཞིབ་འབད་དགོ་ནི་ཨིན་མས། མོ་བཏབ་ཀྱི་ལྟ་ཞིབ་དང་འཁྲིལཝ་ད་3 སི་ཊར་ལས་གནས་ཚད་མཐོ་སུ་སྦེ་ཡོད་མི་ཟ་ཁང་ཚུ་གིས་ཞུ་སྐྱེལ་འདི་གི་ཚད་གཞི་ཧ་ལམ་ཅིག་ཚང་པས་ཟེར་བཀོད་ནུག། ཨིན་རུང་ཟ་ཁང་མང་ཤོས་ཅིག་ནང་ར་བཙོག་ཆུ་དང་འབྲེལ་བའི་དཀའ་ངལ་སེལ་ནིའི་དོན་ལས་ཁག་ཆེ་བའི་མཐུན་རྐྱེན་ཚུ་མིན་འདུག་ཟེར་ཨིན་མས། ད་རུང་ལྟ་ཞིབ་འདི་འགོ་འདྲེན་འཐབ་པའི་སྐབས་ཟ་ཁང་གི་གནས་སྡུད་ཚུ་ཚངམ་སྦེ་མེད་པའི་དཀའ་ངལ་ཐོན་ཡི་ཟེར་བཤད་ཅི། དཀའ་ངལ་ངོ་མ་འདི་ར་ཨ་ནི་མས་ལགས། ཁོང་གིས་ཡི་གུ་ཅ་ཆ་འདི་ཚུ་ལེགས་ཤོམ་སྦེ་མ་བཞག་ནི་འདི་གིས། ཏེ་ཨ་ནི་ཐད་རི་བ་རི་ཁོང་གིས་ལེགས་ཤོམ་འབད་ག་མེད་པ་དཔེ་འབད་བ་ཅིན་མི་སྡེ་ལུ་ཁོང་གིས་རྒྱབ་སྐྱོར་ག་དེ་སྦེ་བྱིན་དོ་ག། མི་སྡེ་ནང་ལས་ཁོང་གིས་ཅ་ཆ་འདི་ཚུ་ག་ཅི་ཉོ་ཡི་ག། ཨ་ནི་གི་ག་ཅི་ལོ་རེ་ཀོཌ་འདི་ཚུ་མེད་པར་ཨ་ནི་ཅིག་དཀའ་ངལ་འདུག་ཟེར་ཞུ་ནི་ཨིན། ད་ལས་ཕར་རྒྱལ་ཡོངས་ཀྱི་གནས་ཚད་ཁར་ཟ་ཁང་ཚུ་གིས་འབད་དགོཔ་བཅའ་དགོཔ་ཡོད་མི་ཚུ་ཤེས་བྱིན་ནི་དང་ལྟ་ཞིབ་འགོ་འདྲེན་འཐབ་མི་ཚུ་ལུ་སྦྱོང་བརྡར་བྱིན་ནིའི་ལས་རིམ་ཚུ་འགོ་འདྲེན་འཐབ་ནི་ཨིན་མས། ཏེ་འགོ་དཔོན་ཚུ་གིས་འབད་བ་ཅིན་ད་ལས་ཕར་རྒྱལ་ཁབ་ནང་འཁོད་ཀྱི་ཟ་ཁང་ཚུ་གིས་ལྟ་ཞིབ་ཀྱི་དོན་ལུ་ཐོ་བཀོད་འབད་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་ད་རེས་ལས་མགྲོན་སྐྱོང་དང་བཟའ་འཐུང་གི་འགྲེམས་སྟོན་ཐེངས་དྲུག་པ་དེ་འགོ་བཙུགས་ཡོདཔ་ད་དེ་ནང་ལུ་ཚོང་པ་90་དེ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་པས། ཏེ་ཉིནམ་ལྔའི་གི་འགྲེམས་སྟོན་དེ་གིས་ཚོང་འབྲེལ་གྱི་མཐུན་ལམ་དང་མ་རྩ་གཞི་བཙུགས་ཀྱི་གོ་སྐབས་ཡར་དྲག་བཏང་ནི་དང་འབྲུག་པའི་གི་མགྲོན་སྐྱོང་དང་ལྟ་བཤལ་དེ་ལས་ཞབས་ཏོག་ལས་སྡེ་དེ་ཚུ་སྒྲིང་སྒྲིང་བཟོ་ནི་གི་དམིགས་གཏད་བསྐྱེད་དོ་ཡོདཔ་ཨིན་པས། དེ་དང་གཅིག་ཁར་ལུ་ཚོང་ཉོ་བར་འོང་མི་དེ་ཚུ་གིས་ཟ་ཁང་གི་ཅ་ཆས་དང་བཟའ་འཐུང་གི་རིགས་དེ་བཟུམ་སྦེ་ཏེ་བཞེས་སྒོ་བཀྱེ་ནི་གི་ཅ་ཆས་དེ་ཚུ་ཡང་ཐོབ་ཚུགས་ནི་ཨིན་པས། ཏེ་འགྲེམས་སྟོན་དེ་འབྲུག་ཟ་ཁང་མཐུན་ཚོགས་དང་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་སྦེ་འགོ་འདྲེན་འཐབ་ནུག། བསམ་གྲུབ་ལྗོངས་མཁར་རྫོང་ཁག་ཕུན་ཚོགས་ཐང་རྒེད་འོག་ཁ་སྨད་ཐང་སྤྱི་འོག་ནང་གི་མི་སེར་དེ་ཚུ་གིས་ཁོང་གི་སོ་ནམ་ཞིང་ལམ་དེ་ཉམས་བཅོས་འབད་དགོ་པའི་གི་ཞུ་བ་འབདཝ་ཨིན་པས། ཏེ་དེ་རྒེད་འོག་ལྟེ་བ་དང་སློབ་གྲྭ་དེ་ལས་སྨན་ཁང་དེ་ཚུ་དང་མཐུད་མི་གི་ལམ་འདི་གནས་སྟངས་སྐྱོ་དྲགས་སྦེ་ཡོདཔ་ལས་རྒྱུན་འགྲུལ་འཐབ་མི་དེ་ཚུ་ལཱ་ཁག་བཏང་དོ་ཡོདཔ་མ་ཚད་ཉེན་ཁ་ཡང་འདུག་ཟེར་ཨིན་པས། ཀི་ལོ་མི་ཊར་6འབད་མི་སོ་ནམ་ཞིང་ལམ་འདི་ཧོ་ཁ་ཚུར་འཐོན་ཏེ་ཡོདཔ་ལས་འདམ་དང་ཆུ་འཁྱིལ་མི་ལུ་བརྟེན་སྤྱི་འོག་འདི་གི་ཁྱིམ་གུང་པ་85ལུ་སྟབས་མ་བདེཝ་ཐོན་ཏེ་འདུག། ཏེ་མི་ཚུ་གིས་སླབ་མི་ནང་ལམ་གྱི་གནས་སྟངས་འདི་སྐྱོ་སུ་ཐལ་ཏེ་ལོ་4ལྷགཔ་ཅིག་ལང་ཡོདཔ་ལས་དམིགས་བསལ་གྱིས་ར་གནམ་བྱཱར་གྱི་དུས་ཚོད་ཁར་ཉེན་ཁ་སྦོམ་འདུག་ཟེར་ཨིན་མས། पुरा दुःख छ हामीलाई, अब ब्ल्याकटप लगाइदियो भने राम्रो हुन्थ्यो सर। ལམ་འདི་རྩི་ནག་བཏང་པ་ཅིན་ཕན་སྦོམ་སྦེ་ར་ཐོགས་ནི་མས། ད་རེས་ལམ་གྱི་གནས་སྟངས་འདི་སྐྱོ་སུ་ཐལ་ཏེ་ཡོདཔ་ལས་སྣུམ་འཁོར་ཚུ་མེདཔ་བཏང་དོ་ཡོདཔ་མ་ཚད་ཁྲོམ་ཁར་ལྷོད་ལྷོད་དུས་ཡུན་སྐར་མ་5དང་10ཐམ་ལས་བརྒལ་མི་འགོར་ནི་ཨིན་རུང་ད་རེས་དུས་ཡུན་ཆུ་ཚོད་1དེ་ཅིག་འགོརཝ་མས། དེ་བཟུམ་སྦེ་སྨན་ཁང་ནང་འགྱོ་བའི་སྐབས་ལུ་ཡང་སྟབས་མ་བདེཝ་ཐོནམ་མས། 10मिनेटको बाटो हो, लास्टमा यो खाल्टाले गर्दाखेरि। पुरा साह्रो पर्दैछ, किनभने अहिले ལམ་གྱི་གནས་སྟངས་སྐྱོ་དྲགས་འབདཝ་ལས་རྡོག་མ་ཉོ་མི་ཚུ་གིས་ནཱ་ལུ་འོང་མི་བཏུབ་པས། དེ་གིས་སྦེ་གོང་ཚད་ཉུང་སུ་ཅིག་ལས་བརྒལ་མི་ཐོབ་པས། अहिले केही जिनिसहरू अलिक कम्ती कम्ती लगा। हजुर सर, अब नानी ཨ་ལུ་ལ་ལུ་ཅིག་སློབ་གྲྭ་ནང་རྐང་སྟོང་སྦེ་འགྱོ་དགོ་པས། ཏེ་ལམ་ལེགས་ཤོམ་མེད་པའི་སྒང་ལས་སློབ་གྲྭ་ནང་དུས་ཚོད་ཁར་ལྷོད་མི་ཚུགས་དོ་ཡོདཔ་མ་ཚད་ཉེན་ཁ་ཡང་འདུག། स्कुल जाँदा हिलोमा गाडी आउँछ। ད་རུང་མི་ཚུ་གིས་ལམ་འདི་ས་སྣུམ་བླུག་སའི་ལྟེ་བ་ནང་འགྱོ་ནི་གི་དོན་ལས་ཡང་ལག་ལེན་འཐབ་དོ་ཡོདཔ་ཨིན་མས། कन्डिसन खै अहिले त अब पानी आएर हो कि के भयो। ཆརཔ་རྐྱབ་མི་ལུ་བརྟེན་ལམ་གྱི་གནས་སྟངས་འདི་སྐྱོ་སུ་ཐལཝ་མས། ང་བཅས་ཆ་ཁྱབ་ས་སྣུམ་བླུག་ནི་གི་དོན་ལས་ནཱ་ལུ་འོང་དགོ། ཏེ་དུས་ཡུན་སྐར་མ་དག་པ་ཅིག་འགོར་ནི་འདི་ཧ་ལམ་འགོརཝ་མས། སྣུམ་འཁོར་ཆུང་བ་ཚུ་འདི་ཕར་བཞག་བོ་ལེ་རོ་ཚུ་ཡང་ལཱ་ཁག་བཏངམ་མས། पुरा यत्तिकै डान्सिङ गरेर आउनु पर्दैछ हौ। དེ་དང་གཅིག་ཁར་ཕུན་ཚོགས་ཐང་རྒཔོ་གིས་སླབ་མི་ནང་ལམ་འདི་མགྱོགས་པ་ར་རྩི་ནག་བཏང་ནི་ཨིནམ་ལས་དེ་གི་དོན་ལུ་རྒྱ་གར་གཞུང་གིས་དངུལ་ཀྲམ་ས་ཡ་35རྒྱབ་སྐྱོར་འབད་དེ་ཡོད་ཟེར་ཨིན་མས། ཧེ་མ་གི་ཉམས་མྱོང་དང་འཁྲིལ་བ་ཅིན་ང་བཅས་ཉུང་མཐའ་ཉུང་མཐའ་ར་ད་ལོ་1འདི་ཁོང་ལུ་སྤྲོད་པས་ལགས། ད་ཨ་ནི་འབདཝ་ད་ལུ་ལོ་1གི་ནང་འཁོད་ནང་འདི་ཁོང་ལུ་སྤྲོད་ཞིནམ་ལས་དེ་འབདཝ་ད་ལུ་ད་ང་བཅས་ས་གནས་ཀྱི་ད་མ་གནས་སྟངས་དང་འཁྲིལ་འགྱོཝ་མས་པ་ལགས། ལ་ལུ་ཅིག་ལོ་1ནང་ལོ་1གི་ནང་འཁོད་ནང་ལུ་མཇུག་བསྡུཝ་མས། ལ་ལུ་ཅིག་ཨ་ཕྱི་སུ་སྦེ་མཇུག་བསྡུཝ་མས། དེ་འདི་གནས་སྟངས་དང་འཁྲིལ་འགྱོཝ་མས་ཞུ་ནི་ཨིན། ཨིན་རུང་ར་ད་གནམ་དགུན་ལུ་ཨིན་པ་ཅིན་ང་བཅས་ད་ཧ་ལམ་ཟླཝ་2དང་3ནང་འཁོད་ནང་ལས་འདི་ཁོང་གིས་མཇུག་བསྡུ་ཚུགས་མེན་ན་ཟེར། དེ་མ་ཚད་ཁག་འབག་གི་ལཱ་འདི་ཡང་རྩིས་སྤྲོད་དེ་འདུག། ཏེ་ལམ་འདི་མགྱོགས་པ་ར་རྩི་ནག་བཏང་ནི་སྦེ་ཡོདཔ་ལས་ས་གནས་ཀྱི་མི་སེར་ཚུ་སེམས་དགའ་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། སྤྱི་ལོ་2025ལོའི་སྐྱེས་ལོ་17མན་ཆད་ཀྱི་སཱཕ་ཨམ་སྲུ་གི་རྐང་རྩེད་འགྲན་བསྡུར་ཐེངས་བདུན་པ་འདི་ད་རིས་ལས་ལྕང་གླིང་མའི་ཐང་ནང་ལུ་རྩེད་འགྲན་འབད་ནི་འགོ་བཙུགས་ནུག། ཏེ་འགྲན་བསྡུར་འདི་གི་རྩེད་འགྲན་དང་པ་འདི་ཉིན་མ་ཆུ་ཚོད་3ལུ་བལ་པོ་དང་རྒྱ་གར་གྱི་སྡེ་ཚན་གཉིས་ཀྱི་བར་ན་ལུ་རྩེད་འགྲན་འབད་ཡོདཔ་ད་འདི་སྒང་རྒྱ་གར་གྱི་སྡེ་ཚན་གྱིས་གོལ་7དང་ཀླད་ཀོར་སྦེ་བལ་པོ་ལས་རྒྱལ་ཡོདཔ་ཨིན་པས། དེ་ལས་རྩེད་འགྲན་གཉིས་པ་འདི་འབྲུག་དང་བང་ལ་དེཤ་སྡེ་ཚན་གཉིས་ཀྱི་བར་ན་ལུ་རྩེད་འགྲན་འབད་ཡོདཔ་ད་འདི་སྒང་འབྲུག་པའི་སྡེ་ཚན་འདི་གོལ་3དང་1སྦེ་ཕམ་སོཔ་ཨིན་པས། དེ་ཤུལ་མའི་གི་རྩེད་འགྲན་འདི་གནངས་ཚེ་འབྲུག་པའི་སྡེ་ཚན་དང་བལ་པོ་དེ་ལས་རྒྱ་གར་དང་བང་ལ་དེཤ་གི་བར་ན་ལུ་རྩེད་འགྲན་འབད་ནི་ཨིན་པས། འབྲུག་གཟུགས་སྟོབས་ཚོགས་པའི་གི་གཙོ་འཛིན་སྦེ་ཕྱག་ཞུ་མི་བསོད་ནམས་དཔལ་འབྱོར་འདི་ཨེ་ཤི་ཡན་ལུང་ཕྱོགས་ཀྱི་ཏེ་གཟུགས་སྟོབས་དང་གཟུགས་བྱད་ཚོགས་པའི་གི་གཙོ་འཛིན་འོགམ་སྦེ་བཙག་འཐུ་གྲུབ་ནུག། ཏེ་བཙག་འཐུ་འདི་ཁ་ཙ་བེང་ཀོག་ལུ་སྦེ་འགོ་འདྲེན་འཐབ་ནུག། ད་རུང་དུས་ཅི་སྤྱི་ཟླ་6པའི་གི་ནང་ལུ་བསོད་ནམས་དཔལ་འབྱོར་འདི་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་གཟུགས་སྟོབས་དང་གཟུགས་བྱད་རྩེད་རིགས་ཚོགས་པའི་གི་གཙོ་འཛིན་འོགམ་སྦེ་བཙག་འཐུ་གྲུབ་ཡོདཔ་ཨིན་པས། ཏེ་སྤྱི་ལོ་2027ལུ་རྒྱལ་སྤྱིའི་གཟུགས་སྟོབས་འགྲན་བསྡུར་འདི་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་འདི་གི་དོན་ལས་འབྲུག་ཨོ་ལིམ་པིག་ཚོགས་པ་དང་འབྲུག་གཟུགས་སྟོབས་ཚོགས་པ་གཉིས་ཀྱིས་རྒྱལ་སྤྱི་གི་མཉམ་འབྲེལ་པ་འདི་ཚུ་དང་གཅིག་ཁར་ལུ་ལཱ་འབད་བའི་བསྒང་ར་འདུག། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ལོ་ལྟར་ཧཱ་རྫོང་ཁག་གི་སྨོན་ལམ་ཆེནམོ་འདི་ཏེ་ད་རེས་ལས་དབུ་བཞུགས་མཛད་གནང་དོ་ཡོདཔ་ཨིན་པས། རྒྱལ་ཁབ་ནང་ཡུན་བརྟན་ལྟ་བཤལ་ཡར་དྲག་གཏང་ནི་གི་དོན་ལས་མཐའ་འཁོར་ལུ་གནོད་པ་མ་ཕོགཔ་འབད་ནི་གི་གཞི་བཀོད་ཅིག་སྒོ་འབྱེད་འབད་ནུག། སྤྱི་ལོ་2025ལོའི་སྐྱེས་ལོ་17མན་ཆད་ཀྱི་སཱཕ་ཨམ་སྲུ་གི་རྐང་རྩེད་འགྲན་བསྡུར་ནང་ལུ་འབྲུག་པའི་གི་སྡེ་ཚན་འདི་བང་ལ་དེཤ་ལས་ཕམ་སོཔ་ཨིན་མས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དྲུག་པའི་གི་28གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་ཚང་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་སྐྱེ་ཤིང་མེ་ཏོག་བཙུགས་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་དུར་ཁྲོད་གསརཔ་བཅད་ནི་དེ་བཟུམ་སྦེ་གསོན་གཤིན་གྱི་མོ་རྩིས་བལྟ་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་ཉི་མ་གི་ཆུ་ཚོད་2དང་སྐར་མ་1ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དྲུག་པའི་གི་29གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ཉིནམ་ཕྱེད་ཚུན་ངན་དོ་ཡོདཔ་ལས་ཏེ་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་འདི་བཟོ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གཤིན་པའི་གི་ལས་སྣ་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་དྲོ་པ་གི་ཆུ་ཚོད་9དང་སྐར་མ་13ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འཕྲལ་མགྱོགས་ར་དགོ་པའི་སའིཊ་སུ་པར་ཝའི་ཛིང་ཨིན་ཇི་ནིར་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་ཐོག་ལས་སྤྱི་ཟླ་8པའི་སྤྱི་ཚེས་26གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་གོང་ཞུ་འབད་དེ་ཡོད་པའི་GIS དང་ཡང་ན་GSLI དེ་ལས་སྒེར་གྱི་འཚོ་རྟེན་མ་དངུལ་PPF གི་འཐུས་མི་ཚུ་གིས་རང་སོའི་GIS དང་GSLI དེ་ལས་PPF གི་ཁེ་ཕན་ཐོབ་ལམ་ཚུ་མ་ལེན་པར་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་རང་སོའི་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་འབྲེལ་བ་འཐབ་ཐོག་ལས་ལེན་གནང་ཟེར་ཨིན་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་ཏོག་ཀ་གླིང་སྤྱི་འོག་ནང་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་དཀརཔོ་ཕྱག་འགྱེད་འདི་སྦུག་ས་སྤྲུལ་སྐུ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30ལྷག་ཙམ་ཅིག་གིས་རང་ཟླ་དྲུག་པའི་29ལས་རང་ཟླ་བདུན་པའི་ཚེས་16ཚུན་ཚོད་གནང་ནི་ཨིནམ་ལས། སྨྱུང་གནས་སྲུང་འདོད་ཡོད་མི་ཚུ་གིས་29གི་ཕྱི་རུ་རང་སོའི་བཞེས་ཆ་དང་ཞལ་རས་གཟིམ་ཆ་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1766959་དང་17615962ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་རྫོང་ཁག་ཆུ་སྨད་རྒེད་འོག་བདག་སྐྱོང་རྒྱལ་བཙུན་ཁ་བསྡུ་ཞེས་པའི་མདའ་རྩེད་ཚོགས་ཆུང་གིས་གསལ་བསྒྲགས་འབད་མི་ནང་རྒྱལ་བཙུན་ཁ་བསྡུ་ཞེས་པའི་མདའ་རྩེད་འགྲན་བསྡུར་ཐེངས་15པ་དེ་ཆུ་སྨད་མདའ་རྩེད་ཐང་ནང་ལུ་སྦེ་སྤྱི་ཟླ་དགུ་པའི་སྤྱི་ཚེས་5ལས་འགོ་འདྲེན་འཐབ་ནི་དང་སྤྲོ་བ་ཡོད་མི་ཚུ་གིས་སྤྱི་ཟླ་བརྒྱད་པའི་སྤྱི་ཚེས་15ལས་གཤམ་འཁོད་ཀྱི་མི་ངོམ་ཚུ་དང་འབྲེལ་བ་འཐབ་སྟེ་ཐོ་བཀོད་འབད་གནང་ཟེར་ཨིན་མས། འཕྲིན་ལས་རྡོ་རྗེ་དང་གཅིག་ཁར་17634796དང་སངས་རྒྱས་རྒྱ་མཚོ་དང་གཅིག་ཁར་17677369དེ་ལས་ཨོ་རྒྱན་འཕྲིན་ལས་དང་གཅིག་ཁར་17643271དང་སངས་རྒྱས་རྡོ་རྗེ་དང་གཅིག་ཁར་17667769གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོལ་རས་ཚུ་ཡང་ཨང་དང་པ་ལུ་དངུལ་ཀྲམ་འབུམ་གཉིས་དང་ཨང་གཉིས་པ་ལུ་100,050དེ་ལས་ཨང་གསུམ་པ་ལུ་འབུམ་གཅིག་ཡོད་ཟེར་ཨིནམ་ད་དེ་བཟུམ་སྦེ་སྐོར་ཐེངས་45གི་ནང་ལུ་ཀ་རས་མཐོ་ཤོས་ལུ་དངུལ་ཀྲམ་30,000རྡོ་རྗེ་མཐོ་ཤོས་ལུ་དངུལ་ཀྲམ་100,000 དེ་བཟུམ་སྦེ་གསོལ་རས་གཞན་ཡང་ལེ་ཤ་ར་ཡོད་ཟེར་ཨིན་མས། སྡེ་ཚན་འདི་ནང་ལུ་རྩེད་འགྲན་པ་ལྔ་དགོཔ་ད་སྡེ་ཚན་ནང་ལུ་རྩེད་འགྲན་པ་དྲག་ཤོས་སྦེ་ངོས་འཛིན་འབད་ཡོད་མི་གཅིག་ལས་བརྒལ་བཙུགས་མི་ཆོག་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་ཞབས་ཏོག་ཚུ་ཡར་དྲག་གཏང་ནི་གི་དོན་ལས་ འགྱུར་བ་སྦོམ་ཅིག་འབག་འོང་དོ། དེ་ཡང་མི་དྲག་ལྟེ་བའི་གི་ལམ་ལུགས་རྙིངམ་འདི་ནང་ལས་ཚོང་འདྲེན་ལྟེ་བའི་གི་ཐབས་ལམ་གསརཔ་འདི་ལུ་འགྱུར་བཅོས་འབད་དོ། འབྲུག་གློག་མེ་ལས་འཛིན་གྱིས་ཚོང་འདྲེན་ལྟེ་བའི་ལམ་ལུགས་ལུ་འགྱུར་བཅོས་ག་ཅི་སྦེ་འབདཝ་ཨིན་ན། ད་ལྟོ་གློག་མེ་གི་མི་ཊར་ཚུ་ཁྱིམ་གྱི་ཇོ་བདག་ཚུ་གི་མིང་ཐོག་ཁར་ཐོ་བཀོད་འབད་དེ་ཡོད་རུང་གློག་མེ་འདི་ཁང་གླ་སྡོད་མི་ཚུ་གིས་སྤྱོད་དོ་ཡོདཔ་ཨིན། དེ་གིས་སྦེ་མགུ་འཐོམ་སི་སི་གི་གནས་སྟངས་ཐོན་དོ་ཡོད་པའི་ཁར་གློག་མེ་སྤྱོད་མི་ཚུ་གིས་གློག་ཁྲལ་མ་བཏབ་པར་བཞགཔ་ད་འབྲུག་གློག་མེ་ལས་འཛིན་གྱིས་ཐད་ཀར་གློག་མེ་སྤྱོད་མི་དང་གཅིག་ཁར་འབྲེལ་བ་འཐབ་མ་ཚུགས་པའི་དཀའ་ངལ་བྱུང་དོ་ཡོདཔ་ཨིན། དེ་མ་ཚད་ཁང་གླ་ཁར་སྡོད་མི་ཚུ་གིས་ཁྱིམ་སྤོ་འགྱོ་བའི་སྐབས་གློག་ཁྲལ་མ་བཏབ་པར་བཞག་པའི་གནས་སྟངས་ནང་ཤུལ་ལས་ཁྱིམ་འདི་ནང་སྤོ་མི་མི་ངོམ་ཚུ་ལུ་ཧེ་མའི་གློག་ཁྲལ་སྤྲོད་ཆད་ཡོད་མི་ལུ་བརྟེན་ང་བཅས་འབྲུག་གློག་མེ་ལས་འཛིན་གྱི་ཞབས་ཏོག་ཚུ་འཕྲོ་མཐུད་དེ་ཕུལ་ནི་ལུ་བར་ཆད་རྐྱབ་སྟེ་ཞབས་ཏོག་ཕུལ་མི་དང་སྤྱོད་མི་གཉིས་ཆ་ར་ལུ་གདོང་ལེན་སྦོམ་འབྱུང་ནིའི་ཉེན་ཁ་ཡོད་ཟེར་ཞུ་ནི་ཨིན། དཀའ་ངལ་འདི་སེལ་ནི་གི་དོན་ལུ་འབྲུག་གློག་མེ་ལས་འཛིན་གྱིས་ཚོང་འདྲེན་ལྟེ་བའི་གི་རིམ་ལུགས་གསརཔ་ཅིག་འགོ་བཙུགས་དོ། ལམ་ལུགས་གསརཔ་འདི་གིས་ཁྱིམ་གྱི་ཇོ་བདག་ཨིན་རུང་ཁང་གླར་སྡོད་མི་ཨིན་རུང་གློག་མེ་ལག་ལེན་འཐབ་མི་ངོ་མ་འདི་ལུ་གཙོ་བོ་བཏོནམ་ཨིན། ཐབས་ལམ་འདི་གིས་གློག་མེ་ལག་ལེན་འཐབ་མི་ཚོང་མགྲོན་པ་གཅིག་གསལ་རི་རི་སྦེ་ངོས་འཛིན་འབད་དེ་གློག་མེ་ལག་ལེན་འཐབ་པའི་འགན་ཁུར་འདི་མི་ངོམ་འདི་ལུ་བཀལཝ་ཨིན། དེ་མ་ཚད་ཁྱིམ་སྤོ་བཤུད་འབད་བའི་སྐབས་དང་ཁྱིམ་དང་རྒྱུ་དངོས་ཀྱི་བདག་དབང་སྤོ་སོར་དང་འབྲེལ་བའི་འཛིན་སྐྱོང་གི་ལཱ་ཚུ་འཇམ་ཏོང་ཏོ་བཟོ། དེ་གིས་མ་ཚད་ཚོང་མགྲོན་པ་ཚུ་གིས་གློག་ཁྲལ་ཚུ་ཏན་ཏན་དང་ཞབས་ཏོག་ཚུ་ཡང་ག་དེ་མགྱོགས་མགྱོགས་ཐོབ་ཚུགས་པའི་ཁེ་ཕན་ཡོད། ཚོང་མགྲོན་པ་ག་ར་ལུ་ཚོང་འདྲེན་ལྟེ་བའི་གི་རིམ་ལུགས་གསརཔ་འདི་ནང་ལུ་ཐོ་བཀོད་ག་དེ་མགྱོགས་མགྱོགས་མཛད་གནང་དགོ་པའི་གསོལ་འདེབས་ཕུལཝ་ཨིན། ཚོང་འདྲེན་ལྟེ་བའི་རིམ་ལུགས་གསརཔ་ནང་ཐོ་བཀོད་འདི་ངེས་པར་དུ་འབད་དགོཔ་ད་ཐོ་བཀོད་འདི་ག་དེ་མགྱོགས་མགྱོགས་འབད་བ་ཅིན་ང་བཅས་ཀྱི་ཞབས་ཏོག་གསརཔ་ཚུ་དེ་འཕྲོ་ལས་སྤྱོད་ཚུགས་པའི་ཁེ་ཕན་ཡོདཔ་ཨིན། སྒུག་མ་བཞུགས། ཁྱོད་རའི་དབང་ཚད་བཟུང་སྟེ་མི་ཁྲལ་དང་ཞབས་ཏོག་ཚུ་དཀའ་ངལ་དང་ཐོགས་ཆགས་ག་ནི་ཡང་མེད་པར་སྤྱོད་ནི་གི་དོན་ལུ་ད་རིས་ཐོ་བཀོད་མཛད་གནང་། ཁྱོད་ལུ་རྒྱབ་སྐྱོར་དགོ་པ་ཅིན་ང་བཅས་ལུ་125ཀླད་ཀོར་གྱི་ཐོག་ལས་འབྲེལ་བ་མཛད་གནང་། ཡང་ཅིན་ཁྱོད་ཀྱི་སྦོ་ལོགས་ཁར་ཡོད་པའི་ང་བཅས་རའི་གློག་མེ་ལས་འཛིན་གྱི་ཡིག་ཚང་ནང་བྱོན་གནང་། ང་བཅས་ཀྱིས་བཟོ་སྟེ་ཡོད་པའི་ཚོང་འབྲེལ་ལྟེ་བའི་ལམ་ལུགས་གསརཔ་ནང་ཐོ་བཀོད་འབད་ཐངས་ཀྱི་ལམ་སྟོན་འགྲེལ་བཤད་བརྙན་འཕྲིན་ཚུ་གཟིགས་གནང་། འགྲེལ་བཤད་བརྙན་འཕྲིན་ཚུ་ཡང་ཨིང་ལིཤ་དང་རྫོང་ཁ་གཉིས་ཆ་རའི་ཐོག་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་དང་མི་སྡེ་བརྡ་བརྒྱུད་ཐོག་ལས་གཟིགས་ཚུགས་ཟེར་ཞུ་ནི་ཨིན་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་བསྒྲགས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཨིན་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ལུ་སྤྱི་ཟླ་8པའི་སྤྱི་ཚེས་27གྱི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། སྐུ་གཟུགས་བཟང་པོ་ལགས། ལས་རིམ་གཟིགས་གནང་མི་ཡོངས་ལུ་སྐྱིད་ཆུ་གི་ཁ་ཐུག་ལས་བྱོན་པ་ལེགས་སོ་ཟེར་ཞུ་གེ་ལགས། ད་ད་རིས་ཀྱི་ལས་རིམ་འདི་ག་ཅི་གི་སྐོར་ལས་སྨོ་ཟེར་བ་ཅིན་ཞ་རྩི་དང་འབྲེལ་བའི་ཉེན་ཁ་གི་སྐོར་ལས་ཨིན་ཞུ་ནི་ལགས། ད་ཞ་རྩི་འདི་ད་མི་མང་ཡོངས་ལུ་ཉེན་ཁ་ཡོད་དེ་ར་འབད་རུང་ཨ་ལུ་ཆུང་ཀུ་ད་སློབ་གྲྭ་དང་དེ་བཟུམ་སྦེ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་དཔེ་ཆ་ལྟ་མི་ཚུ་ལུ་ཧེང་སྐལ་ར་ཉེན་ཁ་ཡོདཔ་ཨིན་པས་ཞུ་གེ་ལགས། ད་ལས་རིམ་འདི་ནང་ལུ་ག་བྱོན་ཏེ་ཡོདཔ་སྨོ་ཟེར་བ་ཅིན་གསོ་བའི་ལྷན་ཁག་ནང་ལས་ཞིབ་འཚོལ་པ་ཀི་ལེ་རྡོ་རྗེ་བྱོན་ཏེ་ཡོདཔ་ཨིན་ཞུ་གེ་ལགས། ད་ཀི་ལེ་ད་དང་པ་ར་ནཱ་བྱོན་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་གེ་ལགས། ད་དང་པ་ར་ད་ཞ་རྩི་ཟེརཝ་ད་ད་མི་མང་གིས་མི་མཁྱེན་མས་པ་སྨོ་ལགས། ཞ་རྩི་ཟེརཝ་ད་ད་ཁྲོམ་ར་ས་ཕུད་རྡོག་སྦོམ་སྦེ་ད་ལྕགས་ཀྱི་རིགས་ཅིག་འབད་ནི་གིས་ཨ་ནི་བཟུམ་མེན་ག་ཟེར་མནོཝ་མས་ལགས། ད་གཟུགས་ཁ་ལུ་ཉེན་ཁ་ཡོད་མི་ཞ་རྩི་འདི་ག་བཟུམ་ཅིག་ལུ་གོ་ནི་ཨིན་ན་ཅིག་ལགས། དང་པ་ར་སྐུ་གཟུགས་བཟང་པོ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་དེ་བཟུམ་མའི་གི་གོ་སྐབས་གནང་འབད་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། གཙོ་བོ་ར་ང་བཅས་ཀྱི་ཧོངས་ལས་བཤདཔ་རྐྱབ་མི་འདི་ར་འབད་རུང་ང་བཅས་ཀྱི་ཧོངས་ལས་ད་གསལ་ཏེ་གི་སྦེ་ཞུ་ནི་གི་གོ་སྐབས་ཅིག་ཨིན་པས་ཟེར་ལགས། ག་ཅི་སྨོ་ཟེར་ན་ད་ལྟོ་འབྲུག་རྒྱལ་ཁབ་ནང་ལུ་ར་ང་བཅས་ར་རྒྱལ་ཁབ་ཀྱི་གནས་ཚད་ནང་ལུ་ར་ཞ་རྩི་དང་འབྲེལ་བའི་གི་གནོད་ཉེན་ཟེརཝ་ད་ལུ་དཀའ་ངལ་ཟེརཝ་ད་ལུ་འདི་ནང་ལུ་ཧ་གོ་མི་ཆེམ་ཅིག་ར་འདི་མིན་འདུག་པ་ལགས། ང་བཅས་ཀྱི་རྒྱལ་ཁབ་ནང་བལྟ་སྟེ་ར་འབད་རུང་ཏེ་མང་ཆེ་བ་ཅིག་གིས་ད་ང་བཅས་ཀྱིས་ཞིབ་འཚོལ་འབད་བའི་གི་སྐབས་སུ་ལུ་ད་ནཱ་གིས་གསུང་དོ་བཟུམ་སྦེ་ར་ཐོན་ཡི་ལགས། ད་ཞ་རྩི་ང་བཅས་ཀྱི་ཨ་ལུ་གི་ཁྲག་ནང་ལུ་ཞ་རྩི་དང་འབྲེལ་བའི་གི་དཀའ་ངལ་ག་དེ་སྦེ་འདུག་ག་བལྟ་ནི་ཨིན་ཟེརཝ་ད་ལུ་ད་གཡུས་ཁ་ལས་ཕར་ང་བཅས་ལུ་གསུང་མི་ཐོན་ཡི་ལགས། ད་ཞ་རྩི་གི་གནས་ཚད་ག་དེ་སྦེ་འདུག་ག་བལྟ་བ་ཅིན་ཨ་ལུ་འདི་ལྗིད་ཚད་འཇལ་བལྟ་ད་པ་ཅིན་ཞ་རྩི་ཡོད་པ་ཅིན་ལྗིད་མང་སུ་ཅིག་སྦེ་མི་ཐོན་ག་ལོ་ཟེར། ཏེ་ཨ་ནི་བཟུམ་སྦེ་ང་བཅས་ཀྱིས་ཧ་གོ་མི་བ་འདི་མ་གོ་མི་མང་སུ་ཅིག་ཡོད་འབད་ནི་འདི་གིས་འདི་སྐོར་ལས་ལེགས་ཤོམ་སྦེ་གསལ་ཏེ་སྦེ་ཞུ་ནི་གི་གོ་སྐབས་ཅིག་ཨིན་མས་ཟེར་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནཱ་གིས་གསུང་དོ་བཟུམ་སྦེ་ཞ་རྩི་འདི་ཏེ་ད་ལྕགས་དང་འབྲེལ་བའི་གི་ནེམ་ཅིག་ཅ་ཆས་འདྲཝ་ཅིག་ཡང་ཅིན་ཏེ་རྡོག་ཐོ་རི་རི་སྦེ་སྦོམ་སྦེ་ཡོད་མི་འདི་ཨིན་ན་ཡང་ཅིན་ང་བཅས་གཟུགས་ཁ་ལུ་ཡོད་མི་འདི་སོ་སོ་ཨིན་ན་ཟེརཝ་ད་ལུ་མ་པ་ཞ་རྩི་ཟེརཝ་ད་ལུ་འདི་ཏེ་ཞ་རྩི་འདི་ཨ་ནི་ར་ཨིན་ལགས། ཨིན་ནི་འདི། དེ་འབདཝ་ད་ལུ་ང་བཅས་ཀྱི་གཟུགས་ཁ་ལུ་འདི་ཁྲག་ནང་ལུ་ད་ཞ་རྩི་འདི་དེ་ཚུན་ཚོད་སྦོམ་སྦེ་འདི་ང་བཅས་ཀྱི་གཟུགས་ནང་ལུ་མི་འཛུལ་བས་པ་ལགས། གཙོ་བོ་འདི་ར་ང་བཅས་ཀྱིས་ད་ཞ་རྩི་ཡོད་མི་གི་ཅ་ཆས་འདི་ཚུ་གུ་ལུ་ལགཔ་དཀྲོགཔ་འདྲཝ། ཡང་ཅིན་ཏེ་ད་ཐལཝ་ནང་ལས་ཕར་དེ་བཟུམ་མའི་གི་ཞ་རྩི་ཡོད་མི་གི་ཏེ་ས་གོ་ནང་ལས་ཕར་འགྱོཝ་འདྲཝ། ཏེ་ཨ་ནི་བཟུམ་སྦེ་ཡང་ཅིན་བཞེས་སྒོ་དང་དེ་ཚུ་བཞེས་པའི་གི་སྐབས་སུ་ལུ་ཡང་དེ་ནང་ལུ་ཞ་རྩི་ཡོད་མི་གི་རིགས་ཚུད་སོང་པ་ཅིན་ལགས། ད་ང་བཅས་ཧལ་དི་མ་ས་ལ་སི་པའི་སེས་ཟེར་སླབ་མི་ཨ་ནི་བཟུམ་ཚུད་སོང་པ་ཅིན་དེ་ཚུ་ཕྱི་མ་སྦེ་འགྱོ་སྟེ་ལགས། ཨ་ནི་འདི་ང་བཅས་ཀྱི་གཟུགས་ཁ་ལུ་འཛུལ་ནི་གི་ཉེན་ཁ་ཡོད་པས་ལགས། ད་ཨ་ནི་འདི་ང་བཅས་ར་གི་ཕོཝ་ནང་ན་ལུ་འཛུལ་ཞིནམ་ལས་ཏེ་འདི་ང་བཅས་ཀྱི་ཟས་བཅུད་དང་གཅིག་ཁར་སྦེ་ཏེ་འདི་ཚུ་ང་བཅས་ར་གི་གཟུགས་ཀྱི་ཁྲག་ནང་ལས་ཕར་འཛུལ་འགྱོ། ཏེ་ལན་ལ་ལུ་ཀླདཔ་ནང་ལུ་འགྱོ། ཨ་ནི་བཟུམ་འབད་མི་གི་ཞ་རྩི་འདི་ང་བཅས་ཀྱིས་བལྟ་མི་འདི་ཨ་ནི་གི་གནས་ཚད་ནང་ལུ་ཨིན་ལགས། ཏེ་ད་ང་བཅས་ཀྱིས་ག་ཏེ་ལུ་ཡོདཔ་ཨིན་ན་ག་དེ་སྦེ་ཡོདཔ་ཨིན་ན་བལྟ་བའི་གི་སྐབས་སུ་ལུ་འདི་ཏེ་ད་ང་བཅས་ར་ཉ་བཟུང་ནི་གི་འདི་ཚུ་ནང་ལུ་ཕར་ཡོད་ག་མེད་ག། ཡང་ཅིན་ད་ལྕགས་ཀྱི་ལཱ་ཕྱག་ལཱ་གནང་མི་གི་འདི་ཚུ་ནང་ལུ་ད་ལྕགས་བཟོ་དང་འདི་ཚུ་གི་ནང་ལས་ཕར་ཨིན་པ་ཅིན་ཡོད་ག་མེད་ག། མགར་བཟོ་འབད་མི་གི་ནང་ལས་ཕར་ཨིན་པ་ཅིན་ཏེ་ཨ་ནི་བཟུམ་ནང་ལུ་ཡང་ང་བཅས་ཀྱིས་བལྟ་སྦེ་འབདཝ་ད་ལུ་ཏེ་ད་ཞ་རྩི་ངོ་མ་འདི་ཏེ་ཁོ་སྦོམ་སྦེ་ཡོད་མི་འདི་ར་ཨིན། ཨིན་རུང་ང་བཅས་གཟུགས་ཁར་འཛུལ་བའི་གི་སྐབས་སུ་ལུ་ཡང་ཅིན་བུང་བཏང་བའི་གི་སྐབས་སུ་ལུ་ལྷ་པ་ནང་ལས་སྦེ་ཁ་ནང་ལས་སྦེ་ང་བཅས་ར་གི་ནང་གཟུགས་ཁ་ལུ་འཛུལ་ནི་ཅིག། ཏེ་གཉིས་པ་ཟེརཝ་ད་ལུ་བཞེས་སྒོ་འདི་ཚུ་ཟ་བའི་གི་སྐབས་སུ་ལུ་ང་བཅས་ར་གི་ཕོཝ་ནང་ན་སྦེ་ཕྲང་ཕྲང་ཕོཝ་ནང་ལུ་འཛུལ་ནི་གི་གཉིས། ཨ་ནི་གཉིས་ཀྱི་ཉེན་ཁ་སྦོམ་ཡོད་པས་ལགས། ཏེ་ཨིན་རུང་གཟུགས་ཁ་ལུ་རེགཔ་ཙམ་ཅིག་གིས་ཞ་རྩི་མི་འཛུལ་ག་ཟེར་བ་ཅིན་འཛུལ་ནི་གི་ཉེན་ཁ་འདི་ཉེན་ཁ་འདི་འདུག། དེ་འབདཝ་ད་ལུ་གནམ་མེད་ས་མེད་ཉུང་སུ་ཅིག་སྦེ་ཡོད་པས་ལགས། གཟུགས་ཁ་ལས་སྦེ་ང་བཅས་ར་པགས་ཀོ་གུ་ལས་ཕར་རེག་འབདཝ་ད་ལུ་འཛུལ་ནི་གི་འདི། སོ་ད་ཨ་ནི་ནང་ལས་གཙོ་བོ་འདི་ར་ང་བཅས་ཀྱིས་བུང་བཏང་མི་སྐབས་སུ་ལུ་འཛུལ་ནི། ཐལཝ་དང་ཏེ་ཨ་ནི་ཚུ་ནང་ལས་ཕར་འཛུལ་ནི། དེ་ལས་བཞེས་སྒོ་དང་ཡང་ཅིན་ལགཔ་འདི་ཚུ་ཁ་ནང་བཙུགས། ཡང་ཅིན་ཞ་རྩི་ཡོད་མི་གི་རྩིམ་རྩི་ནི་གི་ཅ་ཆས་འདི་ཚུ་ཏེ་ཁ་ནང་བཙུགས། ཨ་ནི་བཟུམ་འབད་བའི་གི་སྐབས་སུ་ལུ་ཨ་ལུ་གི་གཟུགས་ཁ་ལུ་འཛུལ་ནི་གི་ཉེན་ཁ་ཡོད་ནི་འདི་ང་བཅས་ཀྱིས་བལྟ་མི་འདི་ཨ་ནི་གི་ནང་ལུ་ཨིན་ལགས། ལགས་ལགས། ད་ཞ་རྩི་དང་འབྲེལ་བའི་ཉེན་ཁ་ཟེརཝ་ད་ད་མང་ཤོས་ཅིག་གིས་ད་ལྟོ་འདི་སྐོར་ལས་ལེགས་ཤོམ་སྦེ་མཁྱེན་མི་མཁྱེན་མས་སྨོ་ལགས། ཞིབ་འཇུག་འདི་ད་ན་ཧིང་ཙམ་ཅིག་སྲོལ་བཏོན་འབད་ནུག་པ་ལགས། ཨ་ནི་སྦེ་འབདཝ་ད་ལུ་ད་ད་ལྟོ་ཚུན་ཚོད་ཉེན་ཁ་མེད་པར་སྡོད་སྡོདཔ་ཨིན་ན་ལགས། ད་ད་ལྟོ་ག་ཅི་སྦེ་ཨ་ཙི་ཚབས་ཆེན་ཡར་སོཔ་ཨིན་ན་ཨ་ནི་ཅིག་ལགས། ད་ཨ་ལུ་གི་གཟུགས་ཁ་ལུ་ཞ་རྩི་ཡོད་ག་མེད་ག་ད་དེ་ཚུ་འབད་དགོ་པའི་གི་དང་པ་ར་ང་བཅས་ཀྱིས་མཁྱེན་དགོཔ་འདི་ཨ་ནི་གི་དམིགས་ཡུལ་འདི་ག་ཅི་ཨིན་ན་ཅིག། ཨ་ནི་འདི་ཉེན་ཁ་ག་དེ་སྦེ་ཡོདཔ་ཨིན་ན་འདི་ཚུ་མཁྱེན་དགོཔ་ཁག་ཆེ་བས་ལགས། ཏེ་གཙོ་བོ་ར་ང་བཅས་ར་འབྲུག་རྒྱལ་ཁབ་ནང་འབདཝ་ད་འདི་ཞིབ་འཇུག་འབད་འབདཝ་གི་ནད་མེད་ཡང་མིན་འདུག་ལགས། ཨིན་རུང་འཛམ་གླིང་གི་ནང་ལུ་བལྟ་སྟེ་འབད་བ་ཅིན་གནམ་ལོ་2009ལུ་ཞིབ་འཚོལ་ཅིག་འབད་མི་དང་འཁྲིལ་བ་ཅིན་ལགས། ཏེ་འཛམ་གླིང་ནང་ལུ་འདི་ད་ང་བཅས་ར་མི་མང་ཆེ་བ་ཅིག་འདི་ནང་ལུ་དོན་ཧིང་དང་འབྲེལ་བའི་གི་ནད་གཞི་འབད་རུང་འདྲ། མཁལ་རྡོག་དང་འབྲེལ་བའི་གི་ནད་གཞི། དེ་ལས་ལོ་ན་མ་ཡིནམ་ལས་ཤི་ནི་གི་ཉེན་ཁ་ཡོད་མི་ཨ་ནི་འདི་ཚུ་གནམ་མེད་ས་མེད་མང་ཆེ་ལེ་ཤ་ཡོད་ཟེར་དེ་བཟུམ་མའི་གི་གསལ་སྟོན་ཅིག་འབད་ནུག་ལགས། ཏེ་འདི་ནང་ལས་བརྒྱ་ཆ་90འདི་ང་བཅས་ར་ཡར་རྒྱས་འགྱོ་བའི་སྒང་ཡོད་མི་གི་རྒྱལ་ཁབ་ནང་ལས་ཕར་ཐོནམ་མས་ཟེར་ལགས། ད་འཛམ་གླིང་གི་གནས་ཚད་ནང་ལུ་འདི་གནམ་ལོ་1920གི་ལོ་གྲངས་ལས་ར་ཏེ་ཉེན་ཁ་ཡོདཔ་སྦེ་ཏེ་གསལ་སྟོན་བྱུང་ནུག་པ་ལགས། ཨིན་རུང་ད་ཡུ་ཨེསི་རྒྱལ་ཁབ་བཟུམ་ཅིག་ནང་ལུ་ཨིན་པ་ཅིན་གནམ་ལོ་1978ལོ་གྲངས་ལས་ལགས། ཏེ་འདི་ནང་ལུ་ད་ཞ་རྩི་འདི་ཚུ་གཟུགས་ཁ་ལུ་མི་འཛུལ་ནི་གི་ཐབས་ཤེས་རྣམ་པ་སྣ་ཚོགས་སྒྲིག་ནི། དེ་ལས་ཏེ་ད་ཁྲིམས་དང་དེ་ལས་ཏེ་འདི་ནང་ལུ་ཐབས་ཇུས་འདི་ཚུ་ཨ་ནཱ་ལས་བཏོན་ནི་འགོ་བཙུགས་ནུག་པ་ལགས། ད་འབྲུག་རྒྱལ་ཁབ་ནང་བཟུམ་ཅིག་ཨིན་པ་ཅིན་ཉེན་ཁ་མེད། ཧེ་མ་ཉེན་ཁ་མིན་འདུག། ད་ལྟོ་གསརཔ་ཐོན་ཐོནམ་ཨིན་ན་ཟེར་བ་ཅིན་འདི་མི་བདེན་ལགས། ག་ཅི་སྨོ་ཟེར་ན་འདི་ཉེན་ཁ་འདི་སྡོད་ནི་འདི་སྡོད་ནུག། ང་བཅས་ཀྱིས་ཧ་གོ་མ་ཚུགས་པར་འདི་ཉེན་ཁ་ཡོདཔ་སྦེ་མཐོང་མ་ཚུགས་པར་ད་ཞིབ་འཇུག་ར་འབད་འབདཝ་མེད་པར་འབད་ནི་འདི་གིས་འདི་གནོད་ཉེན་ག་དེམ་ཅིག་ཡོདཔ་ཨིན་ན་ར་ང་བཅས་ཀྱིས་ཧ་གོ་མ་ཚུགས་པར་སྡོད་ནུག་པ་ལགས། ཏེ་ཨ་ནི་གིས་སྦེ་གནམ་ལོ་2018དེམ་ཅིག་ཁར་ལུ་ཏེ་ཁོང་གིས་ཞིབ་འཚོལ་ཅིག་འབད་ནུག་ལགས། འབྲུག་རྒྱལ་ཁབ་ནང་ལུ་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེ་ཚུ་ནང་ལུ་ཞིབ་འཇུག་ཅིག་འབད་སྦེ་བལྟཝ་ད་ལུ་ཨ་ལུ་ལོ་1ལས་6ཚུན་ཚོད་ཀྱི་བར་ན་ལུ་འདི་ཏེ་གཟུགས་ཁ་ལུ་ཁྲག་གཟུགས་ཀྱི་ཁྲག་ནང་ལུ་ཞ་རྩི་ཡོད་མི་འདི་ཏེ་ཧ་ལམ་རྒྱ་ཆེ་དྲགས་སྦེ་ར་འདུག་ཟེར་དེ་སྦེ་མཐོང་འབད་ཞིནམ་ལས་ཏེ་ང་བཅས་ཀྱིས་གནམ་ལོ་2024ལུ་འདི་ད་ས་གོ་གཅིག་གཉིས་ཅིག་ནང་ལུ་འབད་ད་པ་གིས་མི་བཏུབ་པས། རྒྱལ་ཁབ་ཀྱི་གནས་ཚད་ནང་ལུ་ར་ཧ་གོ་དགོཔ་ཁག་ཆེ། དེ་བཟུམ་གྱི་གནོད་ཉེན་ཡོད་པ་ཅིན་འགོ་དང་འགོ་ལས་ར་ང་བཅས་ཀྱིས་ཐབས་ཇུས་འདི་ཚུ་བཏོན་དགོཔ་ཁག་ཆེ་ཟེར་འབད་ནི་འདི་གིས་ཏེ་ང་བཅས་ཀྱིས་གནམ་ལོ་2024ལུ་འདི་ཞིབ་འཇུག་འབད་དགོ་མི་གི་གནད་དོན་ངོ་མ་འདི་ཨ་ནི། ད་ཉེན་ཁ་འདི་མེད་ཧེ་མ་མེདཔ་ཨིན་ན་ཟེར་བ་ཅིན་རྩ་དང་པོ་ལས་མེན། འདི་ཉེན་ཁ་འདི་ཧེ་མ་ལས་ར་སྡོད་ནུག་ཟེར། ལགས་ལགས། ད་ཞིབ་འཇུག་འདི་འབདཝ་ད་ལུ་ད་རྒྱལ་ཁབ་མཐའ་དབུས་མེད་པའི་ས་གོ་ད་འདི་བཟུམ་སྦེ་བཙུགས་ཏེ་མ་འདྲཝ་མ་འདྲཝ་ནང་འབད་ནུག་ལགས། ཨ་ནི་འབདཝ་ད་ལུ་ད་འདི་ནང་ལུ་ད་མི་སེར་གྱི་ཁ་ཐུག་ལས་ད་འདི་ཞིབ་འཇུག་འབདཝ་ལགས་ད་ལུ་འདི་ནང་ག་བཟུམ་གྱི་ཐབས་ལམ་ཅིག་བསྟེན་ཏེ་ཞིབ་འཇུག་འབདཝ་ཨིན་ན། འདི་བཟུམ་སྦེ་ཅ་ཆས་ག་ཅི་ར་ག་ཅི་ལག་ལེན་འཐབ་སྟེ་འབདཝ་ཨིན་ན། ཏེ་ཞིབ་འཇུག་འདི་འདི་ར་གིས་ད་ནཱ་གསལ་སྟོན་འབྱུང་མི་འདི་ཚུ་ཐད་རི་བ་རི་ཡིད་ཆེས་འདྲོངས་ཚུགསཔ་སྦེ་ཡོད་ག་ཟེར་ཨ་ནི་ཅིག་ལགས། ད་ང་བཅས་ཀྱིས་གསོ་བའི་གི་ནང་ལུ་ཞིབ་འཇུག་འབདཝ་ད་ལུ་ལགས། འགོ་དང་པ་འདི་ར་ང་བཅས་ཀྱིས་ད་ཕར་ཞིབ་འཇུག་འབད་བའི་གི་སྐབས་སུ་ལུ་འདི་ནང་ལུ་འབྲེལ་གཏོགས་ཡོད་མི་གི་བཅའ་མར་གཏོགས་མི་གི་མི་ངོམ་ང་བཅས་ར་ཨ་ལོ་ཆུང་ཀུ་ཨིན་མས་ལགས། འདི་ནང་ལུ་ལོ་1ལས་6ཚུན་ཚོད་ཀྱི་བར་ན་འབད་འབདཝ་ད་ག་ར་ཨ་ལོ་ཆུང་ཀུ་ཨིན་མས། འདི་ཚུ་ལས་ང་བཅས་ཀྱིས་ཁྲག་འདི་ཚུ་ལེན་དགོ་པས་ལགས། ཁྲག་ལེན་ཞིནམ་ལས་འདི་ནང་ལུ་ཞིབ་དཔྱད་འབད་དགོ་པས། དེ་ལས་ཁྱིམ་ནང་ལས་ཕར་འགྱོ་སྦེ་ཏེ་དེ་ལས་ཞིབ་དཔྱད་མ་འདྲཝ་མ་འདྲཝ་ལེ་ཤ་འབད་དགོཔ་ཡོད་པས་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་འགོ་བཙུགས་པའི་སྒང་ལས་ར་དང་པ་ར་འདི་ང་བཅས་ཀྱིས་མཐིལ་ཕྱིན་སྦེ་ཏེ་ད་འོས་འབབ་དང་ལྡནམ་སྦེ་ག་ར་ཆ་ཚང་ཅིག་ག་དེ་སྦེ་འབད་ཚུགསཔ་ག་ཟེར་གཙོ་བོ་ར་འདི་གུ་ལུ་གཙོ་བོ་བཏོན་ཡི་ཟེར་ཞུ་ནི་ཨིན་ལགས། འདི་ནང་ལས་ང་བཅས་ཀྱིས་ད་འཛམ་བུ་གླིང་ནང་ལུ་ཧེ་མ་ལས་འབད་འབདཝ་གི་འབྲུག་རྒྱལ་ཁབ་ནང་འདི་མིན་འདུག། ཨིན་རུང་འཛམ་བུ་གླིང་ནང་འབད་འབདཝ་གི་ལེ་ཤ་འདུག་ལགས། ཞིབ་འཇུག་འབད་འབདཝ་གི་འདི་ཚུ་ནང་ལས་ཏེ་དཔེ་བཟང་པོ་འདི་ཚུ་ང་བཅས་ཀྱིས་ལེན་ཏེ་སྦེ་ལགས། ཏེ་ང་བཅས་ཀྱིས་ཞིབ་འཇུག་འདི་ནང་ལུ་བཙུགས། འདི་ནང་ལུ་འབད་ཐངས་ལས་འགོ་བཙུགས་ཏེ་སྦེ་གནམ་མེད་ས་མེད་ཏེ་ད་མཐིལ་ཕྱིན་སྦེ་བལྟ་ཞིནམ་ལས་སྦེ་དེ་སྦེ་འབད་ཡི་ཟེར་ཞུ་ནི་ཨིན་ལགས། ད་འདི་ནང་ལུ་ཅ་ཆས་དཔེ་འབད་བ་ཅིན་XRF་མེ་ཤིན་ཟེར་སླབ་མས་ལགས། ད་ཨ་ནི་འདི་ང་བཅས་ཀྱིས་ཞ་རྩི་ཡོད་ག་མེད་ག་ཨ་ལུ་གི་ནང་ལུ་བལྟ་ནི་མེན་པར་ཅ་ཆས་ནང་ལས་ཕར་མཐའ་འཁོར་ནང་ལུ་ཞ་རྩི་ཡོད་ག་མེད་ག་བལྟ་ནི་གི་ཏེ་ད་ཅ་ཆས་ཅིག་ཡོད་པས་ལགས། དེ་འབད་དེ་ར་འབད་རུང་ཡང་ང་བཅས་ཀྱིས་ད་རྒྱལ་ཁབ་མ་ཧེ་བཟུམ་ཅིག་གི་ལག་ལེན་འཐབ་མི། དེ་ལས་ཏེ་རྒྱལ་ཁབ་ཡར་རྒྱས་འགྱོ་ཚར་མི་རྒྱལ་ཁབ་US་ནང་ལས་ཕར་ཡང་ལག་ལེན་དེ་ར་འཐབ་མས་ལགས། དེ་ཚུ་མར་Port of Entry ཟེར་སླབ་མས། ཅ་ཆས་ནང་འདྲེན་འབད་ས་གི་ས་གོ་ནང་ལས་ཕར་དེ་ཚུ་ལག་ལེན་འཐབ་སྟེ་གི་སྦེ་ཡོད་ག་མེད་ག་བལྟཝ་མས་པ་ལགས། དེ་ཚུ་སྤྱིར་བཏང་ག་ར་གིས་ཆ་བཞག་ས་གི་ཅ་ཆས་ར་ཨིན་པས་ལགས། ཨ་ནི་འབད་ནི་དེ་གིས་ཅ་ཆས་དེ་ཚུ་ལག་ལེན་འཐབ་ཅི། ད་LeadCare མེ་ཤིན་ཟེར་ལགས། ཏེ་ཨ་ནི་ར་འབད་རུང་ཡང་དེ་གིས་སྦེ་ང་བཅས་ཀྱི་ཁྲག་ནང་ལུ་ཞ་རྩི་ཡོད་ག་མེད་ག་བལྟ་ནི་གི་ཅ་ཆས་ཅིག་འབད་དོ་པ་ལགས། ཏེ་དེ་འབད་རུང་ཡང་ཕར་རྒྱལ་ཁབ་མང་ཆེ་བ་ཅིག་གིས་ཆ་བཞག་བཞག་པའི་གི་ཨིན་པས་ལགས། ཏེ་ཅ་ཆས་དེ་ཚུ་ལག་ལེན་འཐབ་སྟེ་གི་སྦེ་ཞིབ་འཇུག་ཡང་མ་ཧེ་བཟུམ་ཅིག་འབད་ནུག་པ་ལགས། ཨ་ནི་འབད་ནི་དེ་གིས་ད་མཇུག་ལུ་མཐའ་མཇུག་ལུ་ང་བཅས་ལུ་དགོཔ་འདི་ཞིབ་འཇུག་གི་ནང་ལས་ཐོན་མི་གི་འབྲས་བུ་འདི་མས་པ་ལགས། ད་འདི་ནང་ལུ་ཞིབ་ཏོག་ག་དེ་སྦེ་བྱུང་ཡི་ག། འདི་ནང་ལས་གནས་ཚུལ་ག་བཟུམ་ཅིག་ཐོནམ་མས་ག་ཟེར་མི་ཅིག་ལགས། ད་འདི་ནང་ལུ་བལྟ་སྟེ་ར་འབད་རུང་ཡང་ང་བཅས་ར་གི་ད་ཤར་ལྷོ་ཨེ་ཤི་ཡ་གི་རྒྱལ་ཁབ་ཚུ་ནང་ལས་ཕར་འབད་མི་གི་ཞིབ་འཇུག་འདི་ཚུ་དང་འཁྲིལ་སྦེ་འབདཝ་ད་ཧ་ལམ་འདྲ་མཉམ་སྦེ་སྤྱིར་བཏང་གི་ཅོག་འཐདཔ་སྦེ་ཐོན་ཏེ་འབད་ནི་དེ་གིས་ད་ང་བཅས་ཀྱི་ཧོངས་ཐོག་ལས་འདི་ཞིབ་འཇུག་གི་ལག་ལེན་ནི་ལེགས་ཤོམ་སྦེ་ནེམ་སྦེ་མར་མཇུག་ལུ་འབྲས་བུ་འདི་དང་གནས་ཚུལ་འདི་ནང་ལས་ཐོན་མི་གི་གནད་དོན་འདི་ཚུ་ཡང་ཏེ་ཧ་ལམ་གཅིག་མཚུངས་སྦེ་ཐོན་འབད་ནི་དེ་གིས་མེན་ན་ཟེར་བའི་གི་ནེམ་ཨིན་ལགས། ད་སྤྱིར་བཏང་གི་དྲི་བ་འདི་ཨ་ནི་ཅིག་སྦེ་བཞག་ཞིནམ་ད་ལགས། ད་ང་བཅས་སློབ་གྲྭ་དང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་དང་འབྲེལ་བའི་དྲི་བ་དག་པ་ཅིག་དྲི་གེ་ཞུ་གེ་ལགས། ད་སྤྱིར་བཏང་ལུ་ད་ཞ་རྩི་གཟུགས་ཁར་འཛུལ་སོངམ་འདྲཝ་ཅིག་འབད་བ་ཅིན་ཉེན་ཁ་ཡོདཔ་མས་ལགས། ད་འདི་འབདཝ་ད་ལུ་ད་སློབ་གྲྭ་དང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་འབད་བ་ཅིན་ག་ཅི་སྦེ་ཉེན་ཁ་ཆེ་སུ་ཅིག་ཡོད་ན་ཅིག་ལགས། ད་ང་བཅས་ཀྱི་ཉེན་ཁ་ཆེ་སུ་འདི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་སྨོ་ལགས། འདི་ནང་ལུ་ཡོད་ཟེར་སླབ་ད་ལུ་ད་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལུ་ཡོད་འགྱོ་མི་གི་ཨ་ལུ་འདི་ཚུ་ལུ་ཉེན་ཁ་ཡོདཔ་མེན། མ་གཞི་ནཱ་ལགས། སྤྱིར་བཏང་གི་ཨ་ལུ་ལོ་6མན་ཆད་འབད་མི་འདི་ཚུ་ནང་ལུ་འདི་ཉེན་ཁ་སྦོམ་སྦེ་ཡོདཔ་ཨིན་ཟེར་ལགས། ད་ཨ་ནི་སྦེ་འབདཝ་ད་ལུ་འདི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལུ་ཡོད་མི་ཨ་ལུ་འདི་ཚུ་ག་ར་ལོ་6ལས་ཡན་ཆད་ར་ཨིན་མས་པ་ལགས། ད་མན་ཆད་ར་ཨིན་མས་པ་ལགས། ཨ་ནི་འབད་ནི་འདི་གིས་ད་སྐྱེས་ལོ་1ལས་6ཚུན་ཚོད་ཀྱི་བར་ན་ལུ་གནམ་མེད་ས་མེད་ཉེན་ཁ་སྦོམ་སྦེ་ཡོད་ཟེར་མི་འདི་ག་ཅི་སྦེ་ཡོདཔ་ཨིན་ན་འདི་མཁྱེན་དགོཔ་ཁག་ཆེ་ནི་མས་ཟེར་ལགས། གཙོ་བོ་འདི་ར་ང་བཅས་ར་གི་ཨ་ལུ་ཆུང་ཀུ་འདི་ཚུ་ནང་ལུ་ཨིན་པ་ཅིན་ཁོང་གི་གཟུགས་ད་ལྟོ་ཡར་རྒྱས་རྒྱ་བལྟ་མ་ཚུགས་པས་ལགས། འདི་ཚུ་བལྟ་བའི་སྒང་ཡོད་པས་ལགས། ད་ཨ་ནི་ཡོད་པའི་གི་སྐབས་སུ་ལུ་ཁོང་ལུ་དང་པ་འདི་ཟས་བཅུད་འབོར་ཆེ་ཏོག་ཏོ་སྦེ་དགོ་པས་པ་ལགས། ད་གཟུགས་ཁ་ལུ་ག་ཅི་ཟཝ་ཅིག་ཁོང་གི་ཟས་བཅུད་འདི་འཐེན་ཏེ་གི་སྦེ་གཟུགས་ནང་ལུ་འཛུལ་མས་པ་ལགས། གཟུགས་ཀྱི་ཡན་ལག་ཚུ་ནང་ལས་ཕར། ད་ཨ་ནི་འཛུལ་བའི་གི་སྐབས་སུ་ལུ་ཞ་རྩི་འདི་དང་ཞ་རྩི་འདི་ང་བཅས་གཟུགས་ཁར་མ་པ་ལས་མ་དགོ་མི་འདི་ཨིན་ལགས། ད་ཨ་ནི་ཞ་རྩི་འདི་དང་དེ་ལས་ཏེ་ཀེལ་ཤི་ཡམ་ལོ་ཨའི་རོན་ལོ་ཛིངཀ་ལོ་ཟེར་མི་འདི་ཚུ་ལགས། ཨ་ནི་འདི་ཚུ་སླ་བསྲེ་རྐྱབ་སྟེ་གི་སྦེ་ཏེ་དེ་ལས་ཞ་རྩི་འདི་མང་སུ་ཅིག་གཟུགས་ཁ་ལུ་འཐེན་པ། ཨ་ནི་འབད་ནི་གི་ཉེན་ཁ་སྦོམ་སྦེ་ཡོད་འབད་ནི་འདི་དང་པ་འདི་གཅིག་ཨ་ནི་ཨིན་ཟེར་ལགས། དེ་ལས་ཨ་ལུ་ཆུང་ཀུ་ཚུ་གི་ཀླདཔ་ནང་ལུ་འབད་རུང་ཡང་ལགས། ཀླདཔ་རྒྱ་བལྟ་མ་ཚུགས་པར་ཡོད་པས་ལགས། འདི་ག་ཀླདཔ་འདི་རྒྱ་བལྟ་བའི་སྒང་སྦེ་འབད། ད་ཨ་ནི་འབདཝ་ད་ལུ་ང་བཅས་ར་གི་ཀླདཔ་འདི་ཕྱི་ཁ་ལས་གནོད་ཉེན་མ་འབྱུང་ནི་གི་དོན་ལས་ཁོང་གི་ནང་ལུ་ཨ་ནི་པགས་ཀོ་ཅིག་ཡོད་པས་ལགས། ད་ཨ་ནི་པགས་ཀོ་ཟེར་ཞུ་དགོ་ནི་མས་ལགས། ཨ་ནི་གིས་འདི་རྒྱ་བལྟ་མ་ཚུགས་པར་ཡོད་པས། ད་ཨ་ནི་འབདཝ་ད་ལུ་ཞ་རྩི་འདི་གཟུགས་ཁར་འོང་གཟུགས་ཀྱི་ཁྲག་བརྒྱུད་དེ་སྦེ་ཀླདཔ་ནང་འཛུལ་ཞིནམ་ལས་དེ་ལས་འགྲོས་ཀྱིས་འགྲོས་ཀྱིས་སྦེ་ཁོང་གི་ཀླདཔ་འདི་རྒྱ་བལྟ། དེ་ཡང་ཀླདཔ་ནང་ར་སྡོདཔ་མས་པ་ལགས་ཞ་རྩི་འདི། དེ་ལས་ཏེ་མི་ཚེ་གཅིག་འདི་གིས་ཡང་གནོད་ཉེན་ཉེན་ཁ་བསྐྱེད་དེ་གི་སྦེ་དེ་སྦེ་སྡོདཔ་ཨིན་མས་ཟེར་ལགས། ད་གཉིས་པ་ཟེརཝ་ད་ལུ་ཨ་ལུ་འདི་ཚུ་ནང་ལུ་ཨིན་པ་ཅིན་བུང་བཏང་ལེན་གྱི་ཤུགས་ཚད་འདི་ཁོང་མངམ་སྦེ་ཡོད་པས་ལགས། རེས་པི་རེ་ཊོ་རི་རེཊ་འདི་ལགས། ད་ཨ་ནི་འབདཝ་ད་ལུ་མི་རྒན་ཤོས་དང་ཕྱདཔ་ད་ཡང་ཁོང་ཡོད་འབད་ནི་འདི་གིས་དང་པ་ནང་ན་ལུ་སྲོག་རླུང་འདི་ཨོག་སི་ཇེན་འདི་མངམ་འཐེན་དགོ་པས། ཏེ་འདི་ཚུ་འཐེན་པའི་གི་སྐབས་སུ་ལུ་ད་ང་བཅས་ར་གི་ཐེའུ་དང་འདི་ཚུ་ནང་ལས་ཕར་ས་གོ་ནང་ལུ་ཞ་རྩི་ཡོད་མི་གི་ཞ་རྩི་གནམ་མེད་ས་མེད་ཅིག་མ་འབད་དེ་ཐེའུ་ནང་ལས་ཕར་འཛུལ་ཡང་ཅིན་ང་བཅས་ར་གི་ས་གོ་ནང་ལུ་ཡོད་འབད་བ་ཅིན་འདི་ཚུ་བུང་བཏང་མི་གི་སྐབས་སུ་ལུ་གཟུགས་ཁ་ལུ་འཛུལ་ནི་གི་ཉེན་ཁ་ཡང་སྦོམ་སྦེ་ཡོད་འབད་ནི་འདི་གིས་ཏེ་དེ་ལས་བརྟེན་ཏེ་ཨིན་ཟེར་ལགས། ད་དེ་དང་གཅིག་ཁར་ལུ་ཏེ་ཁོང་གིས་འབད་བཞག་བཅའ་བཞག་བྱ་སྤྱོད་ར་འབད་རུང་ཨ་ལུ་འདི་ཚུ་གིས་ཨིན་པ་ཅིན་དང་པ་ར་ཁྱིམ་ནང་ན་ལུ་ཏེ་ཐེའུ་ཡོད་རུང་འདྲ་མེད་རུང་འདྲ་འདི་ཚུ་ཨ་ལུ་གིས་ཕར་དང་ཚུར་ཨ་ནི་སྦེ་ར་བཤལ་དོ་མས་པ་ལགས། ཨ་ལུ་འདི་ཚུ་གིས་དེ་ལས་རྩེདམོ་རྩེ་ནི་གི་ཐད་ཁར་ལུ་འབད་རུང་མང་སུ་ཅིག་ཐེའུ་དང་འདི་ཚུ་ནང་ལས་ཕར་རྩེདམོ་རྩེ་ནི་དགའ་སུ་ཅིག་ལགས། ཨ་ནི་བཟུམ་སྦེ་ཡོད་པས། དེ་ལས་ཏེ་ལགཔ་ནང་ལུ་ག་ཅི་ཐོབ་ཅི་ཁ་ནང་བཙུགས་ནི། ཏེ་ཨ་ནི་བཟུམ་འབད་བའི་གི་སྐབས་སུ་ལུ་ད་རྩེདམོ་རྩེ་ནི་གི་ཅ་ཆས་འདི་ཚུ་ནང་ལུ་ཡང་ཞ་རྩི་ཡོད་པས། ཏེ་ཁ་ནང་བཙུགས་འབད་བའི་གི་སྐབས་སུ་ལུ་ཁ་ནང་ལས་ཕྲང་ཕྲང་གཟུགས་ཁར་འཛུལ་མས་པ་ལགས། ད་ཨ་ནི་གཟུགས་ཁར་འཛུལ་བའི་སྒང་ལས་དེ་ལས་ཏེ་ཨ་ལུ་འདི་ཚུ་ཨ་ནི་གིས་སྦེ་གནོད་ཉེན་སྦོམ་ཡོདཔ་ལས་བརྟེན་ཏེ་གིས་སྦེ་ད་ཨ་ལུ་ལོ་གཅིག་ལས་དྲུག་ཚུན་ཚོད་ཀྱི་འདི་ཡང་ཨ་ལུ་གཅེས་སྐྱོང་ལྟེ་བ་དང་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལུ་འགྱོ་མི་འདི་ཚུ་ལུ་ཉེན་ཁ་ཆེ་སུ་ཅིག་ཡོད་ཟེར་མི་འདི་དང་པ་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི། ལགས་སོ། ད་སློབ་གྲྭ་དང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་བཟུམ་ཅིག་འབད་བ་ཅིན་ད་ཞ་རྩི་འཐེན་སའི་གི་ས་གོ་འབད་བ་ཅིན་ག་ཅི་ག་ཅི་ར་ཞིབ་འཚོལ་འབད་ཡི་ག་ཨ་ནི་ཅིག་ལགས། ད་ང་བཅས་ཀྱི་ནད་གཞི་གཞན་འདི་ཚུ་བཟུམ་སྦེ་ལགས། ཐད་རི་བ་རི་ད་ཨ་ནཱ་ལས་བརྟེན་ཐོབ་ནུག་ཟེར་མི་འདི་ཞ་རྩི་གི་གཟུགས་ཁ་གི་ཁྲག་ནང་ལུ་ཞ་རྩི་གི་གནས་ཚད་འདི་བལྟ་བའི་གི་སྐབས་སུ་ལུ་དེ་དེ་སྦེ་འགྱོ་མི་བཏུབ་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་གཟུགས་ཀྱི་ཁྲག་ནང་ལུ་ཞ་རྩི་ཟེར་བའི་གི་སྐབས་སུ་ལུ་ལགས། ད་ད་རེས་ནཱ་ལས་སྦེ་ང་བཅས་ཀྱི་གཟུགས་ཁ་ལུ་ཞ་རྩི་ཨ་ཙི་ཅིག་ཚུད་ཚུདཔ་འོང་ལགས། ནངས་པ་ང་བཅས་ཀྱི་ད་ཨ་ལུ་འདི་ཨ་པ་དང་ཨའི་དང་གཅིག་ཁར་ཡང་ཅིན་མར་སྣུམ་འཁོར་བཅོ་ཁང་ནང་ལས་ཕར་འགྱོ་འབད་བའི་གི་སྐབས་སུ་ལུ་འདི་ནང་ལས་ཞ་རྩི་ཨ་ཙི་ཅིག་འཛུལ། དེ་ལས་བཞེས་སྒོ་འདི་ཚུ་ཟ་བའི་སྐབས་སུ་ལུ་ལགཔ་མ་འཁྱུ་བར་སྦེ་འདི་ནང་ལུ་ཞ་རྩི་ཡོད་མི་གི་ཐེའུ་ནང་ལས་ཕར་རྩེདམོ་རྩེ་ཞིན་ན་ཁ་ནང་བཙུགས་ཏེ་ཞ་རྩི་ཨ་ཙི་ཅིག་འཛུལ་འབདཝ་ད་ལུ་ད་གཅིག་གུ་ལུ་གཅིག་རྩེ་སྟེ་གིས་སྦེ་དེ་ལས་སྦེ་ཨ་ནི་ཁྲག་ནང་ལུ་ཞ་རྩི་གི་གནས་ཚད་འདི་མངམ་སྦེ་འགྱོཝ་མས་པ་ལགས། ད་ཨ་ནི་འབད་ནི་འདི་གིས་ཏན་ཏན་ད་ཨ་ནི་ནང་ལས་ཐོན་འོང་། ཨ་ནི་ནང་ལས་བརྟེན་ཏེ་གིས་སྦེ་ཁོ་ཞ་རྩི་གི་ནང་ལུ་ཁྲག་ནང་ལུ་ཞ་རྩི་གི་གནས་ཚད་མངམ་ཡར་སོ་ནུག་ཟེར་མི་འདི་འདི་འཇམ་ཏོང་ཏོ་སྦེ་ཞུ་མི་ཚུགས་ཟེར་ཞུ་ནི་ཨིན་ལགས། ཏེ་འདིའི་ནང་དོན་ཉིད་ལས་ང་བཅས་ཀྱིས་ཞིབ་འཚོལ་དང་འཁྲིལ་སྦེ་འབད་རུང་ཏེ་ག་ཏེ་འདུག་པ་ལགས། ང་བཅས་ར་གི་ཐབ་ཚང་ནང་གི་ཐབ་ཆས་ལས་འགོ་བཙུགས་ཏེ་ལགས། དེ་ལས་ཏེ་བཞེས་སྒོ་ཟ་བའི་གི་སྐབས་སུ་ལུ་ཧལ་དི་མ་ཟ་ལགས། དེ་ལས་ཏེ་ཨ་ལུ་འདི་ཚུ་བཟོ་བཟོ་ནི་གི་ཅ་ཆས་ལགས། ཀོསི་མེ་ཊིཀསི། ད་ང་བཅས་ར་མིག་ཏོ་ཁར་དབུར་ནི་འབད་རུང་འདྲ་གདོང་གུ་དབུར་ནི་གི་སྨན་དང་འདི་ཚུ་ནང་ལུ་ཡང་ལ་ལུ་ནང་ལུ་ཡོདཔ་སྦེ་ཐོན་ཡི་པ་ལགས། དེ་ལས་ཏེ་མཆོད་ཆས་ཀྱི་རིགས་ནང་ལས་ཕར་ཡང་ཡོདཔ་སྦེ་ཐོན་ཡི། ང་བཅས་ར་ས་དང་འདི་ཚུ་ཐེའུ་ནང་ལས་ཕར་ཡང་ཡོདཔ་སྦེ་ཐོན། དེ་ལས་ཨ་ལུ་གནམ་ལོ་2018ཀྱི་ཞིབ་འཚོལ་དང་འཁྲིལ་བ་ཅིན་ད་འདི་ནང་ལུ་ང་བཅས་ཀྱི་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་རེ་རེ་གཉིས་ཅིག་ནང་ལུ་ཡང་ཞིབ་འཚོལ་འབད་ནུག། ཨ་ནི་ཚུ་དང་འཁྲིལ་སྦེ་འབད་བ་ཅིན་ཨ་ལུ་རྩེདམོ་རྩེ་ས་གི་ས་གོ་ནང་ལུ་ཡོད་མི་གི་ཅ་ཆས་འདི་ཚུ་ཚོན་མདངས་དམ་རེ་ཡོད་འབད་བ་ཅིན་འདི་ཚུ་ནང་ལས་ཐོན་སྦེ་ཐོན། དེ་ལས་ང་བཅས་ར་གི་འཛམ་གླིང་གི་ནང་ལུ་བལྟ་སྟེ་ར་འབད་རུང་ཚོན་དང་དེ་ལས་ང་བཅས་ར་གྱང་གུ་ལུ་བཏང་མི་གི་ཚོན་དང་འདི་ཚུ་ནང་ལས་ཐོན། ཨ་ནེ་སྦེ་འབད་འབད་འབདཝ་ད་ལུ་འདི་ད་ག་ཏེ་འདུག་པ་ལགས། ཏེ་གཙོ་བོ་འདི་ར་ང་བཅས་ར་གི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་གི་ནང་ལུ་ཨིན་པ་ཅིན་ས་དང་ཐེའུ་ནང་ལས་ཕར་མི་འོང་ག་ཟེར་མི་ཅིག། གཅེས་སྐྱོང་ལྟེ་བ་ནང་ལུ་ཡོད་མི་ཅ་ཆས་འདི་ཚུ་ནང་ལུ་མི་འོང་ག་ཟེར། སོ་ཨ་ནི་འདི་ཚུ་ནང་ལས་ཉེན་ཁ་ཆེ་སུ་ཅིག་སྦེ་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ནཱ་བུ་གི་ཞིབ་འཇུག་འདི་འགོ་འདྲེན་འཐབ་སྦེ་འབདཝ་ད་ལུ་ཧ་ལམ་རྫོང་ཁག་ག་ར་ནང་ཁྱབ་སྦེ་ར་བྱོན་ནུག་ལགས། ཨ་ནི་འབདཝ་ད་ལུ་ད་མཐའ་ཟུར་གྱི་རྫོང་ཁག་བཟུམ་ཅིག་ལགས། མཐའ་ཟུར་གྱི་གཡུས་སྒོ་དང་སློབ་གྲྭ་འདི་བཟུམ་སྦེ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་དང་འདི་བཟུམ་སྦེ་ནཱ་ཁྲོམ་ཁ་གི་འབདཝ་ད་ལུ་འདི་གཉིས་ནང་ལུ་ཁྱད་པར་ཅིག་འདུག་ག་ལགས། ཞིབ་འཇུག་འདི་འབད་བའི་གི་སྐབས་སུ་ལུ་སེམ་པི་ལིང་ཟེར་སླབ་མས་སྨོ་ལགས། སེམ་པི་ལིང་རྐྱབ་སྟེ་འདི་ནང་ལུ་ང་བཅས་ཀྱིས་མཱལ་ཊི་སི་ཊེཇ་ཀ་ལཱས་ཊར་ཨ་ནི་སེམ་པི་ལིང་རྐྱབ་སྦེ་ར་ལགས། ད་འདི་ག་ཏེ་ལས་ཐོན་ཐོནམ་སྨོ་ཟེར་བ་ཅིན་གནམ་ལོ་2023ལུ་འབད་མི་གི་ནེ་ཤ་ནཱལ་ཧེལཐ་སར་ཝེ་ལགས། གསོ་བའི་གི་ཞིབ་འཇུག་ཨ་ནི་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་འབད་འབདཝ་ཨིན་པ་ལགས། འདི་གི་ཤུལ་ལས་སྦེ་ང་བཅས་ཀྱིས་ཨ་ལུ་གི་ཁྲག་ནང་ལུ་ཞ་རྩི་ག་དེ་སྦེ་འདུག་ག་ཟེར་མི་འདི་ད་ཨ་ནི་འདི་ཁོ་དང་འབྲེལ་བ་ཡོད་ལགས། ཨ་ནི་གི་དང་གཅིག་ཁར་ལུ་ད་ཨ་ནི་འབད་ནི་འདི་གིས་ང་བཅས་ཀྱི་མཐའ་ཟུར་གཡུས་ཚན་ཟེར་མི་ཁྲོམ་ཁ་གི་ཁྲོམ་ནང་ལས་ཕར་ཡོད་མི་ཟེར་མི་སྤྱིར་བཏང་ག་ར་ནང་ལུ་འབད་ཡི་ལགས། ཨིན་རུང་ཨ་ཕི་གི་ཞིབ་འཚོལ་འདི་ག་འདི་གུ་ལུ་མངམ་སྦེ་འབདཝ་སྨོ་ཟེར་བ་ཅིན་ང་བཅས་ར་གི་ཨ་ལུ་ལོ་གཅིག་ལས་དྲུག་ཚུན་ཚོད་ཀྱི་བར་ན་གི་ཁྲག་ནང་ལུ་ཞ་རྩི་གི་གནས་ཚད་འདི་ག་དེམ་ཅིག་འདུག་ག་ཟེར་མི་འདི་གཙོ་བོ་འདི་ར་འདི་ལུ་དམིགས་གཏད་བསྐྱེད་དེ་གིས་སྦེ་འབད་འབདཝ་ཨིན་ལགས། ཨིན་རུང་འདི་འབད་བའི་གི་ཞོར་ཁ་ལུ་སྦེ་ང་བཅས་ཀྱིས་ད་མར་ECCDs སྨོ་ལགས། ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་སློབ་གྲྭ་ཨ་ལུ་ཆུང་ཀུ་འདི་ཚུ་འགྱོ་ས་གི་སློབ་གྲྭ་ཏེ་དེ་ལས་ཨ་ནི་འདི་ཚུ་ནང་ལུ་ཡང་ང་བཅས་ཀྱིས་འབད་བལྟ་ཡི་པ་ལགས། ད་ཨ་ནི་འབད་འབད་བལྟཝ་ད་ལུ་ སྤྱིར་བཏང་གི་འཛམ་གླིང་གི་གནས་ཚད་ནང་ལུ་འདི་གཡུས་ཁ་གི་འདི་ཚུ་ནང་ལུ་མཐོ་སུ་ཅིག་འོང་ཟེར་བའི་གི་གནས་ཚུལ་དེ་སྦེ་འདུག་ལགས། ག་ཅི་སྨོ་ཟེར་བ་ཅིན་ཁོང་གི་བྱ་བ་སྤྱོད་ལམ་དེ་ལས་ཏེ་གནས་སྟངས་རང་བཞིན་ནང་ལུ་འབད་རུང་ཁོང་ར་གི་མཐའ་འཁོར་ནང་འབད་རུང་འདི་ནང་ལུ་ཞ་རྩི་མངམ་སྦེ་ཡོདཔ་ཨིན་ཟེར། ཨིན་རུང་ང་བཅས་ཀྱིས་ཞིབ་འཚོལ་དང་འཁྲིལ་བ་ཅིན་འདི་ནང་ལུ་ད་མ་འདྲཝ་ཆེམ་ཅིག་ར་ཡོདཔ་སྦེ་འདི་མ་མཐོང་ལགས། ང་བཅས་ཀྱིས་འདི་གཉིས་ཆ་ར་ནང་ལུ་ཨ་ལུ་ཡར་གཡུས་ཁར་ཡོད་མི་དང་ཁྲོམ་ནང་ལུ་ཡོད་མི་ཨ་ལུ་གཉིས་ཆ་ར་ནང་ལུ་ཡོདཔ་སྦེ་མཐོང་ནི་འདི་གིས་ད་ང་བཅས་ཀྱི་རྒྱལ་ཁབ་ཀྱི་གནས་ཚད་ནང་ར་ད་ལྟོ་ཚུན་ཚོད་འདི་ནང་ལུ་ལཱ་དང་བྱ་བ་ག་ཅི་བཟུམ་བཟུམ་མིན་འདུག་པ་ལགས། ཏེ་ཞ་རྩི་འདི་ཁྲག་ནང་འཛུལ་མ་བཅུག་ནི་གི་ཐབས་བྱུས་ག་ནི་ཡང་སྟོན་སྟོནམ་མེདཔ་འབད་ནི་འདི་གིས་ཨ་ནི་གིས་སྦེ་ཁྲོམ་དང་གཡུས་ཁ་གི་གཉིས་ཆ་ར་ནང་ལུ་ཏེ་དེ་སྦེ་ཡོདཔ་སྦེ་མེན་ན་ཟེར་བའི་གི་གནས་མི་ལགས། ལགས་ལགས། ད་སློབ་གྲྭ་དང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་ལུ་འབད་བ་ཅིན་ད་ཁོང་གི་འདི་ནང་གི་སློབ་དཔོན་འདི་ཚུ་གིས་འབད་བ་ཅིན་ད་ཞ་རྩི་དང་འབྲེལ་བའི་གི་ཉེན་ཁ་འདི་མར་ཕབ་འབད་ནི་ཡང་ཅིན་འདི་ལས་ཚད་འཛིན་འབད་ནི་གི་དོན་ལས་ཁོང་གིས་འབད་ཐབས་ག་ཅི་ར་ཡོད་ག་མ་ཤེས་ལགས། ད་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཟེར་རྐྱངམ་ཅིག་ཞུ་ནི་མེན་ལགས། གཙོ་བོ་ར་ད་ལྟོ་འདི་ང་བཅས་ར་གི་རྒྱལ་ཁབ་ནང་ར་ཏེ་ཐོན་མི་གི་མི་མང་གསོ་བའི་གི་གདོང་ལེན་གསརཔ་ཅིག་མས་པ་ལགས། ད་ལྟོ་ཧ་གོ་ཚུགས་ཚུགསཔ་མས་ལགས། ང་བཅས་ཀྱི་ཧོངས་ལས་སྡོད་ནི་འདི་ཧེ་མ་ལས་ཡོདཔ་མས། དེ་འབདཝ་ད་ལུ་ང་བཅས་ཀྱིས་ད་ལྟོ་ཧ་གོ་སྦེ་འབདཝ་ད་ལུ་ད་སྤྱིར་བཏང་གི་ང་བཅས་ར་གི་མི་སྡེ་ནང་ལུ་ར་ད་ལྟོ་འདི་ཧ་གོ་མི་ཆེམ་ཅིག་མེད་པས། ནི་འདི་སྤྱིར་བཏང་ག་ར་ལུ་གོ་བ་བརྡ་སྤྲོད་སྤེལ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ལགས། འདི་ག་ཏེ་ལས་ཐོནམ་ཨིན་ན་ག་དེ་སྦེ་འཛུལཝ་ཨིན་ན་འདི་གི་གནོད་ཉེན་ག་དེ་སྦེ་ཨིན་ན་འདི་ཚུ་ག་ར་ཧ་གོ་དགོཔ་ཁག་ཆེ་ཟེར་ལགས། དེའི་ནང་དོན་ཉིད་ལས་ད་ང་བཅས་ཀྱི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལས་ཕར་ཨིན་པ་ཅིན་དང་པ་ར་ང་བཅས་ཀྱི་ཨ་ནི་ཁོང་གཅེས་སྐྱོང་དང་གོང་འཕེལ་ལྟེ་བ་འདི་ཚུ་ག་ཏེ་ལུ་གཞི་བཙུགས་འབདཝ་ཨིན་ན་དེ་ནང་ལས་ར་འགོ་བཙུགས་ཏེ་ང་བཅས་ཀྱིས་འབད་དགོཔ་ཁག་ཆེ་ཟེར་ལགས། ད་ཡུ་ཨེསི་རྒྱལ་ཁབ་ནང་ལས་ཕར་ཨིན་པ་ཅིན་འདི་དེ་ཚུ་སྣུམ་འཁོར་གནམ་མེད་ས་མེད་མང་ཡོད་བཟུམ་སྦེ་འགྲོ་འགྲུལ་འཐབ་ས་གི་ལམ་གྱི་མཐའ་འཁོར་ལས་ཕར་ཡང་དེ་སྦེ་གཞི་བཙུགས་འབད་ནི་མིན་འདུག། ཕྱགས་སྙིགས་བཀོ་ས་དང་འདི་ཚུ་གི་མཐའ་མར་ཡང་དེ་སྦེ་གཞི་བཙུགས་འབད་ནི་མིན་འདུག། དེ་ལས་ཏེ་ད་ང་བཅས་ར་ཨིན་ཌསི་ཊི་རི་ཡལ་ཨེ་རི་ཡཱས་སྨོ་ལགས། དེ་ཚུ་གི་ནང་ལས་ཕར་ཡང་ཡོད་ས་གི་སྦོ་ལོགས་ཁ་ལས་ཕར་ཡང་དེ་སྦེ་གནམ་མེད་ས་མེད་ཅིག་གཞི་བཙུགས་འབད་བཅུག་ནི་མིན་འདུག། དེ་ལས་ཨ་ནི་དང་འདྲཝ་སྦེ་ང་བཅས་ཀྱི་ས་གོ་ནང་ར་འབད་དེ་ར་འབད་རུང་ཅ་ཆས་འདི་ཚུ་ར་འབད་རུང་ཏེ་ད་ལེགས་ཤོམ་ཞ་རྩི་མེད་མི་གི་ཅ་ཆས་འདི་ཚུ་བཙུགས་དགོ་པས། ཨ་ནི་བཟུམ་གྱི་ལས་རིམ་འདུག་པ་ལགས། ད་ང་བཅས་འབྲུག་རྒྱལ་ཁབ་ནང་ལུ་ཡང་ཨ་ནི་བཟུམ་གྱི་ལས་རིམ་འདི་སྟོན་མི་དགོ་ག་ཟེར་ལགས། ད་གཉིས་པ་གི་ཐད་ཁར་ལྷོདཔ་ད་ལུ་ECCD ཕེ་སི་ལི་ཊེ་ཊར་ཟེར་སླབ་མས་ལགས། ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་ཡོད་མི་གི་སློབ་དཔོན་འདི་ཚུ་གིས་ཨིན་པ་ཅིན་ལགས། ད་ཁོང་གིས་ཧ་གོ་དགོཔ་ཁག་ཆེ་ནི་མས་པ་ལགས། ཨ་ལུ་འདི་ཚུ་ལུ་ག་དེ་སྦེ་གོ་བ་བརྡ་སྤྲོད་འབད་ནི་ཁོང་ར་ར་ཧ་གོ་དགོ་ནི་མས་ལགས། དང་པ་འདི་ད་ཞ་རྩི་འདི་ག་ཏེ་ག་ཏེ་ས་གོ་ནང་ལས་ཕར་འོང་ནི་ཉེན་ཁ་ཡོད་ག་ཟེར་ལགས། ཨ་ལུ་འདི་ཚུ་ལུ་བསླབ་བྱ་ག་དེ་སྦེ་བྱིན་ནི་སྨོ་ཟེར་ལགས། ཨ་ནི་འདི་ཚུ་ཁོང་གིས་ཧ་གོ་དགོཔ་ཁག་ཆེ་ནི་མས་ཟེར་ལགས། ཏེ་དེ་ལས་ད་ང་བཅས་ར་གཞུང་དང་འདི་ཚུ་གི་ནང་ལས་འབད་དེ་ར་འབད་རུང་ཏེ་ད་ཐབས་བྱུས་དང་ལམ་སྟོན་འདི་ཚུ་བརྩམ་དགོཔ་ཁག་ཆེ་ནི་མས་པ་ལགས། ཞ་རྩི་འདི་ཏེ་ད་ཨ་ལུ་འདི་ཚུ་ནང་ལུ་ཨ་ལུ་ཚུ་དང་གཅིག་ཁར་འབྲེལ་བ་མེདཔ་སྦེ་ག་དེ་སྦེ་བཟོ་ནི་ཨིན་ན་ཨ་ནི་ཐབས་བྱུས་དང་ལམ་སྟོན་འདི་ཚུ་ཡང་བཟོ་དགོཔ་ཁག་ཆེ་ནི་མས་ཟེར་ལགས། ཏེ་དེ་བ་ཡང་ལྷག་སྦེ་ཏེ་ང་བཅས་ཀྱི་ཨ་ལུ་འདི་ཚུ་ཁོང་ར་ར་ག་ཅི་ལས་བརྟེན་ཏེ་གིས་སྦེ་ད་ཞ་རྩི་འདི་ཁག་ཆེཝ་ཨིན་ན། ཏེ་དེ་ལས་འདི་ཉེན་ཁ་ག་དེ་སྦེ་ཡོདཔ་ཨིན་ན། ལགཔ་འཁྱུ་བ་ཅིན་ང་བཅས་ར་གི་གཟུགས་ཁ་ལུ་འཛུལ་ནི་གི་ཉེན་ཁ་མར་ཕབ་ཚུགས་ཟེར་མི། ཁ་རས་རྐྱབ་པ་ཅིན་འདི་མར་ཕབ་ཚུགས་ཟེར་མི། ཨ་ནི་འདི་ཚུ་ཨ་ལུ་འདི་ཚུ་གིས་ཕར་ཉིན་ལྟར་བཞིན་དུ་འབད་བའི་གི་བྱ་སྤྱོད་ནང་ར་འདི་ཚུད་དགོ་ནི་མས་པ་ལགས། ཨ་ནི་ཚུད་པ་ཅིན་ང་བཅས་ཀྱིས་ཞ་རྩི་འདི་མར་ཕབ་ཚུགས་ནི་གི་གོ་སྐབས་སྦོམ་འདུག་ཟེར་ལགས། ཏེ་ང་བཅས་ར་སློབ་གྲྭ་ད་བོར་ཌིང་སི་ཀུལ་སྨོ་ལགས། ལྟོ་ཐོབ་ཀྱི་སློབ་གྲྭ་འདི་ཚུ་ནང་ལས་ཕར་ཨིན་ཏེ་ར་འབད་རུང་ཟས་བཅུད་ཡང་མངམ་སྦེ་བྱིན་དགོཔ་འདི་ཁག་ཆེ་ནི་མས་ལགས། ད་དེའི་ནང་དོན་ཉིད་ལས་ཨའི་རོན་དང་ཀེལ་ཤི་ཡམ་ཡོད་མི་གི་ཟས་བཅུད་འདི་ཚུ་མངམ་བྱིན་ཚུགས་པ་ཅིན་ཏེ་ད་ཞ་རྩི་འདི་གཟུགས་ཁ་ལུ་མི་འཛུལ་ཟེར་བའི་གི་ཞིབ་འཚོལ་འདི་ཚུ་ཡང་འབད་དེ་གིས་སྦེ་ལེ་ཤ་གསལ་སྟོན་འབད་དེ་འདུག། ཨ་ནི་འབད་ནི་འདི་གིས་ཏེ་འདི་ཚུ་ཧ་གོ་དགོཔ་ཁག་ཆེ་ནི་མས་ཟེར་དེ་སྦེ་ཞུ་ནི། ད་ཅི་ཐབས་བྱུས་ཀྱི་ཐད་ཁར་ནཱ་གིས་ད་ཅི་དུམ་གྲ་ཅིག་གསུངས་དེ་ལགས། ད་སློབ་གྲྭ་དང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་འདི་ཚུ་ནང་ལུ་ད་སློབ་ཕྲུག་དང་སློབ་དཔོན་འདི་ཚུ་གིས་ག་དེམ་ཅིག་ཁོང་ར་གིས་དྲན་པ་བསྟེན་ཏེ་ར་འབད་རུང་ད་འདི་ནང་ལུ་ཅ་ཆས་ལག་ལེན་འཐབ་དགོ་མི་ད་རྩེདམོ་གི་ཅ་ཆས་འདི་བཟུམ་སྦེ་ཚོན་བཏང་ནི་གི་པེནཊ་ཟེར་སྨོ་ཨ་ནི་ཚུ་མས་སྨོ་ལགས། ཨ་ནི་འབདཝ་ད་ལུ་ད་འདི་ཚུ་ད་མར་ལས་ནང་འདྲེན་འབད་དགོ་ནི་འདི་གིས་ལགས། འདི་ནང་ལུ་ཐབས་ལམ་དང་ད་ལྟོ་འབད་བ་ཅིན་འདི་ཚུ་ག་དེ་སྦེ་ལྟ་རྟོག་འབད་དོ་ག་ཨ་ནི་གི་ཐད་ཁར་ཅིག་གསུང་སོང་ཟེར་ལགས། ད་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ཀྱི་ཞ་རྩི་འདི་ཚུ་གཟུགས་ཁར་ཁྲག་ནང་ལུ་ག་དེ་སྦེ་འཛུལཝ་ཨིན་ན་འདི་ཧ་གོ། ག་ཏེ་ལས་འོངམ་ཨིན་ན་འདི་ཚུ་ཧ་གོ་འབདཝ་ད་ལུ་ད་ང་བཅས་ར་གི་ཧོངས་ལས་འདི་དང་པ་འདི་ནཱ་གིས་གསུང་དོ་བཟུམ་སྦེ་ཅ་ཆས་འདི་ཚུ་ནང་ལུ་ར་མེདཔ་བཟོ་ནི་གི་འདི་ཅིག་འདི་ཨ་ནི་ར་ཁག་ཆེ་དོ་ཟེར་ལགས། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་འདི་རང་གི་ཧོངས་ལས་ར་ ཏེ་འདི་ནང་ལུ་འབྲེལ་བ་མེདཔ་སྦེ་བཟོ་ཚུགས་ནི་གི་འདི་ལགས། ད་དཔེ་འབད་བ་ཅིན་ང་བཅས་ར་གཅེས་གཅེས་ཕངས་ཕངས་སྦེ་སྣུམ་འཁོར་བཅོ་ཁང་ནང་ལས་ཕར་འགྱོ་བའི་སྐབས་སུ་ལུ་ཏེ་ཨ་ལུ་གིས་རྟིང་བདའ་འབདཝ་ད་ལུ་ཨ་ལུ་ཡང་འཁྱིད་མར་སྣུམ་འཁོར་བཅོ་ཁང་ནང་ལས་ཕར་འགྱོ། ཨ་ནི་འབདཝ་ད་ལུ་ད་ཁོང་ལུ་དེ་ལས་ཏེ་ཞ་རྩི་གཟུགས་ཁ་ལུ་འོང་ནི་གི་ཉེན་ཁ་ཆེ་སུ་ཅིག་སྦེ་ཐོནམ་མས་པ་ལགས། ཏེ་ཨ་ནི་བཟུམ་སྦེ་ཉེན་ཁ་ཡོད་མི་གི་འདི་ཚུ་ང་བཅས་ཀྱིས་མར་ཕབ་སྦེ་སྔོན་འགོག་འབད་ད་པ་ཅིན་དེ་གི་གནོད་ཉེན་མར་ཕབ་ཚུགས་ཟེར་ལགས། ཏེ་ད་ཞིབ་དཔྱད་འབད་འདི་ཚུ་འབད་ནི་གི་ཐད་ཁར་ལྷོདཔ་ད་ལུ་ཏེ་དང་པ་ཟེརཝ་ད་ལུ་སྨན་བཅོས་ཀྱི་ཞབས་ཏོག་ཟེར་མིན་འདུག་སྨོ་ལགས། གཉིས་པ་ཟེརཝ་ད་ལུ་དེ་གིས་གཟུགས་ཁར་གནོད་པ་ར་བཀལ་ཞིནམ་ལས་ཏེ་ད་གནོད་པ་མར་ཕབ་འབད་ནི་གི་ཐབས་ཤེས་ཅིག་མིན་འདུག་པ་ལགས། ཨ་ནི་འབད་ནི་དེ་གིས་སྔོན་འགོག་འབད་ནི་འདི་ར་གཙོ་བོ་སྟོན་དགོཔ་ཁག་ཆེ་ཟེར་ཨ་ནི་ཞུ་ནི། ད་དཔལ་འབྱོར་གྱི་ཐད་ཁར་ཅིག་ནཱ་གིས་གསུང་ཚུགས་པ་ཅིན་ལགས། ད་ལྟོ་གི་ཉེན་ཁ་འདི་དེ་སྦེ་ར་བཞག་ད་པས་སྨོ་ལགས། ད་ལྟོ་གི་གནས་ཚད་འདི་གནམ་མེད་ས་མེད་མཐོ་དྲགས་སྦེ་ཡོདཔ་མས་ལགས། ཞ་རྩི་གི་གནས་ཚད་འདི་ལགས། ཨ་ནི་འབདཝ་ད་ལུ་ད་རྒྱལ་ཁབ་ནང་ལུ་ད་འདི་གི་གདོང་ལེན་ཅིག་ག་ཅི་མ་འབད་བར་བཞག་ད་པ་ཅིན་ད་དཔལ་འབྱོར་ལུ་ཐོ་ག་དེ་སྦེ་ཕོག་ནི་ཉེན་ཁ་ཡོད་ག་ཅི། ད་དཔལ་འབྱོར་གྱི་ཐད་ཁར་ལྷོདཔ་ད་ལུ་ཏེ་དང་པ་ཟེརཝ་ད་ལུ་ད་ཞ་རྩི་འདི་གཟུགས་ཁ་ལུ་ཨ་ལུ་ནང་ལུ་ཡོད་འབད་བ་ཅིན་དེ་ལས་བརྟེན་པའི་གི་ད་གསོ་བ་དང་འབྲེལ་བའི་གི་སྟབས་མ་བདེཝ་གཟུགས་ཁམས་དང་འབྲེལ་བའི་གི་སྟབས་མ་བདེཝ་ལེ་ཤ་འདུག་པ་ལགས། འདི་ཚུ་ལུ་སྨན་བཅོས་ཕུལ་འདི་ཚུ་ག་ར་འབད་བའི་སྒང་ལས་འདི་ནང་ལུ་འདི་དང་བསྟུན་མི་གི་ཟད་འགྲོ་མང་ཡོད་བཟུམ་ཅིག་འགྱོཝ་མས་སྨོ་ལགས། ནི་དང་འདྲཝ་སྦེ་ཨ་ལུ་འདི་ཚུ་ནང་ལུ་ད་རིག་པ་གི་གནས་ཚད་ཟེར་སླབ་ནི་མས་ལགས། ང་བཅས་ནང་ལུ་འབད་བ་ཅིན་ཨའི་ཀིའུ་ཟེར་སླབ་མས་པ་ལགས། ད་ཨ་ནི་གུ་ལས་གནམ་མེད་ས་མེད་གནོད་པའི་སྒང་ལས་ཏེ་དེ་ལས་ཨ་ལུ་འདི་ཚུ་གིས་ལྷབ་སྦྱང་ཡང་ལེགས་ཤོམ་ཅིག་སྦེ་འབད་མ་ཚུགས། དེ་ལས་མཇུག་ལུ་འདི་ཁོང་གིས་ཨ་ནི་བྱ་སྤྱོད་ངན་པ་འབད་ནི་གི་ཉེན་ཁ་ཡང་སྦོམ་ཡོད་ཟེར་མས་པ་ལགས། ཨ་ནི་འབད་ནི་འདི་གིས་ད་ཞིབ་འཇུག་ཅིག་དང་འཁྲིལ་སྦེ་འབདཝ་ད་ལུ་ད་གནམ་ལོ་2019ལུ་འབད་མི་གི་ཞིབ་འཇུག་ཅིག་དང་འཁྲིལ་སྦེ་འབད་བ་ཅིན་འདི་ཧ་ལམ་ང་བཅས་ཀྱི་ཡར་རྒྱས་འགྱོ་བའི་སྒང་གི་རྒྱལ་ཁབ་ནང་ཡོད་པ་ཅིན་འདི་རྒྱལ་ཡོངས་ཡོང་འབབ་ཐོན་སྐྱེད་མས་སྨོ་ལགས། Gross Domestic Product འདི་འབད་བ་ཅིན་ཨ་ནི་ནང་ལས་བརྒྱ་ཆ་9དེམ་ཅིག་ང་བཅས་ཀྱིས་མར་ཕབ་འགྱོ་ནི་མས་ཟེར་མས་པ་ལགས། ཨ་ཕི་འདི་ནང་ལུ་བཏང་པའི་སྒང་ལས། ཏེ་ད་ང་བཅས་རྒྱལ་ཁབ་ནང་ལུ་མནོ་བསམ་བཏང་པ་ཅིན་འདི་ཡོདཔ་ཅིག་ཐེར་འབུམ་22དེ་ཅིག་གི་རྩིས། ལོ་ལྟར་བཞིན་དུ་ཨ་ཕི་འདི་ནང་ལུ་འགྱོ་བའི་སྒང་ལས་ང་བཅས་ར་གི་རྒྱལ་ཡོངས་ཀྱི་གནས་ཚད་ནང་ལུ་འབད་རུང་ཡང་རྒྱལ་ཡོངས་ཡོང་འབབ་ཐོན་སྐྱེད་ནང་ལུ་ཡང་གནམ་མེད་ས་མེད་སྦོམ་སྦེ་ར་གནོད་པ་འགྱོ་ནི་མས་ཟེར་ལགས། དེ་ལས་ཏེ་མི་སྡེ་ནང་ལུ་སྟབས་མ་བདེཝ་ཡང་ཐོན་ནི་གི་ཉེན་ཁ་ཡོད་ཟེར། ཨ་ནི་གཟུགས་ཁ་ལུ་གཟུགས་ཀྱི་ཁྲག་ནང་ལུ་ཞ་རྩི་ཡོད་མི་གི་ཨ་ལུ་འདི་སྦོམ་འགྱོ་བའི་སྒང་ལས་དཔེ་ཆ་ལྷབ་ནི་ནང་ལུ་ད་ལྷབ་སྦྱང་འབད་ནི་ནང་ལུ་མར་ཕབ་འགྱོ་ནི་གིས་མ་ཚད་རིག་པའི་གི་གནས་ཚད་མར་ཕབ་འགྱོ་བ་གིས་མ་ཚད་པར་ཁོང་གི་བྱ་བ་སྤྱོད་ལམ་ར་ཧ་ལམ་ཅིག་ངན་པ་སྦེ་འབད་ནི་གི་ཉེན་ཁ་ཡང་ཡོད་ཟེར་ལགས། རྩུབ་དྲགས་སྦེ་འབད་ནི་གི་ཉེན་ཁ་ཡོད་ཟེར། ཨ་ནི་འབད་ནི་འདི་གིས་ད་འདི་ཚུ་ག་ར་བཏང་པའི་སྒང་ལས་འདི་ང་བཅས་རྒྱལ་ཁབ་ལུ་འདི་གནམ་མེད་ས་མེད་གནོད་པ་སྦོམ་སྦེ་ར་ཐོན་ནི་མས་ཟེར་ལགས། ལགས་སོ་ལགས། ད་མཇུག་མ་བསྡུ་ཅིག་གི་ཧེ་མ་ལགས་ད་ནཱ་གི་ཁ་ཐུག་ལས་མདོར་བསྡུས་སྦེ་ལགས་ད་གསོ་བའི་གི་བསླབ་བྱ་ཅིག་གནང་ཚུགས་པ་ཅིན་ད་གཟིགས་གནང་མི་གི་ཕམ་དང་དེ་བཟུམ་སྦེ་སློབ་དཔོན་ཚུ་ལུ་ལགས། སྔོན་འགོག་འདི་ར་ཁག་ཆེ། ང་བཅས་ཀྱི་ཧོངས་ལས་གཙོ་བོ་སྟོན་དགོཔ་འདི་ར་ད་ཁ་རས་རྐྱབ་ནི་ལགཔ་འཁྱུ་ནི་དེ་ལས་ཏེ་ཟས་བཅུད་ཟ་ནི་ཨ་ནི་འདི་ཚུ་འདི་སྤྱིར་བཏང་གི་མི་མང་གསོ་བའི་གི་ནད་མི་མེད་པ་ལགས་ཐབས་ཇུས། ཨ་ནི་འབད་ནི་འདི་གིས་འདི་ཚུ་ནང་ལུ་གཙོ་བོ་བཏོན་ཏེ་གི་སྦེ་འབད་དགོཔ་འདི་ག་ནི་བ་ཡང་ཁག་ཆེ་ཟེར་ཨ་ནི་ཅིག་ཞུ་ནི་ལགས། ལགས་སོ་ལགས། གསོ་བའི་ལྷན་ཁག་ནང་ལས་ཞིབ་འཚོལ་པ་ཀུན་ལེགས་རྡོ་རྗེ་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ཡི་ལགས། ནཱ་བྱོན་སྦེ་ཏེ་དུས་ཚོད་བཏོན་གནང་སྦེ་ནཱ་བྱོན་སྦེ་ཏེ་མི་མང་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདི་བཟུམ་ནང་བཅའ་མར་གཏོགས་གནང་མི་འདི་ལུ། ད་ལས་རིམ་གཟིགས་གནང་མི་འདི་ཚུ་ལུ་ཡང་ག་ར་ལུ་བཀའ་དྲིན་ཆེ་ཞུ་ཡི་ལགས། འོ་རྟ་མགྲིན། རང་གི་མི་ཚེ་ནང་ལུ་ག་ར་ཨིན་རུང་ག་ཅི་ར་ཨིན་རུང་ཧེ་མ་ལས་འཆར་གཞི་བརྩམས་བཞག་དགོ་པས་མས། ཤུལ་ལས་ཧང་སྟོང་མ་ག་ཅི་འབད་འོང་ག་ག་གིས་སླབ་མི་ཤེས་པས་ཏེ། ཡ་ཨིན་མས་ཏེ་སྨོ། ཏེ་ལྟ་མི་ཏེ། མ་འོངས་པའི་སྐོར་ལས་འཆར་གཞི་བརྩམ་དགོཔ་འདི་ཁག་ཆེ། དེ་ནང་དེ་ནང་ལས་ལྟ་མི་རང་ལོ་ན་རྒས་ཨང་རྒས་ཐལ། དེ་ལས་དགོངས་ཞུ་འབད་འགྱོ་བའི་སྐབས་ཀྱི་ཚ་གྱང་འདི་ལང་དགོ་པས་སྨོ། ཨོ་དེ་འབདཝ་ད་ང་བཅས་རྒྱལ་སྡེ་ནང་ལཱ་འབད་མི་འདི་ཚུ་འདི་གཞི་གཡོག་ནང་ལཱ་འབད་མི་གོ་སྐབས་ག་ནི་ཡང་མིན་འདུག་སྟེ། གོ་སྐབས་ཟེར་རུང་རང་བེངཀ་ནང་འགྱོ་རེ་ཀོན་ཨོ་པཱན་འབད་སེམས་འབད་ནི་རྐྱངམ་ཅིག་མས་ཏེ། ཨིན་པས་ཏེ་སྨོ། ཝེ། དེ་འབདཝ་ད་ཁྱོད་ཀྱིས་NPPF Private Provident Fund གི་སྐོར་ལས་ཧ་གོ་ཡི་ག། མ་པ་ག་དེ་གོ་ཏེ་ང་ཡང་ད་ཅི་ཅིག་ཁར་ཧ་གོ་ཅི་ཟེར། ང་ནཱ་འཛུལ་ཞུགས་འབད་བ་ཨ་ནཱ་འབད་བ་ཅིན་ང་བཅས་སྒེར་སྡེ་དང་ངོ་རྐྱང་གི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་མས། NPPF Private Provident Fund འདི་དམིགས་བསལ་གྱིས་ཏེ་ང་བཅས་ར་འབྲུག་གི་སྒེར་སྡེ་དང་ངོ་རྐྱང་ནང་ལུ་ཕྱག་ལཱ་གནང་མི་ཚུ་ལུ་ཕན་ཐོགས་ནི་གི་དོན་ལུ་དམིགས་པ་བསྐྱེད་དེ་བཟོ་བཟོཝ་ཨིན། NPPF Private Provident Fund འདི་སྟབས་བདེ་ཏོག་ཏོ་ཡོད་པའི་ཁར་ལུ་ཏེ་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་དང་ཡང་ན་ཏེ་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ལུ་བཏོན་བཏུབ་ཨིན། NPPF Private Provident Fund གིས་རང་གི་མི་ཚེ་ནང་ལུ་སྟབས་མ་བདེཝ་རེ་ཐོན་ཡང་ན་རྐྱེན་ངན་རེ་བྱུང་སྟེ་འབད་བ་ཅིན་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ཕྱེད་ཀ་སྦེ་བཏོན་བཏུབ་མ་ཚད་ཏེ་རང་གི་བདེ་སྡུག་དང་འཁྲིལ་ཏེ་ཏེ་ནམ་ར་དགོ་རུང་བཏོན་བཏུབ་པའི་གི་ཞབས་ཏོག་ཚུ་ཕུལ་ཏེ་ཡོདཔ་ཨིན། མནོ་བསམ་བཏང་ད། རང་གི་མི་ཚེ་ནང་ལུ་ཧང་སྟོང་མ་རང་ལུ་སྟབས་མ་བདེཝ་སྦོམ་ཅིག་ཐོནམ་འདྲཝ་ཅིག་འབད་བ་ཅིན་ NPPF Private Provident Fund དང་གཅིག་ཁར་བསགས་བཞག་ཡོད་པའི་མ་དངུལ་འདི་གིས་ཏེ་རང་ལུ་ཕན་ཐོགས་ག་དེམ་ཅིག་བྱུང་ནི་མས། སྒེར་སྡེ་ནང་ལཱ་གཡོག་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་རང་གི་དངུལ་ཕོགས་ཀྱི་གནས་སྟངས་དང་འཁྲིལ་ཏེ་གིས་ཟླ་རིམ་བཞིན་དུ་གཞི་རྟེན་དངུལ་ཕོགས་ནང་ལས་ཏེ་བརྒྱ་ཆ་5་དངུལ་ཀྲམ་འབད་བ་ཅིན་1000ལས་25000ཚུན་ཚོད་ཏེ་བསག་ནི་གི་གོ་སྐབས་ཚུ་ཕུལཝ་ཨིན། ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་ཡང་ན་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ཡང་ན་གློ་བུར་ཉེན་སྲུང་ཐོན་པའི་སྐབས་ལུ་ཏེ་བསགས་ཏེ་བཞག་ཡོད་པའི་གི་མ་དངུལ་ཚུ་ཕྱེད་ཀ་བཏོན་ཞིནམ་ལས་ལྷག་ལུས་ཚུ་བསག་ནི་གི་གོ་སྐབས་ཚུ་ཕུལཝ་ཨིན་ལགས། ཡ་ཨིན་ན། NPPF གི་པི་རའི་ཝེཊ་པོ་རོ་བི་ཌེནཊ་ཕཱནཌ་འདི་ཨེམ་ཅིག་ཕན་ཐོགས་ཟེར་ང་ཤེས་ར་མ་ཤེས་ཏེ། ཤུལ་ལས་རང་གི་མ་འོངས་པ་ནང་ལུ་སྟབས་མ་བདེཝ་ཐོན་པ་ཅིན་ག་དེ་ཅིག་ཕན་ཐོགས་ནི་མས་སྨོ། ཨ་ནི་ཟེར་ད་གི་ལས་རུང་NPPF Private Provident Fund གི་དམིགས་ཡུལ་ངོ་མ་འདི་ར་ང་བཅས་ར་དགོངས་ཞུ་འབད་ལོ་ན་རྒས་སྟབས་མ་བདེཝ་ཐོནམ་ད་ཕན་ཐོགས་ནི་གི་དོན་ལུ་ཨིན་མས་པ་ཏེ། རང་གི་མི་ཚེ་འདི་དགའ་སྐྱིད་ཀྱི་ངང་ལུ་སྐྱོང་དགོ་པ་ཅིན་སྟབས་བདེ་ཏོག་ཏོ་བློ་བདེ་ཏོག་ཏོ་སྦེ་སྡོད་དགོ་པ་ཅིན་ག་ར་གིས་NPPF Private Provident Fund གི་འཐུས་མི་སྦེ་འཛུལ་ནི་གི་གོ་སྐབས་འདི་ལེན་གནང་། NPPF Private Provident Fund འདི་མ་འོངས་པ་གི་བློ་གཏད་ས་ཨིན། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 77 11 02 72 or visit our office located at Chubachu, Thimphu. རང་ཟླ་བདུན་པའི་ཚེས་2ལས་8ཚུན་ཉིན་གྲངས་བདུན་གྱི་རིང་སྤ་རོ་རབ་སྡེ་དང་རྫོང་ཁག་གཉིས་མཉམ་འབྲེལ་ཐོག་ལུ་སྤ་རོའི་བླམ་གནས་བརྟན་དབུ་བཞུགས་ཀྱི་ཐོག་ལས་དགེ་འདུན་པ་ཞལ་གྲངས་160ལྷག་ཙམ་གྱིས་མི་དབང་མངའ་བདག་སྐུ་འཁོར་ལྷན་རྒྱས་དང་འབངས་མི་སེར་ཚུ་གི་དོན་ལུ་སྤ་རོ་འབྲུག་ཆོས་སྡིངས་ལྷ་ཁང་གི་ཉེ་འདབས་ལུ་ཡོད་པའི་སྨོན་ལམ་ཆེན་མོའི་ཚོགས་ཁང་ནང་ལུ་བྱ་ནག་སྤྱི་མདོས་འདི་ཚོགས་གནང་ནི་ཨིནམ་ལས་དད་དམ་གཡོ་བ་མེད་པའི་འབྲུག་མི་ཡོངས་དང་ལྷག་པར་བར་སྐོར་ཚོ་དྲུག་གི་མི་སེར་ག་ར་རང་སོའི་འབྲུ་སྣ་དང་གླུད་ཆེ་ཆུང་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་རིན་སྤུངས་གྲྭ་ཚང་གིས་ཞུ་བ་ཕུལཝ་ཨིན་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བཅའ་བཟོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བཅའ་བཟོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བཅའ་བཟོ་འབད་བའི་སྐབས་ཁྱོད་ར་གིས་བཅའ་བཟོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། ཨ་ལོ་ཝེ། ཨ་ལ་ལ་ལ། ཨ་ལོ་ཝེ། ཨ་ལོ་ཝེ། ཨ་ལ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 ། ཨ་ལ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 ། ཝའི་བསམ་འཕེལ་ག་ཅི་སྨོ་ཝའི། སྐྱེ་མ་ཅིག་སྨ་རེ་ཝའི། མནོཝ་མས་ཡ། ག་ཅི་མནོཝ་སྨོ། སུ་མནོཝ་མས་ཟེར། ང་གིས་བཅུག་གེ་ཤོག། ཆར་པ་ཅིག་ཤོག་ཨ། ཨ་ནི་འདི་འོང་པ་འདི་ནི་ང་འགྱོ་བ་ཤོག། ནེགསི་ནེགསི་ལགས། ཞུ་ཞུ། ཨོ་ཀེ། བསམ་འཕེལ་ཡང་རྫོང་ག་ཅི་སྦེ། སོ་ནང་འདི་གནམ་ལས་ནཱ་ཨིན། ཁ་ཙ་ཐི་ཌེསི་དེ་ཅིག་ཡར་སོ་ཡི། དེ་ལས་ད་ལྟོ་ང་བཅས་ཀྱིས་སྨན་བྱིན་གེ། གཅིག་གི་ནང་ལས་སྨན་ལེན་འབདཝ་ཨ་ནི་ཁྱོད་ལུ་ཨེན་ཊི་བཱའོ་ཊིཀ་ཨེ་མོག་སི་སི་ལིན་ཡོད། དེ་པེན་ཀི་ལར་ཁྱོད་ལུ་པེ་ར་སི་ཊ་མོལ་དང་བུ་རུ་ཕེན་བྱིན་འོང་ང་བཅས་ཀྱིས། བསམ་འཕེལ་ཡང་རྫོང་ཨིན་ན་ལགས། ལགས། ནཱ་གི་ཨ་ནི་གཉིས་འདི་པེན་ཀི་ལར་ཨིན། དྲོ་པ་ཉིནམ་ཕྱི་རུ་བཞེས་སྒོ་གི་ཤུལ་ལས། དེ་ལས་ཨ་ནི་གཉིས་འབད་བ་ཅིན་ཨེན་ཊི་བཱའོ་ཊིཀ་ཨིན་འདུག་ལགས། ཁོ་ན་ཊའིམ་འདི་དྲོ་པ་བ་ཛ་དྲུག་ཉིནམ་བ་ཛ་གཉིས་ཕྱི་རུ་བ་ཛ་བཅུ། ཨ་ནི་སྨན་དང་གཅིག་ཁར་ཆང་ལས་འཐུང་མི་བཏུབ། ཉིནམ་གི་ག་ར་ཚངམ་སྦེ་བཞེས་ནི། དེ་ག་དེམ་ཅིག་སྦེ་ཅིག་ཨ་ནི་ཨེན་ཊི་བཱའོ་ཊིཀ་ཟ་མི་ཟུར་ཡ་ཁ་ལུ་ཆུ་མ་ཟེར་འདི་ག་ཅིག་སྨན་ལོག་པ་སྦེ་ཌོག་ཊར་ཅིག་ཁར་ཕྱད་དགོ་འདུག་ལགས། ད་སྨན་འདི་ཚུ་ཟ་བའི་ཁུངས་ཅིག་མིན་འདུག། དྲན་དྲན་ཟེར་ཏེ་ཁོ་ཐག་དྲན་ནི་མས། ཏེ། ལགས་སོ་ལགས། ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་དང་པ་མི་དབང་རིམ་བྱོན་གྱི་བཀའ་དྲིན་དང་གཉིས་པ་འབྲུག་གཞུང་བཀའ་དྲིན་ཆེ་ནི་དེ་གིས་གསོ་བའི་ཞབས་ཏོག་ཚུ་འགྲོ་སོང་ས་ཡ་ས་ཡ་སྦེ་བཏང་སྟེ་གིས་སྦེ་ག་ར་ལུ་ཞབས་ཏོག་རིན་མེད་སྟོང་པ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་གི་ཕྱི་རྒྱལ་ཁབ་ལས་ཕར་འགྱོཝ་འདྲཝ་ཅིག་འབད་བ་ཅིན་ག་ར་ཏི་རུ་སྤྲོད་དེ་གིས་སྦེ་བཏང་དགོ་ཟེར་ཞུ་ནི་ལགས། ང་བཅས་རའི་འབྲུག་རྒྱལ་ཁབ་ནང་ལུ་དེ་བཟུམ་མའི་གི་རིན་མེད་སྟོང་པ་སྦེ་གནང་བའི་གི་སྐབས་སུ་ལུ་ང་བཅས་འབྲུག་མི་ཆེ་ཆུང་ག་ར་གིས་མནོ་བསམ་རྒྱ་ཆེ་སྦེ་བཏང་སྟེ་གིས་སྦེ་སྨན་གྱི་ཞབས་ཏོག་དེ་འཕྲོ་བརླག་མ་བཏང་པར་འབད་ཞིནམ་ལས་ལེགས་ཤོམ་སྦེ་སྤྱོད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། Kuzuzangpo, you're watching the English news on BBS with me, Isha Gelson. First, the headlines. His Holiness the Je Khenpo presides over three-day annual Ha Moenlam Chenmo. Bhutan launches Green Hotel Standard to boost sustainable tourism. And Bhutan lose 3-1 to defending champions Bangladesh in SAFF Under-17 Women's Championship opener. Now the details. The three-day Moenlam Chenmo in Ha began today. His Holiness the Je Khenpo is presiding over the prayers. The Prime Minister also attended the ceremony to pay his respects to His Holiness and offer prayers. More than 4,000 devotees from Ha and nearby districts are attending the ritual. It will conclude on Friday. After remaining idle for almost a decade, the Viewpoint Resort in Trongsa has now fallen into near disrepair. The privately owned resort, built at a cost of nearly 300 million ngultrum, was abandoned following a fraudulent land transaction case in 2015. To recover the loan against the property, the Bank of Bhutan has now announced that the resort will be auctioned on Friday. Constructed as a three-star luxury resort located opposite Trongsa Dzong, overlooking the East-West Highway, the property attracted visitors with its stunning location and operated for a few years. However, today it has deteriorated into a ghostly ruin with collapsing ceilings, broken doors and windows, stripped rooftops, and debris-filled rooms where stray cattle now shelter. The property comprises over 10 two to three story structures. Its grounds are now overgrown with dense vegetation with nearly impassable access roads and footpaths. The property owes the Bank of Bhutan an outstanding amount of over 246 million ngultrum. Following the conclusion of the civil case appealed by the bank in January 2023, an auction was held in February last year. However, the response was limited, with few inquiries received and many potential buyers expressing skepticism about the land. BOB told BBS that the Finance Ministry, in consultation with the National Land Commission, agreed to lease the land up to 35 years. The bank also proposed a land exchange, offering to swap the Trongsa property for land in Thimphu, but the plan did not materialize. The bank announced the second auction for the property earlier this month, which is scheduled for Friday. The price of the property will be determined according to the Royal Monetary Authority's guidelines on auction of seized properties 2023. Despite these efforts, bank officials indicate that the auction of the deteriorated property is unlikely to recover the full outstanding loan. The Anti-Corruption Commission issued a freeze notice 10 years ago as it was found that the nearly 5-acre land on which it was built was acquired illegally. In 2022, the Supreme Court convicted six individuals in connection with the fraudulent land transaction, including former Trongsa Dzongda Lhabab Dorji, his wife who acquired the land, a former Drangpen, a former Gup, and a former land surveyor. They were sentenced to prison terms ranging from 18 months to 6 years on charges of forgery, misconduct, solicitation, deception, and witness tampering. Oversights in management, leaving a significant investment tied up in a long abandoned property, raises questions about who should be held accountable for the losses. With additional information from Changa Dorji in Trongsa, this is Kinzang Lhaden, BBS News. A police personnel in Samdrup Jongkhar is in custody for allegedly molesting his stepdaughter. The girl is a minor. The case came to light after the girl confided in her teachers, who reported the matter to the police on Monday. However, the police say the girl is now denying what she first told the teachers and what she wrote to the school. The girl had also reported a molestation case to the police last year involving the suspect. Sources say she had to withdraw the case, allegedly under pressure from family members. The suspect is currently being held in the quarter guard, a confinement within the police station. The police are currently investigating the case. Local leaders in Chukha have raised concerns over inconvenience in paying premium for rural life insurance scheme. During the recent Dzongkhag Tshogdu, they said the requirement for every member of households to pay the premium together is creating more inconvenience than the benefits. For villagers, it means chasing contributions from relatives scattered across the country or abroad and having to bear the amount alone when they are unable to collect. While the annual premium is only 87 ngultrum per person, local leaders said the process of gathering payments becomes a challenge, especially when the family is huge. Large households with more family members means huge premium amount which has to be borne by the ones living in the village. If the premium can be paid by individuals, it will be very convenient. Currently, issues of timely payment of premiums arise in villages because most of the young people live far away and only the old ones are left behind. Individual amount may be small, but it adds up for huge families when left to be paid by one person. However, an official from the Royal Insurance Corporation of Bhutan made it clear to the gathering that this payment system cannot be changed. The official added, allowing family members to pay individually would not be sustainable in the long run. She said it could also lead to adverse selection. There was once a scheme called Drugyel Life Insurance that had to be discontinued. People who could foresee bad times paid, whereas people who didn't think alike did not pay. This is called adverse selection, and this could also happen to the rural life insurance scheme if we let individuals pay the premium individually. So it is not possible. The issue was also deliberated in the National Council recently. The chairperson said the council had written to the corporation asking if the system could be amended for people's benefit. གཞུང་སྐྱོང་ལས་དོན་ཚོགས་ཆུང་གི་ཁ་ཐུག་ལས་ད་ཨ་ནི་མི་སེར་གྱི་ཚེ་སྲོག་ཉེན་བཅོལ་གྱི་སྐོར་ལས་བསྐྱར་ཞིབ་ཅིག། The Good Governance Committee during the last session submitted a report on the Rural Life Insurance Scheme after they carried out a review work for about 5 months. We then submitted the recommendations to whoever was relevant, like the government or their head office. This particular point was submitted to their head office. ཅོག་ཅིག་སྦེ་ར་ཏེ་ང་བཅས་ཀྱིས་ཏེ་ང་བཅས་ཚེ་སྲོག་ཉེན་བཅོལ་གྱི་ཡིག་ཚང་ལྟེ་བ་ལུ་ཕུལ་ཡི་ཟེར། However, according to the chairperson, they cannot agree or disagree with their response at the moment. He said the matter will be discussed in the winter session of Parliament. If the change cannot be made, he said other options will be explored. For Kinley Dim in Chukha, this is Kinley Bida for BBS News. The sixth Hospitality and Food Fair opened at the Changlimithang Stadium parking today, featuring around 90 stalls. The five-day fair aims to strengthen and promote business partnerships, investment opportunities, and advance hospitality, tourism, and service sector. Visitors can explore hotel supplies, food and beverage products, and catering technologies, and many others. The Hotel and Restaurant Association of Bhutan, in collaboration with the Bhutan Chamber of Commerce and Industry, is organizing the event. Bhutan has taken a major step in promoting sustainable tourism. The country has launched the Bhutan Green Hotel Standard, setting a national benchmark for environmentally friendly hotels. The Tourism Department, Association of Bhutanese Tour Operators and Bhutan Standards Bureau, along with other relevant stakeholders, developed the standard. The new framework aligns with internationally recognized benchmarks such as the ASEAN Green Hotel Standard and the Global Sustainable Tourism Criteria. The Bhutan Green Hotel Standard defines nine core parameters and 67 indicators. Certification requires meeting 48 mandatory indicators, while 19 indicators are recommended. Following pilot assessment in Paro, Thimphu and Punakha, five hotels have been certified under the new standard. These districts were identified as tourism landscapes for the pilot phase. The program is voluntary, and officials say they are adopting a phased, supportive approach to encourage participation. They have branding advantage. They can focus on people who care. They can target conscious traveler. They can care environmental friendly travelers. They can care responsible travelers. And there's quite a huge opportunity for them to differentiate. It's not a regulatory requirement, but however, it also helps the hoteliers to increase or improve their efficiency in terms of operation, in terms of expenditure, and in terms of being environment friendly. The certificate is valid for 3 years, after which hotels must undergo reassessment to maintain their status. Pilot findings showed that three-star and above hotels usually clear about 20 indicators upfront, as Bhutan's star classification already enforces good practices. However, sewage and wastewater treatment, especially the reuse of treated water, remains the most common gap since many hotels lack necessary infrastructure. Assessments were also hampered by incomplete or missing paperwork from hoteliers. Main objective of standards is evidence-based. There were hotels which were practicing green initiatives, responsible initiatives, sustainable initiatives. However, there were no evidence to prove that they are actually practicing it. The next phase includes nationwide sensitization for hoteliers, training of assessors for consistent evaluations, and revisiting criteria based on feedback. Officials say hotels across Bhutan can now apply for assessment. For Karma Samten Wangda in Paro, this is Sangay Chozom, BBS News. Poor road conditions continue to trouble many communities across the country. While some places enjoy smooth roads, others struggle daily with unsafe and damaged roads. In Phuntshothang Gewoe's Khamethang Chiwog in Samdrup Jongkhar, residents are calling for immediate action to repair their farm road. The road, which connects the Chiwog to the Gewog Center, schools and hospitals, has deteriorated badly, making travel both difficult and risky. This 6-kilometer farm road has become a daily struggle for the Chiwog's 85 residents. Large potholes filled with muddy water and uneven road surface make travel difficult and unsafe. Commuters say the road has remained in this condition for over 4 years, causing inconvenience and posing safety risks, especially during the monsoon. पुरा दुःख छ। पुरा दुःख छ। We are really struggling. If the road is blacktopped, it will be a big help for us. Right now, it is full of potholes and is damaging our vehicles. Normally, it is a 5 to 10 minute drive, but with the bad road, it takes us nearly an hour to reach the market. We are also facing problems to visit hospital due to the bad road condition. 2, 5, 10 मिनेटको बाटो हो, लास्टमा यो खाल्टाले गर्दाखेरि। पुरा साह्रो पर्दैछ, किनभने। It is very challenging with the bad road. We get less price for our areca nuts because buyers do not want to come here due to the poor road condition. It has become very difficult. मान्दैन, बाटोले गर्दा अलिअलि जम्मा गरेर। हजुर सर, अब नानीहरूलाई Some children go to school on foot, and with the road in this condition, it is very difficult to reach school on time, and also it is risky for them. हिलोमा गाडी आउँछ, हिलो छ्याप्छ। Residents also depend on this road to reach a fuel depot along the way to Khamethang. Condition खै अहिले त अब Maybe because of the rainfall, the road condition has become very bad. We have come here to refuel our vehicles, but it is so bumpy. What should take just a minute takes longer to reach. Smaller cars get damaged, and even for Boleros, it is difficult. Dancing गरेर आउनु पर्दैछ अब। Meanwhile, the Phuntshothang Gup said the road will soon be blacktopped with 35 million ngultrum funded by the Government of India. The contract has already been awarded. ཧེ་མ་གི་ཉམས་མྱོང་དང་འཁྲིལ་བ་ཅིན། From past experiences, we usually provide 1 year duration for such works, but it depends on the situation in different places. Some projects get completed within a year, while others take longer. I hope this can be completed within 2 to 3 months during winter. འདི་གནས་སྟངས་དང་འཁྲིལ་འགྱོ་མི་ཞུ་ནི་མེན། With blacktopping set to begin soon, the community hopes for a smoother road that will make travel safer and easier for everyone. For Kinley Wangchuk in Samdrup Jongkhar, this is Devika Pradhan for BBS News. And in sports, Bhutan went down 3-1 to defending champions Bangladesh in their opening match of the SAFF Under-17 Women's Championship 2025 at the Changlimithang Stadium today. Bangladesh broke the deadlock in first half stoppage time and doubled their advantage in the 54th minute. Bhutan responded with a goal in the 61st minute, but Bangladesh quickly restored their two-goal cushion just 5 minutes later. In the day's other fixture, India defeated Nepal 7-0 to start their campaign on a winning note. Bhutan will next take on Nepal, while Bangladesh is set to face India this Friday. And Sonam Penjo has become the first Bhutanese to be elected as the Vice President of the Asia Bodybuilding and Physique Sports Federation. The election took place at the annual congress in Bangkok yesterday. Earlier in June, he was elected Vice President of the South Asian Bodybuilding and Physique Sports Federation. He currently serves as President of the Bhutan Bodybuilding Association. This puts us right in the center of the bodybuilding and sports map. What this does for our athletes is it opens great opportunities to showcase their talent, their determination, and hard work. In 2027, we will be proudly hosting the World Bodybuilding Championship 2027 in Thimphu, Bhutan. Bhutan Olympic Committee and Bhutan Bodybuilding Association, along with the international partners, are working tirelessly to make this event a grand success. A reminder of the headlines. His Holiness the Je Khenpo presides over three-day annual Ha Moenlam Chenmo. Bhutan launches Green Hotel Standard to boost sustainable tourism. And Bhutan lose 3-1 to defending champions Bangladesh in SAFF Under-17 Women's Championship opener. And in the weather forecast, mostly cloudy to cloudy weather with light to moderate rainfall is expected over the country during this period. A few places in the country is likely to experience thunderstorms with mild wind gusts during the coming 3 days. And that brings us to the end of the bulletin. You can catch all our stories on our website and social media. Thank you for watching. Take care. The Bhutan Trust Fund for Environmental Conservation invites project proposals, Thematic Area 1, Preserving Biological Diversity, Thematic Area 2, Enabling Human-Wildlife Coexistence, Thematic Area 3, Mitigating and Adapting to Climate Change, and Thematic Area 4, Addressing Adverse Impacts of Development on the Environment aligned with the objectives defined under BTF's Royal Charter, the priorities of the Royal Government of Bhutan's 13th Five-Year Plan, and the inputs received during the stakeholder consultation. The project proposal should be based on the above thematic areas and should also address aspects of gender equality and social and environmental safeguards. The complete project concept template can be downloaded from their website and it must be submitted in hard or soft copy to the office of BTF or email as a single PDF document to Phuntsho Choden at phuntsho@bhutantrustfund.bt within 11th of September 2025 before 5 PM. Agencies under the Royal Government should route the proposals from the parent central agency, where applicable, through the Department of Macro Fiscal and Development Finance, Ministry of Finance. For details, please log on to www.bhutantrustfund.bt or contact the Environment and Climate Change Services Division at 339861 or 339862 during working hours. The College of Science and Technology announces vacancy for the post of one site supervising engineer for immediate recruitment. Interested candidates fulfilling the required eligibility criteria may submit their applications along with the relevant documents online to the College of Science and Technology within 26th of August 2025. To apply and for further details, please log on to www.cst.edu.bt. The Royal Insurance Corporation of Bhutan Limited informs all its Group Savings and Insurance Scheme, GIS, or Group Savings Linked Insurance Scheme, GSLI, and Private Provident Fund, PPF, members who have resigned or retired and has not claimed the GIS or GSLI and PPF benefits to kindly visit their nearest RICB office to claim their benefits during office hours. The 15th Royal Wedding Archery Tournament 2025 will commence on the 5th of September 2025 at Chumey Archery Range in Bumthang. Interested teams are invited to register starting from the 15th of August 2025. Each team must consist of five players and only one seated player is allowed per team. The tournament offers attractive prizes, including a cash prize of Ngultrum 200,000 for the winning team, Ngultrum 150,000 for the first runners-up, and Ngultrum 100,000 for the team securing third place. In addition to the team prizes, there will be several individual awards and attractive prizes to be won. For registration and further details, please contact any of the following numbers. The Druk Air Corporation Limited announces the vacancy for the post of the General Manager, Finance and Corporate Services Division. Interested candidates who meet the required eligibility criteria are invited to submit your application. Application should include details of qualifications, experience, email and telephone or mobile number to Manager, HR and Administration, Druk Air Corporation Limited, Paro, within 25th of August 2025 before 5 PM. Application and copies of documents submitted by the applicants will be retained by Druk Air and not returned under any circumstances. Shortlisted candidates will be required to produce the original documents during the interview for verification. Only shortlisted candidates will be contacted for interview. Please see Druk Air website www.drukair.com.bt for TOR. The management reserves the right to cancel the recruitment process if there are no competent applicants. The Bhutan Broadcasting Service is pleased to announce vacancies for dynamic and result-oriented individuals to join our team as freelance marketing officers on a commission basis. These positions are commission-based and do not include a fixed monthly salary. Selected candidates will be compensated based on the revenue they generate through advertisements, sponsorships, and promotional sales. The detailed terms of reference are available on our website, www.bbs.bt. Interested candidates are requested to submit your applications along with relevant documents to the BBS head office in Thimphu within 27th of August 2025. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo and a very warm welcome to this program with me, Kipchu. Today we are focusing on a hidden danger in our children's learning spaces, lead exposure in ECCDs and schools. The 2024 Blood Lead Level Survey revealed some alarming data, and here to help us understand it is Kinley Dorji, one of the lead researchers of the survey from the Ministry of Health. Welcome, Kinley, to the program. First up, let's start from the basics. When you talk about lead exposure, what size of lead are we talking about? Firstly, thank you so much for this opportunity to the BBS team as well. I think it's a great opportunity for me to clarify some of the things regarding the lead poisoning issue that came up recently, which has become a public health issue now. When it comes to the lead, now, lead exposure, so we are not talking about the something like what people has already seen, the lead, like khuru, the dart that we play, or some of the bullet shells that we have seen. So these are not the lead that goes into our body. It's at the very minute level, the fine particulate level which goes into our body, because the route of lead in our body is ingestion and inhalation, and it doesn't even go through the dermal contact, the skin, through skin. So it's very less likely. The main exposure is through inhalation and the ingestion of the lead, the fine particulate matters. That's the survey is a new revelation even for the people working in the public health as well as people in the government. So why was it not a problem until now? Thank you so much. Now, when it comes to lead, there are two things, two particular things that we must understand. It's not that Bhutan was not vulnerable or was not having that issue of lead poisoning in the country. If you look at the international literatures, US, the international, the other countries globally, they started having concern about lead as early as 1920s. And US started having regulations on the safe lead behaviors since 1978, looking at the lead, the paint house that were built before 1978. So in Bhutan, I think it firstly depends on the awareness about the lead. Now, when we say awareness, people were not really aware that lead is highly poisonous when it goes into our body, and it has all these health implications. The number two is, as a low developing countries, we had other priorities that needs to be addressed rather than focusing on lead or any other heavy metal in that case. So, and then when we talk about lead, the health symptoms, they are not visibly, like, identifiable in any case. So it needs to be clinically examined or tested. Blood needs to be tested whether the child has a blood lead or not. And then the symptoms related to lead poisoning are similar to other diseases. So such as the autism, it has other causes as well, developmental delays. But it is also caused by lead poisoning as well. So because of all these reasons, it was not really recognized as a issue in the country. And then we have never done this survey until 2018, which then came up with the evidence that there is huge lead poisoning issue in the society. So this is why I think it remains a very silent public health issue in the country. All right, sir. What about the National Lead Level Survey, which was conducted last year? How was it done and how reliable is it, sir? So now, regarding the National Blood Lead Level Survey that we conducted in 2024, first thing, the history of this blood lead level survey. So it started in 2018 when one of the professors in Faculty of Nursing and Public Health, Doctor Philip, he and his colleagues, they did a study in Phuentsholing and Thimphu in the children, and they found high blood lead levels in these children. And then there is one particular source study being conducted particularly in Thimphu, in the schools and ECCDs, which also found lead in some of the painted items. So picking from there, we recognized that there is an issue of lead poisoning in the society among the children aged 1 to 6 years old. So this is how we came up with the national level survey. So now, coming back to the National Blood Lead Level Survey, so we did a thorough study on how it should be carried out, which one is the best practices. It has to be methodologically correct, scientifically correct, and it has to be ethically correct as well, because we are then drawing blood from the children and then testing it for lead as well as hemoglobin as well. So we had to be very correct in all this. So then we looked at the international best practices. Now, when it comes to the current findings of the survey also, it very much aligns with the other studies done in our neighboring countries as well, the finding in the low middle income countries. So from the methodological, from the onset of the survey itself, we made sure that this survey is correctly done, and it recognizes the issue in the country. The equipment used, such as LeadCare 2 equipment, which tests the lead level in children, it's also certified by US to be used in this rapid testings, screening of blood lead level. So the methodologically it's correct. We also did it. We also had the equipments that were reliable, and then the final result also came out, which is comparable to the studies done in low-income middle countries. All right, sir. You mentioned about the research being conducted in schools and ECCDs in your answer earlier, sir. We'll now shift our focus on lead exposure in schools and ECCDs. We generally understand now that the lead exposure is a critical issue in any age group, but particularly for children who are below 6 years of age and those who are in ECCDs and schools. Why are ECCDs and schools such a high-risk areas for children? Now, when it comes to vulnerability and high risk groups, so we have to first understand why lead is a concern in this, even in the elderly population as well. So, in 2023, Lancet Planetary Health, they published an article that estimated that in 2090, globally, lead has caused around 765 million loss of IQ points in children. And then it also stated that it has caused lots of cardiovascular diseases and also premature death. And if you look at this, 90% of this happens in low middle income countries. If you combine the cost of all this at the economic level, now it's around 9% GDP loss. And if you take the GDP of Bhutan, we are losing around USD 260 million in a year, around 22 billion in a year. So all this then makes it a very concerning public health issue. And when it comes to children, now, first thing is younger children, especially below 6, and of course the pregnant women and all, especially those under 6 years, they are in the ECCDs. So they are highly vulnerable to lead poisoning, given the fact that they have a greater absorption rate, biological differences between the adult and children. So they absorb four to five times more than what we adults absorb. So around 50% of the lead that are ingested in the child's body gets absorbed in the bloodstream, whereas as an adult, we absorb only around 15 to 20% of what is being ingested. So this is the biological differences in gut absorption. Then it's also higher nutrient demand in the kids. So as their body is developing, they need higher nutrient. And lead, it confuses with calcium and, yeah, with the calcium and iron. So both comes in 2 plus ion form. So then instead of absorbing the essential minerals like calcium and iron, they land up absorbing lead more. This then makes them more vulnerable to lead poisoning as well. And then their increased respiratory rate, of course, is also another thing. And then their immature blood barriers, which actually protects their brain from the harmful substances. So once the lead gets inside their brain, because their brain is not fully developed, once it gets into their brain, it remains there permanently, because then their blood-brain barrier gets fully developed. So it stays there permanently, harming the brain for throughout the life. So these are the major things that makes them vulnerable, as well as their behavior, because kids, they usually crawl in the dust and play in the dust or in the soil. They directly put their hands in the mouth because, and then also sometimes they eat soil, pant peel-offs. So it then gets into their body, and then it gets absorbed into their bloodstream. These are the major things that makes them vulnerable, including their poor nutritional status. Because usually the anemia and calcium deficiency, they are higher in the children. So then the lead absorption gets easy. So this all makes them more vulnerable to lead poisoning. What about the sources in ECCDs and schools? How are children exposed to lead in these settings? Now, when it comes to sources of lead, so in general, first thing that everyone must understand is there's no particular source that can increase the blood lead level of a kid. Of course, if you are directly exposed to the lead thing, it might increase the blood lead level, but it's accumulated in the body. So it's unlike the malaria, which has a definite cause. Increase in blood lead level will not have a particular source that can be pinpointed, because source is diverse, scattered everywhere. So you can get exposed from ECCD, you can get exposed from home, you can get exposed while going to a automobile workshop with your parents. So then it all gets accumulated and increases the blood lead level in a kid. Now, at the international level, when we did this survey also, it was found that firstly it is in the lead-laden paints. Then it's also in the contaminated soil and dust. Then it was also found in the water that comes out from the pipes or even in the water storages. And then international literature also says it was found in traditional medicine and aluminum cookware. But in particular, in our case, first study was in 2019, 18, by Doctor Dicki Pem and their colleagues. So they only found lead in the painted playground equipment like slides and all, which were painted. So they only found lead in that thing. But when we looked at the other sources in the country during the National Blood Lead Level Survey, it was found in many items, including the kitchenwares, then in the religious objects, of course, then also in the soil and dust, in the spices. So it was found in many things. So we cannot really pinpoint that that source has led to increase in blood lead level of our children. We'll now talk about the process of the survey. How many facilities were tested, I mean the ECCDs and schools, and what was the process like? What kind of equipment was used for the testing? So the blood lead level survey 2024 was actually mainly focused on testing the blood lead level of children aged 1 to 6 years. We tested this ECCDs and schools as a part of a source survey. So where we tested some of the probable sources of lead in this ECCDs and schools. Even at home also, we tested all these equipments that are probable sources of lead. We used portable XRF, which tests lead without having to take the samples to the lab. So it's a portable machine, almost like a handheld gun, which then we can directly test using, it uses actually X-ray technique, which detects the lead in these objects. Was there a difference between lead exposure in lead content among children in rural and urban schools? Now, in the 2024 survey, I think even in the urban and rural areas, there is not much of a difference when it comes to blood lead levels. So everyone is exposed to lead. Now, when you said, was there a difference between the blood lead level or sources in rural and urban, usually the international literature says that the exposure should be higher in the rural areas, but we have not found much of a difference between rural and urban, indicating that everyone is vulnerable, everyone is exposed to lead. Now, when we talk about the measures, what kind of measures can schools and ECCDs take to minimize exposure to lead? So now, first thing, at the national level itself, I think it's a new subject, a public health concern that has come up in the society. So many are not really aware of what is the issue, level of issue associated with this blood lead level or lead poisoning in children or be it in the adult. So there is very minimal understanding on this issue. I think number one, we will need to create more awareness and make people aware that the health impacts of lead and then other societal impacts of lead, related to lead. Now, when it comes to ECCD, number one, they are almost always with the ECCD facilitators. So, number one, we need to build capacity of this ECCD facilitators in order to ensure that public health interventions such as hand washing or how to avoid the sources of lead by these children in ECCDs. So they should be firstly aware of this. Now, many people were also saying that if there is a definite symptom related to lead poisoning, then ECCD facilitators might be able to recognize them. But in a sense, I think it's going to be quite difficult for them because it's very variable. Like, the cause of, as I mentioned earlier, the cause of autism. It could be other reasons, or it could be lead. So in a way, they will not be able to recognize this, but it should be better left to the clinicians themselves. Now, I think we will also need to include this in the issue of lead poisoning in the curriculum as well. The students should be aware on how they can avoid exposure to lead. So these are the few things that can be done at the ECCD level. But the lead poisoning issue, the interventions has to be whole of a government, whole of a society approach. Individual protecting myself from lead exposure may not work, because then the sources will be diverse. It will be all over. So I cannot protect myself. Now, it has to be whole of a government, whole of a society approach. So from the ECCD proprietors also, they will have to ensure that the playground equipments are safe, lead-free. The other stationery in the ECCDs, they are also lead-free. So these are the few measures that we can actually take in order to reduce the exposure of lead in children. What about the Ministry of Health? Are there any plans from the ministry where children are getting tested regularly? So, as such, now, I must again stress that prevention is key, because there is no treatment for lead poisoning, except for reduction in lead level if it is beyond 45 microgram per deciliter, which is called chelation therapy, which actually reduces the blood lead level to a certain level, microgram per deciliter. But it again doesn't solve the problem of the health problems, the damages it has already caused, like cognitive damages, the brain damages, the cardiovascular, other soft tissue damages it has already caused. So in a way, the key is prevention only. When it goes beyond 45 microgram per deciliter, in the clinical setting, the medical doctors, they will be able to identify if it has or if it needs blood lead testing to make sure that it doesn't have a lead poisoning, that child is not a case of lead poisoning. So this is, I think, it's a clinical intervention. There will be certain processes that needs to be done before we actually regularly screen any children in the ECCDs. So this is one of the things. Coming to parents, what can they do so that their children are not exposed to lead in ECCDs or either at home as well? Now, as I mentioned earlier, the sources of first thing is key. First key thing is understanding the sources of lead. So firstly, we will find the lead in automobile workshops as well. The leads are in the metal works, where people practice, metal artisans, who are metal artisans. It will be in the dust and all. We also found that it was there in the religious objects and all. But these are all used in metal works because of their property. And one thing is lead acid batteries, so which is again dumped outside also, as well as found in automobile workshops. So parents firstly must understand how their children can get exposed to this lead. So the route is inhalation and ingestion. Now, what parents can do is firstly avoiding the sources, making sure that their children are not exposed to lead, such as hand washing before and after eating, which will prevent dust with the lead from getting ingested, not taking children out into the lead-laden dusts, not taking their children in the automobile workshops along with them, and also not exposing them in the places where there is high lead. And also, when it comes to religious objects, people were questioning how can we solve this issue. So the simple thing is hand washing. Now we go to a altar before praying, we wash our hands. Now after coming off, we don't have the habit of washing our hands. And then also during the preparation of the food also. So if you have the dust on your hand, in order to prevent that from getting into the food, you will have to wash your hand. And then while going out also using masks, which will prevent exposure to lead. And then also giving nutritious food like calcium and foods that are high in calcium and iron, which will actually prevent lead from getting into the bloodstream. And these are the major things that can be taken care. The other thing is ECCDs. So if you look at the US regulatory framework, they do not allow ECCDs or any child care facilities to be established near the highways where there's lots of vehicular movement, also where there's high dust, not near the waste disposal sites, and there's a risk of like getting exposed, such as the automobile workshops, et cetera. So these are the things that needs to be taken care, and then the parents should also do all these things. And Kinley, before we wind up, what's your urgent takeaway for parents and school managers as well? Now, lead exposure has become a public health concern. Almost 58% of the child having, more than 58% of the child having blood lead level greater than 5. So, in a way, it's a very big public health issue. Now, when we talk about the children, it's essential that we prevent them from lead in order to make them more intelligent, firstly, because exposure to lead is directly associated with reduced IQ. So, and then also, parents must also know that during the pregnancy also, if they are exposed to lead, or even before then, that if they are exposed to lead. Now lead, it gets deposited in their bones, it stays there. And during the pregnancy, then it gets released back into the bloodstream and then goes into the fetus. So parents must really understand that this issue, that it will not only harm their children's IQ, but it's also associated with youth delinquency. Now, there are numerous studies that says that in the later life, the children who had high blood lead level will have behavioral issues. The chances of committing crime, yeah, all these things. So parents must take care of all these things and make sure that their child is not exposed to lead, number one. And at the ECCD facilities also, now while caring for the children, they will have to ensure that their ECCD is lead free. So in a way that there doesn't have objects that contains lead, which can be inhaled or ingested into child. So these are the important things that we will have to take care of. All right, Kinley, that brings us to the end of the program. Thank you so much for coming here and sharing your insights on the topic. And we would also like to thank you and your colleagues at Ministry of Health for this wonderful survey on this critical issue. To all our viewers at home, what we have heard today is a wake-up call. Lead exposure is not just a hidden threat. It is a real and present danger, especially in places where our children learn and grow. Addressing it will take coordinated action from families, schools, policymakers, and the public at large. We hope today's discussion sparks awareness and urgency around this issue. Thank you for watching. The Bhutan Trust Fund for Environmental Conservation invites project proposals, Thematic Area 1, Preserving Biological Diversity, Thematic Area 2, Enabling Human-Wildlife Coexistence, Thematic Area 3, Mitigating and Adapting to Climate Change, and Thematic Area 4, Addressing Adverse Impacts of Development on the Environment aligned with the objectives defined under BTF's Royal Charter, the priorities of the Royal Government of Bhutan's 13th Five-Year Plan, and the inputs received during the stakeholder consultation. The project proposal should be based on the above thematic areas and should also address aspects of gender equality and social and environmental safeguards. The complete project concept template can be downloaded from their website and it must be submitted in hard or soft copy to the office of BTF or email as a single PDF document to Phuntsho Choden at phuntsho@bhutantrustfund.bt within 11th of September 2025 before 5 PM. Agencies under the Royal Government should route the proposals from the parent central agency, where applicable, through the Department of Macro Fiscal and Development Finance, Ministry of Finance. For details, please log on to www.bhutantrustfund.bt or contact the Environment and Climate Change Services Division at 339861 or 339862 during working hours. The College of Science and Technology announces vacancy for the post of one site supervising engineer for immediate recruitment. Interested candidates fulfilling the required eligibility criteria may submit their applications along with the relevant documents online to the College of Science and Technology within 26th of August 2025. To apply and for further details, please log on to www.cst.edu.bt. The Royal Insurance Corporation of Bhutan Limited informs all its Group Savings and Insurance Scheme, GIS, or Group Savings Linked Insurance Scheme, GSLI, and Private Provident Fund, PPF, members who have resigned or retired and has not claimed their GIS or GSLI and PPF benefits to kindly visit their nearest RICB office to claim their benefits during office hours. The 15th Royal Wedding Archery Tournament 2025 will commence on the 5th of September 2025 at Chumey Archery Range in Bumthang. Interested teams are invited to register starting from the 15th of August 2025. Each team must consist of five players and only one seated player is allowed per team. The tournament offers attractive prizes, including a cash prize of Ngultrum 200,000 for the winning team, Ngultrum 150,000 for the first runners-up, and Ngultrum 100,000 for the team securing third place. In addition to the team prizes, there will be several individual awards and attractive prizes to be won. For registration and further details, please contact any of the following numbers. The Druk Air Corporation Limited announces the vacancy for the post of the General Manager, Finance and Corporate Services Division. Interested candidates who meet the required eligibility criteria are invited to submit your application. Application should include details of qualifications, experience, email and telephone or mobile number to Manager, HR and Administration, Druk Air Corporation Limited, Paro, within 25th of August 2025 before 5 PM. Application and copies of documents submitted by the applicants will be retained by Druk Air and not returned under any circumstances. Shortlisted candidates will be required to produce the original documents during the interview for verification. Only shortlisted candidates will be contacted for interview. Please see Druk Air website www.drukair.com.bt for TOR. The management reserves the right to cancel the recruitment process if there are no competent applicants. The Bhutan Broadcasting Service is pleased to announce vacancies for dynamic and result-oriented individuals to join our team as freelance marketing officers on a commission basis. These positions are commission-based and do not include a fixed monthly salary. Selected candidates will be compensated based on the revenue they generate through advertisements, sponsorships, and promotional sales. The detailed terms of reference are available on our website, www.bbs.bt. Interested candidates are requested to submit your applications along with relevant documents to the BBS head office in Thimphu within 27th of August 2025. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching the English news on BBS with me, Yeshe Gyaltsuen. First, the headlines. His Holiness the Je Khenpo presides over three-day annual Lha Moenlam Chenmo. Bhutan launches Green Hotel Standard to boost sustainable tourism. And Bhutan lose 3-1 to defending champions Bangladesh in SAFF Under-17 Women's Championship opener. Now the details. The three-day Moenlam Chenmo in Haa began today. His Holiness the Je Khenpo is presiding over the prayers. The Prime Minister also attended the ceremony to pay his respects to His Holiness and offer prayers. More than 4,000 devotees from Haa and nearby districts are attending the ritual. It will conclude on Friday. After remaining idle for almost a decade, the Viewpoint Resort in Trongsa has now fallen into near disrepair. The privately owned resort, built at a cost of nearly 300 million ngultrum, was abandoned following a fraudulent land transaction case in 2015. To recover the loan against the property, the Bank of Bhutan has now announced that the resort will be auctioned on Friday. Constructed as a three-star luxury resort located opposite Trongsa Dzong, overlooking the East-West Highway, the property attracted visitors with its stunning location and operated for a few years. However, today it has deteriorated into a ghostly ruin with collapsing ceilings, broken doors and windows, stripped rooftops, and debris-filled rooms where stray cattle now shelter. The property comprises over 10 two to three-story structures. Its grounds are now overgrown with dense vegetation with nearly impassable access roads and footpaths. The property owes the Bank of Bhutan an outstanding amount of over 246 million ngultrum. Following the conclusion of the civil case appealed by the bank in January 2023, an auction was held in February last year. However, the response was limited, with few inquiries received and many potential buyers expressing skepticism about the land. BOB told BBS that the Finance Ministry, in consultation with the National Land Commission, agreed to lease the land up to 35 years. The bank also proposed a land exchange, offering to swap the Trongsa property for land in Thimphu, but the plan did not materialize. The bank announced the second auction for the property earlier this month, which is scheduled for Friday. The price of the property will be determined according to the Royal Monetary Authority's Guidelines on Auction of Seized Properties 2023. Despite these efforts, bank officials indicate that the auction of the deteriorated property is unlikely to recover the full outstanding loan. The Anti-Corruption Commission issued a freeze notice 10 years ago as it was found that the nearly 5-acre land on which it was built was acquired illegally. In 2022, the Supreme Court convicted six individuals in connection with the fraudulent land transaction, including former Trongsa Dzongda Lhabab Dorji, his wife who acquired the land, a former Drungpen, a former Gup, and a former land surveyor. They were sentenced to prison terms ranging from 18 months to 6 years on charges of forgery, misconduct, solicitation, deception, and witness tampering. Oversights in management, leaving a significant investment tied up in a long abandoned property, raises questions about who should be held accountable for the losses. With additional information from Changa Dorji in Trongsa, this is Kinzang Lhaden, BBS News. A police personnel in Samdrup Jongkhar is in custody for allegedly molesting his stepdaughter. The girl is a minor. The case came to light after the girl confided in her teachers, who reported the matter to the police on Monday. However, the police say the girl is now denying what she first told the teachers and what she wrote to the school. The girl had also reported a molestation case to the police last year involving the suspect. Sources say she had to withdraw the case, allegedly under pressure from family members. The suspect is currently being held in the quarter guard, a confinement within the police station. The police are currently investigating the case. Local leaders in Chhukha have raised concerns over inconvenience in paying premium for rural life insurance scheme. During the recent Dzongkhag Tshogdu, they said the requirement for every member of households to pay the premium together is creating more inconvenience than the benefits. For villagers, it means chasing contributions from relatives scattered across the country or abroad and having to bear the amount alone when they are unable to collect. While the annual premium is only 87 ngultrum per person, local leaders said the process of gathering payments becomes a challenge, especially when the family is huge. Large households with more family members means huge premium amount which has to be borne by the ones living in the village. If the premium can be paid by individuals, it will be very convenient. Currently, issues of timely payment of premiums arise in villages because most of the young people live far away and only the old ones are left behind. Individual amount may be small, but it adds up for huge families when left to be paid by one person. However, an official from the Royal Insurance Corporation of Bhutan made it clear to the gathering that this payment system cannot be changed. The official added, allowing family members to pay individually would not be sustainable in the long run. She said it could also lead to adverse selection. There was once a scheme called Drugyel Life Insurance that had to be discontinued. People who could foresee bad times paid, whereas people who didn't think alike did not pay. This is called adverse selection, and this could also happen to the rural life insurance scheme if we let individuals pay the premium individually. So it is not possible. The issue was also deliberated in the National Council recently. The chairperson said the council had written to the corporation asking if the system could be amended for people's benefit. གཞུང་སྐྱོང་ལས་དོན་ཚོགས་ཆུང་གི་ཁ་ཐུག་ལས་སྦེ་ད་ཨ་ནི་མི་སེར་གྱི་ཚེ་སྲོག་ཉེན་བཅོལ་གྱི་སྐོར་ལས་བསྐྱར་ཞིབ་ཅིག། The Good Governance Committee during the last session submitted a report on the rural life insurance scheme after they carried out a review work for about 5 months. We then submitted the recommendations to whoever was relevant, like the government or their head office. This particular point was submitted to their head office. ཅོག་ཅིག་སྦེ་ར་ཏེ་ང་བཅས་ཀྱིས་ཏེ་ང་བཅས་ཚེ་སྲོག་ཉེན་བཅོལ་གྱི་ཡིག་ཚང་ལྟེ་བ་ལུ་ཕུལ་ཡི་ཟེར། However, according to the chairperson, they cannot agree or disagree with their response at the moment. He said the matter will be discussed in the winter session of Parliament. If the change cannot be made, he said other options will be explored. For Kinley Dim in Chukha, this is Kinley Bita for BBS News. The sixth Hospitality and Food Fair opened at the Changlimithang Stadium parking today, featuring around 90 stalls. The five-day fair aims to strengthen and promote business partnerships, investment opportunities, and advance hospitality, tourism, and service sector. Visitors can explore hotel supplies, food and beverage products, and catering technologies, and many others. The Hotel and Restaurant Association of Bhutan, in collaboration with the Bhutan Chamber of Commerce and Industry, is organizing the event. Bhutan has taken a major step in promoting sustainable tourism. The country has launched the Bhutan Green Hotel Standard, setting a national benchmark for environmentally friendly hotels. The Tourism Department, Association of Bhutanese Tour Operators and Bhutan Standards Bureau, along with other relevant stakeholders, developed the standard. The new framework aligns with internationally recognized benchmarks such as the ASEAN Green Hotel Standard and the Global Sustainable Tourism Criteria. The Bhutan Green Hotel Standard defines nine core parameters and 67 indicators. Certification requires meeting 48 mandatory indicators, while 19 indicators are recommended. Following pilot assessment in Paro, Thimphu and Punakha, five hotels have been certified under the new standard. These districts were identified as tourism landscapes for the pilot phase. The program is voluntary, and officials say they are adopting a phased, supportive approach to encourage participation. They have brand and branding advantage. They can focus on people who care. They can target conscious traveler. They can care environmental friendly travelers. They can care responsible travelers. And there's quite a huge opportunity for them to differentiate. It's not a regulatory requirement, but however, it also helps the hoteliers to increase or improve their efficiency in terms of operation, in terms of expenditure, and in terms of being environment friendly. The certificate is valid for 3 years, after which hotels must undergo reassessment to maintain their status. Pilot findings showed that three-star and above hotels usually clear about 20 indicators upfront, as Bhutan's star classification already enforces good practices. However, sewage and wastewater treatment, especially the reuse of treated water, remains the most common gap since many hotels lack necessary infrastructure. Assessments were also hampered by incomplete or missing paperwork from hoteliers. Main objective of standards is evidence-based. there were hotels which were practicing green initiatives, responsible initiatives, sustainable initiatives. However, there were no evidence to prove that they are actually practicing it. The next phase includes nationwide sensitization for hoteliers, training of assessors for consistent evaluations, and revisiting criteria based on feedback. Officials say hotels across Bhutan can now apply for assessment. For Karma Samten Wangda in Paro, this is Sangay Chozom, BBS News. Poor road conditions continue to trouble many communities across the country. While some places enjoy smooth roads, others struggle daily with unsafe and damaged roads. In Phuntshothang Gewo's Khamethang Chiwog in Samdrup Jongkhar, residents are calling for immediate action to repair their farm road. The road, which connects the Chiwog to the Gewog center, schools and hospitals, has deteriorated badly, making travel both difficult and risky. This 6-kilometer farm road has become a daily struggle for the Chiwog's 85 residents. Large potholes filled with muddy water and uneven road surface make travel difficult and unsafe. Commuters say the road has remained in this condition for over 4 years, causing inconvenience and posing safety risks, especially during the monsoon. We are really struggling. If the road is blacktopped, it will be a big help for us. Right now, it is full of potholes and is damaging our vehicles. Normally, it is a 5 to 10 minute drive, but with the bad road, it takes us nearly an hour to reach the market. We are also facing problems to visit hospital due to the bad road condition. 2, 5, 10 मिनेटको बाटो हो, लास्टमा यो खाल्टाले गर्दाखेरि। पुरा साह्रो पर्दैछ, किन। It is very challenging with the bad road. We get less price for our areca nuts because buyers do not want to come here due to the poor road condition. It has become very difficult. मान्दैन बाटोले गर्दा अलिअलि जम्मा गरेर। हजुर सर, अब नानीहरूलाई Some children go to school on foot, and with the road in this condition, it is very difficult to reach school on time, and also it is risky for them. हिलोमा गाडी आउँछ, हिलो छ्याप्छ। Residents also depend on this road to reach a fuel depot along the way to Khamethang. कन्डिसन खै अहिले त अब। Maybe because of the rainfall, the road condition has become very bad. We have come here to refuel our vehicles, but it is so bumpy. What should take just a minute takes longer to reach. Smaller cars get damaged, and even for Boleros, it is difficult. डान्सिङ गरेर आउनु पर्दैछ अब। Meanwhile, the Phuntshothang Gup said the road will soon be blacktopped with 35 million ngultrum funded by the Government of India. The contract has already been awarded. ཧེ་མ་གི་ཉམས་མྱོང་དང་འཁྲིལ་བ་ཅིན། From past experiences, we usually provide 1 year duration for such works, but it depends on the situation in different places. Some projects get completed within a year, while others take longer. I hope this can be completed within 2 to 3 months during winter. འདི་གནས་སྟངས་དང་འཁྲིལ་འགྱོ་མི་ཞུ་ནི་མེན། With blacktopping set to begin soon, the community hopes for a smoother road that will make travel safer and easier for everyone. For Kinley Wangchuk in Samdrup Jongkhar, this is Devika Pradhan for BBS News. And in sports, Bhutan went down 3-1 to defending champions Bangladesh in their opening match of the SAFF Under-17 Women's Championship 2025 at the Changlimithang Stadium today. Bangladesh broke the deadlock in first half stoppage time and doubled their advantage in the 54th minute. Bhutan responded with a goal in the 61st minute, but Bangladesh quickly restored their two-goal cushion just 5 minutes later. In the day's other fixture, India defeated Nepal 7-0 to start their campaign on a winning note. Bhutan will next take on Nepal, while Bangladesh is set to face India this Friday. And Sonam Penjo has become the first Bhutanese to be elected as the Vice President of the Asia Bodybuilding and Physique Sports Federation. The election took place at the annual congress in Bangkok yesterday. Earlier in June, he was elected Vice President of the South Asian Bodybuilding and Physique Sports Federation. He currently serves as President of the Bhutan Bodybuilding Association. This puts us right in the center of the bodybuilding and sports map. What this does for our athletes is it opens great opportunities to showcase their talent, their determination, and hard work. In 2027, we will be proudly hosting the World Bodybuilding Championship 2027 in Thimphu, Bhutan. Bhutan Olympic Committee and Bhutan Bodybuilding Association, along with the international partners, are working tirelessly to make this event a grand success. A reminder of the headlines. His Holiness the Je Khenpo presides over three-day annual Ha Moenlam Chenmo. Bhutan launches Green Hotel Standard to boost sustainable tourism. And Bhutan lose 3-1 to defending champions Bangladesh in SAFF Under-17 Women's Championship opener. And in the weather forecast, mostly cloudy to cloudy weather with light to moderate rainfall is expected over the country during this period. A few places in the country is likely to experience thunderstorms with mild wind gusts during the coming three days. And that brings us to the end of the bulletin. You can catch all our stories on our website and social media. Thank you for watching. Take care. The Bhutan Trust Fund for Environmental Conservation invites project proposals, Thematic Area 1, Preserving Biological Diversity, Thematic Area 2, Enabling Human-Wildlife Coexistence, Thematic Area 3, Mitigating and Adapting to Climate Change, and Thematic Area 4, Addressing Adverse Impacts of Development on the Environment, aligned with the objectives defined under BTF's Royal Charter, the priorities of the Royal Government of Bhutan's 13th Five-Year Plan, and the inputs received during the stakeholder consultation. The project proposal should be based on the above thematic areas and should also address aspects of gender equality and social and environmental safeguards. The complete project concept template can be downloaded from their website, and it must be submitted in hard or soft copy to the office of BTF or email as a single PDF document to Phuntsho Choden at phuntsho@bhutantrustfund.bt within 11th of September 2025 before 5 PM. Agencies under the Royal Government should route the proposals from the parent central agency, where applicable, through the Department of Macro Fiscal and Development Finance, Ministry of Finance. For details, please log on to www.bhutantrustfund.bt or contact the Environment and Climate Change Services Division at 339861 or 339862 during working hours. The College of Science and Technology announces vacancy for the post of one site supervising engineer for immediate recruitment. Interested candidates fulfilling the required eligibility criteria may submit their applications along with the relevant documents online to the College of Science and Technology within 26th of August 2025. To apply and for further details, please log on to www.cst.edu.bt. The Royal Insurance Corporation of Bhutan Limited informs all its Group Savings and Insurance Scheme, GIS, or Group Savings Linked Insurance Scheme, GSLI, and Private Provident Fund, PPF, members who have resigned or retired and has not claimed their GIS or GSLI and PPF benefits to kindly visit their nearest RICB office to claim their benefits during office hours. The 15th Royal Wedding Archery Tournament 2025 will commence on the 5th of September 2025 at Chumey Archery Range in Bumthang. Interested teams are invited to register starting from the 15th of August 2025. Each team must consist of five players and only one seated player is allowed per team. The tournament offers attractive prizes, including a cash prize of Ngultrum 200,000 for the winning team, Ngultrum 150,000 for the first runners-up, and Ngultrum 100,000 for the team securing third place. In addition to the team prizes, there will be several individual awards and attractive prizes to be won. For registration and further details, please contact any of the following numbers. The Druk Air Corporation Limited announces the vacancy for the post of the General Manager, Finance and Corporate Services Division. Interested candidates who meet the required eligibility criteria are invited to submit your application. Application should include details of qualifications, experience, email and telephone or mobile number to Manager, HR and Administration, Druk Air Corporation Limited, Paro, within 25th of August 2025 before 5 p.m. Application and copies of documents submitted by the applicants will be retained by Druk Air and not returned under any circumstances. Shortlisted candidates will be required to produce the original documents during the interview for verification. Only shortlisted candidates will be contacted for interview. Please see Druk Air website www.drukair.com.bt for TOR. The management reserves the right to cancel the recruitment process if there are no competent applicants. The Bhutan Broadcasting Service is pleased to announce vacancies for dynamic and result-oriented individuals to join our team as freelance marketing officers on a commission basis. These positions are commission-based and do not include a fixed monthly salary. Selected candidates will be compensated based on the revenue they generate through advertisements, sponsorships, and promotional sales. The detailed terms of reference are available on our website, www.bbs.bt. Interested candidates are requested to submit your applications along with relevant documents to the BBS head office in Thimphu within 27th of August 2025. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo and a very warm welcome to this program with me, Kipchu. Today we are focusing on a hidden danger in our children's learning spaces, lead exposure in ECCDs and schools. The 2024 blood lead level survey revealed some alarming data, and here to help us understand it is Kinley Dorji, one of the lead researchers of the survey from the Ministry of Health. Welcome, Kinley, to the program. First up, let's start from the basics. When you talk about lead exposure, what size of lead are we talking about? Firstly, thank you so much for this opportunity to the BBS team as well. I think it's a great opportunity for me to clarify some of the things regarding the lead poisoning issue that came up recently, which has become a public health issue now. When it comes to the lead, now, lead exposure, so we are not talking about the something like what people has already seen, the lead. like khuru, the dart that we play, or some of the bullet shells that we have seen. So these are not the lead that goes into our body. It's at the very minute level, the fine particulate level which goes into our body, because the route of lead in our body is ingestion and inhalation, and it doesn't even go through the dermal contact, the skin, through skin. So it's very less likely. The main exposure is through inhalation and the ingestion of the lead, the fine particulate matters. That's the survey's new revelation, even for the people working in the public health as well as people in the government. So why was it not a problem until now? Thank you so much. Now, when it comes to lead, there are two things, two particular things that we must understand. It's not that Bhutan was not vulnerable or was not having that issue of lead poisoning in the country. If you look at the international literatures, US, the international, the other countries globally, they started having concern about lead as early as 1920s. And US started having regulations on the safe lead behaviors since 1978, looking at the lead, the paint house that were built before 1978. So in Bhutan, I think it firstly depends on the awareness about the lead. Now, when we say awareness, people were not really aware that lead is highly poisonous when it goes into our body, and it has all these health implications. The number two is, as a low developing countries, we had other priorities that needs to be addressed, rather than focusing on lead or any other heavy metal in that case. So, and then, when we talk about lead, the health symptoms, they are not visibly, like, identifiable in any case. So it needs to be clinically examined or tested. Blood needs to be tested, whether the child has a blood lead or not. And then the symptoms related to lead poisoning are similar to other diseases. So, such as the autism, it has other causes as well, developmental delays. But it is also caused by lead poisoning as well. So, because of all these reasons, it was not really recognized as a issue in the country. And then we have never done this survey until 2018, which then came up with the evidence that there is huge lead poisoning issue in the society. So this is why I think it remains a very silent public health issue in the country. All right, sir. What about the National Lead Level Survey, which was conducted last year? How was it done and how reliable is it, sir? So now, regarding the National Blood Lead Level Survey that we conducted in 2024, first thing, the history of this blood lead level survey. So it started in 2018 when one of the professors in Faculty of Nursing and Public Health, Doctor Philip, he and his colleagues, they did a study in Phuentsholing and Thimphu in the children, and they found high blood lead levels in these children. And then there is one particular source study being conducted particularly in Thimphu, in the schools and ECCDs, which also found lead in some of the painted items. So picking from there, we recognized that there is an issue of lead poisoning in the society among the children aged 1 to 6 years old. So this is how we came up with the national level survey. So now, coming back to the National Blood Lead Level Survey. So we did a thorough study on how it should be carried out, which one is the best practices. It has to be methodologically correct, scientifically correct, and it has to be ethically correct as well, because we are then drawing blood from the children and then testing it for lead, as well as hemoglobin as well. So we had to be very correct in all this. So then we looked at the international best practices. Now, when it comes to the current findings of the survey also, it very much aligns with the other studies done in our neighboring countries as well, the finding in the low middle income countries. So From the methodological, from the onset of the survey itself, we made sure that this survey is correctly done, and it recognizes the issue in the country. The equipment used, such as LeadCare 2 equipment, which tests the lead level in children, it's also certified by US to be used in this rapid testing, screening of blood lead level. So, the methodologically it's correct. We also did it, we also had the equipments that were reliable, and then the final result also came out, which is comparable to the studies done in low-income middle countries. All right, sir, you mentioned about the research being conducted in schools and ECCDs in your answer earlier, sir. We'll now shift our focus on lead exposure in schools and ECCDs. We generally understand now that the lead exposure is a critical issue in any age group, but particularly for children who are below 6 years of age and those who are in ECCDs and schools. Why are ECCDs and schools such a high-risk areas for children? Now, when it comes to vulnerability and high-risk groups, we have to first understand why lead is a concern in this, even in the elderly population as well. So, in 2023, Lancet Planetary Health, they published an article that estimated that in 2019, globally, lead has caused around 765 million loss of IQ points in children. And then it also stated that it has caused lots of cardiovascular diseases and also premature death. And if you look at this, 90% of this happens in low middle income countries. If you combine the cost of all this at the economic level, now it's around 9% GDP loss. And if you take the GDP of Bhutan, we are losing around USD 260 million in a year, around 22 billion in a year. So all this then makes it a very concerning public health issue. And when it comes to children, now, first thing is, younger children, especially below 6, and of course the pregnant women and all, especially those under 6 years, they are in the ECCDs. So they are highly vulnerable to lead poisoning, given the fact that they have a greater absorption rate, biological differences between the adult and children. So they absorb four to five times more than what we adults absorb. So, around 50% of the lead that are ingested in the child's body gets absorbed in the bloodstream, whereas as an adult, we absorb only around 15 to 20% of what is being ingested. So this is the biological differences in gut absorption. Then it's also higher nutrient demand in the kids. So as their body is developing, they need higher nutrient. And lead, it confuses with calcium and, yeah, with the calcium and iron. So both comes in two plus ion form. So then instead of absorbing the essential minerals like calcium and iron, they land up absorbing lead more. This then makes them more vulnerable to lead poisoning as well. And then their increased respiratory rate, of course, is also another thing. And then their immature blood barriers, which actually protects their brain from the harmful substances. So once the lead gets inside their brain, because their brain is not fully developed, once it gets into their brain, it remains there permanently, because then their blood-brain barrier gets fully developed. So it stays there permanently, harming the brain for throughout the life. So these are the major things that makes them vulnerable, as well as their behavior, because kids, they usually crawl in the dust and play in the dust or in the soil. They directly put their hands in the mouth because, and then also sometimes they eat soil, pant peel-offs. So it then gets into their body, and then it gets absorbed into their bloodstream. These are the major things that makes them vulnerable, including their poor nutritional status. Usually the anemia and calcium deficiency, they are higher in the children. So then the lead absorption gets easy. So this all makes them more vulnerable to lead poisoning. What about the sources in ECCDs and schools? How are children exposed to lead in these settings? Now, when it comes to sources of lead, so in general, first thing that everyone must understand is there's no particular source that can increase the blood lead level of a kid. Of course, if you are directly exposed to the lead thing, it might increase the blood lead level, but it's accumulated in the body. So it's unlike the malaria, which has a definite cause. Increase in blood lead level will not have a particular source that can be pinpointed, because source is diverse, scattered everywhere. So you can get exposed from ECCD, you can get exposed from home, you can get exposed while going to a automobile workshop with your parents. So then it all gets accumulated and increases the blood lead level in a kid. Now, at the international level, when we did this survey also, it was found that firstly it is in the lead-laden paints, then it's also in the contaminated soil and dust. Then it was also found in the water that comes out from the pipes or even in the water storages. And then international literature also says it was found in traditional medicine and aluminum cookware. But in particular, in our case, first study was in 2018 by Doctor Dicki Pem and their colleagues. So they only found lead in the painted playground equipment like slides and all, which were painted. So they only found lead in that thing. But when we looked at the other sources in the country during the National Blood Lead Level Survey, it was found in many items, including the kitchenwares, then in the religious objects, of course, then also in the soil and dust, in the spices. So it was found in many things. So we cannot really pinpoint that that source has led to increase in blood lead level of our children. We'll now talk about the process of the survey. How many facilities were tested, I mean the ECCDs and schools, and what was the process like? What kind of equipment was used for the testing? So the blood lead level survey 2024 was actually mainly focused on testing the blood lead level of children aged 1 to 6 years. We tested this ECCDs and schools as a part of a source survey. So where we tested some of the probable sources of lead in this ECCDs and schools. Even at home also, we tested all these equipments that are probable sources of lead. We used portable XRF, which tests lead without having to take the samples to the lab. So it's a portable machine, almost like a handheld gun, which then we can directly test using, it uses actually X-ray technique, which detects the lead in these objects. Was there a difference between lead exposure in lead content among children in rural and urban schools? Now, in the 2024 survey, I think even in the urban and rural areas, there is not much of a difference when it comes to blood lead levels. So everyone is exposed to lead. Now, when you said, was there a difference between the blood lead level or sources in rural and urban, usually the international literature says that the exposure should be higher in the rural areas, but we have not found much of a difference between rural and urban, indicating that everyone is vulnerable, everyone is exposed to lead. Now, when we talk about the measures, what kind of measures can schools and ECCDs take to minimize exposure to lead? So, now, first thing, at the national level itself, I think it's a new subject, a public health concern that has come up in the society. So many are not really aware of what is the issue, level of issue associated with this blood lead level or lead poisoning in children or be it in the adult. So there is very minimal understanding on this issue. I think, number one, we will need to create more awareness and make people aware that the health impacts of lead and then other societal impacts of lead, related to lead. Now, when it comes to ECCD, number one, they are almost always with the ECCD facilitators. So, number one, we need to build capacity of this ECCD facilitators in order to ensure that public health interventions such as hand washing or how to avoid the sources of lead by this children in ECCDs. So they should be firstly aware of this. Now, many people were also saying that if there is a definite symptom related to lead poisoning, then ECCD facilitators might be able to recognize them. But in a sense, I think it's going to be quite difficult for them because it's very variable. Like, the cause of, as I mentioned earlier, the cause of autism. It could be other reasons or it could be lead. So in a way, they will not be able to recognize this, but it should be better left to the clinicians themselves. Now, I think we will also need to include this in the issue of lead poisoning in the curriculum as well. The students should be aware on how they can avoid exposure to lead. So these are the few things that can be done at the ECCD level. But the lead poisoning issue, it has to be, the interventions has to be whole of a government, whole of a society approach. Individual protecting myself from lead exposure may not work, because then the sources will be diverse, it will be all over. So I cannot protect myself. Now, it has to be whole of a government, whole of a society approach. So from the ECCD proprietors also, they will have to ensure that the playground equipments are safe, lead-free. The other stationery in the ECCDs, they are also lead-free. So these are the few measures that we can actually take in order to reduce the exposure of lead in children. What about the Ministry of Health? Are there any plans from the ministry where children are getting tested regularly? So, as such, now, I must again stress that prevention is key, because there is no treatment for lead poisoning, except for reduction in lead level if it is beyond 45 microgram per deciliter, which is called chelation therapy, which actually reduces the blood lead level to a certain level, microgram per deciliter. But it again doesn't solve the problem of the health problems, the damages it has already caused, like cognitive damages, the brain damages, the cardiovascular, other soft tissue damages it has already caused. So in a way, the key is prevention only. When it goes beyond 45 microgram per deciliter, in the clinical setting, the medical doctors, they will be able to identify if it has or if it needs blood lead testing to make sure that it doesn't have a lead poisoning, that child is not a case of lead poisoning. So this is, I think, it's a clinical intervention. There will be certain processes that needs to be done before we actually regularly screen any children in the ECCDs. So this is one of the things. Coming to parents, what can they do so that their children are not exposed to lead in ECCDs or either at home as well? Now, as I mentioned earlier, the sources of first thing is key, first key thing is understanding the sources of lead. So firstly, we will find the lead in automobile workshops as well. The leads are in the metal works, where people practice metal artisans, who are metal artisans. It will be in the dust and all. We also found that it was there in the religious objects and all. But these are all used in metal works because of their property. And one thing is lead acid batteries, so which is again dumped outside also, as well as found in automobile workshops. So parents firstly must understand how their children can get exposed to this lead. So the route is inhalation and ingestion. Now, what parents can do is firstly avoiding the sources, making sure that their children are not exposed to lead, such as hand washing before and after eating, which will prevent dust with the lead from getting ingested, not taking children out into the lead-laden dusts, not taking their children in the automobile workshops along with them, and also not exposing them in the places where there is high lead. And also, when it comes to religious objects, people were questioning how can we solve this issue. So the simple thing is hand washing. Now we go to a altar before praying, we wash our hands. Now after coming off, we don't have the habit of washing our hands. And then also during the preparation of the food also. So if you have the dust on your hand, in order to prevent that from getting into the food, you will have to wash your hand. And then while going out also using masks, which will prevent exposure to lead. And then also giving nutritious food like calcium and foods that are high in calcium and iron, which will actually prevent lead from getting into the bloodstream. And these are the major things that can be taken care. The other thing is ECCDs. So if you look at the US regulatory framework, they do not allow ECCDs or any child care facilities to be established near the highways where there's lots of vehicular movement, also where there's high dust, not near the waste disposal sites, and there's a risk of like getting exposed, such as the automobile workshops, et cetera. So these are the things that needs to be taken care, and then the parents should also do all these things. And Kinley, before we wind up, what's your urgent takeaway for parents and school managers as well? Now, lead exposure has become a public health concern. Almost 58% of the child having, more than 58% of the child having blood lead level greater than 5. So, in a way, it's a very big public health issue. Now, when we talk about the children, it's essential that we prevent them from lead in order to make them more intelligent, firstly, because exposure to lead is directly associated with reduced IQ. So, and then also, parents must also know that during the pregnancy also, if they are exposed to lead, or even before then, that if they are exposed to lead. Now lead, it gets deposited in their bones, it stays there. And during the pregnancy, then it gets released back into the bloodstream and then goes into the fetus. So parents must really understand that this issue, that it will not only harm their children's IQ, but it's also associated with youth delinquency. Now, there are numerous studies that says that in the later life, the children who had high blood lead level will have behavioral issues. The crime, chances of committing crime, yeah, all these things. So parents must take care of all these things and make sure that their child is not exposed to lead, number one. And at the ECCD facilities also, now while caring for the children, they will have to ensure that their ECCD is lead free. So in a way that there doesn't have objects that contains lead, which can be inhaled or ingested into child. So these are the important things that we will have to take care of. All right, Kinley, that brings us to the end of the program. Thank you so much for coming here and sharing your insights on the topic. And we would also like to thank you and your colleagues at Ministry of Health for this wonderful survey on this critical issue. To all our viewers at home, what we have heard today is a wake-up call. Lead exposure is not just a hidden threat. It is a real and present danger, especially in places where our children learn and grow. Addressing it will take coordinated action from families, schools, policymakers, and the public at large. We hope today's discussion sparks awareness and urgency around this issue. Thank you for watching. The Bhutan Trust Fund for Environmental Conservation invites project proposals, Thematic Area 1, Preserving Biological Diversity, Thematic Area 2, Enabling Human-Wildlife Coexistence, Thematic Area 3, Mitigating and Adapting to Climate Change, and Thematic Area 4, Addressing Adverse Impacts of Development on the Environment aligned with the objectives defined under BTF's Royal Charter, the priorities of the Royal Government of Bhutan's 13th Five-Year Plan, and the inputs received during the stakeholder consultation. The project proposal should be based on the above thematic areas and should also address aspects of gender equality and social and environmental safeguards. The complete project concept template can be downloaded from their website, and it must be submitted in hard or soft copy to the office of BTF or email as a single PDF document to Phuntsho Choden at phuntsho@bhutantrustfund.bt within 11th of September 2025 before 5 PM. Agencies under the Royal Government should route the proposals from the parent central agency, where applicable, through the Department of Macro Fiscal and Development Finance, Ministry of Finance. For details, please log on to www.bhutantrustfund.bt or contact the Environment and Climate Change Services Division at 339861 or 339862 during working hours. The College of Science and Technology announces vacancy for the post of one site supervising engineer for immediate recruitment. Interested candidates fulfilling the required eligibility criteria may submit their applications along with the relevant documents online to the College of Science and Technology within 26th of August 2025. To apply and for further details, please log on to www.cst.edu.bt. The Royal Insurance Corporation of Bhutan Limited informs all its Group Savings and Insurance Scheme, GIS, or Group Savings Linked Insurance Scheme, GSLI, and Private Provident Fund, PPF, members who have resigned or retired and has not claimed their GIS or GSLI and PPF benefits to kindly visit their nearest RICB office to claim their benefits during office hours. The 15th Royal Wedding Archery Tournament 2025 will commence on the 5th of September 2025 at Chumey Archery Range in Bumthang. Interested teams are invited to register starting from the 15th of August 2025. Each team must consist of five players and only one seated player is allowed per team. The tournament offers attractive prizes, including a cash prize of Ngultrum 200,000 for the winning team, Ngultrum 150,000 for the first runners-up, and Ngultrum 100,000 for the team securing third place. In addition to the team prizes, there will be several individual awards and attractive prizes to be won. For registration and further details, please contact any of the following numbers. The Druk Air Corporation Limited announces the vacancy for the post of the General Manager, Finance and Corporate Services Division. Interested candidates who meet the required eligibility criteria are invited to submit your application. Application should include details of qualifications, experience, email and telephone or mobile number to Manager, HR and Administration, Druk Air Corporation Limited, Paro, within 25th of August 2025 before 5 PM. Application and copies of documents submitted by the applicants will be retained by Druk Air and not returned under any circumstances. Shortlisted candidates will be required to produce the original documents during the interview for verification. Only shortlisted candidates will be contacted for interview. Please see Druk Air website www.drukair.com.bt for TOR. The management reserves the right to cancel the recruitment process if there are no competent applicants. The Bhutan Broadcasting Service is pleased to announce vacancies for dynamic and result-oriented individuals to join our team as freelance marketing officers on a commission basis. These positions are commission-based and do not include a fixed monthly salary. Selected candidates will be compensated based on the revenue they generate through advertisements, sponsorships, and promotional sales. The detailed terms of reference are available on our website, www.bbs.bt. Interested candidates are requested to submit your applications along with relevant documents to the BBS head office in Thimphu within 27th of August 2025. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at ལགས་སོ་ལགས། ད་ལྟོ་རྒྱང་བསྒྲགས་ཁྲི་ཁང་ནང་ལུ་ཉི་མ་གི་ཆུ་ཚོད་2་ཏིག་ཏིག་སྦེ་བརྡུང་སྟེ་ཡོད་ཟེར་ཞུ་ནི། ལས་རིམ་གྱི་ཐོག་དང་འཁྲིལཝ་ད་ལུ་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་ཨིནམ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་འབད་བ་ཅིན་རྩ་ཁྲིམས་ཆེན་མོ་གི་ལས་རིམ་འདི་གསན་ཚུགས་ཟེར་ཞུ་ནི་ལགས། ཏེ་ད་རེས་ཀྱི་རྩ་ཁྲིམས་ཆེན་མོ་གི་ལས་རིམ་ནང་ ཏེ་རྩ་ཚན་10པ་ལས་13ཚུན་སྙན་གསན་ཚུགས་ཟེར་ཞུ་ནི་ལགས། ད་རྩ་ཚན་10པ་འདི་འབད་བ་ཅིན་སྤྱི་ཚོགས་ཨིན་པས། རྩ་ཚན་11པ་འདི་ཏེ་རྒྱལ་ཡོངས་ཚོགས་འདུ། དེ་ལས་རྩ་ཚན་12པ་འདི་རྒྱལ་ཡོངས་ཚོགས་སྡེ། དེ་ལས་རྩ་ཚན་13པ་འདི་དཔྱད་ཡིག་ཆ་འཇོག་ཨིན་པས་ཟེར་ཞུ་ནི་ལགས། ད་འདི་ཚུ་མཁྱེན་དགོཔ་ཁག་ཆེ་ཟེར་ཞུ་ནི་ལགས། ཏེ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་འབད་དེ་འབད་ས་ཅིག་རུང་མི་སེར་ཆེ་འབྲིང་ཆུང་གསུམ་ག་ར་གིས་ཏེ་འབྲུག་གི་རྩ་ཁྲིམས་ཆེན་མོ་འདི་མཁྱེན་ཐབས་ལུ་དམིགས་ཏེ་གིས་སྦེ་ཏེ་ཉིནམ་རེ་ཆད་མེད་པར་ཉིནམ་རེ་ཆད་མེད་པར་ཏེ་རྒྱང་བསྒྲགས་ཞུ་དོ་ཟེར་ཞུ་ནི་ལགས། ལགས་སོ། ཐུགས་དགྱེས་པའི་སྒོ་ལས་སྙན་གསན་ཏེ་སྦེ་བཀའ་དྲིན་བསྐྱང་གནང་། རྩ་ཚན་10པ་སྤྱི་ཚོགས། དང་པ་འབྲུག་ལུ་སྤྱི་ཚོགས་ཅིག་ཡོད་དགོ་མི་དེ་ལུ་རྩ་ཁྲིམས་ཆེན་མོ་འདི་ནང་གསལ་ལྟར་ཁྲིམས་བཟོའི་དབང་ཚད་ཡོངས་རྫོགས་ཡོད་པའི་ཁར་སྤྱི་ཚོགས་འདི་ནང་འབྲུག་རྒྱལ་པོ་མཆོག་དང་རྒྱལ་ཡོངས་ཚོགས་སྡེ་རྒྱལ་ཡོངས་ཚོགས་འདུ་བཅས་ཚུདཔ་ཨིན། གཉིས་པ་སྤྱི་ཚོགས་ཀྱི་སྲིད་བྱུས་དང་གནད་དོན་དཔྱད་ཡིག་ཚུ་དང་ཁྲིམས་ཡིག་གཞན་རྒྱལ་ཁམས་ཀྱི་མཛད་སྒོའི་ལྟ་ཞིབ་སོགས་མི་མང་བསྐྱར་ཞིབ་ཐོག་ལས་གཞུང་གིས་མི་སེར་གྱི་རེ་འདོད་བསྐང་ནི་དང་རྒྱལ་ཁབ་ཀྱི་མཐའ་དོན་ཉེན་སྲུང་འཐབ་ཚུགསཔ་ངེས་གཏན་བཟོ་དགོ། གསུམ་པ་སྤྱི་ཚོགས་ཀྱི་འཐུས་མི་ཚུ་གི་བཙག་འཐུ་དེ་རྒྱལ་ཁབ་ཀྱི་བཙག་འཐུ་དང་འབྲེལ་བའི་ཁྲིམས་ཀྱི་དགོངས་དོན་དང་འཁྲིལ་དགོ། བཞི་པ་མི་ངོ་གཅིག་གིས་དུས་ཡུན་གཅིག་ལུ་རྒྱལ་ཡོངས་ཚོགས་སྡེ་དང་རྒྱལ་ཡོངས་ཚོགས་འདུ་ཡང་ན་ས་གནས་ཀྱི་གཞུང་གཅིག་གི་འཐུས་མི་འབད་ནི་མེད། ལྔ་པ་འབྲུག་རྒྱལ་པོ་མཆོག་གིས་སྤྱིར་བཏང་བཙག་འཐུ་ཐེངས་རེའི་ཤུལ་ལས་སྤྱི་ཚོགས་ཀྱི་ཞལ་འཛོམས་དང་པ་ཚོགས་ནི་འབོད་སྐུལ་གནང་ནི། དྲུག་པ་སྤྱི་ཚོགས་ཀྱི་ཞལ་འཛོམས་ཚར་རེ་ཚོགས་ནི་འགོ་བཙུགསཔ་ད་སྤྱི་ཚོགས་ལྷན་བཞུགས་ནང་འབྲུག་རྒྱལ་པོ་མཆོག་ཆིབས་གྲལ་ཐོག་ལས་